པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་གི་སྐྱོང་བའི་གི་ འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། འབྲུག་རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ད་རེས་རེས་གཟའ་མིག་དམར་གྱི་ལས་རིམ་ཕུལ་མི་འདི་ཚུ་གི་གྲལ་ཁ་ལས་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་6་གི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲལ་ཁ་ལས་དང་པ་ར་གནས་ཚུལ་ཞུ་གེ། འབྲུག་གི་རྒྱང་བསྒྲགས་ཁང་འདི་ནང་ལས་ཕྱི་རུ་ཆུ་ཚོད་6་གི་གནས་ཚུལ་ཞུ་གེ། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དང་སྐྱེ་བོའི་ཤེས་ཡོན་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གིས་སྦེ་རྒྱལ་འཛིན་འཐག་རིག་སློབ་སྡེ་དང་གཅིག་ཁར་མཉམ་འབྲེལ་འབད་དེ་དེང་སང་གི་ཐགས་འཐག་ནི་གི་ཅ་ཆས་དང་གློག་རིག་གི་བཟོ་བཀོད་ཀྱི་དཔེ་སྟོན་ཅིག་བཟོ་སྟེ་འདུག། ཏེ་དེ་གིས་སྦེ་ཐགས་འཐག་ནི་གི་ལཱ་འདི་ཚུ་འཇམ་ཏོག་ཏོ་བཟོ་སྟེ་སྦེ་ན་གཞོན་འདི་ཚུ་གི་ནང་འཁོད་ལུ་གསར་གཏོད་དང་ཐགས་འཐག་ནི་ནང་ལུ་སེམས་ཤུགས་བྱིན་ཚུགས་པའི་རེ་བ་འདུག། ཏེ་དེ་རང་ལུགས་ཀྱི་ཅ་ཆས་འདི་ཚུ་ལག་ལེན་འཐབ་སྟེ་སྦེ་ཐགས་འཐག་ནི་འདི་ལཱ་ཁག་ཡོདཔ་མ་ཚད་དུས་ཚོད་འགོར་དོ་ཡོད་མི་ལུ་བརྟེན་ཏེ་སྦེ་ན་གཞོན་འདི་ཚུ་གིས་སྤྲོ་བ་ཆེམ་ཅིག་བསྐྱེད་མི་བཏུབ་དོ་ཡོདཔ་ཨིན་པས། ཏེ་དཔེ་སྟོན་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡོདཔ་ད་མི་དབང་རྒྱལ་ཡུམ་མཆོག་རྒྱལ་འཛིན་འཐག་རིག་སློབ་སྡེ་གི་སྐྱབས་འཛིན་ཡང་ཨིན་པས། དེང་སང་གི་ཐགས་འཐག་ནི་གི་དཔེ་སྟོན་འདི་ཡང་འཕྲལ་ཁམས་ཅིག་ཁར་འཐག་མཁས་མི་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་བཟོ་ཡོདཔ་ཨིན་མས། ཏེ་དཔེ་སྟོན་འདི་ནང་སྐྱེསཔ་ཚུ་སྤུས་ཚད་དང་ལྡནམ་སྦེ་འཁྱེར་ནི་དང་གོང་ནི་གི་མཐུན་རྐྱེན་ཚུ་བརྩིས་ཏེ་འཕྲུལ་ཆས་མ་འདྲཝ་ཚུ་ཡོདཔ་ལས་དུས་ཚོད་ཀྱི་ཁེ་ཕན་དང་ཐོན་སྐྱེད་མང་སུ་སྦེ་བཏོན་ནི་ནང་ཕན་ཐོགས་འབྱུང་ནི་ཨིན་མས། ང་བཅས་ཡུཐ་འདི་ཚུ་སི་པེ་ཤ་ལི་ད་ལྟོ་ཁོང་ཚུ་ mostly like back pain འོང་མི་ཌི་ཕི་ཀཱལཊ་འདུག་སླབ་སྦེ་ཁོང་ཚུ་ཨེམ་ཅིག་ང་བཅས་ཀཱལ་ཅར་ཨེམ་ཅིག་རིཆ་ཨིན་མི་འདི་ཁོང་གིས་ཨེམ་ཨིན་ཊེ་རེསཊ་མི་སྐྱེ་བས། ང་བཅས་འདི་ཨ་ནི་ཨ་ཙི་ཨི་ཟི་བཟོ་ཡི། སོ་བོ་ཌི་འདི་ཚུ་ཨ་ནི་ཤིཕཊ་སིས་ཊེམ་བཟོ་བཏུབ་སྦེ་ཀམ་ཕོར་ཊེ་བཱལ་བཟོ་སྦེ་སོ་དེཊ་ང་བཅས་བེཀ་པེན་ཨར་ཊི་སཱན་ཝི་ཝར་འདི་ཚུ་བེཀ་པེན་མ་ཐུབ། དེ་བཟུམ་སྦེ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ཡང་གློག་རིག་གི་བཟོ་བཀོད་དཔེ་སྟོན་ཅིག་བཟོ་སྟེ་འདུག། ཏེ་དཔེ་སྟོན་འདི་གིས་ཐགས་འཐག་མི་ཚུ་ལུ་ཐགས་ཀྱི་བཟོ་བཀོད་ཚུ་གློག་རིག་བརྒྱུད་དེ་བཟོ་ཚུགས་དོ་ཡོདཔ་ལས་ལཱ་ཚུ་མགྱོགས་སུ་ཅིག་སྦེ་འབད་ནི་དང་སེལ་བ་མེདཔ་སྦེ་འཐག་ནི་ནང་ཕན་ཐོགས་ནི་ཨིན་མས། ཊེགསི་ཊའིལ་ཐད་ཁར་འདི་ང་བཅས་ཀྱི་ནཱ་ཨ་ཊི་དང་ག་ར་གི་ཨ་ནི་ཨིན་མས་ལགས་ཟེར་ན་ཀོན་སཱན་ཅིག་ཨིན་མས་ལགས། ཨ་ནི་མགྱོགས་པ་ར་ཨ་ནི་ཡུཐ་གི་ཨིན་ཊེ་རེསཊ་འདི་འགྱུར་དོ་འདུག་ཟེར་མས་ལགས། སོ་ཨ་ནི་འབད་ནི་དེ་གིས་ཨ་ནི་ཌི་ཛའིན་སི་ཊུ་ཌིའོ་འདི་ཡུཛ་བྱ་བ་ཅིན་འདི་ཨ་ནི་ཁོང་ཚུ་ཀྲི་ཨེ་ཊི་བི་ཊི་ཨ་ཙུམ་ཙེམ་ཙེ་བཟུམ་ཅིག་སྦེ་ར་འབད་ཚུགས་པས་ལགས། སོ་ནཱ་ཊེགསི་ཊའིལ་ཅིག་ཕྱེ་མོ་ཊིཕ་ཅིག་ཌོ་འབད་དེ་ལས་ཕར་ཚུར་བལྟ་ཨ་ནི་འབད་བ་ཅིན་ཨི་ཝེན་དོ་ཁོང་ཚུ་གིས་ཕར་འཐག་འཐགཔ་མ་ཚུགས་རུང་ཊེགསི་ཊའིལ་ཌི་ཛའིན་ཅིག་འབད་བ་ཅིན་ཡུཐ་ནང་འདི་གནམ་མེད་ས་མེད་ཕན་ཐོགས་པས་ཟེར་ལགས། རྒྱལ་འཛིན་འཐག་རིག་སློབ་སྡེ་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་འདི་གིས་ཐགས་འཐག་མི་ཚུ་ལུ་ཐགས་ཚུ་འཐག་ནི་འདི་འཇམ་ཏོང་ཏོ་འོང་ནི་ཨིནམ་མ་ཚད་འབྲུག་པའི་ཐགས་འཐག་ནི་གི་སྲོལ་འདི་ཡང་ཉམས་མ་བཅུག་པར་བཞག་ནི་ནང་ཕན་ཐོགས་འོང་ཟེར་ཨིན་མས། ཏེ་ཁོང་གིས་འབད་བ་ཅིན་ཐགས་འཐག་ནི་གི་ཅ་ཆས་དང་ཐབས་ལམ་ཚུ་དེང་སང་གི་གནས་སྟངས་དང་མཐུནམ་སྦེ་བཟོ་མི་འདི་གིས་ན་གཞོན་མང་སུ་ཅིག་གིས་ཐགས་ཚུ་འཐག་ནི་ནང་སྤྲོ་བ་བསྐྱེད་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་སྦེ་བཟོ་བཞག་པ་གིས་མི་བཏུབ། དེ་ལག་ལེན་འཐབ་ད་ལུ་སྐྱོན་མེད་པ་སྦེ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་དགོ་པས། ཨ་ནི་གི་དོན་ལུ་ང་བཅས་ཀྱིས་ད་རུང་ཞུན་དག་ལེགས་ཤོམ་སྦེ་ར་ཐག་བཅད་ལེགས་ཤོམ་སྦེ་ར་འབདཝ་ཅིན་ཏེ་དེ་ལས་སྦེ་ང་བཅས་ཀྱིས་ ད་དེ་ཁ་ལས་སྦེ་འགྱོ་བའི་སྒང་ལས་ད་མཱས་པྲོ་ཌག་ཤཱན་འབད་དགོ་པས་ལགས། སོ་མཱས་པྲོ་ཌག་ཤཱན་གྱི་འབད་བའི་སྒང་ལས་ད་ང་བཅས་ཀྱིས་ཨ་ནི་བཟོ་མི་གི་ཀམ་པ་ནི་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་སྟེ་གི་སྦེ་སོ་པེ་ཊེནཊ་རའིཊ་རྐྱབ་སྟེ་གི་སྦེ་ར་ཏེ་ང་བཅས་ར་འབྲུག་པའི་གི་ཅ་ལོ་ངོ་མ་སྦེ་ཐོནམ་སྦེ་འབད་ཞིན་ན་ཏེ་དེ་སྦེ་འབད་ནི་གི་འཆར་གཞི་ཡོད་ཟེར། དེ་དང་གཅིག་ཁར་ད་རེས་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་འཛིན་མཐའ་རིག་སློབ་སྡེ་ནང་སྤྱི་དོན་ཁང་དང་ཞལ་འཛོམས་ཁང་ཅིག་རྐྱབ་ནི་གི་དོན་ལས་ས་བླང་རྟེན་འབྲེལ་བརྩི་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བུམ་ཐང་ལུ་ཡོད་པའི་ཏང་སློབ་གྲྭ་ལྟེ་བའི་གི་ནང་ལུ་འཕྲལ་ཁམས་ཅིག་ཁར་ལུ་དམིགས་བསལ་ཤེས་ཡོན་གྱི་ལས་རིམ་ཅིག་སྒོ་འབྱེད་འབད་ནུག། དོན་དངུལ་ཀྲམ་ས་6,000,000་དེ་ཅིག་གནས་པའི་གི་ལས་འགུལ་དེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འབྲུག་གཞི་གསོ་ལས་རྒྱབ་སྐྱོར་ལེན་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་ལས་རིམ་འདི་ནང་ལུ་ཉེན་སྲུང་དང་གྲལ་ཚུད་ཤེས་ཡོན་དེ་ཡར་དྲག་གཏང་ནི་གི་དོན་ལས་སློབ་ཁང་ཅིག་སོ་སོ་སྦེ་ར་ངོས་འཛིན་འབད་དེ་ཡོདཔ་མ་ཚད་ཐོན་ཁུངས་དང་མཐུན་རྐྱེན་འདི་ཚུ་བགོ་བཀྲམ་འབད་དེ་ཡོདཔ་ཨིན་པས། ཏེ་ད་རེས་སློབ་གྲྭ་དེ་གིས་དབང་པོ་ལུ་ཐོ་ཕོག་མི་གི་སློབ་གྲྭ་19་ལུ་བཞེས་སྒོ་འབད་ནི་དང་ཐགས་འཐག་ནི་དེ་ལས་གོ་ལ་འཁྱུ་ནི་འདི་ཚུ་བརྩིས་ཏེ་སྦེ་རིག་རྩལ་མ་འདྲཝ་འདི་ཚུ་ལྷབ་ནི་ནང་ལུ་རྒྱབ་སྐྱོར་འབད་དོ་ཡོདཔ་ཨིན་པས། ཏེ་དེ་བཟུམ་སྦེ་ལྷབ་སྦྱང་གི་ལས་རིམ་འདི་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཤེས་རིག་ལྷན་ཁག་གིས་སློབ་དཔོན་འདི་ཚུ་ལུ་སྦྱོང་བརྡར་གྱི་ལས་རིམ་ཅིག་བྱིན་ནུག། གནས་ཚུལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན། ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་རླུང་འཚུབ་ཕོག་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8་པའི་གི་ཚེས་9་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཉིན་ནའི་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་གོ་གནས་གསར་བསྐོ་འབད་ནི་རིག་གནས་རྫས་ལྷབ་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་གཉེན་རྐྱབ་ནི་ཚུ་མི་བཏུབ་པས། ཏེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་11་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8་པའི་གི་ཚེས་10་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ཉིན་ནའི་ཕོག་མི་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་དར་འཕྱར་ནི་དང་མགྱོནམ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་གི་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་ཞུ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། The unique voice. སྐུ་གཟུགས་བཟང་པོ་ལགས། The Unique Voice ཟེར་བའི་ལས་རིམ་ནཱ་ཆ་ཁྱབ་ཀྱིས་གསན་ཡང་གསན་གསནམ་འོང་། གཟིགས་ཡང་གཟིགས་གཟིགསཔ་འོང་ལགས། ཨིན་རུང་ཡང་ང་བཅས་དངོས་མཐོང་གི་ལས་རིམ་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཊིག་ཊོག་གི་ཐོག་ལས་ཕུལ། ཨིན་རུང་ར་དུས་ཅི་ང་བཅས་ཀྱི་ལས་རིམ་ཐག་བཅད་དོན་གྲུབ་འོངམ་ད་ཐག་བཅད་དོན་གྲུབ་འདི་འབད་བ་ཅིན་འབྲུག་གི་རྒྱང་བསྒྲགས་ལས་འཛིན་གཉིས་པ་གི་ཐོག་ལས་སྦེ་དངོས་མཐོང་གི་ལས་རིམ་སྦེ་བརྙན་པར་ཕུལ་ནི་ཨིན་ལགས། དེ་མ་ཚད་ང་བཅས་རའི་མི་སྡེ་བརྡ་བརྒྱུད་ཕེསི་བུཀ་ཊིག་ཊོག་ཡུ་ཊུབ་ནང་ལུ་དངོས་མཐོང་སྦེ་ཕུལ་དོ་ཟེར་ཞུ་དོ་ལགས། ས་གོ་འདི་བཟུམ་ཅིག་འབད་བ་ཅིན་ཐིམ་ཕུག་ལུ་ཆགས་ཏེ་ཡོད་མི་ལྕང་ཡུལ་པཱརཀ་ནང་ལུ་ཕུལ་དོ་ཟེར་ཞུ་དོ་ལགས། སྤྱི་ཟླ་10་པའི་སྤྱི་ཚེས་14་ལུ་ང་བཅས་རའི་ལས་རིམ་འདི་ཕྱི་རུ་ཆུ་ཚོད་6་ལས་སྦེ་འགོ་བཙུགས་9་ཚུན་གྱི་བར་ན་ལུ་བརྙན་པར་ཕུལ་ནི་ཨིན། འདི་ནང་ལུ་ང་བཅས་འབྲུག་མི་ཡོངས་ཀྱིས་བྱོན་གནང་འོང་མནོ་བའི་རེ་བ་ཡོད། Idiom Happiness Education Consultancy. པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུངས་ཚོང་སྦེ་བཞེས་དགོ་རུང་རིམ་ནིམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50་ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་འབད་དེ་དག་ཚད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771-4752གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་རྒྱང་བསྒྲགས་ལས་འཛིན་གྱི་སྐད་ཚོགས་ཀྱིས་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐད་ཆ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌི་ཡོ་པེ་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝ་གཡང་སྐྱིད། ཁྱོད་ཕར་ཁ་གི་གོ་ལ་དང་མཆོད་ཆས་བཙོང་ས་འདི་ཚུ་ཕར་མིན་ནུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་སྟེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བརྒྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་གཞི་ཚོགས་དང་སི་ཊི་མཱལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་50%ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། གཞུང་གྲྭ་ཚང་གི་མཚམས་དཀོན་མཆོག་གི་བབས་པའི་ས་བབས་ལྷ་ཁང་གི་ཉེ་འདབས་ལུ་སྦེ་རང་ཟླ་8པའི་ཚེས་11ལས་ཟླཝ་9པའི་གནམ་གང་ཚུན་ལོ་འདི་ར་ནདཔ་ཚུ་ལུ་ཞབས་ཏོག་ཕུལ་ནི་ཨིནམ་ལས་དེ་ཁར་བྱོན་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་ཐུགས་བཞེད་གནང་སྟེ་ཤ་དང་ཆང་བཞེས་མ་གནང་ཟེར་ཞུ་ནི་དང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17355193གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་2026ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་བྱིན་ཆུང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་04535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་02322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ལས་གླ་འཁོར་ཐོ་བཀོད་འབད་ནི་དེ་གནས་སྐབས་ཅིག་གི་རིང་བཀག་འཛིན་འབད་ཡོད་བཞིན་དུ་ད་ལས་ཕར་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་བཀག་འཛིན་འབད་དེ་ར་བཞག་འོང་ཟེར་ཨིན་མས། ཨིན་རུང་གླ་འཁོར་ཐོ་བཀོད་དེ་ཁྱད་རིག་ཅན་གྱི་དེད་གཡོགཔ་གི་ཆོག་ཐམ་ཆགས་མི་དང་ཁྱད་རིག་ཅན་གྱི་དེད་གཡོགཔ་གི་སྦྱོང་བརྡར་ཚང་མི་གིས་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་གླ་འཁོར་མཁོ་མངགས་འབད་མི་ཚུ་གིས་ཐོ་བཀོད་འབད་ཆོག་ནི་ཨིན་མས། ཐོ་བཀོད་འབད་ནི་གི་དོན་ལུ་ངོས་འཛིན་ཅན་གྱི་ཚོང་འབྲེལ་པ་ལུ་སྔོན་བྱིན་མ་དངུལ་སྤྲོད་མི་གི་འབྱོར་བརྡ་འདྲ་དང་ཨིན་བོའིསི་དང་ཁྲལ་བཏབ་པའི་ལག་ཁྱེར་ཚུ་དགོ་ཟེར་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ཨིན་པ་ཅིན་གོང་འཁོད་བཀག་འཛིན་འབད་བའི་གནད་དོན་གྱི་གྲས་ཁར་མི་ཚུད་ཟེར་ཨིན་མས། ལམ་ལུགས་དང་འཁྲིལ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྱད་རིག་ཅན་གྱི་དེད་གཡོགཔ་གི་དོན་ལུ་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ནེ་ཚེ་ཚེ་འདི་མིན་འདུག་ཟེར་ཁོ་རེ། ལཱ་ཆུང་ཅིག་གི་དོན་ལས། ཝའེ་ཚ་ར་འབད་ད། ཝའེ་ཀིམ། ཨེ་པོ་ཀིམ། ནེ་མ་འབད་ཝའེ། ལོ་སི་པོན་སར་འབད་མི་གིས་ཨ་ནི་ཅིག་སི་པོན་སར་འབད། ལཱ་ནེ་ཚེ་ཚེ་བཞག་ཅི་ན་ཀྲོ་ཏེ་འབད་རུང་སྨོ། ཆུ་ཡ། ཆུ། ཨོ་ཨ་ཞང་། ངེ་ཚུ་གི། ངེ་ཚུ་གི་ཨ་ཞང་། ཨོའི་བསྟན་འཛིན། ག་ཅི་འབད་ཁྱོད་ཙམ་ཅིག་རོ་མེན་ཊིག་སོ། ངེའི་སེམས་ནང་གི་འདི་ཚེ་ཁོའི་ལཱ་གིས། ང་བཅས་ནི་ཨིམ་པོར་ཊེནཊ་ཌེ་ཨིན་ས་ད་རེས། ང་ནི་ལུ་འགྱོ་མི་ཟེར་གོ་ད་མེད། ཨ་ཁྱོད་མི་ཟེར། ཡུ་ནིག་བོའིསི་སི་ཛན་3གི་གེ་རེནཌ་ཕི་ན་ལེ་མར་ཅང་གི་པཱརཀ་ནང་ཨིན་མས་ལགས་ཏེ། ཨ་ནི་ལས་ནི་ཕར་འགྱོ་བཅུག་མས། Sponsors are from New Zealand གི་ top colleges དེ་ཨིན་པས་ཏེ། ICL, Yovi, NZTC། ཏེ་ཤོ་ཡང་གནམ་མེད་ས་མེད་གེ་རེནཌ་འབད་ནི་མས། ཊིཀ་ཊོཀ་ལའིབ་ནང་རྐྱངམ་ཅིག་མེན་པར་BBS ལའིབ་བོརོཌ་ཀཱསཊ་ཡང་འབད་ནི་མས། ཨེ་ཨ་ནི་འབད་ནི་མས། ང་ཤར་མ་ཤེས་ཏེ། ཏེ་འོ་དེ་སེམས་ཤིག་འབད་ནི་མེན་པར་ཤོག་ང་བཅས་རེ་ཌི་འབད་འགྱོ་གེ། ཏེ་ང་བཅས་ནི་ཡང་ཡུ་ནིག་བོའིསི་སི་ཛན་3གེ་རེནཌ་ཕི་ན་ལེ་ནང་ལུ་བཅའ་མར་གཏོགས་འོང་དོ། ང་གུ་ཚུ་ཡང་མཇལ་ནི། འགྱོ་གེ་མེན་ན། འགྱོ་གེ། Unique Voice Season 3 brought to you by EDM ECPF གི་ grand finale འདི་14 October ནང་ཅང་ཡུལ་པཱརཀ་ནང་སྦེ་འགོ་འདྲེན་འཐབ་སྟེ་ཡོདཔ་ལས་ག་ར་གཟིགས་པར་བྱོན་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་རྔ་བི་ཕུག་གི་ས་གནས་ས་ཁོངས་འཆར་གཞི་བཟོ་ནིའི་དོན་ལུ་སྤྱི་ཟླ་10པའི་སྤྱི་ཚེས་1ལས་འཆར་གཞི་དང་འབྲེལ་བའི་ལཱ་ཚུ་མཇུག་མ་བསྡུ་ཚུན་ཚོད་ས་གནས་འདི་ནང་ལུ་བཟོ་སྐྲུན་གྱི་ལཱ་འབད་ནི་ཚུ་བཀག་ཆ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། ད་འདི་སྒོ་ཕྱེ་སོང་སོང་ཨ་ལོ། ཝའེ་ཀརྨ་ཨིན་མས་ཏེ། མཐོང་ཡི་པ་ཡ་ནཱ་དེ་སྦེ་ར་ཤེས་པས། ད་རིས་འབདན་གནམ་མེད་ས་མེད་བྱང་ཤེས་ནི་ར་འབད་ཡོད་ཁོ་རེ། ག་དེ་སྦེ་འོང་ཏེ་ཁྱིམ་འདི་ཚུ་ག་ར་གནམ་དགུན་ནང་ཏེ་གནམ་བྱཱར་བཟུམ་སྦེ་ཁྱོད་ཅག་ག་ར་སོབ་ཁྲེ་ཁྲེ་གྱོན་སྦེ་ཁྱིམ་ཚུ་ག་དེ་སྦེ་སྡོད་ཚུགས་སྨོ། ག་དེ་སྦེ་སྡོད་ཚུགས་པ་ཏེ་ཨ་ནཱ་བལྟ་ཤིག་ཁོ་རེ། ཊེ་སི་ཧི་ཊར་ལས་བརྟེན་ཏེ་ཨིན་མས། དེང་སང་གི་དུས་དང་བསྟུན་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་ཡོད་པའི་ཊེ་སི་ཧི་ཊར་ཟེར་མི་ཚུ་གོང་འཕེལ་མངམ་སྦེ་འགྱོ་ཡོད་པའི་ཡུ་རོབ་རྒྱལ་ཁབ་ཚུ་ནང་ལས་ནང་འདྲེན་འབད་ཡོདཔ་ཨིནམ་ད་འདི་ཚུ་ཡང་ཚོང་འདྲེན་པ་རང་རང་སོ་སོའི་གདམ་ཁ་དང་འཁྲིལ་ཏེ་གློག་ཤུགས་ཀྱི་ཚད་ཝཊ་2000ལས་3000ཚུན་གྱི་བར་ན་སྦེ་ཡོདཔ་ཨིན། ཊེ་སི་ཧི་ཊར་འདི་ཌི་ཇི་ཊ་ལའིཛ་ཟེར་ཨང་གནས་ཅན་སྦེ་བཟོ་སྐྲུན་འབད་ཡོདཔ་ལས་འདི་ལུ་ཝའི་ཕའི་མཐུད་འབྲེལ་འབད་བཏུབ་མ་ཚད་གློག་ཤུགས་སེང་ཕབ་འབད་ནི་དང་གློག་ཁྲལ་བཏབ་ནི་གི་མཐུན་རྐྱེན་ཚུ་ཡང་ཡོདཔ་ཨིན། གོང་ཚད་ཡང་རན་ཏོག་ཏོ་སྦེ་ཡོད་པའི་ཁར་ལོ་ངོ་གཅིག་གི་ཝེ་རན་ཊི་ཡང་ཡོདཔ་ལས་བརྟེན་བཞེས་ནི་གི་དོན་ལུ་ཐིམ་ཕུག་ཁྲོམ་སྡེའི་འགྲུལ་འཁོར་བཱས་བཞག་སའི་གདོང་ཕྱོགས་ལུ་ཡོད་པའི་ཀུ་ཤུ་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་1,095,000སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྱོད་ལུ་ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བརྗོད་ཆ་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆ་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་གྱི་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་ཡོད་པས་ཟེར། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ར་སའི་ཁོང་སེང་གི་ལས་རིམ་ནང་ཨིན་པ་ཅིན་ང་བཅས་ར་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྦེ་ཞུ་དྲི་ལན་གྱི་རིམ་པ་ཅིག་འབད་དེ་གི་སྦེ་ཕུལ་གེ་ཟེར་ཞུ་ནི་ཨིན་ལགས། དེ་སྦེ་ཕུལ་དགོ་མི་འདི་ད་རེས་དུས་རབས་21པའི་ནང་མི་སྡེ་དང་ཤེས་ཡོན་དཔལ་འབྱོར་དང་མཐུན་རྐྱེན་ག་ཅི་ཐད་ལས་འབད་རུང་ཏེ་ཡར་རྒྱས་གོང་འཕེལ་གྱི་འགྱུར་བ་ཚུ་སྦོམ་སྦེ་འགྱོཝ་དང་འབྲེལ་ཏེ་ང་བཅས་ར་ཨིང་སྐད་ཀྱི་སྐད་ཡིག་ཟེར་ད་རུང་ཨིང་སྐད་ཀྱི་ལྷབ་སྦྱང་འབད་ནི་སློབ་སྦྱོང་འབད་ནི་ག་ཅི་ཐད་ལས་འབད་རུང་དེ་ཚུ་མ་ལྷབ་རང་ལྷབ་དང་སྤྲོ་བ་དང་འདོད་མ་བསྐྱེད་རང་བསྐྱེད་ཨིན་པས་ཟེར། ད་དུས་ཚོད་ཨ་ནེམ་ཅིག་ཁར་ལྷོདཔ་ད་ང་བཅས་རའི་གི་རྒྱལ་ཡོངས་སྐད་ཡིག་རྫོང་ཁ་འདི་ཏེ་བརྡ་དོན་སྤྲོད་ལེན་གྱི་དོན་ལུ་རྐྱངམ་ཅིག་མེན་པར་ཞིན་ན་ཏེ་ཁེ་ཕན་གཞན་ཡང་ག་ཅི་ཡོད་ག་ཅི་ཧ་གོ་ཚུགསཔ་ཅིག་ཡོད་པ་ཅིན་ཏེ་ང་བཅས་རའི་གི་རྫོང་ཁ་ཡར་རྒྱས་བཏང་ནི་ལག་ལེན་འཐབ་ནི་ཏེ་རྒྱུན་སྐྱོང་འབད་ནི་ཚུ་ལུ་ཕན་ཐོགས་ཅིག་ཡོད་པ་ཅིན་མནོ་སྟེ་གི་སྦེ་རེ་བ་རེ་ཆེ་ཅིག་འདི་བསྐྱེད་དེ་གི་སྦེ་ད་རེས་ལས་རིམ་ཅིག་ལོགས་སུ་སྦེ་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་དུས་ནམ་ར་འབད་རུང་སྐད་ཡིག་དང་འབྲེལ་བའི་ལས་རིམ་ཅིག་འགོ་འདྲེན་རང་གི་ཁ་ཐུག་ལས་འཐབ་འབདཝ་ད་སྐུ་མགྲོན་ཅིག་ནཱ་སློབ་དཔོན་ཀུན་བཟང་རྡོ་རྗེ་ར་ཞུ་དོ་ཟེར། ད་སློབ་དཔོན་ཀུན་བཟང་རྡོ་རྗེ་ཁོ་ར་བཟུམ་ཅིག་འབད་བ་ཅིན་སྐད་ཡིག་གོང་འཕེལ་གཙོ་འཛིན་འགོ་དཔོན་སྦེ་འོགམ་སྦེ་ཕྱག་ཞུཝ་ཨིན་པས་ཟེར། ཕྱག་ཞུ་ས་གི་གཙུག་སྡེ་འདི་ཨིན་པ་ཅིན་ད་རེས་འབྲུག་གཞུང་འཕྲུལ་རིག་ལས་སྡེ་ནང་སྦེ་ཕྱག་ཞུཝ་ཨིན་ཟེར། སློབ་དཔོན་གྱིས་ནམ་ར་ཞུ་རུང་གོ་སྐབས་ཨ་ནེ་སྦེ་གནངམ་ཨིན་པས། ད་རེས་དུས་ཚོད་བཏོན་ཏེ་གི་སྦེ་ལས་རིམ་ནང་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་ད་ཅི་མ་པ་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་པས་ལགས། ཏེ་རྫོང་ཁ་གི་ཐད་ཁར་ལྷོདཔ་ད་ལུ་ང་ནཱ་ལས་ཟུར་བཞུགསཔ་ཅིག་ར་སློབ་དཔོན་གྱིས་ཧ་གོ་འོང་ཟེར། དེ་ནང་ལུ་ཕྱག་ལཱ་གནང་སྟེ་གི་སྦེ་ཉམས་མྱོང་སྦོམ་ཡོད་མི་གི་མི་ངོམ་ཅིག་ཨིན་ཟེར། ད་འབྲུག་མི་ག་ར་གིས་ཟེར་ཞུ་ནི་མེད་ལགས། མང་ཤོས་ཅིག་གིས་རྫོང་ཁ་འདི་ཐུགས་བཞེད་ཅིག་ག་དེ་སྦེ་གནངམ་མས་ཟེར་བ་ཅིན་རྫོང་ཁ་འདི་ཁེ་ཕན་གནམ་མེད་ས་མེད་གང་ར་འདི་མེད་ཟེར། བརྡ་དོན་སྤྲོད་ལེན་གྱི་དོན་ལུ་ཅིག་ཨིན་པས་ཟེར། གཅིག་གིས་ཨ་ནེ་སྦེ་སླབ་མི་ཅིག་ཐོནམ་མས་ཟེར། ལ་ལུ་ཅིག་གིས་ཁ་ཐོན་ཏེ་ར་ག་ཅི་སླབ་མས་ཟེར་བ་ཅིན་རྫོང་ཁ་འདི་ཤེས་རུང་མ་ཤེས་རུང་ཤེས་མི་ཚུ་ལུ་ཡང་ཏེ་གོ་ས་གོ་གནས་དང་གཡོག་གི་ས་སྟོང་ཆེམ་ཅིག་མིན་འདུག་ཟེར། ཡིག་ཚང་ནང་ལུ་ལཱ་འབད་མི་ཚུ་ལུ་ངོས་ལེན་དང་ཡིད་ཆེས་ཆེམ་ཅིག་མིན་འདུག་ཟེར། དེ་འབདཝ་ལས་བརྟེན་ཏེ་གི་སྦེ་རྫོང་ཁ་ལུ་ད་རེས་ནངས་པ་གི་ན་གཞོན་ཟེརཝ་འབད་ནི་མིན་འདུག། ད་རེས་ནངས་པ་གི་མི་སྡེ་ནང་གི་གནས་སྟངས་ཟེརཝ་འབད་ནི་མིན་འདུག། སྤྲོ་བ་དང་དང་འདོད་ཆེམ་ཅིག་སྐྱེ་མི་ཆེམ་ཅིག་མ་སྐྱེ་མི་རྒྱུ་རྐྱེན་ཅིག་འདི་འདི་ར་ཨིན་པས་ཟེར། ཐུགས་འཆར་སྦེ་བཀོད་མི་ཁ་ལས་ཐོན་ཏེ་གི་སྦེ་སླབ་མི་ལེ་ཤ་ཐོནམ་མས་ཟེར། ཨ་ནི་འབདཝ་ད་ལུ་སློབ་དཔོན་ཁྱོད་ར་སྐད་ཡིག་གི་ཕྱག་ལཱ་དང་ཞིབ་འཚོལ་གནང་སྟེ་གི་སྦེ་གནམ་མེད་ས་མེད་ཉམས་མྱོང་ཡོད་པའི་གི་ཁར་ད་རེས་འདི་སྐད་ཡིག་གཙོ་འཛིན་སྦེ་ཕྱག་ལཱ་གནང་ནི་གི་གདོང་ཁར་འབག་སྟེ་གི་སྦེ་ཡོད་ཟེར། ཨ་ནི་འབདཝ་ད་སློབ་དཔོན་ཁྱོད་ར་གི་ཉམས་མྱོང་དང་སློབ་དཔོན་ཁྱོད་ར་གི་ད་ལྟོ་ཚུན་ཚོད་ཀྱི་ཚོར་སྣང་ཚུ་ལས་བརྟེན་ཏེ་གི་སྦེ་གནས་སྟངས་ཨ་ནི་བཟུམ་བྱུང་འབདཝ་ད་ལུ་ཐུགས་བཞེད་ཅིག་ག་དེ་སྦེ་གནང་དོ་ག་ཟེར་མི་ཅིག་ལས་འགོ་བཙུགས་ནི་ཟེར། ལགས་སོ་ལགས། སློབ་དཔོན་ཕུན་ཚོགས་ད་ནཱ་གིས་ལན་ཐད་ཀར་དུ་མ་ཞུ་བའི་ཧེ་མ་དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་རྒྱང་མཐོང་དང་པ་ར་སའི་ཁོང་སེང་གི་ལས་རིམ་འགོ་འདྲེན་པ་ཡང་སློབ་དཔོན་ཁྱོད་ར་ཨིན་མས་ལགས། ཏེ་སློབ་དཔོན་གྱིས་ང་ད་རེས་ནཱ་སྐུ་མགྲོན་ཅིག་སྦེ་ང་ལུ་བཅའ་གི་ཡོད་ཀྱི་ལྕོགས་གྲུབ་དང་འཇོན་ཐབས་ཅིག་མེད་དེ་སྦེ་ཟེར་ཅི་རུང་ཏེ་ནཱ་ལུ་དེ་སྦེ་འབོ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་ཡར་ལས་མར་མ་བཏུབ་བཏུབ་སྦེ་ར་གསུངས་དེས་ལགས། ཏེ་ད་ཨ་ནི་བཟུམ་སྦེ་ཁྱོད་ཀྱིས་གསུང་དོ་བཟུམ་སྦེ་ར་ང་གིས་ད་མི་སྡེ་ནང་ལུ་དེ་བཟུམ་མའི་གི་ལོ་རྒྱུས་སླབ་མི་དང་མནོ་བསམ་བཏང་མི་འདི་དངོས་སུ་སྦེ་མཐོང་ཅི་ལགས། ཏེ་ལ་ལུ་གིས་ད་ང་རའི་གི་ངོ་ཤེས་འདྲིས་ཤེས་ཡོད་མི་ཚུ་གིས་གདོང་ཁ་ལུ་སླབ་མས་ལགས་ཟེར་རེ། དེ་འབདཝ་ད་ད་ང་གིས་འབད་བ་ཅིན་འདི་ཨ་ནི་གནས་སྟངས་འདི་དེ་སྦེ་རྩ་ལས་མེན་ཟེར་ཞུ་ནི་སྦེ་ཨིན་ལགས། ད་ག་ཅི་སྦེ་ཟེར་བ་ཅིན་མ་གཞི་འདི་ཏེ་ད་ང་བཅས་རའི་གི་རྫོང་ཁ་གི་སྐད་ཡིག་འདི་ཏེ་རུང་ཕྱི་ཁ་གི་སྐད་ཡིག་གཞན་དང་གཞན་ཚུ་བཟུམ་སྦེ་ར་བརྡ་དོན་སྤྲོད་ལེན་འབད་ནི་དང་ཏེ་དེ་ལས་ད་རང་གི་མི་ཚེ་འཚོ་སྐྱོང་འཐབ་ནི་གི་དོན་ལུ་ལཱ་གཡོག་གི་གོ་སྐབས་གོ་ས་གོ་གནས་ཀྱི་གོ་སྐབས་ཨ་ནི་བཟུམ་གྱི་དོན་ལུ་ཨིན་ནི་འདི་མངམ་སྟེ་སྨོ་ཤིག་ལགས། ཨིན་ཏེ་ར་འབད་རུང་དེ་དང་གཅིག་ཁར་ལུ་ད་ང་བཅས་ར་གི་རྫོང་ཁ་གི་ཁ་སྐད་ལྷབ་ནི་གི་དོན་ལུ་སློབ་གྲྭ་ནང་ལས་ཕར་གྱི་སློབ་སྟོན་འབད་ནི་གི་རྩ་གཞུང་ཚུ་ནང་བལྟ་བ་ཅིན་ཏེ་ད་ང་བཅས་ར་མི་གཅིག་ཨིན་པའི་གི་ཆ་ལས་མི་ཚེ་ནང་ལུ་མི་གི་ཀུན་སློང་ཀུན་སྤྱོད་བཟང་པོ་ལུ་འགྱུར་ཚུགས་པའི་གི་ལམ་སྟོན་བསླབ་བྱ་མ་བཏུབ་བཏུབ་སྦེ་སྟོན་མི་གི་ཏེ་སློབ་སྟོན་གྱི་དཔེ་ཆ་དཔེ་འབད་བ་ཅིན་ད་རྒྱལ་སྲས་ལག་ལེན་མས་ལགས། དེ་ལས་དེ་བཟུམ་སྦེ་བཤེས་སྤྲིང་མས། དེ་ལས་སྤྱོད་འཇུག་མས། དེ་ལས་ལེགས་བཤད་ཨིན་མས། ཏེ་ཨ་ནི་བཟུམ་མའི་གི་ལམ་སྟོན་བསླབ་བྱ་མ་བཏུབ་བཏུབ་སྟོན་མི་གི་སློབ་དེབ་དཔེ་ཆ་ལེ་ཤ་འདུག་པ་ལགས། ཏེ་ཨ་ནི་ཚུ་གིས་ང་བཅས་ད་ང་བཅས་རའི་གི་ན་གཞོན་ཚུ་གི་ཕྱི་གི་བྱ་བ་སྤྱོད་ལམ་འབད་རུང་འདྲ། ནང་ན་གི་མནོ་བའི་གི་བསམ་པ་སེམས་བསྐྱེད་འབད་རུང་འདྲ། ཨ་ནི་གི་ལེགས་བཅོས་བསྒྱུར་བཅོས་འབད་ཚུགས་པའི་གི་གོ་སྐབས་དང་ཕན་ཐོགས་འདི་ཚུ་སྦོམ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཨ་ནི་གུ་འཕྲོ་ནེམ་འདི་གིས་སྦེ་ར་ཞུ་དགོ་ནི་མས་ཟེར། ད་སློབ་དཔོན་གྱི་ཁ་ཐུག་ལས་སྐད་ཡིག་འདི་ལྷབ་ད་ལུ་བརྡ་དོན་སྤྲོད་ལེན་གྱི་ཁེ་ཕན་རྐྱངམ་ཅིག་མེན་པར་ཞིན་ན་ཁེ་ཕན་གཞན་མི་ཡང་ལེ་ཤ་ཡོད་ཟེར། སྤྱིར་བཏང་གི་ཡོད་པ་གིས་མ་ཚད་ཕར་སློབ་ཕྲུག་ཚུ་གིས་ལྷག་དེབ་ཚུ་ནང་འབད་རུང་ཏེ་བསམ་པ་སེམས་ཀྱི་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ། བྱ་བ་སྤྱོད་ལམ་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་དང་བསླབ་བྱ་ཚུ་ཡོད་པའི་གི་ལོ་རྒྱུས་སྦེ་གསུངས་ཏེ་ཟེར། ད་དཔེ་མ་ཤེས་དོན་ཧ་མི་གོ་ཟེར་གྱི་ལོ་རྒྱུས་ཨིན་པས་སྨོ་ལགས་སློབ་དཔོན། ཨ་ནི་འབདཝ་ད་ཕི་ནང་ལུ་ཡོད་མི་ཚུ་ལས་བརྟེན་ཏེ་གིས་སྦེ་བསམ་པ་སེམས་ཀྱི་ག་ཅི་བཟུམ་ཅིག་བྱ་བ་སྤྱོད་ལམ་ག་ཅི་བཟུམ་ཅིག་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ་ཅིག་རེ་རེ་གཉིས་གཉིས་དཔེ་དང་བཅས་པ་སྦེ་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར། ལགས་སོ་སློབ་དཔོན། ད་ཨ་ནི་ད་མ་དཔེ་འདི་མ་ཞུ་ཧེ་མ་ཡར་ལས་མར་ལོ་རྒྱུས་ཀྱི་འཕྲོས་ཨ་ཙི་ཙི་ང་དོ་རུང་ཁུངས་དུམ་གྲ་ཅིག་ཐེབས་སྦེ་ཞུ་ད་གེ་ལགས། ད་ང་བཅས་ར་ད་ཅི་སློབ་དཔོན་གྱིས་གསུངས་དོ་བཟུམ་སྦེ་ར་དུས་རབས་21པ་ནང་ལྷོད་དེ་འཛམ་བུ་གླིང་གི་གནས་སྟངས་འདི་ད་གནམ་མེད་ས་མེད་འཛམ་གླིང་གཅིག་གྱུར་དང་ཡར་རྒྱས་གོང་འཕེལ་གྱི་འགྱུར་འགྲོས་འདི་ཚུ་སྦོམ་སྦེ་ར་འགྱོ་སྦེ་འབདཝ་ད་ད་ང་བཅས་རའི་གི་འབྲུག་པའི་གི་ན་གཞོན་འདི་ཚུ་ལུ་ཏེ་རུང་རྒྱལ་སྤྱི་གི་གནས་ཚད་ནང་ལུ་དོ་འགྲན་འབད་ཚུགས་པའི་གི་ཚན་རིག་འཕྲུལ་རིག་ལ་སོགས་པའི་གི་ཤེས་ཡོན་དང་ལྕོགས་གྲུབ་འདི་ཚུ་འདི་ད་ག་བ་དྲག་སྦེ་ཏེ་རོགས་དང་དོ་འགྲན་འབད་ཚུགསཔ་སྦེ་དགོཔ་འདི་ང་བཅས་ལོ་རྒྱུས་ར་སླབ་མི་དགོ་པས་སྨོ་ཤིག་ལགས། ད་འདི་མིག་གིས་མཐོང་ས་མེད། མངོན་ཤེས་མི་དགོ་པས། རིག་ཤེས་ཀྱིས་ར་ཧ་གོ་ཚུགས་པས་པ་ཏེ་སྨོ་ཤིག་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་ག་ར་གིས་ཏེ་རྒྱལ་ཁབ་ཀྱི་མ་འོངས་པའི་གནས་སྟངས་འདི་ང་བཅས་ར་ན་གཞོན་ཚུ་ལུ་ར་རེ་བ་ཡང་བསྐྱེད་པའི་བློ་ཡང་གཏད་པའི་སྨོ་ཤིག་ལགས། ཏེ་རེ་བ་བསྐྱེད་དགོ་པའི་བློ་ཡང་གཏད་དགོ་པའི་ག་ཅི་སྨོ་ཟེར་བ་ཅིན་མ་འོངས་པའི་གི་བུ་གཞི་ཟེར་རུང་མ་འོངས་པའི་གི་མི་སེར་ཟེར་རུང་ད་ལྟོ་གི་ན་གཞོན་འདི་ཚུ་ཨིན་མས་པ་ཏེ་སྨོ་ཤིག་ལགས། ག་ཅི་ར་རྒྱུན་འཛིན་འབད་དགོ་རུང་ཁོང་གིས་གནང་དགོ་ནི་མས་པ་ལགས། ད་ཨ་ནི་སྦེ་འབདཝ་ད་ང་བཅས་ར་གི་ན་གཞོན་ཚུ་གི་རྒྱུད་ལུ་ད་རེས་ནངས་པ་གི་གནས་སྟངས་དང་འཁྲིལ་ཏེ་གིས་སྦེ་དགོས་མཁོ་དང་འཁྲིལ་ཏེ་གིས་སྦེ་ཚན་རིག་འཕྲུལ་རིག་ལ་སོགས་པའི་གི་ཤེས་ཡོན་དང་ཡོན་ཏན་དེ་ལས་ལྕོགས་གྲུབ་རིག་རྩལ་འདི་ཚུ་མ་བཏུབ་བཏུབ་སྦེ་ར་དགོ་པའི་གི་ཁར་ལུ་དེ་དང་གཅིག་ཁར་ཁོང་གི་ཕྱིའི་ལུས་ངག་གི་བྱ་བ་སྤྱོད་ལམ་འདི་འཇའ་ཆི་ཆི་ཅིག། དེ་ལས་ནང་ན་མནོ་ཡི་གི་བསམ་སེམས་བསྐྱེད་འདི་བཟང་པོ་ཅིག་དགོཔ་འདི་ངེས་ཏིག་ར་ཨིན་མས་པ་ལགས། ཏེ་ངེས་ཏིག་ཨིན་མས་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་མི་ག་ར་འབད་རུང་ད་ཕྱི་ཁ་གི་ཡོན་ཏན་དང་ད་ཅི་ཞུ་དོ་བཟུམ་སྦེ་ཚན་རིག་འཕྲུལ་རིག་ལ་སོགས་པའི་གི་ཡོན་ཏན་དང་ལྕོགས་གྲུབ་ཤེས་ཚད་ག་དེམ་ཅིག་ར་ཡོད་དེ་འབད་རུང་མི་ལུ་ཕྱི་ཁ་གི་བྱ་བ་སྤྱོད་ལམ་འདི་འཇའ་ཆི་ཆི་ཅིག་མེད། ནང་ན་གི་མནོ་ཡི་བསམ་སེམས་བསྐྱེད་འདི་གོ་མ་ཆོདཔ་ཅིག་སྦེ་ཡར་སོང་པ་ཅིན་ཨ་ནི་བཟུམ་མའི་གི་ད་མི་འདི་གིས་ཏེ་རྩ་བ་གསུམ་ལུ་ཕྱག་ཞུ་སྟེ་གིས་སྦེ་ང་བཅས་ར་རྒྱལ་ཁབ་ཀྱི་མི་སྡེ་ལུ་ཕན་ཐོགས་ནི་འདི་ཕར་བཞག། ཐ་ན་བཟའ་ཚང་ནང་ལུ་ཡང་ཕན་མ་ཐོགས་པར་འགྱོ་ནི་གི་ཉེན་ཁ་སྦོམ་སྦེ་ཡོད་པ་ཏེ་སྨོ་ཤིག་ལགས། ཏེ་ཨ་ནི་སྦེ་འབདཝ་ད་ད་ཅི་གོང་ལས་ཞུ་དོ་བཟུམ་སྦེ་ང་བཅས་རའི་གི་རྫོང་ཁ་གི་སྐད་ཡིག་འདི་ལྷབ་སྦྱང་འབད་སའི་ས་གོ་འདི་སློབ་གྲྭ་ནང་ཨིན་མས། སློབ་གྲྭ་ནང་ལས་ཕར་ཆོས་ཚན་འདི་ཚུ་ད་ཅི་ཞུ་དོ་བཟུམ་སྦེ་ཨ་ནི་སྦེ་ལམ་སྟོན་བསླབ་བྱ་ང་བཅས་རའི་གི་ལུས་ངག་ཡིད་གསུམ་གྱི་སྤྱོད་པ་བཟང་པོ་ལུ་འཇུག་ཚུགས་པའི་གི་ལམ་སྟོན་བསླབ་བྱ་སྟོན་མི་གི་དཔེ་ཆ་འདི་ཚུ་ཡོད་ཟེར་ཞུ་བས་སྨོ་ལགས། ད་ཨ་ནི་ནཱ་གིས་གསུངམ་མས། ད་ཨ་ནི་ཚུ་ནང་ལས་དཔེ་རེ་ཏེ་མི་གིས་གོ་གོ་འདི་ནི་དོན་ལུ་དཔེ་རེ་བཀོད་ཚུགས་པ་ཅིན་ཟེར། ད་དཔེ་ད་ག་ར་ཞུ་བ་ཅིན་འདི་ཏེ་དུས་ཚོད་ཀྱིས་ལང་མི་ཚུགས་པས་ཞུ་བས་མི་ཚུགས་སྨོ་ཤིག་ལགས། ད་ང་ར་གི་སེམས་ཁར་ཏོག་ཏོ་ག་དྲན་དྲནམ་ཅིག་ཞུ་བ་ཅིན་ད་ལུས་དང་ངག་ཡིད་ད་ཨ་ནི་ལུས་ངག་ཡིད་གསུམ་གྱི་སྤྱོད་པ་ཟེརཝ་ད་གཙོ་བོ་གཅིག་འདི་ཏེ་ད་ལུས་གུ་ལས་མར་སྦེ་འགོ་བཙུགས་གེ་སྨོ་ཤིག་ལགས། ད་ལུས་ཀྱི་སྤྱོད་པ་བཟུམ་ཅིག་འབད་བ་ཅིན་ཁག་ཆེ་ཤོས་འདི་ལུས་ཀྱི་སྤྱོད་པ་འདི་ལམ་འགྱོ་ཐངས་ཨིན་མས། དེ་ལས་སྡོད་ཐངས་ཨིན་མས། དེ་ལས་བཟའ་ཐངས་ཨིན་མས། དེ་ལས་ཞག་ཉལ་ཐངས་ཨིན་མས། ད་ཨ་ནི་བཟུམ་གྱི་སྤྱོད་པ་ཨིན་མས་སྨོ་ཤིག་ལགས། ཏེ་ད་ལམ་འགྱོ་ཐངས་བཟུམ་ཅིག་ལུ་ཆ་བཞག་རུང་ང་བཅས་ར་སྤྱོད་འཇུག་ནང་བཟུམ་ཅིག་བལྟ་བ་ཅིན་ཏེ་ལམ་འདི་ག་དེ་སྦེ་འགྱོ་དགོཔ་ཨིན་ན། དཔེ་འབད་བ་ཅིན་ཕར་ལུ་སྤྱོད་འཇུག་ལེའུ་ལྔ་པ་ནང་ལས་མར་ཏེ་ཆུ་བྱར་བྱི་ལ་ཆོམ་རྐུན་དག། སྒྲ་མེད་རྒྱབ་ཀྱིས་འགྲོ་བ་ཡིས། མངོན་པར་འདོད་པའི་དོན་འགྲུབ་པ། ཐུབ་པས་རྟག་ཏུ་དེ་བཞིན་གྱིས་ཟེར། ད་ཏེ་རེ་རེ་བཞིན་དུ་འགྲེལ་བཤད་རྐྱབ་པ་ཅིན་འདི་ཏེ་དུས་ཚོད་ཀྱིས་མི་ལང་མས། བཅུད་བསྡུ་སྟེ་ཞུ་བ་ཅིན་ང་བཅས་ར་ལམ་ཅིག་འགྱོ་སྟེ་འབད་ཟེར་བཅུག་རུང་ཏེ་བྱ་ཆུ་བྱ་དང་བྱི་ལི་ཡོདཔ་སྨོ་ལགས། བྱི་ལི་བཟུམ་སྦེ་དེ་ལས་ང་བཅས་ར་མི་ཨརཝ་རྐུ་མི་འདི་ཚུ་གིས་ལམ་ག་དེ་སྦེ་འགྱོཝ་སྨོ་ཤིག་ལགས། གནམ་མེད་ས་མེད་ཏེ་བདའ་འོང་མི་གིས་འོང་སྟེ་གིས་སྦེ་འགྱོ་མི་འགྱོ་དོ་བཟུམ་མེན་མས། གནམ་མེད་ས་མེད་ག་ཅི་ལོ་ཀྲོག་ཀྲོག་ཟེར་མེད། དག་སྡིག་ཟེར་མེད། མ་ཤེས་ན་ཏེ་ཁུ་སིམ་སིམ་སྦེ་ཨ་ནི་བཟུམ་སྦེ་ཏེ་ཧེ་མ་སངས་རྒྱས་བཅོམ་ལྡན་འདས་ཀྱིས་ཨ་ནི་སྦེ་བྱོན་མི་ཟེར་འོང་པ། འགྲོ་འགྲུལ་ལས་ཏེ་མཁས་པ་ཟེར་སྨོ། འོང་ལགས། ཏེ་ཨ་ནི་ང་བཅས་ར་ལམ་འགྱོ་ཐངས་ཅིག་ར་འབད་རུང་ཨ་ནི་བཟུམ་སྦེ་འགྱོ་དགོ་ཟེར། ཏེ་དེ་ལས་དེ་བཟུམ་སྦེ་ད་གཅིག་འདི་སྡོད་ཐངས་མས་སྨོ་ཤིག་ལགས། ད་ང་བཅས་ར་མར་ས་ཁར་སྡོད་རུང་འདྲ། དེ་ལས་ད་ང་བཅས་གཉིས་བཟུམ་སྦེ་ཨུབ་རྐང་ཐུག་བཀལ་སྡོད་རུང་འདྲ། ཏེ་ཨ་ནི་ཚུ་སྡོད་ཐངས་འདི་ ཏེ་རྐང་པ་བརྐྱངས་ཏེ་མི་འདུག་ཅིང་ལག་པར་མཉམ་པར་མི་ཉལ་བ་ཟེར་ཕར་སྤྱོད་འཇུག་ནང་ལུ་ཏེ་རྐངམ་བརྐྱངས་སྡོད་ནི་དང་དེ་ལས་ཏེ་ལགཔ་ཀོ་ཕུ་སྟེ་ཕུ་ཨ་ནི་སྦེ་ལ་ལུ་ཅིག་ཨ་ནི་སྦེ་སྡོད་ནི་འདུག་པ་སྨོ་ལགས། ཨ་ནི་བཟུམ་སྡོད་ནི། ཏེ་དེ་ལས་ལགཔ་མཉམ་པར་མི་ཉལ་ཟེར་མི་འདི་ལ་ལུ་ཅིག་གིས་འབདཝ་ད་ཏེ་ཨ་ནི་འཁྱུ་འཁྱུ་སྟེ་ཏེ་ལགཔ་འཁྱུ་འཁྱུ་ནམ་དེ་ལས་དང་པ་ཅིག་འཁྱུ་དེ་ལས་ཅིག་འཁྱུ་སྦེ་ཨ་ནི་སྦེ་འཁྱུ་ག་ཟེར་མས་པ། ཨ་ནི་སྦེ་གནམ་མེད་ས་མེད་ཨ་ནི་ཏེ་ཨ་ནི་བཟུམ་ད་སྡོད་ཐངས་མས་སྨོ་ལགས། དེ་ལས་ཟ་ཐངས་མས། ལུས་ཀྱི་སྤྱོད་པ་ལས་ཟ་ཐངས་ཅིག་ཁག་ཆེ། ཏེ་ཟ་ཐངས་འདི་ཕར་སྤྱོད་འཇུག་ནང་ལུ་ར་ཁ་བཀང་བ་དང་སྒྲ་བཅས་དང་ཁ་གདངས་ནས་ནི་བཟའ་མི་བྱ་ཟེར། ཏེ་ང་བཅས་ར་བཞེས་སྒོ་ཟ་བའི་སྐབས་ལུ་སྨོ་ལགས། བཞེས་སྒོ་ཁ་ལྟེམ་ལྟེ་སྦེ་ཏེ་གནམ་མེད་ས་མེད་ཨ་ནི་སྦེ་ ཕགཔ་ལྟོ་ཟ་དོ་བཟུམ་སྦེ། ཨ་ནི་ཁ་ཡི་གི་པགས་ཀོ་ཡང་བུད་ནི་བཟུམ་སྦེ་བླུགས་ཟ་ཨ་ནི་སྦེ་ཁ་བཀང་ཟ་ནི། དེ་ལས་སྒྲ་དང་བཅས་པ་སྦེ་སྨོ་ལགས། ཏེ་ཕགཔ་བཞེས་སྒོ་ཟ་བཟུམ་སྦེ་ཅག་ཅག་ལོ་ཧུ་ཧུ་ལོ་ཕུ་ཕུ་ལོ་ཟེར་ཨ་ནི་བཟུམ་ཟ་ནི་ཟེར་མི་བཏུབ་པས་ལགས། ཏེ་ད་ནངས་པ་ལེ་ཤ་མཐོངམ་མས་ལགས། ང་བཅས་མི་སྡེ་ནང་ལུ་ཕར་ད་ག་ཏེ་འགྱོ་སྦེ་སྦེ་གནས་སྟངས་བལྟཝ་ད་སྨོ་ཤིག་ལགས། ཏེ་དེ་ལས་ ཁ་དེ་ཚུ་མ་པ་ལས་སྦེ་དུམ་གྲ་ཅིག་ད་མ་ང་འཕྲོ་མཐུད་དེ་གིས་སྦེ་གོ་སྐབས་ཕུལ་གེ། ལགས། དེ་ཚུ་ཕར་སྤྱོད་འཇུག་ནང་ལས་རྐྱངམ་ཅིག་སྦེ་མེན་པར་ང་བཅས་ར་འབད་རུང་སྒྲིག་ལམ་ཆོས་གསུམ་ཟེར་སྨོ་ལགས། ལགས། ཨ་ནི་འབདཝ་ད་བཟའ་བཅའ་འགྲོ་གསུམ་གྱི་སྒྲིག་ལམ་ཚུ་ལྷབ་རུང་ང་བཅས་ཀྱི་མི་སྡེ་ནང་གི་ལམ་སྲོལ་སྦེ་དེ་ཚུ་ལག་ལེན་འཐབ་ནི་ཡོདཔ་སྨོ་ལགས། དེ་ཚུ་ ཐུགས་བདེན་ཐུགས་བདེན་ལགས། ད་ཏེ་ཨ་ནི་ཏེ་ང་བཅས་ར་ལམ་སྲོལ་དེ་ང་བཅས་ར་གི་ད་འབྲུག་གི་རྒྱལ་ཡོངས་ཀྱི་ལམ་སྲོལ་དེ་ཚུ་ག་ར་ང་བཅས་ར་ཕར་ནང་པའི་གི་ཆོས་དང་སྒོ་བསྟུན་ཏེ་གིས་སྦེ་བྱུང་བྱུངམ་ཙང་ཙ་ར་འབད་འབད་འབད་ནི་དེ་གིས་ཏེ་ཨ་ནི་ཚུ་སྒྲིག་ལམ་ཆོས་གསུམ་ནང་འབད་རུང་ཏེ་ཅོག་ར་འཐདཔ་ད་སྨོ་ཤིག་ལགས། བཟའ་བཅའ་འགྲོ་གསུམ་གྱི་ཏེ་ང་བཅས་ཕར་རོགས་སྒྲིག་ལམ་གྱི་དཔེ་དེབ་དེ་ཚུ་ནང་མཇལ་བ་ཅིན་ཏེ་ག་ར་ཨ་ནི་སྦེ་འབད་བཏུབ་པ་དེ་ལགས། ད་ལམ་འགྱོ་ཐངས་དེ་ཚུ་ག་དེ་སྦེ་འགྱོ་དགོཔ་ཨིན་ན་བཟའ་ཐངས་ག་དེ་སྦེ་བཟའ་དགོཔ་ཨིན་ན་དེ་ཚུ་ཏེ་ཨ་ཕི་དཔེ་ཆ་ནང་ལས་ཐོན་མི་ཚུ་ར་ཨིན་མས་པ། ཏེ་ཨ་ནི་གི་མཐར་ཐུག་ཉིད་ལུ་ཕར་ཏེ་ད་མི་གི་སྤྱོད་པ་ལུས་ངག་ཡིད་གསུམ་གྱི་སྤྱོད་པ་དེ་ཅོག་ཁུ་རྐྱབ་སྟེ་གིས་སྦེ་བཟང་པོ་ལུ་འགྱུར་ནི་གི་ར་ཨིན་མས་པ་ཏེ་སྨོ་ཤིག་ལགས། ཏེ་བཟའ་ཐངས་འབད་རུང་ཨ་ནི་སྦེ་ཉལ་ཐངས་འབད་རུང་ཏེ་སངས་རྒྱས་སྐུ་མྱ་ངན་ལས་འདསཔ་ད་ག་དེ་སྦེ་མར་རྩྭ་མཆོག་གྲོང་ལུ་རྒྱ་གར་རྩྭ་མཆོག་འཕགས་པའི་ཡུལ་རྩྭ་མཆོག་གྲོང་ལུ་ག་དེ་སྦེ་སྐུ་མྱ་ངན་ལས་འདས་ནུག་ག་ཨ་ནི་བཟུམ་སྦེ་ཉལ་དགོ་པའི་གི་ལོ་རྒྱུས། ལགས། ཏེ་ཉལཝ་ད་ད་ནངས་པ་སྦེ་ང་ད་ཉིམ་ཤར་ཀ་ཀ་ཉལ་ནི་ཟེར་བའི་གི་མནོ་བསམ་ཨ་ནི་བཟུམ་མེན་པར་ཞིན་ན་དྲོ་པ་ཧ་སག་ལོང་དགོ་སྨ་རེ་ཟེར་བའི་གི་དྲན་པ་དང་ཤེས་བཞིན་འདི་སེམས་ཁ་ལུ་ཚ་ཐང་ཐང་སྦེ་བསྐྱེད་ཉལ་དགོ། དེ་ཚུ་སྤྱོད་འཇུག་ནང་ལས་རྐྱངམ་ཅིག་མེན། ད་ནི་བཟའ་ཐངས་དང་ཉལ་ཐངས་དེ་ཚུ་ཏེ་བཤེས་སྤྲིང་ནང་བཟུམ་ཅིག་འབད་རུང་གསལ་ཞིང་གསལ་བ་སྦེ་ར་ཡོད་སྨོ་ཤིག་ལགས། དེ་ཚུ་སློབ་སྟོན་འབད་ནི་ཡོད་སྨོ། ལགས། སློབ་སྟོན་ནི་རྒྱས་ཤིང་རྒྱས་སྦེ་འབད་ནི། ད་མགུ་ཏོ་ཅིག་ཞུ་བ་ཅིན་ཕར་བཤེས་སྤྲིང་ནང་བཟུམ་ཅིག་འབད་རུང་བཟའ་ནི་དེ་ཁ་ཟས་སྨན་དང་འདྲ་བར་རིག་པ་ཡིས་ཟེར་མི་གི་ནང་ལས་མར་འབདཝ་ད་ཏེ་བཟའ་ཐངས་ཚུ་ག་ར་སྟོན་ནི་ཡོད། ཏེ་དེ་ལས་ཉལ་ཐངས་འབད་རུང་བཤེས་སྤྲིང་ནང་འབད་རུང་ཏེ་རིག་པའི་བདག་ཉིད་ཉིན་པར་མཐའ་དག་དང་། མཚན་མོའི་ཐུན་གྱིས་སྟོད་སྨད་འདས་ནས་ནི། གནས་ཚེ་འབྲས་བུ་མེད་པར་མི་འགྱུར། དྲན་དང་ལྡན་པ་དེ་དག་བར་དུ་མནལ་ཟེར་ཧིང་སངས་ས་སྦེ། ཏེ་ཨ་ནི་དེ་ཚུ་ང་བཅས་ར་སློབ་ཕྲུག་དེ་ཚུ་གིས་སློབ་གྲྭ་ནང་ལས་རིམ་པ་བཞིན་དུ་སྦྱང་སྟེ་གིས་སྦེ་ཏེ་ནམ་སྦྱང་དོ་ཟེར་བ་ཅིན་རྫོང་ཁ་གི་རྒྱལ་ཡོངས་ཀྱི་རྫོང་ཁ་གི་ཐོག་ལས་སློབ་སྦྱོང་འབད་བའི་གི་ནམ་དུས་ལུ་ཁ་སྐད་དེ་ཨ་ནི་གི་སྐད་ཡིག་གི་ཐོག་ལས་རྫོང་ཁ་གི་སྐད་ཡིག་གི་ཐོག་ལས་ཏེ་ཨ་ནི་ལྷབ་པའི་ཤུལ་ཁ་ལུ་ཨ་ནི་ཚུ་རིམ་པ་བཞིན་དུ་སྦྱང་འགྱོ་དོ་ཟེར་ལགས། ལགས། རང་གི་སྐད་ཡིག་ལུ་སྤྲོ་བ་བསྐྱེད་དེ་གིས་སྦེ་སྐད་ཡིག་སྤྲོ་བ་ལེན་ཏེ་ལྷབ་སྦྱང་འབད། དེ་ལུ་དང་འདོད་དང་སྤྲོ་བ་བསྐྱེད་པ་ཅིན་རང་གི་བྱ་བ་སྤྱོད་ལམ་ཚུ་ཨ་ནི་སྦེ་ཅོག་ཁ་རྐྱབ་ཚུགས་ཟེར་ཞུ་ཡི་ཏེ། འོང་ལགས། ལཱ་ཁག་སྦེ་དེམ་འབད་མི་དགོ་པར་ཞིན་ན་ཏེ་ཤུལ་ཁ་སྦེ་ཨ་ནི་སྦེ་འགྱོ་དོ་ཟེར། གཅིག་འདི་ད་རེས་ཕམ་རྒན་ཤོས་རེ་རེ་གཉིས་གཉིས་ཀྱིས་སླབ་མས། དེ་ལས་བདག་སྐྱོང་ཡོད་མི་ཤེསཔ་མཐོངམ་རེ་རེ་གཉིས་གཉིས་ཀྱིས་ག་ཅི་བཀའ་གནང་པ་ད་རེས་ནངས་པ་ཨ་ལུ་ཚུ་ཏེ་མིག་ཏོ་ལྟ་ཐངས་ར་མིན་འདུག་ཟེར། ཏེ་ཨ་ནི་འབདཝ་ད་ལུ་ང་བཅས་ར་གི་ཆོས་ཀྱི་ཁ་ཐུག་ལས་འབད་རུང་འདྲ། ཆོས་ཀྱི་ཁ་ཐུག་ལས་ཕར་ང་བཅས་སློབ་གྲྭ་ནང་ལས་ཕར་ལྷབ་སྦྱང་འབད་ནི་ཡོད་པའི་གི་ཆོས་ཚན་ཚུ་ནང་འབད་རུང་འདྲ། ང་བཅས་ར་སྒྲིག་ལམ་ཁ་ཐུག་ལས་འབད་རུང་མིག་ཏོ་ལྟ་ཐངས་ཀྱི་རིམ་པ་ཅིག་ག་དེ་སྦེ་ཡོད་ག་ཟེར་མི་ཅིག། ལགས་ལགས། ད་ཨ་ནི་མིག་ཏོ་ལྟ་ཐངས་འབད་རུང་ཨིན་མས། ནཱ་གིས་གསུངས་དོ་བཟུམ་སྦེ་ད་ད་རེས་ནངས་པ་ད་ང་བཅས་ལེ་ཤ་མཐོངམ་མས་པ་ཏེ་སྨོ་ཤིག་ལགས། མིའི་སྤྱི་ཚོགས་ནང་ལུ་སྡོད་དགོ་ཞིནམ་ལས། ཏེ་མིག་ཏོ་ལྟ་ཐངས་བཟུམ་ཅིག་འབད་རུང་ཏེ་ད་རུང་ཕར་སྤྱོད་འཇུག་ནང་ལུ་མིག་ཏོ་ལྟ་ཐངས་ག་དེ་སྦེ་ལྟ་དགོཔ་ཨིན་ན། མིག་གིས་སེམས་ཅན་ལྟ་ན་ཡང་། འདི་དག་ཉིད་ལ་བརྟེན་ནས་བདག། སངས་རྒྱས་ཉིད་དུ་འགྱུར་རོ་ཞེས། དྲང་ཞིང་བྱམས་པའི་ཚུལ་གྱིས་ལྟ་ཟེར། མིག་ཏོ་ལྟཝ་ད་ཏེ་ད་གདོང་འདི་ར་དགའ་འཛུམ་སལ་སལ་སྦེ་ཏེ་མིག་ཏོ་འདི་ནཱ་ལས་ཕར་ཏེ་ག་ལས་བྱམས་པ་དང་སྙིང་རྗེ་གིས་ཀུན་ནས་བསླངས་པའི་གི་ཏེ་མིག་ཏོ་སྦེ་ཕར་གནམ་མེད་ས་མེད་ཏེ་སྦུལ་དང་ཆེ་ཆེཝ་བཟུམ་སྦེ་དགྲ་བགེགས་ལྟ་ནི། གནམ་མེད་ས་མེད་ཕར་འདི་ལུ་ངན་མ་རངསམ་བཟུམ་སྦེ་ལྟ་ནི་ལ་སོགས་པའི་གི་ཨ་ནི་ཚུ་སྤང་ཞིན་ན་སྦེ་ཏེ་ཕར་གྱི་འདི་ལྟ་བའི་སྒང་ལས་ར་ནཱ་ལས་ཕར་སྨོ་ཤིག་ལགས། ད་བཤད་པ་ག་ར་རྐྱབ་ཞུ་བ་ཅིན་ད་ཅི་ཞུ་དོ་བཟུམ་སྦེ་དུས་ཚོད་མི་ལང་མས། གཙོ་བོ་ར་བཅུད་བསྡུ་བ་ཅིན་བྱམས་པ་དང་སྙིང་རྗེ་གི་སྒོ་ལས་སྦེ་ལྟ་བའི་གི་ཁུངས་སྦེ་དྲང་ཞིང་བྱམས་པའི་ཚུལ་གྱིས་ལྟ་ཟེར། མིག་ཏོ་འདི་ཏེ་གནམ་མེད་ས་མེད་སྦོམ་སྦེ་རྒྱང་ལྟ་ནི་དང་ཨ་ནི་བཟུམ་མེན་པར་ཞིན་ན་བཀྲེས་མཐོང་མཐོང་བཟུམ་སྦེ་མེན་པར་ཞིན་ན་ཕར་མིག་ཏོ་ལྟ་ཐངས་འདི་གིས་ར་ཕར་གྱི་འདི་གིས་རང་ལུ་དགའ་བ་སྐྱེ་ཚུགསཔ། ཏེ་ཡིད་ཆེས་སྐྱེ་ཚུགསཔ། བློ་གཏད་ཚུགསཔ། ཨ་ནི་བཟུམ་མའི་གི་རྣམ་པ་སྦེ་ལྟ་དགོ་པས་ལགས། ལགས། ཅིག་ད་ང་ར་གིས་དུམ་གྲ་རེ་དཔེ་ཆ་རེ་ལྟཝ་ད་ལགཔ་གི་བརྡ་སྟོན་ཐངས་ཡང་ཏེ་སྒྲིག་ལམ་ནང་འབད་རུང་སོ་སོ་སྦེ་ཕར་དཔེ་ཆ་ནང་ལུ་འབད་རུང་ཨིན་རུང་ད་རེས་ནངས་པ་འདི་སྣང་དག་ག་ནི་ཡང་མེདཔ་བཟུམ་སྦེ་ཡར་སོཔ་བཟུམ་སྦེ་ཕམ་རྒན་ཤོས་རེ་རེ་གཉིས་གཉིས་ཀྱིས་ ཐ་ན་ཏེ་ལམ་རེ་སྟོན་མདའ་རེ་སྟོན་དགོཔ་ད་འདི་ལུ་ཕར་བླམ་དཀོན་མཆོག་ཕར་དང་ཚུར་འགྱོཝ་ད་ལྷ་ཁང་རེ་སྟོན་དགོ་སྐུ་འདྲ་རེ་སྟོན་དགོ་རུང་ད་རེས་ནངས་པ་ཨ་ལུ་ཚུ་གིས་མཛུབ་མོ་པག་ཨ་ནི་སྦེ་སྟོནམ་མས་ཟེར་སྐྱོན་བརྗོད་འབད་མི་ཅིག་ཐོན་ནི་འདུག། མ་པ་སྐྱོན་བརྗོད་མེན་པས། མནོ་བསམ་ལེགས་ཤོམ་སྦེ་བཏང་ཕམ་རྒན་ཤོས་ཚུ་གིས་བསླབ་བྱ་སྦེ་གནངམ་ཨིན་པས་ཟེར། དེ་ཚུ་ཡང་བཅོ་ཁ་རྐྱབ་དགོ་པའི་གི་རིམ་པ་འདུག་ག་ལགས། སྐད་ཡིག་གི་སྒོ་ལས་སྦེ་བཅོ་ཁ་རྐྱབ་ཚུགས་པའི་གི་འོས་འབབ་ཡང་ཡོད་ག་ཟེར། པ་ཡོད་ཡོད་ལགས། ད་ཨ་ནི་ཚུ་འདི་ཏེ་ད་ཅི་ཞུ་དོ་བཟུམ་སྦེ་ཨིན། ལུས་ངག་ཡིད་གསུམ་གྱི་སྤྱོད་པ་འདི་ཏེ་རོགས་ཆ་ཚང་སྦེ་ར་ང་བཅས་ར་ཨ་ནི་སྦེ་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ་མ་བཏུབ་བཏུབ་སྦེ་ར་འདུག་པ་ལགས། ད་ནཱ་གིས་གསུང་དོ་བཟུམ་སྦེ་མེན། ཏེ་ཨ་ནི་ལམ་སྟོན་ནི་དང་དེ་ལས་ད་ང་བཅས་ཡིག་ཚང་ནང་ལུ་ཕར་སྡོདཔ་ད་ལ་ལུ་ཅིག་རོགས་ཡིག་ཚང་ནང་ལཱ་ཐོན་ཞབས་ཏོག་ལེན་པར་བྱོན་སྦེ་སྦེ་ཏེ་དེ་ལས་ཡིག་ཚང་ས་གོ་ཨ་ཙི་རེ་ཁ་མ་འདྲཝ་ལེ་ཤ་ཡོདཔ་ད་མ་ཤེས་པར་དྲི་རུང་ཏེ་ད་ང་བཅས་ཨ་ནི་རྫོང་ཁ་གི་སྐད་ཡིག་སློབ་སྦྱོང་མ་འབད་མི་དང་དེ་ལས་ནང་པའི་ཤེས་ཡོན་གྱི་གོ་རྟོགས་མེད་མི་འདི་ཚུ་གིས་ཏེ་སྟོན་ཐངས་འདི་ཁྱོད་གསུང་དོ་བཟུམ་སྦེ་ར་ཨ་ནི་སྦེ་སླབ་པའི་མཛུབ་མོ་པག་རོགས་ཕར་ཡི་འདི་མིག་ཏོ་ཁར་ཡང་སོབ་སོབ་སོབ་སྦེ་འབད་ནི་འདུག་པ་སྨོ་ཤིག་ལགས། དེ་སྦེ་མེན་པར་ཞིན་ན་ཏེ་ཕར་རོགས་སྤྱོད་འཇུག་དང་འཁྲིལ་བ་ཅིན་ཨ་ནི་སོར་མོས་བརྡ་ནི་མི་བྱ་སྟེ་ཟེར་ཨ་ནི་སྦེ་སོར་མོ་ཨ་ནི་སྦེ་པག་སྟེ་སྟོན་ནི་འདི་ཨ་ནི་སྟོན་ནི་ར་མེད་ཟེར་མས་པ། སོར་མོས་བརྡ་ནི་མི་བྱ་སྟེ་ཟེར་སྨོ་ལགས། དེ་ལས་ག་ཅི་ལོ། གུས་དང་བཅས་པའི་གཡས་པ་ཡི་མེན་ལག་པ་དག་ནི་ཀུན་གྱིས་ཀྱང་། གུས་དང་བཅས་པའི་གཡས་པ་ཡི་ལམ་ཡང་དེ་དག་སྟོན་པར་བྱ་ཟེར། ལགཔ་གཡོན་མ་གིས་སྟོན་ནི་མིན་ནུག། ཨ་ནི་མཛུབ་མོ་པ་འདི་སྟོན་ནི་མེད་པས། ག་ལགཔ་གཡོན་མ་གིས་སྟོན་ནི་མིན་ནུག། ལགཔ་གཡས་པ་གིས་སྦེ་འབད་ཞིན་ན་གུས་ཞབས་ཀྱི་སྒོ་ལས་སྦེ་ཨ་ནི་སྦེ་ཏེ་ས་གོ་ཅིག་དྲི་བ་ཅིན་ཨ་ཕར་ལུ་ཨིན་ལགས་ཟེར། ཨ་ལས་ཨིན་མས་ལགས་ཟེར། ཨ་ནི་སྦེ་སྟོན་དགོ་ཟེར་འོང་པ་ལགས་ཨ་ནི་སྦེ། ཏེ་ཨ་ནི་འདི་ཚུ་ལགས། ཏེ་ག་དེམ་ཅིག་ཁག་ཆེ་ཡི་ཏེ་སྨོ་ཤིག་ལགས། གསུངས་ཏེ། གོ་ས་གོ་གནས་རང་ལས་ཆུང་པ་ཅིན་མཛུབ་མོ་པག་སྟོན་རུང་ཁྱད་མེད་ག་ཟེར་དྲི་མི་ཅིག་འདུག་ལགས། ད་དེའི་ཐད་ཁར་འདི་ཏེ་རོགས་ཕར་སྤྱོད་འཇུག་གི་བསླབ་སྟོན་ལམ་སྟོན་དང་འཁྲིལ་བ་ཅིན་ད་རང་ལས་ཆུངམ་ཨིན་རུང་འདྲ་རང་དང་འདྲ་འདྲ་ཨིན་རུང་འདྲ་ཏེ་མཐོ་མཐོ་དབང་ཆེ་དཔོནམོ་ཨིན་རུང་འདྲ་སྨོ། ཏེ་ད་གུས་ཞབས་ཀྱི་སྒོ་ལས་ཏེ་ག་ར་ཨ་ནི་སྦེ་ར་སྟོན་དགོ་པས་ལགས། ཏེ་ད་རང་དང་འདྲ་འདྲ་དང་ཚུ་ལུ་འདི་ཁ་ལས་འདི་གུས་ཞབས་ཀྱིས་མི་དགོ་སྨོ་ཤིག། ཏེ་དེ་འབདཝ་ད་སྟོན་ཐངས་ཀྱི་རྣམ་འགྱུར་འདི་ཕྱག་རྒྱ་འདི་ཏེ་ཨ་ནི་སྦེ་ར་འཇའ་ཆི་ཆི་སྦེ་ཚུལ་དང་མཐུན་སྦེ། ཏེ་འཇའ་ཡང་འཇའ་བ་སྨོ་ཤིག་ལགས། ལགས། ཨ་ནི་སྦེ་འབདཝ་ད་ཏེ་ཨ་ཙི་འདྲོག་ཡི་འདྲོག་སྨོ་པ་སྨོ་རང་གིས་བལྟ་རུང་། ལགས། ད་ཅི་འགོ་བཙུགསཔ་ད་ལུ་རྫོང་ཁ་ལྷབ་མི་འདི་གིས་བརྡ་དོན་སྤྲོད་ལེན་འདི་རྐྱངམ་ཅིག་མེན་པར་ཁེ་ཕན་གཞན་ཡང་ག་ཅི་ཡོད་ཟེརཝ་ད་སློབ་དཔོན་གྱིས་ང་བཅས་ར་གི་བྱ་བ་སྤྱོད་ལམ་ཡང་བཅོ་ཁ་རྐྱབ་ཚུགས་ཟེར། བསམ་པ་སེམས་བསྐྱེད་བཅོ་ཁ་རྐྱབ་ཚུགས་ཟེར། ད་ཨ་ནི་འབདཝ་ད་ལུས་ངག་ཡིད་གསུམ་གྱི་སྤྱོད་པ་གུ་གཞི་བཟུང་སྟེ་གི་སྦེ་སློབ་དཔོན་གྱིས་དཔེ་དང་དོན་སྦྲགས་ཏེ་གི་སྦེ་ར་གསུངམ་ཨིན་པས། བཀའ་དྲིན་ཆེ་ཟེར། ད་བློ་སླབ་ཐངས་དང་མནོ་བསམ་བཏང་ཐངས་བསམ་པ་སེམས་བསྐྱེད་གུ་མ་འགྱོ་བའི་གི་ཧེ་མ་ད་སློབ་དཔོན་གྱིས་ད་རེས་མི་སྡེ་ནང་ལུ་སྡོད་སྤྱི་ཚོགས་ནང་ལུ་སྡོད་སྦེ་སློབ་དཔོན་ཁྱོད་ར་གིས་གསུང་དོ་བཟུམ་སྦེ་ཨིན་པས། འདྲ་མི་འདྲ་ལེ་ཤ་གཟིགསཔ་མས་ཟེར། འདྲ་མི་འདྲ་ལེ་ཤ་མཐོང་ཚུགས་པས་ཟེར། ཨ་ནི་འབདཝ་ད་ད་རེས་མི་སྡེ་གི་གནས་སྟངས་ནང་ལུ་ན་གཞོན་ཚུ་གི་འབད་ཐངས་བྱ་ཐངས་ཚུ་ནང་ལུ་ལུས་ཀྱི་སྒོ་ལས་སྦེ་བཅོ་ཁ་རྐྱབ་དགོ་པའི་གི་ཨ་ནི་ཅིག་འདི་ཐད་རི་བ་རི་རྐྱབ་དགོ་པས་མས། ང་བཅས་ར་གི་ལམ་སྲོལ་འདི་ཉམས་ར་ཉམས་ནུག་འདི་ར་མེདཔ་ཐལ་སོ་ནུག་ཟེར་མི་གི་མཐོང་སྣང་རེ་རེ་གཉིས་གཉིས་ཡོད་པ་ཅིན་ང་གོ་སྐབས་ཅིག་ཨ་ནི་ཕུལ་དགོ་འདྲས་ཟེར། ལགས་ལགས། ད་དེ་འདི་ཏེ་ད་མ་གཞི་ད་ང་བཅས་གཉིས་ཀྱི་གསུང་གྲོས་འདི་ཧ་ལམ་ནང་པའི་གི་ཆོས་གུ་ཤུགས་བཏོན་སླབ་དོ་བཟུམ་སྦེ་འགྱོཝ་མས། ཏེ་དེ་འབདཝ་ད་རོགས་ཆོས་ཀྱི་ཁ་ཐུག་ལས་བཤད་པ་དང་ཏེ་ཨ་ནི་གནང་མི་འདི་ཏེ་རོགས་ད་རེས་ནངས་པ་ད་བླམ་སྤྲུལ་སྐུ་དང་མཁན་པོ་ཏེ་མཁས་པ་ལེ་ཤ་འདུག་སྨོ་ལགས། ཨིན་རུང་ད་ལྟོ་ནཱ་གིས་གསུང་མི་འདི་ང་མནོ་བསམ་ཨ་ནི་སྦེ་ཧང་སྟོང་མོ་བཏང་སྦེ་འབདཝ་ད་ད་ནི་ང་བཅས་འདི་ཚུ་འདི་ནཱ་མི་ནགཔ་དང་འཇིག་རྟེན་ཁྱིམ་པ་གི་སྤྱི་ཚོགས་ནང་འབད་ནི་འདི་གིས་ང་བཅས་ཀྱིས་ཚོར་བ་མ་འདྲཝ་ལེ་ཤ་སྐྱེཝ་མས། མཐོང་སྣང་ལེ་ཤ་མཐོངམ་མས་པ་སྨོ་ལགས། ཏེ་ཨ་ནི་ད་ནཱ་གིས་གསུང་དོ་བཟུམ་སྦེ་ར་ཨིན་མས། ང་བཅས་ན་གཞོན་འདི་ཚུ་ད་ད་རེས་ནངས་པ་མང་ཤོས་ཅིག་ཏེ་རོགས་ཤེས་ཡོན་ད་ལ་ལུ་ཅིག་རྒྱལ་ཁབ་ཕྱི་ཁ་ལས་ཤེས་ཡོན་སྦྱང་བྱོན་སྨོ་ཤིག་ལགས། ཏེ་ལ་ལུ་ཅིག་ང་བཅས་ར་ནང་འཁོད་ར་འབད་རུང་ཏེ་ཨ་ནི་ང་བཅས་ར་གི་ད་རྫོང་ཁ་གི་སྐད་ཡིག་འདི་གནམ་མེད་ས་མེད་དང་དོད་ཅིག་མ་སྐྱེས་པའི་སྒང་ལས་ཏེ་ཆོས་ཚན་གཞན་གུ་ལུ་གཙོ་བོ་བཏོན་ལྷབ་སྦྱང་འབད་བྱོན་མི་འདི་ཚུ་ཨ་ཙི་རེ་ཨ་ནི་སྦེ་ད་ང་བཅས་ར་གི་ཁྱད་ཆོས་བཟང་པོ་འདི་ཚུ་འཐུས་ཤོར་དོ་མེན་ན་ཟེར་མི་ཅིག་ཚོར་སྣང་སྦོམ་སྦེ་ར་བྱུངམ་མས་ལགས། ག་ཅི་སྨོ་ཟེར་བ་ཅིན་ད་ཅི་ང་བཅས་ཀྱིས་བློ་སླབ་དོ་བཟུམ་སྦེ་ད་ཨ་ནི་ལམ་དང་ས་གོ་ཅིག་མ་ཤེས་པར་བྲིས་ཏེ་འབད་ཟེར་ཅི་རུང་སྟོན་ཐངས་འདི་ཨ་ནི་སྦེ་སྨོ་ཤིག་ལགས། ཏེ་དེ་ལས་ཡང་ཡུལ་གོང་མ་ལུ་གནམ་མེད་ས་མེད་གུས་ཞབས་སྦེ་བསྐྱེད་མ་ཚུགསཔ་བཟུམ་སྦེ་བསྐྱེད་མ་ཤེསཔ་བཟུམ་སྦེ་མ་པ་ནང་ན་ལས་ར་མ་བསྐྱེདཔ་ད་ཨ་ནི་བཟུམ་འདི་མེན་མས་པ། ཏེ་དེ་འབདཝ་ད་ཨ་ནི་ཧེ་མ་སློབ་སྦྱོང་འདི་མ་འབད་བའི་སྒང་ལས་ཏེ་མི་ཤེས་པ་ནི་སྨོ་ཤིག་ལགས། ཏེ་དེ་ལས་ཏེ་ལམ་སྟོན་བསླབ་བྱ་འདི་ནང་མེད་པའི་སྒང་ལས་ཏེ་ཧ་མ་གོ། ཏེ་ཧ་མ་གོ་ད་ཕར་འབད་ནི་ཅིག་གདོང་ཁར་ལྷོད་པའི་སྒང་ལས་འབད་དགོཔ་ར་ཐལ་བའི་སྒང་ལས་ཏེ་ཨ་ཙི་ཙི་ང་བཅས་ར་གི་སྔར་སྲོལ་ད་ཆོས་དང་ལམ་སྲོལ་ལས་མར་ཆད་དེ་འོང་མི་གི་ད་སྲོལ་བཟང་པོ་འདི་ཚུ་ཏེ་ད་ཅི་ང་བཅས་ཀྱིས་གསུང་གྲོས་གནང་དོ་བཟུམ་གྱི་ཁྱད་ཆོས་འདི་ཚུ་ཏེ་དུམ་གྲ་རེ་ཏེ་མ་མཁྱེནམ་མ་བྱུང་བའི་གི་ཐོག་ལས་སྦེ་འཐུས་ཤོར་འགྱོཝ་མེན་ན་ཟེར་མི་ཚོར་སྣང་འདི་ཏེ་བཅོ་ཁ་རྐྱབ་དགོ་པའི་ལེ་ཤ་ར་ཚོརཝ་མས་ལགས། ཏེ་རྐྱབ་ད་ལུ་ད་ད་ཅི་ཞུ་དོ་བཟུམ་སྦེ་རྐྱབ་ས་འདི་ས་གོ་འདི་ཕྱིསཔ་མས་པ་ཏེ་སྨོ་ཤིག་ལགས། ཨིན་པས་ཨིན་པས། ཏེ་ཨ་ནི་ད་རྐྱབ་དགོཔ་འདི་ལེ་ཤ་འདུག། རྐྱབ་ས་ས་གོ་འདི་ཕྱིསཔ་མས་ཟེར། ལགས་ལགས། ད་ང་ར་བཟུམ་ཅིག་འབད་བ་ཅིན་བརྡ་བརྒྱུད་པའི་ཕྱག་ཞུ་འབདཝ་ད་ལུ་མི་ཤེསཔ་མཐོངམ་དང་གཅིག་ཁར་ལུ་འབྲེལ་བ་འཐབ་སྟེ་ཕྱག་ཞུ་ནི་གི་གོ་སྐབས་རེ་ཐོབ་པས་ཟེར། ཏེ་ན་གཞོན་ཚུ་གི་སྦུག་ན་འཛུལ་ཏེ་གི་སྦེ་ལས་རིམ་རེ་བཟོ་དགོཔ། དེ་ལས་ཨ་ནི་བཟུམ་མའི་གི་ཞལ་འཛོམས་ནང་ལས་ཕར་བཅའ་མར་གཏོགས་འབདཝ་ད་ནི་ཁྱོད་ར་གི་ཁ་ཐུག་ལས་ཉན་ད་དོ་ཟེར། ཏེ་ཕམ་ཚུ་གིས་ག་ཅི་གསུངམ་མས་ཟེརཝ་ད་པ་འདི་གང་ང་བཅས་འབད་མི་འདི་ད་ད་རེས་ནངས་པའི་ན་གཞོན་ཚུ་གི་འདི་མནོ་ཐངས་ར་མི་འདྲ་ཟེར། ཏེ་ན་གཞོན་ཚུ་ལུ་ཏེ་ཨ་ཙི་རེ་སླབ་འབདཝ་ད་ན་གཞོན་ཚུ་གིས་དེ་རུ་ཁུངས་ཅིག་བཀལ་ཉན་མི་བཏུབ་པས་ཟེར། ད་རེས་ཏེ་རྒྱལ་ཁབ་གནམ་ལངས་ག་ར་ཏེ་བཟོ་འཛམ་གླིང་རྒྱལ་སྤྱི་གི་གཅིག་གྱུར་འདི་ཚུ་ཨ་ནི་སྦེ་འོང་འབདཝ་ད་འཛམ་བུ་གླིང་གི་ལུགས་སྲོལ་སྒྲིག་ནི་མ་གཏོགས་ཏེ་ང་བཅས་ར་འབྲུག་པ་གི་ལུགས་སྲོལ་ཟེར་མ་པ་ན་གཞོན་ཚུ་གིས་ང་བཅས་ར་གི་རྒྱལ་ཁབ་ཀྱི་རང་དབང་སྲུང་སྐྱོབ་ཚུ་གུ་མནོ་བསམ་མ་བཏངམ་འདི་མེན་སྨོ་ཟེར། ཨིན་རུང་ད་ལྟོ་ལོ་ན་ཆུང་དྲགས་འདི་གིས་ཁོང་གིས་མནོ་བསམ་ཨ་ནི་ཚུ་འདི་མི་བཏང་པས་པ་ལགས། ཨ་ནི་འབདཝ་ད་ད་ལྟོ་མ་བློ་སླབ་ཐངས་དང་མནོ་བསམ་བཏང་ཐངས་གུ་མ་འཛོལ་བའི་གི་ཧེ་མ་ཏེ་སྤྱིར་བཏང་གི་ཁུངས་ཅིག་སློབ་དཔོན་གྱིས་ཨ་ནི་ཅིག་བཀའ་དྲིན་བསྐྱང་གནང་ཟེར། ད་ཕམ་རྒན་ཤོས་ཚུ་གིས་འབད་མི་འདི་ང་བཅས་ར་གིས་ལག་ལེན་འཐབ་སྟེ་གི་སྦེ་ནཱ་ལས་ཕར་འཕྲོ་མཐུད་དེ་གི་སྦེ་གནས་མ་ཚུགས་པ་ཅིན་མ་འོངས་པ་ཁྱོད་ར་ན་གཞོན་ཚུ་ང་བཅས་བཟུམ་མའི་གི་ས་གོ་ནང་ལྷོདཔ་ད་ཁྱོད་ལུ་ཉེན་ཁ་ཨ་ནི་ཡོད་ཟེར་མི་ཅིག་སློབ་དཔོན་གྱིས་གསུངས་པ་ཅིན་ཨ་ནི་ཅིག་ཕན་ནི་འདྲས་ཟེར། ལགས་ལགས། ད་མ་པ་དེ་འདི་ད་ནཱ་སློབ་དཔོན་ཁྱོད་ར་གསུང་དོ་བཟུམ་སྦེ་ཡོདཔ་ཅིག་ང་བཅས་ར་མང་ཤོས་ཀྱིས་ར་ཤེས་ས་དང་མཐོང་ས་མེད་པ་སྨོ་ལགས། ཏེ་གཅིག་འདི་ང་བཅས་ཀྱིས་ད་མནོ་བསམ་ག་ཅི་བཏང་དགོ་པས་ཟེར་བ་ཅིན་ཨ་ནི་མི་རབས་སོ་ཡི་སོ་ཡི་འོངམ་ད་ཏེ་དེ་དང་འཁྲིལ་དེ་ལས་ད་ད་ཅི་གོང་ལས་ཞུ་དོ་བཟུམ་སྦེ་འཛམ་གླིང་གཅིག་གྱུར་གྱི་གནས་སྟངས་འདི་རུང་ཚར་གཅིག་བ་ཚར་གཅིག་ཡར་རྒྱས་གོང་འཕེལ་ཐད་མ་འདྲཝ་མ་འདྲཝ་སྦེ་འོང་། ཏེ་དེ་ལས་དེ་བཟུམ་སྦེ་ང་བཅས་རའི་གི་རྒྱལ་ཁབ་ནང་འབད་རུང་ནང་འཁོད་ལུ་ཏེ་དེ་ལས་འགྱུར་འགྲོས་ལེ་ཤ་འགྱོཝ་མས་པ་སྨོ་ཤིག་ལགས། ཏེ་ཨ་ནི་འདི་དང་བསྟུན་ཏེ་གི་སྦེ་ང་བཅས་ཀྱི་མི་རབས་ད་མི་རབས་དང་ཕུ་ང་བཅས་ཀྱི་ཨ་རྒས་ཨང་རྒས་ཚུ་གི་སྐབས་འདི་ང་བཅས་ཕམ་ཚུ་གིས་ཅོག་ར་འཐདཔ་སྦེ་ལག་རྩལ་རྐྱབ་མི་ཚུགས་པས། ང་བཅས་ཕམ་ཚུ་གི་སྐབས་འབད་མི་འདི་ང་བཅས་ཀྱིས་ཅོག་ར་འཐདཔ་སྦེ་ལག་རྩལ་རྐྱབ་མི་ཚུགས་པས། ཏེ་དུམ་གྲ་རེ་སོ་ཡི་སོ་ཡི་འགྱོཝ་མས། དེ་འབདཝ་ད་ད་ང་བཅས་ཀྱིས་ག་ཅི་ཐག་བཏང་ནི་མེནམ་ཟེར་བ་ཅིན་ཧེ་མ་ལས་ང་བཅས་ར་གིས་གནམ་མེད་ས་མེད་ལག་ལེན་འཐབ་སྟེ་སྡོད་པའི་གི་ཁར་ལུ་ང་བཅས་ཀྱི་རྒྱལ་ཁབ་དང་མི་སེར་ལུ་གནམ་མེད་ས་མེད་ཕན་ཐོགས་ཡོད་པའི་གི་ཁྱད་ཆོས་བཟང་པོ་འདི་ཚུ་ད་ག་ཅི་ལོ་ཁ་ཨོམ་ས་མ་ཎི་བགྱང་མ་རུང་ཐུགས་སུ་གདོན་འདི་གཙོ་བོ་ཟེར་སླབ་དོ་བཟུམ་སྦེ་གཙོ་བོ་ར་ང་བཅས་རའི་གི་རྒྱལ་ཡོངས་སྐད་ཡིག་འདི། ཏེ་རྒྱལ་ཡོངས་སྐད་ཡིག་འདི་ར་མ་ཉམས་པ་དང་ཟེར་འབད་ད་པ་ཅིན་དེ་ནང་ལས་ག་ནི་ཕར་ཤེས་བཞགཔ་མས་པ་ཏེ་སྨོ་ཤིག་ལགས། ཆོས་ཡོན་དེ་གིས་ཤེས་བཞགཔ་མས། ལམ་སྲོལ་བཟང་པོ་ཚུ་ག་ར་དེ་གིས་ཤེས་བཞགཔ་མས། ཏེ་དེ་ལས་ཁྱད་ཆོས་བཟང་པོ་འདི་ཚུ་ག་ར་དེ་ལས་བརྟེན་ཏེ་གི་སྦེ་ཧ་གོ་ཚུགས་པས་སྨོ་ཤིག་ལགས། ཏེ་ཨ་ནི་འབདཝ་ད་ད་ང་བཅས་ར་གི་མ་འོངས་པའི་ན་གཞོན་ཚུ་གིས་འབད་རུང་ཏེ་ཕམ་ཚུ་གིས་གསུང་མི་འདི་གཙོ་བོ་ར་ཐབས་འདི་སྒྲིང་སྒྲི་སྦེ་བཟུང་ར་དགོ་པ་ཅིན་རྒྱལ་ཡོངས་སྐད་ཡིག་འདི་ར་དང་ཟེར་སྦེ་སློབ་སྦྱོང་འབད་ན་སྤྲོ་བ་སྐྱེད་གནང་ཟེར་མི་འདི་ར་མས་པ་ལགས། ངེའི་ཁ་ཐུག་ལས། ལགས། ད་མ་ང་བློ་སླབ་ཐངས་དང་མནོ་བསམ་བཏང་ཐངས་གུ་རིགས་བསྒྲེས་ཏེ་གི་སྦེ་སློབ་དཔོན་ལུ་དྲི་བ་ལོགས་སུ་སྦེ་ཞུ་དགོ་ནི་མས། ད་ལྟོ་གི་ནང་ལུ་སྐད་ཡིག་འདི་ལྷབ་མི་འདི་གིས་བློ་སླབ་ནི་ལུ་རྐྱངམ་ཅིག་མེན་ཟེར། ང་བཅས་ར་གི་བྱ་བ་སྤྱོད་ལམ་བསམ་པ་སེམས་བསྐྱེད་ཚུ་ཡང་ཕན་ཐོགས་ཟེར། བསམ་པ་སེམས་བསྐྱེད་དང་བྱ་བ་སྤྱོད་ལམ་གྱི་ལོ་རྒྱུས་སླབ་འབདཝ་ད་དང་པ་ར་སློབ་དཔོན་གྱི་ཁ་ཐུག་ལས་ལུས་ཀྱི་སྒོ་ལས་འབད་ཐངས་བྱ་ཐངས་ཚུ་ཁག་ཆེ་ཟེར། དེ་ཡང་སྐད་ཡིག་ལས་བརྟེན་ཏེ་གི་སྦེ་ལྷབ་དགོ་ཟེར། དེ་ཚུ་ཕར་ཆོས་ཀྱི་ཁ་ཐུག་ལས་སྒྲིག་ལམ་ང་བཅས་ར་གི་ལམ་སྲོལ་ཕ་མེས་ཀྱི་བསླབ་བྱ་ལམ་སྟོན་ཚུ་ཡང་དེ་སྦེ་གནང་པས་ཟེར་སློབ་དཔོན་གྱིས་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ད་མ་ཡང་འཕྲོ་མཐུད་དེ་སྦེ་བཀའ་དྲིན་བསྐྱང་དགོ་ནི་མས་ལགས། སློབ་དཔོན་བློ་སླབ་ཐངས་དང་མནོ་བསམ་བཏང་ཐངས་གུ་ལས་ཕར་གྲོས་བསྡུར་གྱི་རིམ་པ་འཕྲོ་མཐུད་དེ་གི་སྦེ་འབད་དགོ་ནི་མས་ཟེར། ལགས་ད་ལྟོ་ལགས། གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ལགས། གནས་ཚུལ་གྱི་ཤུལ་ལས་འཕྲོ་མཐུད་དེ་གི་སྦེ་ཕུལ་འོང་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ལས་གླ་འཁོར་ཐོ་བཀོད་འབད་ནི་དེ་གནས་སྐབས་ཅིག་གི་རིང་བཀག་འཛིན་འབད་ཡོད་བཞིན་དུ་ད་ལས་ཕར་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་བཀག་འཛིན་འབད་དེ་ར་བཞག་འོང་ཟེར་ཨིན་མས། ཨིན་རུང་གླ་འཁོར་ཐོ་བཀོད་དེ་ཁྱད་རིག་ཅན་གྱི་དེད་གཡོགཔ་གི་ཆོག་ཐམ་ཆགས་མི་དང་ཁྱད་རིག་ཅན་གྱི་དེད་གཡོགཔ་གི་སྦྱོང་བརྡར་ཚང་མི་གིས་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་གླ་འཁོར་མཁོ་མངགས་འབད་མི་ཚུ་གིས་ཐོ་བཀོད་འབད་ཆོག་ནི་ཨིན་མས། ཐོ་བཀོད་འབད་ནི་གི་དོན་ལུ་ངོས་འཛིན་ཅན་གྱི་ཚོང་འབྲེལ་པ་ལུ་སྔོན་བྱིན་མ་དངུལ་སྤྲོད་མི་གི་འབྱོར་བརྡ་འདྲ་དང་ཨིན་བོའིསི་དང་ཁྲལ་བཏབ་པའི་ལག་ཁྱེར་ཚུ་དགོ་ཟེར་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ཨིན་པ་ཅིན་གོང་འཁོད་བཀག་འཛིན་འབད་བའི་གནད་དོན་གྱི་གྲས་ཁར་མི་ཚུད་ཟེར་ཨིན་མས། ལམ་ལུགས་དང་འཁྲིལ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྱད་རིག་ཅན་གྱི་དེད་གཡོགཔ་གི་དོན་ལུ་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ནེ་ཚེ་ཚེ་འདི་མིན་ནུག་ཟེར་ཁོ་ར། ལཱ་ཆུང་ཅིག་གི་དོན་ལས། ཝའེ་ཚ་ར་འབད་ད། ཝའེ་ཀིམ། ཨེ་བུ་ཀིམ། ནེ་མ་འབད་ཝའེ། ཁོ་སི་པོན་སར་འབད་མི་གིས་ཨ་ནི་ཅིག་སི་པོན་སར་འབད། ལཱ་ནེ་ཚེ་ཚེ་བཞག་ཁྱོད་ནཱ་སྤྲོ་སྟེ་འབད་རུང་སྨོ། ཆུ་ཡ། ཆུ། ཨོ་ཨ་ཞང་། ངེ་ཚུ་གི། ངེ་ཚུ་གི་ཨ་ཞང་། ཨོའི་བསྟན་འཛིན། ག་ཅི་འབད་ཁྱོད་ཙམ་ཅིག་རོ་མེན་ཊིག་སོ། ངེ་སི་ཨ་ནི་གེམ་འདི་ཚེ་ཁོའི་ལཱ་གིས། ང་བཅས་ནི་ཨིམ་པོར་ཊེནཊ་ཌེ་ཨིན་ས་ད་རེས་ང་ནི་ལུ་འགྱོ་མི་ཟེར་གོ་ད་མས། ཨ་ཁྱོད་མི་ཟེར། ཡུ་ནིག་བོའིསི་སི་ཛན་3་གི་གི་གརེནཌ་ཕི་ན་ལེ་མར་ཅང་ཡུལ་པཱརཀ་ནང་ཨིན་མེན་ན་ཏེ། ཨ་ནི་ལས་ནི་ཕར་འགྱོ་བཅུག་མས། Sponsors are from New Zealand གི་ཊོཔ་ཀོ་ལེ་ཇེས་ཨིན་པ་ཏེ། ICL, YOVI, NZTC། ཏེ་ཤོ་ཡང་གནམ་མེད་ས་མེད་གརེནཌ་འབད་ནི་མས། ཊིཀ་ཊོཀ་ལའིབ་ནང་རྐྱངམ་ཅིག་མེན་པར་BBS ལའིབ་བོརོཌ་ཀཱསཊ་ཡང་འབད་ནི་མས། ཨེ་ཨ་ནི་ཨིན་པས། ང་ཤར་མ་ཤེས་ཏེ། ཏེ་འོ་དེ་སེམས་ཤིག་འབད་དེ་ནི་མེན་པར་ཤོག་ང་བཅས་རེ་ཌི་འབད་འོང་འགྱོ་གེ། ཏེ་ང་བཅས་ནི་ཡང་ཡུ་ནིག་བོའིསི་སི་ཛན་3གྷི་རེནཌ་ཕི་ན་ལེ་ནང་ལུ་བཅའ་མར་གཏོགས་འོང་དོ། ང་གུ་ཚུ་ཡང་མཇལ་ནི། འགྱོ་གེ་མེན་ན། འགྱོ་གེ། Unique Voice Season 3 brought to you by EDM ECPF གི་གྷི་རེནཌ་ཕི་ན་ལེ་འདི་14October ནང་ལྕང་ཡུལ་པཱརཀ་ནང་སྦེ་འགོ་འདྲེན་འཐབ་སྟེ་ཡོདཔ་ལས་ག་ར་གཟིགས་པར་བྱོན་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་རྔ་བིའི་ཕུག་གི་ས་གནས་ས་ཁོངས་འཆར་གཞི་བཟོ་ནིའི་དོན་ལུ་སྤྱི་ཟླ་10པའི་སྤྱི་ཚེས་1ལས་འཆར་གཞི་དང་འབྲེལ་བའི་ལཱ་ཚུ་མཇུག་མ་བསྡུ་ཚུན་ཚོད་ས་གནས་འདི་ནང་ལུ་བཟོ་སྐྲུན་གྱི་ལཱ་འབད་ནི་ཚུ་བཀག་ཆ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། ད་འདི་སྒོ་ཕྱེ་སོང་སོང་ཨ་ལོ། ཝའེ་ཀརྨ་ཨིན་མས་ཏེ། མཐོང་ཡི་པ་ཡ་ན་དེ་སྦེ་ར་ཤེས་པས། ད་རེས་འབདན་གནམ་མེད་ས་མེད་ཅང་ཤེས་ནི་ར་འབད་ཡོད་ཁོ་རེ། ག་དེ་འབདཝ་ད་ཁྱིམ་འདི་ཚུ་ག་ར་གནམ་དགུན་ནང་ཏེ་གནམ་བྱཱར་བཟུམ་སྦེ་ཁྱོད་ཅག་ག་ར་སོབ་ཁྲེ་ཁྲེ་གྱོན་སྦེ་ཁྱིམ་ཚུ་ག་དེ་སྦེ་སྡོད་ཚུགས་སྨོ་ཨ་ནི། ག་དེ་སྦེ་སྡོད་ཚུགས་པ་ཏེ་ཨ་ནཱ་བལྟ་ཤིག་ཁོ་རེ། ཊེ་སི་ཧི་ཊར་ལས་བརྟེན་ཏེ་ཨིན་མས། དེང་སང་གི་དུས་དང་བསྟུན་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་ཡོད་པའི་ཊེ་སི་ཧི་ཊར་ཟེར་མི་ཚུ་གོང་འཕེལ་མངམ་སྦེ་འགྱོ་ཡོད་པའི་ཡུ་རོབ་རྒྱལ་ཁབ་ཚུ་ནང་ལས་ནང་འདྲེན་འབད་ཡོདཔ་ཨིནམ་ད་འདི་ཚུ་ཡང་ཚོང་འདྲེན་པ་རང་རང་སོ་སོའི་གདམ་ཁ་དང་འཁྲིལ་ཏེ་གློག་ཤུགས་ཀྱི་ཚད་ཝཊ་2000ལས་3000ཚུན་གྱི་བར་ན་སྦེ་ཡོདཔ་ཨིན། ཊེ་སི་ཧི་ཊར་འདི་ཌི་ཇི་ཊ་ལའིཛ་ཟེར་ཨང་གནས་ཅན་སྦེ་བཟོ་སྐྲུན་འབད་ཡོདཔ་ལས་འདི་ལུ་ཝའི་ཕའི་མཐུད་འབྲེལ་འབད་བཏུབ་མ་ཚད་གློག་ཤུགས་སེང་ཕབ་འབད་ནི་དང་གློག་ཁྲལ་བཏབ་ནི་གི་མཐུན་རྐྱེན་ཚུ་ཡང་ཡོདཔ་ཨིན། གོང་ཚད་ཡང་རན་ཏོག་ཏོ་སྦེ་ཡོད་པའི་ཁར་ལོ་ངོ་གཅིག་གི་ཝེ་རན་ཊི་ཡང་ཡོདཔ་ལས་བརྟེན་བཞེས་ནི་གི་དོན་ལུ་ཐིམ་ཕུག་ཁྲོམ་སྡེའི་འགྲུལ་འཁོར་བཱས་བཞག་སའི་གདོང་ཕྱོགས་ལུ་ཡོད་པའི་ཀུ་ཤུ་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། The Unique Voice. སྐུ་གཟུགས་བཟང་པོ་ལགས། The Unique Voice ཟེར་བའི་ལས་རིམ་ནཱ་ཆ་ཁྱབ་ཀྱིས་གསན་ཡང་གསན་གསནམ་སྨོ། གཟིགས་ཡང་གཟིགས་གཟིགསཔ་འོང་ལགས། ཨིན་རུང་ཡང་ང་བཅས་བརྙན་ཐུང་གི་ལས་རིམ་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཊིཀ་ཊོག་གི་ཐོག་ལས་ཕུལ། ཨིན་རུང་ར་དུས་ཅི་ང་བཅས་ཀྱི་ལས་རིམ་མཐའ་དཔྱད་འགྲན་བསྡུར་འོགམ་དང་མཐའ་དཔྱད་འགྲན་བསྡུར་འདི་འབད་བ་ཅིན་འབྲུག་གི་རྒྱང་བསྒྲགས་ལས་འཛིན་གཉིས་པ་གི་ཐོག་ལས་སྦེ་བརྙན་ཐུང་གི་ལས་རིམ་སྦེ་བརྐྱངས་སྤེལ་ཕུལ་ནི་ཨིན་ལགས། དེ་མ་ཚད་ང་བཅས་རའི་མི་སྡེ་བརྡ་བརྒྱུད་ཕེསི་བུཀ་ཊིཀ་ཊོག་ཡུ་ཊུབ་ནང་ལུ་བརྙན་ཐུང་སྦེ་ཕུལ་དོ་ཟེར་ཞུ་དོ་ལགས། ས་གོ་འདི་བཟུམ་ཅིག་འབད་བ་ཅིན་ཐིམ་ཕུག་ལུ་ཆགས་ཏེ་ཡོད་མི་ལྕང་ཡུལ་པཱརཀ་ནང་ལུ་ཕུལ་དོ་ཟེར་ཞུ་དོ་ལགས། སྤྱི་ཟླ་10པའི་སྤྱི་ཚེས་14ལུ་ང་བཅས་རའི་ལས་རིམ་འདི་ཕྱི་རུ་ཆུ་ཚོད་6ལས་སྦེ་འགོ་བཙུགས་9ཚུན་གྱི་བར་ན་ལུ་སྤྱན་འབུལ་ཕུལ་ནི་ཨིན། འདི་ནང་ལུ་ང་བཅས་འབྲུག་མི་ཡོངས་ཀྱིས་བྱོན་གནང་འོང་མནོ་བའི་རེ་བ་ཡོད། Idiom Happiness Education Consultancy. པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུངས་ཚོང་སྦེ་བཞེས་དགོ་རུང་རེམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོག་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མའི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བརྗེ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། Britannia, The Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་ཨེ་པོ་ལོ་བྷུ་ཊཱན་ཨིན་སི་ཊི་ཊིའུཊ་ཨོཕ་ནར་སིང་དང་ཤོ་པརསི་སི་ཊོར་གྱི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771-4752ཀྱི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱེད་ཚོགས་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱེད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གྱི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌི་ཡོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཨོ་གཡང་སྐྱིད། ཁྱོད་ཕར་ཁ་གི་གོ་ལ་དང་མཆོད་ཆས་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆས་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་གཞི་ཚོགས་དང་སི་ཊི་མཱལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། གཞུང་གྲྭ་ཚང་གི་མཚམས་དཀོན་མཆོག་གི་བབས་པའི་ས་བབས་ལྷ་ཁང་གི་ཉེ་འདབས་ལུ་སྦེ་རང་ཟླ་8པའི་ཚེས་11ལས་ཟླཝ་9པའི་གནམ་གང་ཚུན་ལོ་འདི་ར་ནདཔ་ཚུ་ལུ་ཞབས་ཏོག་ཕུལ་ནི་ཨིནམ་ལས་དེ་ཁར་བྱོན་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་ཐུགས་བཞེད་གནང་སྟེ་ཤ་དང་ཆང་བཞེས་མ་གནང་ཟེར་ཞུ་ནི་དང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17355193གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་2026ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐབ་ཅ་ཆས་བཀྲམ་སྤེལ་དང་སྦྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་སོར་ཏེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོ་འདི་ལ་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་7གྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་འཛིན་མཐའ་རིག་སློབ་སྡེ་གིས་ན་གཞོན་འདི་ཚུ་ལུ་ཐགས་འཐག་ནི་འདི་འཇམ་ཏོང་ཏོ་བཟོ་ནི་གི་དོན་ལས་མཐོ་རིམ་སློབ་གྲྭ་འདི་ཚུ་དང་གཅིག་ཁར་མཉམ་འབྲེལ་འབད་དེ་སྦེ་ཐགས་འཐག་ནི་གི་ཅ་ཆས་ཀྱི་དཔེ་སྟོན་ཅིག་བཟོ་ནུག། དགེ་ལེགས་ཕུག་ལས་ཀོག་ར་ཇར་དང་བསམ་རྩེ་ལས་བ་ན་ར་དང་ཐོན་མི་གི་རེ་ལི་གི་ལམ་སེལ་ནི་གི་ལཱ་འདི་ཚུ་ད་རེས་ཀྱི་རྩིས་ལོ་ནང་ལུ་འགོ་བཙུགས་ཚུགས་པའི་རེ་བ་འདུག། སྙན་ཞུ་དང་འཁྲིལཝ་ད་འབྲུག་མི་གནས་སྤོ་སྟེ་སྦེ་ཕྱིའི་རྒྱལ་ཁབ་འདི་ཚུ་ནང་འགྱོ་ནི་ལས་འགྱོ་ནི་འདི་མར་ཕབ་འབད་ནི་དང་རིག་རྩལ་འདི་ཚུ་ཉེན་སྲུང་འབད་ནི་གི་དོན་ལས་རྒྱལ་ཁབ་ཀྱི་སྲིད་བྱུས་འདི་ཚུ་ལེགས་སྒྱུར་འབད་དགོཔ་འདུག་ཟེར་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དང་རྒྱལ་པོའི་ཤེས་ཡོན་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གིས་སྦེ་རྒྱལ་འཛིན་འཐག་རིག་སློབ་སྡེ་དང་གཅིག་ཁར་མཉམ་འབྲེལ་འབད་དེ་དེང་སང་གི་ཐག་འཐག་ནི་གི་ཅ་ཆས་དང་གློག་རིག་བཟོ་བཀོད་ཀྱི་དཔེ་སྟོན་ཅིག་བཟོ་ནུག། དེ་གིས་སྦེ་ཐག་འཐག་ནི་གི་ལཱ་འདི་ཚུ་འཇམ་ཏོང་ཏོ་བཟོ་སྟེ་སྦེ་ན་གཞོན་འདི་ཚུ་གི་ནང་འཁོད་ལུ་གསར་གཏོད་དང་ཐག་འཐག་ནི་ནང་ལུ་སེམས་ཤུགས་བྱིན་ཚུགས་པའི་རེ་བ་འདུག། ཏེ་དེ་རང་ལུགས་ཀྱི་ཅ་ཆས་འདི་ཚུ་ལག་ལེན་འཐབ་སྟེ་སྦེ་ཐག་འདི་ཚུ་འཐག་ནི་འདི་ལཱ་ཁག་ཡོདཔ་མ་ཚད་དུས་ཚོད་འགོར་དོ་ཡོདཔ་ལས་ན་གཞོན་འདི་ཚུ་གིས་སྤྲོ་བ་ཆེམ་ཅིག་ར་མི་བསྐྱེད་དོ་ཡོདཔ་ཨིན་མས། ཏེ་དཔེ་སྟོན་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡོདཔ་ད་མི་དབང་རྒྱལ་ཡུམ་མཆོག་རྒྱལ་འཛིན་འཐག་རིག་སློབ་སྡེ་གི་སྐྱབས་འཛིན་ཨིན་མས། དེང་སང་གི་ཐག་འཐག་ནི་གི་དཔེ་སྟོན་འདི་ཡང་འཕྲལ་ཁམས་ཅིག་ཁར་འཐག་མཁས་མི་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་བཟོ་ཡོདཔ་ཨིན་མས། ཏེ་དཔེ་སྟོན་འདི་ནང་སྐྱེསཔ་ཚུ་སྤུས་ཚད་དང་ལྡནམ་སྦེ་འཁྱེར་ནི་དང་གོང་ནི་གི་མཐུན་རྐྱེན་ཚུ་བརྩིས་ཏེ་འཕྲུལ་ཆས་མ་འདྲཝ་ཚུ་ཡོདཔ་ལས་དུས་ཚོད་ཀྱི་ཁེ་ཕན་དང་མཐུན་རྐྱེན་མང་སུ་སྦེ་བཏོན་ནི་ནང་ཕན་ཐོགས་འབྱུང་ནི་ཨིན་མས། ང་བཅས་ཡུཐ་འདི་ཚུ་ཨེས་པེ་ཤ་ལི་ད་ལྟོ་ཁོང་ཚུ་mostly like back pain འོང་མས, difficult འདུག་སླབ་སྦེ་ཁོང་ཚུ་ཨེམ་ཅིག་ང་བཅས་ཀལ་ཅར་ཨེམ་ཅིག་རིཆ་ཨིན་མི་འདི་ཁོང་གིས་ཨིན་ཊ་རེསཊ་མི་བསྐྱེད་པས། ང་བཅས་འདི་ཨ་ནི་ང་བཅས་ཨི་ཟི་བཟོ་ཡི། སོ་བོ་ཌི་འདི་ཚུ་ཨ་ནི་ཤིཕཊ་སིས་ཊམ་བཟོ་བཏུབ་སྦེ་ཀམ་ཕོར་ཊེ་བཱལ་བཟོ་སྦེ་སོ་དེཊ་ང་བཅས་བེཀ་པེན་ཨར་ཊི་སཱན་ཝི་ཝར་འདི་ཚུ་བེཀ་པེན་མ་ཐུབ། དེ་བཟུམ་སྦེ་རྒྱལ་པོ་གཞུང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ཡང་གློག་རིག་གི་བཟོ་བཀོད་དཔེ་སྟོན་ཅིག་བཟོ་སྟེ་འདུག། ཏེ་དཔེ་སྟོན་འདི་གིས་ཐག་འཐག་མི་ཚུ་ལུ་ཐག་གི་བཟོ་བཀོད་ཚུ་གློག་རིག་བརྒྱུད་དེ་བཟོ་ཚུགས་དོ་ཡོདཔ་ལས་ལཱ་ཚུ་མགྱོགས་སུ་ཅིག་སྦེ་འབད་ནི་དང་སེལ་བ་མེདཔ་སྦེ་འཐག་ནི་ནང་ཕན་ཐོགས་ནི་ཨིན་མས། ཊེགསི་ཊའིལ་ཐད་ཁར་འདི་ང་བཅས་ཀྱི་ནཱ་ཨ་ཊི་དང་ག་ར་གི་ཨ་ནི་ཨིན་མས་ལགས། ག་ཅི་སླབ་དགོ་ཀོན་སཱན་ཅིག་ཨིན་མས་ལགས། ཨ་ནི་མགྱོགས་པ་ར་ཨ་ནི་ཡུཐ་ཀྱི་ཨིན་ཊ་རེསཊ་འདི་འགྱུར་དོ་འདུག་ཟེར་མས་པ་ལགས། སོ་ཨ་ནི་འབད་ནི་དེ་གིས་ཨ་ནི་ཌི་ཛའིན་སི་ཊུ་ཌིའོ་འདི་ཡུཛ་བྱ་བ་ཅིན་འདི་ཨ་ནི་ཁོང་ཚུ་ཀྲི་ཨེ་ཊི་བི་ཊི་ཨ་ནི་བཟུམ་རྩེདམོ་རྩེ་དོ་བཟུམ་ཅིག་སྦེ་ར་འབད་ཚུགས་པ་ལགས། སོ་ནཱ་ཊེགསི་ཊའིལ་ཅིག་ཕྱེ་མོ་ཊིཕ་ཅིག་ཌོ་འབད་དེ་ལས་ཕར་ཚུར་བལྟ་ཨ་ནི་འབད་བ་ཅིན་ཨི་ཝན་དོ་ཁོང་ཚུ་གིས་ཕར་འཐག་འཐགཔ་མ་ཚུགས་རུང་ཊེགསི་ཊའིལ་ཌི་ཛའིན་ཅིག་འབད་བ་ཅིན་ཡུཐ་ནང་འདི་གནམ་མེད་ས་མེད་ཕན་ཐོགས་པས་ཟེར་ལགས། རྒྱལ་འཛིན་འཐག་རིག་སློབ་སྡེ་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་འདི་གིས་ཐག་འཐག་མི་ཚུ་ལུ་ཐག་ཚུ་འཐག་ནི་འདི་འཇམ་ཏོང་ཏོ་འོང་ནི་ཨིནམ་མ་ཚད་འབྲུག་པའི་ཐག་འཐག་ནི་གི་སྲོལ་འདི་ཡང་ཉམས་མ་བཅུག་པར་བཞག་ནི་ནང་ཕན་ཐོགས་འོང་ཟེར་ཨིན་མས། ཏེ་ཁོང་གིས་འབད་བ་ཅིན་ཐག་འཐག་ནི་གི་ཅ་ཆས་དང་ཐབས་ལམ་ཚུ་དེང་སང་གི་གནས་སྟངས་དང་མཐུནམ་སྦེ་བཟོ་མི་འདི་གིས་ན་གཞོན་མང་སུ་ཅིག་གིས་ཐག་ཚུ་འཐག་ནི་ནང་སྤྲོ་བ་བསྐྱེད་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་སྦེ་བཟོ་བཞག་པ་གིས་མི་བཏུབ། དེ་ལག་ལེན་འཐབ་ད་ལུ་སྐྱོན་མེད་པ་སྦེ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་དགོ་པས། ཨ་ནི་གི་དོན་ལུ་ང་བཅས་ཀྱིས་ད་རུང་ཞུན་དག་ལེགས་ཤོམ་སྦེ་ར་ཐག་བཅད་ལེགས་ཤོམ་སྦེ་ར་འབདཝ་ཅིན་ཏེ་དེ་ལས་སྦེ་ང་བཅས་ཀྱིས་ད་དེ་ཁ་ལས་སྦེ་འགྱོ་བའི་སྒང་ལས་ད་མཱས་པྲོ་ཌག་ཤཱན་འབད་དགོ་པས་ལགས། སོ་མཱས་པྲོ་ཌག་ཤཱན་གྱི་འབད་བའི་སྒང་ལས་ད་ང་བཅས་ཀྱིས་ཨ་ནི་བཟོ་མི་གི་ཀམ་པ་ནི་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་སྟེ་གིས་སྦེ་སོ་པེ་ཊེནཊ་རའིཊ་རྐྱབ་སྟེ་གིས་སྦེ་ར་ཏེ་ང་བཅས་ར་འབྲུག་པའི་གི་ཅ་ལོ་ངོ་མ་སྦེ་ཐོནམ་སྦེ་འབད་ཞིན་ན་ཏེ་དེ་སྦེ་འབད་ནི་གི་འཆར་གཞི་ཡོད་ཟེར། དེ་དང་གཅིག་ཁར་ད་རེས་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་འཛིན་འཐག་རིག་སློབ་སྡེ་ནང་སྤྱི་དོན་ཁང་དང་ཞལ་འཛོམས་ཁང་ཅིག་རྐྱབ་ནི་གི་དོན་ལས་ས་བླང་རྟེན་འབྲེལ་བརྩི་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། བུམ་ཐང་ལུ་ཡོད་མི་རྟ་དབང་སློབ་གྲྭ་ལྟེ་བའི་གི་ནང་ལུ་འཕྲལ་ཁམས་ཅིག་ཁར་ལུ་དམིགས་བསལ་ཤེས་ཡོན་གྱི་ལས་རིམ་ཅིག་སྒོ་འབྱེད་འབད་ནུག། དེ་དངུལ་ཀྲམ་ས་ཡ་བཅུ་ཐམ་དང་འབུམ་བཞི་དེ་ཅིག་གནས་པའི་གི་ལས་འགུལ་དེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འབྲུག་གཞི་གཙོ་ལས་རྒྱབ་སྐྱོར་ལེན་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་མས། ཏེ་ལས་རིམ་འདི་ནང་ལུ་ཉེན་སྲུང་དང་གྲལ་ཚུད་ཤེས་ཡོན་འདི་ཡར་དྲག་གཏང་ནི་གི་དོན་ལས་སློབ་ཁང་བཅས་སོ་སོ་སྦེ་ར་ངོས་འཛིན་འབད་དེ་ཡོདཔ་མ་ཚད་ཐོན་ཁུངས་དང་མཐུན་རྐྱེན་འདི་ཚུ་བགོ་བཀྲམ་འབད་ནུག། ཏེ་ད་རེས་སློབ་གྲྭ་དེ་གིས་དབང་པོ་ལུ་ཐོ་ཕོག་མི་གི་སློབ་ཕྲུག་19ལུ་བཞེས་སྒོ་འབད་ནི་དང་ཐགས་འཐག་ནི་དེ་ལས་གོ་ལ་འཁྱུ་ནི་འདི་ཚུ་བརྩིས་ཏེ་སྦེ་རིག་རྩལ་མ་འདྲཝ་ལྷབ་ནི་ནང་ལུ་རྒྱབ་སྐྱོར་འབདཝ་ཨིན་པས། དེ་བཟུམ་སྦེ་ལྷབ་སྦྱང་གི་ལས་རིམ་འདི་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཤེས་རིག་ལྷན་ཁག་གིས་སློབ་དཔོན་འདི་ཚུ་ལུ་སྦྱོང་བརྡར་ཅིག་བྱིན་ནི་གི་ལས་རིམ་འདུག། དགེ་ལེགས་ཕུག་དང་བསམ་རྩེ་ལས་རྒྱ་གར་རྒྱལ་ཁབ་དང་མཐུད་མི་གི་རེ་ལི་གི་ལམ་སེལ་ནི་གི་ལས་འགུལ་གཉིསཔ་དེ་འགྲོ་སོང་རུ་པི་ཐེར་འབུམ་40བཏང་སྟེ་སྦེ་འགོ་འདྲེན་འཐབ་ནི་ཨིན་པས། ཏེ་གནད་དོན་དེ་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་རྒྱ་གར་གྱི་རེ་ལི་བློན་པོ་གིས་གསུངས་ནུག། ཏེ་ལས་འགུལ་གཉིས་ཀྱིས་དགེ་ལེགས་ཕུག་དེ་ཨ་སམ་གྱི་མངའ་སྡེ་གི་ཁྲོམ་ཚོགས་ཀོག་ར་ཇྷར་དང་བསམ་རྩེ་དེ་ཝེསཊ་བེང་གཱལ་མངའ་སྡེ་གི་ཁྲོམ་ཚོགས་བ་ན་ར་དང་གཅིག་ཁར་ལུ་མཐུད་ཚུགས་ནི་ཨིན་པས། ཏེ་ཀི་ལོ་མི་ཊར་89འབད་མི་གི་རེ་ལི་གི་ལམ་དེ་རྒྱལ་ཁབ་གཉིས་ཀྱི་བར་ན་ལུ་ཚོང་འབྲེལ་དང་སྐྱེལ་འདྲེན་དེ་ལས་ལུང་ཕྱོགས་ཀྱི་འབྲེལ་བ་དེ་ཚུ་ཡར་དྲག་གཏང་ནི་གི་དོན་ལུ་ཨིན་པས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་ཏེ་བཀོད་མི་ནང་ལུ་རེ་ལི་གི་ལམ་སེལ་ནི་གི་ལཱ་དེ་ཚུ་ད་རེས་ཀྱི་རྩིས་ལོ་ནང་ལུ་འགོ་བཙུགས་ཚུགས་པའི་རེ་བ་ཡོད་ཟེར་བཤད་ཅི། ཏེ་བ་ན་ར་དང་བསམ་རྩེ་གི་བར་ན་གི་ལམ་དེ་ལོ་གསུམ་གྱི་ནང་འཁོད་དང་ཀོག་ར་ཇྷར་དང་དགེ་ལེགས་ཕུག་གི་ལམ་དེ་ལོ་བཞི་གི་ནང་འཁོད་ལུ་སེལ་ཚར་བའི་གི་རེ་བ་འདུག། འབྲུག་མི་དེ་ཚུ་ཕྱིའི་རྒྱལ་ཁབ་ལས་ཕར་འགྱོ་མི་དེ་ཡར་སེང་འགྱོ་མི་དང་བསྟུན་ཏེ་སྦེ་རྒྱལ་ཁབ་ཀྱི་རིག་རྩལ་ཉེན་སྲུང་དང་དཔལ་འབྱོར་གོང་འཕེལ་ལུ་ཐོ་ཕོག་དོ་ཡོདཔ་ཨིན་པས། ཏེ་གནས་སྤོ་འགྱོ་མི་གི་སྙན་ཞུ་དང་འཁྲིལཝ་ད་ཧེ་མའི་གི་ལོ་དེ་ཚུ་ནང་ལུ་འབྲུག་མི་650000་ལྷགཔ་ཅིག་དངུལ་ཕོགས་མཐོ་སུ་སྦེ་ཐོབ་མི་དང་ཤེས་ཡོན་གྱི་གོ་སྐབས་དེ་ཚུ་འཚོལ་ཏེ་སྦེ་ཕྱིའི་རྒྱལ་ཁབ་ནང་གནས་སྤོ་སྟེ་འགྱོ་སྟེ་འདུག་ཟེར་ཨིན་པས། ཁྱད་ཆོས་ཚུ་དང་འཁྲིལཝ་ད་གནས་སྤོ་འགྱོ་མི་དེ་ཡར་སེང་འགྱོ་མི་དང་བསྟུན་རྒྱལ་ཁབ་ནང་རིག་རྩལ་དང་ལྡན་པའི་ལས་མི་ཚུ་མེད་པའི་དཀའ་ངལ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། The biggest risk we see is that ཕྱིའི་རྒྱལ་ཁབ་ནང་འགྱོ་མི་མང་ཤོས་ཅིག་ར་ཤེས་ཡོན་ལེགས་ཤོམ་སྦེ་སྦྱང་མི་མཁས་རིག་གནས་ཚད་ཁར་འབད་མི་ཚུ་ཨིན་མས། དེ་གིས་སྦེ་རིག་རྩལ་ཡོད་པའི་མི་ངོམ་ཚུ་ཕྱི་ཁ་ལས་ཕར་འགྱོ་བ་ཅིན་རྒྱལ་ཁབ་ཀྱི་གོང་འཕེལ་ལུ་ཐོ་ཕོག་ནི་གི་ཉེན་ཁ་ཡོད། Country's development prospects. ཏེ་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་གཞི་སྒྱུར་གྱི་ལས་རིམ་ཚུ་མགྱོགས་སུ་ཅིག་སྦེ་འགོ་འདྲེན་འཐབ་དགོ་པའི་ཁར་མི་ཚུ་ལཱ་གཡོག་ནང་ལས་དགོངསམ་ཞུ་མ་བཅུག་པར་བཞག་ནི་གི་ཐབས་ལམ་ཚུ་ཡང་བཏོན་དགོཔ་འདུག་ཟེར་ཨིན་མས། མའི་གྲེ་ཤཱན་གྱི་དཀའ་ངལ་ཚུ་སེལ་ནི་གི་ཐབས་ཤེས་འདི་ག་ཅི་ར་ཡོདཔ་སྨོ་ཟེར་བ་ཅིན་དང་པ་ར་ང་བཅས་རྒྱལ་ཁབ་ནང་ལུ་there's already a launch of 21st Industrial Development Roadmap and 21st Century Economic Roadmap. དེ་ལས་ང་བཅས་ཌི་པཱརཊ་མེནཊ་གིས་Employment Responsibility System ཟེར་མི་ཨོལ་རེ་ཌི་ཨིན་ཊྲོ་ཌིའུསི་འབད་འབདཝ་ལགས། སོ་ཨ་ནཱ་ལུ་ཡང་ད་ཅི་གི་རོཌ་མེཔ་ཚུ་གི་སི་ཊེ་ཊི་ཇིས་ཕོ་ལོ་འབད་འབད་པ་རའི་ཝེཊ་སེཀ་ཊརསི་ནང་ལུ་ཇོབ་ཀྲི་ཨེཊ་འབད་ནི་དེ་ལས་ཀྲོསི་སེཀ་ཊོ་རལ་དང་ཌི་ཕ་རེནཊ་ཨེ་ཇེན་སི་ཅིག་ཁར་ལུ་ཀོ་ལེབ་འབད་འབད་ཌི་ཕ་རེནཊ་ཇོབསི་དེ་ཚུ་ཕེ་སི་ལི་ཊེཊ་འབད་ནི་གི་ཐབས་ཤེས་ཅིག་ཡང་བཏོན་ཏེ་འབད་ལགས། ད་རུང་སྙན་ཞུ་དང་འཁྲིལཝ་ད་འབྲུག་མི་ལེ་ཤ་ཅིག་ར་ལོག་རྒྱལ་ཁབ་ནང་འོང་ནི་གི་འཆར་གཞི་ཡོད་རུང་ད་རེས་ཡོད་པའི་དངུལ་ཕོགས་ཀྱི་ཚད་གཞི་འདི་ཁོང་གི་རེ་བ་དང་འཁྲིལ་ཏེ་མིན་འདུག་ཟེར་ཨིན་མས། Bhutan likely will not be able to meet the wage levels that Australia ད་རེས་ཨོསི་ཊ੍རེ་ལི་ཡ་ལུ་ཐོབ་མི་དངུལ་ཕོགས་ཀྱི་ཚད་གཞི་འདི་འབྲུག་ལུ་བྱིན་མི་ཚུགས་ནི་བཟུམ་ཅིག་འདུག། ཨིན་རུང་རྒྱལ་ཁབ་ཀྱི་ལཱ་གཡོག་གི་གོ་སྐབས་བཟོ་ནི་དང་སྒེར་སྡེ་གོང་འཕེལ་གཏང་ནི་ནང་གཙོ་རིམ་བཟུང་དགོཔ་འདུག། ཏེ་སྒེར་སྡེ་གོང་འཕེལ་འགྱོ་བའི་སྒང་ལས་མི་ཚུ་གི་རེ་བ་དང་འཁྲིལ་ཏེ་དངུལ་ཕོགས་མཐོ་སུ་སྦེ་ཐོབ་མི་ལཱ་གཡོག་གི་གོ་སྐབས་ཚུ་བཟོ་ཚུགས། Able to grow and create the type of jobs. མ་གཞི་དེ་བཟུམ་གྱི་གདོང་ལེན་ཚུ་ཡོད་རུང་ཡང་སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་གནས་སྟངས་དང་གོ་སྐབས་ཚུ་ལེགས་ཤོམ་ཡོད་པ་ཅིན་འབྲུག་མི་ལེ་ཤ་ཅིག་ར་ལོག་འོང་ནི་གི་རེ་བ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ཐིམ་ཕུག་འབྲུག་གི་རྒྱང་བསྒྲགས་ཁྲི་ཁང་དེ་ནང་ལས་གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་གཙོ་དོན་དེ་ཚུ་ད་རེས་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་འཛིན་མཐའ་རིག་སློབ་སྡེ་གིས་ན་གཞོན་དེ་ཚུ་ལུ་ཐགས་འཐག་ནི་དེ་འཇམ་ཏོང་ཏོ་སྦེ་བཟོ་ནི་གི་དོན་ལས་མཐོ་རིམ་སློབ་གྲྭ་དེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་སྦེ་ཐགས་འཐག་ནི་གི་ཅ་ཆས་ཀྱི་དཔེ་སྟོན་ཅིག་བཟོ་སྟེ་འདུག། དགེ་ལེགས་ཕུག་ལས་ཀོག་ར་ཇར་དང་བསམ་རྩེ་ལས་བ་ན་ར་དང་ཐོན་མི་གི་རེ་ལི་ལམ་སེལ་ནི་གི་ལཱ་དེ་ད་རེས་ཀྱི་རྩིས་ལོ་ནང་འགོ་བཙུགས་ཚུགས་པའི་རེ་བ་འདུག། སྙན་ཞུ་དང་འཁྲིལཝ་ད་འབྲུག་མི་གནས་སྤོ་སྟེ་སྦེ་ཕྱི་རྒྱལ་ཁབ་དེ་ཚུ་ནང་འགྱོ་ནི་དེ་མར་ཕབ་འབད་ནི་དང་རིག་རྩལ་དེ་ཚུ་ཉེན་སྲུང་འབད་ནི་གི་དོན་ལས་རྒྱལ་ཁབ་ཀྱི་སྲིད་བྱུས་དེ་ཚུ་ལེགས་སྒྱུར་འབད་དགོཔ་འདུག་ཟེར་ཨིན་པས། གནས་ཚུལ་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་ད་ཅིག་ཁར་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་འབད་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་དེ་ཞུ་གེ། ནངས་པ་རང་ཟླ་8པའི་གི་ཚེས་9་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་དེ་ཚུ་ངན་པའི་གི་ཁར་ཉིན་ནའི་ཕུརཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསར་བསྐོ་འབད་ནི་ཁྱིམ་གསར་པ་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལས་འབད་བསྟུན་གྲོས་འབད་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་11་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་ཚེས་10་གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་དེ་ཚུ་བཟང་རུང་ཉིན་ནའི་ཕུརཔ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་དེ་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པ་ནང་འཛུལ་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལས་འབད་བསྟུན་གྲོས་འབད་ནི་དར་འཕྱར་ནི་དང་མགྱོནམ་སྐྱེལ་ལེན་འབད་ནི་དེ་ཚུ་མི་བཏུབ་པས། ཉིནམ་དེ་ཁར་ལུ་མཁའ་འགྲོ་གི་རྒྱུ་ལམ་དེ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་དྲོ་པ་གི་ཆུ་ཚོད་11་དང་སྐར་མ་37་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། འབྲུག་གི་རྒྱང་བསྒྲགས་འཕྲུལ་ཁང་དེ་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དེ་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ། The Unique Voice. སྐུ་གཟུགས་བཟང་པོ་ལགས། The Unique Voice ཟེར་བའི་ལས་རིམ་ནཱ་ཆ་ཁྱབ་ཀྱིས་གསན་ཡང་གསན་གསནམ་སྨོ། གཟིགས་ཡང་གཟིགས་གཟིགསཔ་འོང་ལགས། ཨིན་རུང་ཡང་ང་བཅས་དངོས་མཐོང་གི་ལས་རིམ་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཊིཀ་ཊོག་གི་ཐོག་ལས་ཕུལ། ཨིན་རུང་ར་དུས་ཅི་ང་བཅས་ཀྱི་ལས་རིམ་ཐག་བཅད་འདེམས་སྒྲུག་འོགམ་དང་ཐག་བཅད་འདེམས་སྒྲུག་འདི་འབད་བ་ཅིན་འབྲུག་གི་རྒྱང་བསྒྲགས་ལས་འཛིན་གཉིས་པ་གི་ཐོག་ལས་སྦེ་དངོས་མཐོང་གི་ལས་རིམ་སྦེ་རྐྱངམ་སྦེ་ཕུལ་ནི་ཨིན་ལགས། དེ་མ་ཚད་ང་བཅས་རའི་མི་སྡེ་བརྡ་བརྒྱུད་ཕེསི་བུཀ་ཊིཀ་ཊོག་ཡུ་ཊུབ་ནང་ལུ་དངོས་མཐོང་སྦེ་ཕུལ་དོ་ཟེར་ཞུ་དོ་ལགས། ས་གོ་འདི་བཟུམ་ཅིག་འབད་བ་ཅིན་ཐིམ་ཕུག་ལུ་ཆགས་ཏེ་ཡོད་མི་ལྕང་ཡུལ་པཱརཀ་ནང་ལུ་ཕུལ་དོ་ཟེར་ཞུ་དོ་ལགས། སྤྱི་ཟླ་10པའི་སྤྱི་ཚེས་14ལུ་ང་བཅས་རའི་ལས་རིམ་འདི་ཕྱི་རུ་ཆུ་ཚོད་6ལས་སྦེ་འགོ་བཙུགས་9ཚུན་གྱི་བར་ན་ལུ་སྤྱན་འབུལ་ཕུལ་ནི་ཨིན། འདི་ནང་ལུ་ང་བཅས་འབྲུག་མི་ཡོངས་ཀྱིས་བྱོན་གནང་འོང་མནོ་བའི་རེ་བ་ཡོད། Idiom Happiness Education Consultancy. པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་གོང་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། Britannia, The Laughing Cow བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། དག་ཚིག་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་ཨེ་པོ་ལོ་བྷུ་ཊཱན་ཨིནསི་ཊི་ཊིའུཊ་ཨོཕ་ནར་སིང་དང་ཤོ་པརསི་སི་ཊོར་གྱི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771-4752གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱེད་ཚོགས་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱེད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་ 17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་ཝར་ཅུ་ཨལ་སི་ཊུ་ཌི་ཡོ་པི་ལེཊ་ཕོམ་བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་ 322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའི་གཡང་སྐྱིད། ཁྱོད་ཕར་ཁ་གི་གོ་ལ་དང་ཅ་ཆས་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བྱ་འཁོར་ཚལ་སྲིད་ཁྲོམ་གྱི་ཉེ་འདབས་ཏཱ་ར་ཡ་ན་ཞི་ཚོགས་དང་སི་ཊི་མ་ཧལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། གཞུང་གྲྭ་ཚང་གི་མཚམས་དཀོན་མཆོག་གི་བབས་པའི་ས་བབས་ལྷ་ཁང་གི་ཉེ་འདབས་ལུ་སྦེ་རང་ཟླ་8པའི་ཚེས་11ལས་ཟླཝ་9པའི་གནམ་གང་ཚུན་ལོ་འདི་ར་ནདཔ་ཚུ་ལུ་ཞབས་ཏོག་ཕུལ་ནི་ཨིནམ་ལས་དེ་ཁར་བྱོན་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་ཐུགས་བཞེད་གནང་སྟེ་ཤ་དང་ཆང་བཞེས་མ་གནང་ཟེར་ཞུ་ནི་དང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17355193གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་2026ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་གསོལ་ཐེབས་ཅ་ཆས་བཀྲམ་སྤེལ་དང་སྦྱིན་སྐྱོང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་སྡེ་ཚན་ཁག་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164 དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ལས་གླ་འཁོར་ཐོ་བཀོད་འབད་ནི་འདི་གནས་སྐབས་ཅིག་གི་རིང་བཀག་འཛིན་འབད་ཡོདཔ་བཞིན་དུ་ད་ལས་ཕར་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་བཀག་འཛིན་འབད་དེ་ར་བཞག་འོང་ཟེར་ཨིན་མས། ཨིན་རུང་གླ་འཁོར་ཐོ་བཀོད་འདི་ཁྱད་རིག་ཅན་གྱི་དེད་གཡོགཔ་གི་ཆོག་ཐམ་ཚང་མི་དང་ཁྱད་རིག་ཅན་གྱི་དེད་གཡོགཔ་གི་སྦྱོང་བརྡར་ཚང་མི་གིས་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་གླ་འཁོར་མཁོ་མངགས་འབད་མི་ཚུ་གིས་ཐོ་བཀོད་འབད་ཆོག་ནི་ཨིན་མས། ཐོ་བཀོད་འབད་ནི་གི་དོན་ལུ་ངོས་འཛིན་ཅན་གྱི་ཚོང་འབྲེལ་པ་ལུ་སྔོན་བྱིན་མ་དངུལ་སྤྲོད་མི་གི་འབྱོར་བརྡ་དང་ཨིན་བོའིསི་དང་ཁྲལ་བཏབ་པའི་ལག་ཁྱེར་ཚུ་དགོ་ཟེར་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ཨིན་པ་ཅིན་གོང་འཁོད་བཀག་འཛིན་འབད་བའི་གནད་དོན་གྱི་གྲས་ཁར་མི་ཚུད་ཟེར་ཨིན་མས། ལམ་ལུགས་དང་འཁྲིལ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྱད་རིག་ཅན་གྱི་དེད་གཡོགཔ་གི་དོན་ལུ་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ནེ་ཚེ་ཚེ་འདི་མིན་ནུག་ཟེར་གོ་རེ། ལཱ་ཆུང་ཅིག་གི་དོན་ལས། ཝའེ་ཚེ་ར་འབད་ད། ཝའེ་ཀིམ། ཨེ་བུ་ཀིམ། ནེ་མ་འབད་ཝའེ། ལོ་སི་པོན་སར་འབད་མི་གིས་ཨ་ནི་ཅིག་སི་པོན་སར་འབད། ལཱ་ནེ་ཚེ་ཚེ་བཞག་ཅི་ན་ཀྲོ་ཏེ་འབད་རུང་སྨོ། ཆུ་ཡ། ཆུ། ཨོ་ཨ་ཞང་། ངེ་ཚུ་གི། ངེ་ཚུ་གི་ཨ་ཞང་། ཨོའི་བསྟན་འཛིན། ཁྱོད་ཆེ་ཙམ་ཅིག་རོ་མེན་ཊིག་སོ། ངེ་སི་ཨ་ནི་གེམ་འདི་ཚེ་ཁོའི་ལཱ་གི། ང་ཅི་ནི་ཨིམ་པོར་ཊེནཊ་ཌེ་ཨིན་ས་ད་རིས་ང་ནི་ལུ་འགྱོ་མི་ཟེར་གོ་ད་མེན། ཨ་ཁྱོད་མི་ཟེར། ཡུ་ནིག་བོའིསི་སི་ཛན་3གི་གྲེནཌ་ཕི་ནཱ་ལེ་མར་ཅང་གི་པཱརཀ་ནང་ཨིན་མས་ལགས་ཏེ། ཨ་ནི་ལས་ནི་ཕར་འགྱོ་ཅི་མས། Sponsors are from New Zealand གི་ top colleges འདི་ཨིན་པས་ཏེ། ICL, YOVI, NZTC། ཏེ་ཤོ་ཡང་གནམ་མེད་ས་མེད་གྲེནཌ་འབད་ནི་མས། ཊིཀ་ཊོཀ་ལའིབ་ནང་རྐྱངམ་ཅིག་མེན་པར་ BBS live broadcast ཡང་འབད་ནི་མས། ཨེ་ཨ་ནི་ཨིན་པས། ང་ཤར་མ་ཤེས་ཏེ། ཏེ་འོ་དེ་སེམས་ཤེས་པའི་དོན་ནི་མེན་པར་ཤོག་ང་བཅས་རེ་ཌི་འབད་འགྱོ་གེ། ཏེ་ང་བཅས་ནི་ཡང་ཡུ་ནིག་བོའིསི་སི་ཛན་3གྲེནཌ་ཕི་ནཱ་ལེ་ནང་ལུ་བཅའ་མར་གཏོགས་འོང་དོ། ང་གུ་ཚུ་ཡང་བྱོན་ནོ། འགྱོ་ནི་ནོ་འགྱོ་གེ། Unique Voice Season 3 brought to you by EDM ECPFT Grand Finale འདི་14 October ནང་ལྕང་ཡུལ་པཱརཀ་ནང་སྦེ་འགོ་འདྲེན་འཐབ་སྟེ་ཡོདཔ་ལས་ག་ར་གཟིགས་པར་བྱོན་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་རྔ་བི་ཕུག་གི་ས་གནས་ས་ཁོངས་འཆར་གཞི་བཟོ་ནིའི་དོན་ལུ་སྤྱི་ཟླ་10པའི་སྤྱི་ཚེས་1ལས་འཆར་གཞི་དང་འབྲེལ་བའི་ལཱ་ཚུ་མཇུག་མ་བསྡུ་ཚུན་ཚོད་ས་གནས་འདི་ནང་ལུ་བཟོ་སྐྲུན་གྱི་ལཱ་འབད་ནི་ཚུ་བཀག་ཆ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། རྟ་མགྲིན། སྒོ་ཕྱེ་སོང་སོང་ཨ་ལོ། ཝའེ་ཀརྨ་ཨིན་མས་ཏེ། མཐོང་ཡི་པ་ཡ་ནཱ་དེ་སྦེ་ར་ཤེས་པས། ད་རིས་འབདན་གནམ་མེད་ས་མེད་བྱང་ཤེས་ནི་ར་འབད་ཡི་ཁོ་རེ། ག་དེ་འབདཝ་ཏེ་ཁྱིམ་འདི་ཚུ་ག་ར་གནམ་དགུན་ནང་ཏེ་གནམ་བྱཱར་བཟུམ་སྦེ་ཁྱོད་ཅག་ག་ར་སོབ་ཁྲེ་ཁྲེ་གྱོན་སྦེ་ཁྱིམ་ཚུ་ག་དེ་སྦེ་སྡོད་ཚུགས་སྨོ་ཨ་ནི། ག་དེ་སྦེ་སྡོད་ཚུགས་པ་ཏེ་ཨ་ནཱ་བལྟ་ཤིག་ཁོ་རེ། ཊེ་སི་ཧི་ཊར་ལས་བརྟེན་ཏེ་ཨིན་མས། དེང་སང་གི་དུས་དང་བསྟུན་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་ཡོད་པའི་ཊེ་སི་ཧི་ཊར་ཟེར་མི་ཚུ་གོང་འཕེལ་མངམ་སྦེ་འགྱོ་ཡོད་པའི་ཡུ་རོབ་རྒྱལ་ཁབ་ཚུ་ནང་ལས་ནང་འདྲེན་འབད་ཡོདཔ་ཨིནམ་ད་འདི་ཚུ་ཡང་ཚོང་མགྲོན་པ་རང་རང་སོ་སོའི་གདམ་ཁ་དང་འཁྲིལ་ཏེ་གློག་ཤུགས་ཀྱི་ཚད་ཝཊ་2000ལས་ 3000 ཚུན་གྱི་བར་ན་སྦེ་ཡོདཔ་ཨིན། ཊེ་སི་ཧི་ཊར་འདི་ཌི་ཇི་ཊ་ལའིཛ་ཟེར་ཨང་གནས་ཅན་སྦེ་བཟོ་སྐྲུན་འབད་ཡོདཔ་ལས་འདི་ལུ་ཝའི་ཕའི་མཐུད་འབྲེལ་འབད་བཏུབ་མ་ཚད་གློག་ཤུགས་སེང་ཕབ་འབད་ནི་དང་གློག་ཁྲལ་བཏབ་ནི་གི་མཐུན་རྐྱེན་ཚུ་ཡང་ཡོདཔ་ཨིན། གོང་ཚད་ཡང་རན་ཏོག་ཏོ་སྦེ་ཡོད་པའི་ཁར་ལོ་ངོ་གཅིག་གི་ཝེ་རན་ཊི་ཡང་ཡོདཔ་ལས་བརྟེན་བཞེས་ནི་གི་དོན་ལུ་ཐིམ་ཕུག་ཁྲོམ་སྡེའི་འགྲུལ་འཁོར་བཱས་བཞག་སའི་གདོང་ཕྱོགས་ལུ་ཡོད་པའི་ཀུ་ཤུ་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་བྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། བཙག་འཐུ་ལས་གྲུབ་པའི་གི་འཐུས་མི་ཅིག་སྦེ་ཁྲིད་དོ། ཨ་ནི་བཟོ་གེ་འབད་གེ་བཅའ་གེ་ཟེར་ཚོགས་ཁང་ནང་ལུ་བྱོན་བཙག་འཐུ་ཆགས་དོ་པས་ཟེར། ཏེ་ཧེ་མ་གི་ཤུལ་ཨིན་ན་ཡང་ཅིན་ད་རིས་ཀྱི་གྲུབ་འབྲས་སྦེ་ཐོན་དོ་ག་པ་གཉིས་སྦེ་ཆགས་དོ་པས་ཟེར། ཏེ་ཆོས་ཟབ་ཟེར་དུས་ཟབ་ཟེར་ཅིག་བཟུམ་སྦེ་གོ་སྐབས་ཡོད་ས་ལུ་ཉེན་ཁ་ཡང་དེ་སྦེ་ཉེན་ཁ་ཚུ་ཐོན་དོ་པས་ཟེར། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་སྐད་ཡིག་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་སྟེ་གི་སྦེ་དྲི་ལན་གྱི་རིམ་པ་ཅིག་ཕུལ་གང་ར་ཡོད་ཟེར། ད་ཅི་གནས་ཚུལ་གྱི་ཧེ་མ་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་འདི་ལྷབ་པ་ཅིན་བློ་སླབ་ནི་བརྡ་དོན་སྤྲོད་ལེན་འབད་ནི་འདི་རྐྱངམ་ཅིག་ཨིན་ན་ཡང་ཅིན་ཁེ་ཕན་གཞན་ཡང་ཡོད་ག་ཟེར། ང་ར་ནཱ་སྐད་ཡིག་གཙོ་འཛིན་འགོ་དཔོན་འོགམ་སློབ་དཔོན་ཀུན་བཟང་རྡོ་རྗེ་ལུ་ཞུཝ་འབདཝ་ད་སློབ་དཔོན་གྱི་ཁ་ཐུག་ལས་སྐད་ཡིག་འདི་ལྷབ་མི་འདི་ལས་བརྟེན་ཏེ་གི་སྦེ་བརྡ་དོན་སྤྲོད་ལེན་གྱིས་མ་ཚད་ང་བཅས་ར་གི་ཕྱིའི་བྱ་བ་སྤྱོད་ལམ་ནང་གི་བསམ་པ་སེམས་བསྐྱེད་ཚུ་ཡང་བཅོ་ཁ་རྐྱབ་ཚུགས་ཟེར། དེ་ཚུ་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་དང་བསླབ་བྱ་དཔེ་དང་དོན་དང་བཅས་པའི་སློབ་དཔོན་ཁོ་ར་གིས་ར་ད་ཅི་བཀའ་དྲིན་བསྐྱངས་ཡི་ཟེར། ད་ཅི་བཟུམ་ཅིག་འབད་བ་ཅིན་སློབ་དཔོན་ང་བཅས་ར་ནི་གི་དྲི་བ་དྲིས་ལན་གྱི་རིམ་པ་འདི་ཏེ་ལུས་ཀྱི་སྒོ་ལས་འདི་ཡོངས་སུ་རྫོགསཔ་འདི་ད་རེས་དུས་ཚོད་ཀྱི་རིམ་པ་གིས་བདའ་མི་ཟུན་པས། ཨིན་རུང་ཏེ་དུམ་གྲ་རེ་དཔེ་དང་དོན་སྦྲགས་ཏེ་གི་སྦེ་བཤད་པ་ཅིན་མི་གིས་ཧ་གོ་ནི་འཇམ་ནི་འདྲས་ཟེར་ང་ར་གིས་དྲི་བ་ཞུ་བཞིན་དུ་སློབ་དཔོན་གྱིས་མ་ཚད་ཟེར་སྦེ་བཀའ་དྲིན་བསྐྱངས་ཡི། བཀའ་དྲིན་ཆེ་ཟེར། ཏེ་ད་ལྟོ་བཟུམ་ཅིག་འབད་བ་ཅིན་བློ་སླབ་ཐངས་ཀྱི་ཅིག་ཁག་ཆེ་ནི་འདྲས་ཟེར་ལགས། ཨ་ནི་འབདཝ་ད་བློ་སླབ་ཐངས་ནང་ལུ་སྐད་ཡིག་ལྷབ་པ་ལས་བརྟེན་ཏེ་གི་སྦེ་སྐད་ཡིག་དང་འབྲེལ་བའི་གི་ཆོས་ཚན་རྫོང་ཁ་གི་ཆོས་ཚན་ནང་ཡོད་མི་ཚུ་ལས་བརྟེན་བློ་སླབ་ཐངས་བཅོ་ཁ་རྐྱབ་ཚུགས་པའི་གི་ལམ་སྟོན་བསླབ་བྱ་ཅིག་ག་ཅི་ཡོད་ག་ཟེར། ལགས་སོ་ལགས། ད་ལོག་སྟེ་ར་ལས་རིམ་འཕྲོ་མཐུད་གཟིགས་མི་གི་ད་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་སློབ་དཔོན་ཕུན་ཚོགས་ཀྱིས་གསུངས་དོ་བཟུམ་སྦེ་ར་ཨིན། ད་ཅི་ང་བཅས་ལུས་དང་ངག་གི་འབདཝ་ད་ལུས་ཀྱི་འདི་ཧ་ལམ་ཅིག་ཆེ་ད་ཀོ་ད་ཅིག་མཇུག་བསྡུ་ད་ཡི་ལགས། ད་ངག་གི་འདི་བཟུམ་ཅིག་འབད་རུང་ད་ངག་གི་སྤྱོད་པ་འདི་ད་ཁག་ཆེ་ར་ཆེ་བ་སྨོ་ཤིག་ལགས། མ་པ་འདི་ཏེ་ད་ལུས་ངག་ཡིད་གསུམ་འདི་ཏེ་ཁག་མི་ཆེ་ཟེར་ག་གིས་ཡང་མི་སླབ་འོང་། ལུས་ངག་ཡིད་གསུམ་གྱི་སྤྱོད་པ་འདི་སྤྱོད་པ་བཟང་པོ་འདི་ང་བཅས་ར་ཆོས་ལུགས་ག་ཅི་ཨིན་རུང་ཨིན། མི་རིགས་ག་ཅི་ཨིན་རུང་ཨིན། ག་ར་ལུ་ཁག་ཆེ་ར་ཆེ། ག་ར་ལུ་དགོ་ར་དགོ་པས་སྨོ་ཤིག་ལགས། ག་གིས་སྤྱོད་པ་ངན་པ་འདི་ཆོས་ལུགས་ག་ཅི་ནང་ལས་ར་འབད་རུང་སྤྱོད་པ་ངན་པ་འབད་ས་ག་ཏེ་ལས་མི་ཐོན་མས་ལགས། ཏེ་ག་ར་ཆོས་ལུགས་ག་ར་ནང་ལས་ལམ་སྟོན་བསླབ་བྱ་འདི་སྤྱོད་པ་ལེགས་ཤོམ། ལུས་ངག་ཡིད་གསུམ་གྱི་སྤྱོད་པ་འདི་བཟང་པོ་སྨོ་ཤིག་ལགས། དེ་ར་འབད་རེ། ང་བཅས་ར་མི་རིགས་འབད་རུང་མི་རིགས་ག་གིས་ར་འབད་རུང་རེ་བ་འདི་དེ་ར་འབད་དོ་བ། ཏེ་འདི་ང་བཅས་ར་ག་ར་ལུ་དགའ་མི་གི་ད་བྱ་བ་སྤྱོད་ལམ་ཅིག་འབདཝ་ད་ད་ངག་གི་འདི་གཙོ་བོ་ར་མི་གི་ནང་ན་ག་ཅི་མནོ་ཡི་ན་འདི་གནམ་མེད་ས་མེད་ང་བཅས་མིག་ཏོ་གིས་བདའ་མ་ཚུགས་ནི་འདི་གིས་མིག་ཏོ་གིས་མངོན་སུམ་མ་མཐོང་ནི་འདི་གིས་ཏེ་ལཱ་ཁག་ཙམ་ཅིག་འདུག། དེ་འབདཝ་ད་ལུས་ཀྱི་རྣམ་འགྱུར་དང་ངག་གི་ཐོག་ལས་ངག་ཐོག་ལས་སླབ་ཐངས་བཅའ་ཐངས་འདི་ཚུ་མི་གིས་མཐོང་ནི་ཡོད་གོ་ནི་ཡོད་ནི་འདི་གིས་འདི་ཁག་ཆེ་ར་ཆེ་བ་འདི་སྨོ་ཤིག་ལགས། ད་ཨ་ནི་འབདཝ་ད་ད་ནཱ་གི་དྲི་བ་གི་ལན་བཟུམ་ཅིག་སྦེ་ཞུ་བ་ཅིན་ཏེ་ང་གིས་བཟུམ་ཅིག་འབད་རུང་ཏེ་ད་གཙོ་བོ་ར་ང་བཅས་ར་བློ་སླབ་པའི་གི་སྐབས་སུ་ལུ་ད་ད་ཅི་སྤྱོད་འཇུག་ནང་ལས་ལེ་ཤ་ཞུ་ད་ཡི། ཏེ་སྤྱོད་འཇུག་འདི་སློབ་གྲྭ་ནང་འབད་རུང་གནམ་མེད་ས་མེད་རྒས་ཤིང་རྒསཔ་འདི་ལྟ་ནི་མིན་འདུག་པ་སྨོ་ལགས། ཏེ་ཧེ་མ་འདི་འདུག། ད་ད་རེས་ནངས་པ་མེདཔ་འདི་མེན་མས་འདུག་ནི་འདུག། ད་སྤྱོད་འཇུག་ཨ་ནི་ང་གིས་འདི་ཁག་ཆེ་ནི་འདི་གིས་སྤྱོད་འཇུག་ནང་ལས་ཅིག་ཞུ་ད་པ་ཅིན་སྤྱོད་འཇུག་ནང་ལས་འབད་རུང་ཨ་ནི་སྨྲ་ན་ཡིད་ཕེབས་འབྲེལ་བ་དང་། དོན་གསལ་ཡིད་དུ་འོང་བ་དང་། ཆགས་སྡང་ཞེ་སྡང་སྤང་བ་དང་། འཇམ་ཞིང་རིགས་པ་སྨྲ་བར་བྱ་ཟེར་མི་ཚིག་ཅིག་ཡོད་པས་ལགས། ལགས། ཏེ་ད་ཨ་ནི་ཚུ་གི་གོ་དོན་ཨིན་མས། དེ་ལས་དེ་བཟུམ་སྦེ་བཤེས་སྤྲིང་ནང་བཟུམ་ཅིག་འབད་རུང་ཏེ་བཤེས་སྤྲིང་དང་རྒྱལ་སྲས་ལག་ལེན་འདི་མངམ་ང་བཅས་ཨ་ཙི་ཞིབ་ཆ་སྦེ་ལྟ་ནི་ཨིན་ལགས། མི་སྡེ་ནང་ཡང་ཡོངས་ གྲགས་ཨིན་མས་ལགས། མི་སྡེ་ནང་ཡང་ཡོངས་གྲགས་འདུག། ལགས། ད་སྤྱོད་འཇུག་གི་འདི་ཡང་འགྲེལ་བཤད་སྦེ་མ་རྐྱབ་པར་ཞིན་ན་ལུང་རྐྱངམ་ཅིག་སྦེ་བཞག་ཞིན་ན་མར་བཤེས་སྤྲིང་དང་རྒྱལ་སྲས་ལག་ལེན་ནང་ལས་ཞུ་དགོ་ནི་མས། བཤེས་སྤྲིང་ནང་བཟུམ་ཅིག་འབད་རུང་ག་ཅི་ལོ་སློབ་དཔོན་ཀླུ་སྒྲུབ་ཀྱིས་ཕར་རྒྱལ་པོ་བདེ་སྤྱོད་བཟང་པོ་ལུ་ལམ་སྟོན་བསླབ་བྱ་ཅིག་ག་དེ་སྦེ་གསུངས་ནུག་ཟེར་བ་ཅིན། དགེ་བའི་སྙིང་ལ་འབབ་དང་ལྡན་པ་དང་། ལོག་པར་སྨྲ་ལྡན་སྐྱེ་བོ་རྣམས་ཀྱིས་ནི། སྦྲང་རྩི་མེ་ཏོག་མི་གཙང་ལྟ་བུའི་ཚིག། རྣམ་གསུམ་བཀའ་སྩལ་དེ་ལས་ཐ་མ་སྤང་ཟེར་གསུངས་ནུག་པ། དོན་དག་རྡོག་རྡོག་སྦེ་བཅུད་བསྡུ་སྟེ་སྦེ་ཞུ་བ་ཅིན་ག་ཅི་སླབ་སྨོ་ཟེར་བ་ཅིན་ག་ཅི་གསུངམ་སྨོ་ཟེར་བ་ཅིན་ཏེ་ང་བཅས་ར་ཕར་སྙིང་ལ་འབབ་པ་སྦྲང་རྩི་ལྟ་བུ་གི་ཚིག་ཟེར་སྨོ་ལགས། དེ་ལས་ཏེ་སྙིང་ལ་འབབ་དང་ལྡན་པར་སྨྲ་བ་མེ་ཏོག་ལྟ་བུ་གི་ཚིག། ལོག་པར་སྨྲ་བ་མི་གཙང་བ་ལྟ་བུའི་ཚིག་ཟེར་དཔེ་དང་དོན་སྦྲགས་ཏེ་གི་སྦེ་དཔེ་དང་དཔེ་ཅན་སྦྲགས་ཏེ་གི་སྦེ་གསུངས་གསུངས་ནུག་པ་སྨོ་ལགས། ཏེ་ཨ་ནི་གསུམ་ལས་ག་དེ་སྤང་དགོཔ་སྨོ་ཟེར་བ་ཅིན་མར་ཐ་མ་ལོག་པར་སྨྲ་བ་མི་གཙང་ལྟ་བུའི་ཚིག་དེ་སྤང་དགོ་ཟེར། ད་བཅུད་ངོ་མ་དེ་ག་ཅི་སྨོ་ཟེར་བ་ཅིན་མི་ལུ་ནམ་ར་སླབ་རུང་བློ་འདི་ཏེ་རོགས་ཀྱི་སེམས་ཁར་བབས་པའི་གི་བློ་རྣ་བར་འཛུལ་བའི་གི་ཚིག་སྨོ་ལགས། ཧན་ཏོང་ཏོ་སྦེ་དེ་ལས་སླབ་ཐངས་དེ་འཇམ་ཏོང་ཏོ་སྦེ། མེ་ཏོག་བཟུམ། འོང་ལགས། མེ་ཏོག་བཟུམ་སྦེ་དང་དེ་ལས་སྦྲང་རྩི་ལྟ་བུ། སྦྲང་རྩི་ཟེརཝ་ད་སྦྱང་མས་སྨོ་ཤིག་ལགས། སྦྱང་མི་སྦྱང་འདི་ག་གིས་ཐུགས་དགྱེས་པས་སྨོ་ཤིག་ལགས། མེ་ཏོག་འབད་རུང་མེ་ཏོག་ག་གིས་མི་ཁ་ཡང་ལེགས་པས། ཨ་ནི་བཟུམ་མའི་གི་ཚིག་འདི་ཚུ་རྒྱལ་སྲས་ལག་ལེན་བཟུམ་ཅིག་འབད་རུང་རྩུབ་མོའི་ཚིག་གིས་གཞན་སེམས་འཁྲུག་འགྱུར་ཞིང་། རྒྱལ་བའི་སྲས་ཀྱི་སྤྱོད་ཚུལ་ཉམས་འགྱུར། དེ་ཕྱིར་གཞན་གྱི་ཡིད་དུ་མི་འོང་བའི། ཚིག་རྩུབ་སྤོང་བ་རྒྱལ་སྲས་ལག་ལེན་ཨིན་ཟེར་མི་ཅིག་ཡོདཔ་དེ་སྨོ་ཤིག་ལགས། གསུངས་ཏེ། ད་ཨ་ནི་ཚུ་ཚིག་རྩུབ་འདི་སྤང་དགོ། ཚིག་རྩུབ་འདི་སྤངམ་ད་ལུ་ཕར་ག་ཅི་སླབ་དགོཔ་སྨོ་ཟེར་བ་ཅིན་ཏེ་ད་ཅི་གོང་ལས་ཞུ་དོ་བཟུམ་སྦེ་རོགས་ཀྱི་སེམས་ཁར་བབས་པའི་གི་ཚིག་དང་གཏམ་འདི་ཚུ་སླབ་དགོ་པའི་ལོ་རྒྱུས་མས་པ་དེ་སྨོ་ཤིག་ལགས། རྫོང་ཁ་ལུ་སྤྲོ་བ་བསྐྱེད་དེ་གི་སྦེ་ཨ་ནི་རྒྱལ་སྲས་ལག་ལེན་ལྷབ་ནི་ཡོད་མི་ཚུ་ལེགས་ཤོམ་སྦེ་སྦྱང་དགོ་ནི་མས་སྨོ་ལགས། ཐུགས་བདེན་མས་ལགས། དེ་ལས་རྫོང་ཁ་གི་སྐད་ཡིག་འདི་ལུ་སྤྲོ་བ་བསྐྱེད་དེ་སློབ་སྦྱོང་གནང་པ་ཅིན་ལགས། ཏེ་ཨ་ནི་རྫོང་ཁའི་སྐད་ཡིག་ལྷབ་པའི་ཞོར་ཁ་ལུ་ཨ་ནི་བཟུམ་མའི་གི་ལམ་སྟོན་བསླབ་བྱ་རང་གི་མི་ཚེ་ནང་ལུ་ཁག་ཆེ་བའི་གི་ཁག་ཆེ་བའི་ནང་ལས་ཆེ་ཤོས་ཟེར་ཞུ་རུང་བཏུབ་པས་སྨོ་ཤིག་ལགས། ཨ་ནི་བཟུམ་འདི་ཚུ་ཏེ་ང་བཅས་ཧ་གོ་ཚུགས་ཟེར། ལགས་སོ། ད་ངོ་མ་འདི་ར་ང་བཅས་ར་དཔྱེ་གཏམ་ནང་ཡང་སླབ་ནི་ཡོདཔ་སྨོ་ལགས། ལེབ་ཁ་ལས་མ་ག་ཅི་ལོ་བཟོཔ་ཁ་ལས་མ་ཐོནམ་ལེབ་ཧིང་ཁར་མ་ཉོ་མ་མནོ་ཟེར། ཏེ་ང་བཅས་ར་གི་ཁྱད་ཆོས་བཟངམ་ཅིག་འདི་ང་བཅས་ར་འབྲུགཔ་ཟེརཝ་ད་ལུ་བསམ་པ་སེམས་བསྐྱེད་བཟང་ར་བཟང་དགོ་ཟེར། བསམ་པ་སེམས་བསྐྱེད་འདི་གནམ་མེད་ས་མེད་ཁག་ཆེ་ཟེར། ཨ་ནི་ཁ་ལས་བློ་སླབ་ནི་འདི་དང་འབད་བཞག་བཅའ་བཞག་འདི་ཨ་ནི་བསམ་པ་སེམས་བསྐྱེད་ཀྱིས་སྦེ་ལཱ་བཀོལཝ་ཨིན་ཟེར་སླབ་ནི་ཡོདཔ་སྨོ་ལགས། ཨ་ནི་འབདཝ་ད་ལུ་ད་བསམ་པ་སེམས་བསྐྱེད་ཀྱི་ཐད་ཁར་ལྷོད་དེ་འབད་རུང་སྐད་ཡིག་ལུ་སྤྲོ་བ་བསྐྱེད། སློབ་གྲྭ་ནང་འབད་བ་ཅིན་ལྷབ་སྦྱང་འབད་ནི་སྨོ་ལགས། རང་གི་དོན་ཚན་རྫོང་ཁ་གི་ཤེས་ཚད་འདི་ལྷབ་སྦྱང་འབད་བ་ཅིན་ཞག་དང་ཤོག་ཁ་ཨ་ནི་ཚུ་ཡང་བཅོ་ཁ་རྐྱབ་ཚུགས་ནི་མས་ཟེར། ད་མི་སྡེ་ནང་བཟུམ་ཅིག་འབད་བ་ཅིན་ཏེ་རྫོང་ཁ་འདི་སྣང་མེད་བཅུག་མ་བཞག་པར་ཞིན་ན་རྫོང་ཁ་དང་འབྲེལ་བའི་ཀི་དེབ་རེ་ཐུགས་ལྷབ། ཆོས་དང་འབྲེལ་བའི་གི་ཀི་དེབ་རེ་ཐུགས་ལྷབ་པ་ཅིན་སྐད་ཡིག་ཡང་གོང་འཕེལ་ཐལ་བའི་ཁར་རང་གི་བྱ་བ་སྤྱོད་ལམ་དང་བསམ་པ་སེམས་བསྐྱེད་ཚུ་ཡང་བཅོ་ཁ་རྐྱབ་ཚུགས་ནི་ཨིན་པས་ཟེར། ཨ་ནི་འབདཝ་ད་ད་སྤྱིར་བཏང་ཅིག་སྦེ་ལུས་པའི་གི་ང་བཅས་ར་བསམ་པ་སེམས་བསྐྱེད་བཅོ་ཁ་རྐྱབ་ནི་གི་ལམ་སྟོན་དང་བསླབ་བྱ་ཅིག་སྐད་ཡིག་དང་རིགས་བསྒྲེས་ཏེ་གི་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས་སྦེ། ད་ཨ་ནི་བསམ་པ་སེམས་བསྐྱེད་ཀྱི་ལོ་རྒྱུས་འདི་མ་ཞུ་བའི་གི་ཧེ་མ་ད་ཅི་ཨ་ཙི་ཙི་ཁ་སྐོང་ཅིག་ད་ཅི་འདི་ཁ་སྐོང་ཅིག་ཞུ་དགོ་ནི་མས་ལགས། ང་བཅས་ནི་འཇིག་རྟེན་དཔྱེ་གཏམ་ལས་སླབ་ནི་ཡོདཔ་སྨོ་ལགས། ཁ་ཧེམ་རོགས་ལུ་བྱིན། ཟས་ཞིམ་རང་གིས་ཟ་ཟེར་སྨོ་ལགས། ད་ཨ་ནི་དཔྱེ་གཏམ་ལས་འབད་རུང་ཨ་ནི་བཟུམ་སྦེ་འདུག། དེ་ལས་ད་ད་ཅི་ད་གནད་འགག་ཆེ་ཤོས་ཅིག་ག་ཅི་ཁ་གསལ་ཅིག་ཞུ་དགོ་པས་ཟེར་བ་ཅིན་ད་ང་བཅས་ཁ་ཧིང་ཏོག་ཏོ་སླབ་ནི་གི་ཨ་ནི་ལམ་སྟོན་བསླབ་བྱ་འདི་ཚུ་ཞུ་ཡི་པ་སྨོ་ཤིག་ལགས། དེ་འབདཝ་ད་དོ་རུང་ལ་ལུ་ཅིག་གིས་གོ་བ་ཆེ་ཞུ་སྦེ་ཏེ་ནང་ན་སེམས་ཁར་ག་དེ་སྦེ་གནགཔོ་སྦེ་མནོ་ག་དེ་སྦེ་ཨ་ནི་སྦེ་རོགས་ལུ་གནོད་པ་བཀལ་ནི་གི་གནོད་སེམས་མནོ་སྟེ་འབད་རུང་ཕྱི་ཁ་འདི་ཧིང་ཏོག་ཏོ་སླབ་སྡོད་དགོཔ་འདྲས་ཟེར་མནོ་ནི་གི་ཉེན་ཁ་ཅིག་འདུག་པ། ཨིན་པས། ཨ་ནི་འདི་ཨིན་པས། རྩ་ལས་མི་བཏུབ་ཟེར་ལགས། ད་རེས་ནངས་པ་ཨ་ནི་སྦེ་འབད་མི་ལེ་ཤ་མཐོངམ་མས་པ། ནཱ་གིས་གསུངས་དོ་བཟུམ་སྦེ་ཨ་ནི་ལེབ་ཧིང་ཁར་མ་མནོ་བཟོཔ་ཁར་མ་ཐོན་མི་ལེ་ཤ་ཐོན་མས་པ། ཨ་ནི་རྩ་ལས་མི་བཏུབ་ལགས། ཨ་ནི་ཆོས་དང་ཡང་འགལ་བ་ཨིན། ང་བཅས་ར་གི་སྔར་སྲོལ་བཟང་པོ་གི་ཁྱད་ཆོས་དང་འབད་རུང་འདི་ཚུ་མ་པ་ལས་མ་བཏུབ་སྦེ་ར་འབད་བཏུབ་པ་སྨོ་ཤིག་ལགས། ཏེ་མི་འདི་དྲང་པོ་དྲང་རྐྱང་ནང་ཁར་མནོ་མི་འདི་ཕྱི་ཏེ་ཧིང་སངས་ས་སྦེ་ཨ་ནི་ ཕྱི་ཁར་བློ་ཧན་ཏོང་ཏོ་ཁ་ཧན་ཏོང་ཏོ་སླབ་དགོ་ཟེརཝ་ད་དོ་རུང་ཨ་ནི་ནང་ན་འདི་ད་ཡར་ཐོན་མི་གི་ཚིག་འདི་ད་ཐོན་མ་ཐོན་རུང་བཏུབ་ནི་འདྲས་ཟེར་སྨོ་ལགས། མི་གིས་ཨ་ནི་ལུ་ད་མ་ཐོན་རུང་བཏུབ་ནི་མས་ཟེར་གོ་བ་ལེན་ནི་ཡང་ཁག་ཆེ་འདུག་པ་སྨོ་ལགས། ཨ་ནི་འབད་ནི་འདི་གིས་ཨ་ནི་གསལ་ཞུ་གེ་ཟེར། ད་དེ་ལས་བསམ་པ་སེམས་བསྐྱེད་འདི་ད་ལུས་ངག་ཡིད་གསུམ་གྱི་སྤྱོད་པ་ནང་ལས་ཏེ་ནཱ་གིས་གསུངས་དོ་བཟུམ་སྦེ་ར་ཨིན་པ། ཏེ་ད་ཡིད་ཀྱི་སྤྱོད་པ་འདི་ཏེ་མཐར་ཐུག་ས་ར་ཨ་ནི་མས་ཏེ་སྨོ་ལགས། ཏེ་མཐར་ཐུག་ད་སེམས་འདི་ར་ཅོག་ཁུ་རྐྱབ་ཚུགས་པ་ཅིན་འདི་ཏེ་ད་ཡར་གྱི་སངས་རྒྱས་ཀྱི་གོ་འཕང་ཐོབ་དགོ་རུང་སེམས་ཅོག་ཁུ་རྐྱབ་སྟེ་གིས་སྦེ་ཐོབ་དགོ་པས་སྨོ་ལགས། དེ་ལས་ནཱ་ང་བཅས་ར་བར་ན་མི་སྡེ་ལུ་མི་སྡེ་ཀུན་ལུ་ཕན་པའི་གི་མི་བསམ་པ་བཟང་པོ་གནམ་མེད་ས་མེད་ཕན་སེམས་ཅན་ཅིག་བྱུང་དགོ་རུང་ཏེ་བསམ་པ་ཁོ་ན་ཡིད་ཀྱི་སྤྱོད་པ་འདི་ལུ་ར་རག་ལས་དགོ་པས་སྨོ་ལགས། བསམ་སེམས་བསྐྱེད་འདི་ར་ཅོག་ཁུ་རྐྱབ་དགོ་པས། ཐ་མ་ད་གཞན་ལུ་ཕན་ནི་བཏང་མ་ཚུགས་ག་ནི་འབད་མ་ཚུགས་རུང་གནོད་པ་མ་བཀལ་བའི་གི་མི་མནོ་ཤེསཔ་བསམ་ཤེསཔ་ཅིག་བཟོ་དགོ་རུང་ཏེ་ད་བསམ་སེམས་བསྐྱེད་འདི་ར་ཅོག་ཁུ་རྐྱབ་དགོ་པས་ཏེ་སྨོ་ལགས། ཏེ་ཨ་ནི་འབདཝ་ད་ད་ཡིད་ཀྱི་སྤྱོད་པ་འདི་ཁག་ཆེ་ཟེར་མི་འདི་ཨ་ནི་མས་སྨོ། ཏེ་ད་ཡིད་ཀྱི་སྤྱོད་པ་ཟེརཝ་ད་ད་ང་བཅས་ར་གི་ཨ་ནི་འདི་ནཱ་རྫོང་ཁ་གི་སྐད་ལྷབ་པའི་ཤུལ་ཁར་ག་དེ་སྦེ་ང་བཅས་ཀྱིས་ཅོག་ཁུ་རྐྱབ་ཚུགསཔ་སྨོ་ཟེར་བ་ཅིན་གཙོ་བོ་ར་ང་བཅས་ད་ཡིད་ཀྱི་སྤྱོད་པ་འདི་ཅོག་ཁུ་རྐྱབ་ནི་གི་དོན་ལུ་ལཱ་གཞན་དང་གཞན་འབདཝ་ད་ང་བཅས་ཐབས་དང་ཤེས་རབ་ཐབས་ཤེས་ལུ་བརྟེན་དགོ་དོ་བཟུམ་སྦེ་ནང་གི་སེམས་ཡིད་ཀྱི་སྤྱོད་པ་འདི་བསམ་སེམས་བསྐྱེད་འདི་ཅོག་ཁུ་རྐྱབ་བཟང་པོ་ཅིག་ལུ་བཟོ་དགོ་པ་ཅིན་ཐབས་དང་ཤེས་རབ་ལུ་གུ་ར་བསྐྱལ་དགོ་པས། ཨིན་པས། ཏེ་ཐབས་དང་ཤེས་རབ་ཟེརཝ་ད་ད་དེ་ནང་ལུ་ཐབས་དང་ཤེས་རབ་ཟེར་མི་འདི་གནམ་མེད་ས་མེད་གནས་སྐབས་སོ་སོ་བསྟུན་འབད་དགོཔ་ག་ནི་མེད། རོགས་ཕར་རྒྱལ་སྲས་ལག་ལེན་དང་བཤེས་སྤྲིང་སྤྱོད་འཇུག་ལ་སོགས་པའི་གི་ལམ་སྟོན་བསླབ་བྱ་སྟོན་མི་གི་དཔེ་ཆ་ཚུ་ནང་ལས་ག་ཅི་གསུངམ་སྨོ་ཟེར་བ་ཅིན་ཐབས་འདི་སེམས་ཅོག་ཁུ་རྐྱབ་ནི་གི་ཐབས་འདི་ད་བསྡུ་ནི་འདི་ཆམ་ཆིམ་ལེ་ཤ་འདུག། ཨིན་རུང་ཚུར་བཅུད་བསྡུ་བ་ཅིན་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འདི་ར་མས་པ། ཨ་ནི་རྒྱུ་འདི་ཨ་ནི་ཚུ་ར་མས་པ་དེ་ལགས། ལགས། ད་ཐབས་ཟེར་སླབ་རུང་རྒྱུ་ཟེར་སླབ་རུང་ཨ་ནི་ར་མས་པ། ཏེ་དེ་ལས་དེ་གུ་ཤེས་རབ་འདི་བསྐྱེད་དགོ་པས། ད་ཤེས་རབ་འདི་ལྟ་མ་མར་འོག་ལས་ཞུ་གེ་ལགས། ལགས། ཏེ་ད་དཔེ་འབད་བ་ཅིན་ང་བཅས་སེམས་མི་གི་སེམས་འདི་བཟང་པོ་ཅིག་ལུ་འགྱུར་དགོ་པ་ཅིན་གཙོ་བོ་ར་མི་འདི་གི་རྒྱུད་ལུ་བྱམས་པ་ཅིག་དགོ་པས། བྱམས་པའི་གི་སེམས་ཅིག་དགོ་པས་སྨོ་ཤིག་ལགས། དེ་ལས་སྙིང་རྗེ་གི་སེམས་ཅིག་བསྐྱེད་དགོ་པས། ཏེ་ད་དེ་གོ་རིམ་དེ་རུང་ད་ང་བཅས་ར་ཕར་ནང་པའི་གི་དཔེ་ཆ་ཚུ་ནང་ལས་འབད་བ་ཅིན་ཏེ་དང་པ་དང་པ་ར་བྱམས་པ་ཡང་དག་པ་ཅིག་སེམས་ཁ་ལུ་སྐྱེ་བ་ཅིན། ལགས། ད་བྱམས་པ་ཟེར་མི་འདི་མ་པ་ཏེ་ཕར་དཔེ་ཆ་ནང་རྒྱལ་སྲས་ལག་ལེན་བཟུམ་ཅིག་ནང་ལས་ར་འབད་རུང་ ཨ་ནི་གུ་སྦེ་གསུང་བཀའ་དྲིན་བསྐྱངས་ལགས། ལེགས་སྦེ། ལགས། ཨ་ནི་ལགས། བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འདི་སློབ་གྲྭ་ནང་ལུ་ལྷབ་སྦྱང་འབད་ནི་ཡོད་མི་འདི་ད་ལྟོ་ཡོངས་གྲགས་སྦེ་ཡོད་མི་འདི་བཤེས་སྤྲིང་དང་རྒྱལ་སྲས་ལག་ལེན་ཨིན་མས། ལགས་ལགས། ཨ་ནི་ཚུ་ཁྱེད་ཀྱིས་ཧ་གོ་བ་ཅིན་ན་གཞོན་ཚུ་གིས་ཧ་གོ་བ་ཅིན་མི་སྡེ་གིས་མཁྱེན་པ་ཅིན་ལས་རིམ་གཟིགས་མི་ཚུ་གིས་མཁྱེན་པ་ཅིན་བྱམས་པ་དང་སྙིང་རྗེ་བྱང་ཆུབ་ཀྱི་སེམས་འདི་སྐྱེ་ཚུགསཔ་ལས་བརྟེན་ཏེ་གིས་སྦེ་བསམ་པ་སེམས་བསྐྱེད་ཅོག་ཁ་རྐྱབ་ཚུགས་ཟེར་མི་ཅིག། ལགས་སོ་ལགས་སོ། ཨིན་མས་ལགས། ད་ང་བཅས་དུས་ཚོད་དང་འཁྲིལ་ཚུགས་བཏུམ་སུ་བཏུམ་སུ་སྦེ་གཏང་དགོཔ་ད། ད་རྒྱལ་སྲས་ལག་ལེན་འདི་འབད་བ་ཅིན་ཏེ་ནཱ་གིས་གསུངས་དོ་བཟུམ་སྦེ་ཡོངས་གྲགས་ཡོད། ག་ར་གིས་ཧ་གོ་ཡང་འཇམ་མས་སྨོ་ལགས། ད་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འབདཝ་ད་བྱམས་པ་བཟུམ་ཅིག་འབད་རུང་རྒྱལ་སྲས་ལག་ལེན་ནང་ལས་ག་དེ་སྦེ་གསུངས་ཏེ་ཡོད་ཟེར་བ་ཅིན་མ། འགའ་ཞིག་བདག་ལ་མི་སྙན་སྣ་ཚོགས་པ། སྟོང་གསུམ་ཁྱབ་པར་སྒྲོག་པར་བྱེད་ན་ཡང་། བྱམས་པའི་སེམས་ཀྱིས་སླར་ཡང་དེ་ཉིད་ཀྱི། ཡོན་ཏན་བརྗོད་པ་རྒྱལ་སྲས་ལག་ལེན་ཡིན་ཟེར་མི་ཚིག་ཅིག་ཡོད་པ་ལགས། ཨ་ནི་ག་ལས་སློབ་སྟོན་པའི་ག་ལས་སློབ་དཔོན་འདི་གིས་མར་སློབ་ཕྲུག་ཚུ་ལུ་བྱམས་པ་ཟེར་མི་འདི་སྨོ་ལགས། བྱམས་པའི་གི་སེམས་འདི་ངོ་སྤྲོད་གནང་དགོ། བྱམས་པའི་གི་སེམས་བསྐྱེད་ཐངས་འདི་ཚུ་ག་ར་མར་ལམ་སྟོན་སློབ་སྟོན་གནང་དགོ་པས། ད་ཨ་ནི་ག་ལས་བྱམས་པ་འདི་ཧ་གོ་ཡི་དེ་སྨོ་ཤིག་ལགས། བྱམས་པའི་གི་སེམས་འདི། ཏེ་སེམས་ཅན་ཐམས་ཅད་བདེ་བ་དང་ལྡན་བཅུག་ཟེར་བའི་གི་བློ་འདི་བྱམས་པ་ཨིན་ཟེར་མི་འདི་སློབ་དཔོན་འདི་མར་སྟོན་དགོ་པས་དེ་སྨོ་ཤིག་ལགས། གསུངས་ཏེ། ཏེ་རྒྱལ་སྲས་ལག་ལེན་ནང་ད་བྱམས་པ་འདི་འགྱོཝ་མས། དེ་ལས་སྙིང་རྗེ་བཟུམ་ཅིག་འབད་རུང་སྙིང་རྗེ་འདི་ད་རྒྱལ་སྲས་ལག་ལེན་ཁོ་ར་ནང་ར་བདག་ལ་ཉེས་པ་ཅུང་ཟད་མེད་བཞིན་དུ། གང་དག་བདག་གི་མགོ་བོ་གཅོད་བྱེད་ན། སྙིང་རྗེའི་དབང་གིས་དེ་ཡི་སྡིག་པ་རྣམས། བདག་ལ་ལེན་པ་རྒྱལ་སྲས་ལག་ལེན་ཡིན་ཟེརཝ་ད་ཨ་ནཱ་ལུ་སྙིང་རྗེ་འདི་ངོ་སྤྲོད་འབད་དགོ་པས། སྙིང་རྗེ་སློབ་སྟོན་འབད་དགོ་པས། ཏེ་སྙིང་རྗེ་འདི་ད་མཐོང་ཡི་དེ་སྨོ་ཤིག་ལགས། གསུངས་ཏེ། རྒྱལ་སྲས་ལག་ལེན་བལྟ་མི་གི་སློབ་ཕྲུག་འདི་ཚུ་གིས་སྙིང་རྗེ་ཧ་གོ་ཅི་པ་དེ་ལགས། ཏེ་དེ་བཟུམ་སྦེ་བྱང་ཆུབ་ཀྱི་སེམས་འདི་དེ་སྦེ་ར་ཨིན་ལགས། བྱང་ཆུབ་སེམས་འདི་རྒྱལ་སྲས་ལག་ལེན་ནང་ར་བཟུམ་ཅིག་སྦེ་ཞུ་བ་ཅིན་མ་པ་འདི་ཏེ་ཨ་ནི་བྱང་ཆུབ་ཀྱི་སེམས་འདི་སྤྱོད་འཇུག་ནང་ལུ་རྒྱས་ཤིང་རྒྱས་པ་སྦེ་ར་འདུག། ཨིན་རུང་ད་རྒྱལ་སྲས་ལག་ལེན་ནང་བཟུམ་ཅིག་འབད་རུང་ཐོག་མེད་དུས་ནས་བདག་ལ་བརྩེ་བ་ཅན། མ་རྣམས་སྡུག་ན་རང་བདེས་ཅི་ཞིག་བྱ། དེ་ཕྱིར་མཐའ་ཡས་སེམས་ཅན་བསྒྲལ་བྱའི་ཕྱིར། བྱང་ཆུབ་སེམས་བསྐྱེད་རྒྱལ་སྲས་ལག་ལེན་ཡིན་ཟེརཝ་ད་བྱང་ཆུབ་ཀྱི་སེམས་བསྐྱེད་ཟེར་མི་འདི་ག་དེ་སྦེ་ཨིན་ན། བསྐྱེད་ཐངས་ལམ་སྟོན་སློབ་སྟོན་འབད་ཐངས་ག་ར་ནཱ་ཤེས་དགོ་པ་དེ་སྨོ་ཤིག་ལགས། ཨ་ནི་འབདཝ་ད་ད་ཐབས་འདི་ཏེ་དེ་ནང་ལུ་སེམས་ཅོག་ཁུ་རྐྱབ་ནི་གི་ཐབས་ལེ་ཤ་ཡོད་པའི་ནང་ལས་གཙོ་བོ་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་གསུམ་ཨིན་ཟེར་ཞུ་ཡི། འདི་ད་རྫོགས་ཟེར་བ་དེ་སྨོ་ཤིག་ལགས། གསུངས་ཏེ། ཏེ་ཨ་ནི་འདི་ཁེ་ཕན་ག་ཏེ་ལས་བརྟེན་བྱུངམ་སྨོ། རྫོང་ཁའི་སྐད་ཡིག་གི་སློབ་སྦྱོང་འབད་ནི་གི་ཞོར་ཁར་འདི་ལྷབ་ནི་ཡོད་པ་ལས་བརྟེན་ཏེ་གིས་སྦེ་ཐོབ་མས་ཟེར། བཀའ་དྲིན་ཆེ་སློབ་དཔོན། ཅིག་སློབ་དཔོན་ལུ་ད་རེས་དུས་ཚོད་དང་འཁྲིལ་འབདཝ་ད་ནཱ་ལས་ཕར་གྱི་ལམ་ཡང་ཁག་ཆེ་བས་སྨོ་ལགས། ད་རེས་མ་འོངས་པའི་ནང་ལུ་ག་ར་གིས་ གནམ་འགྱུར་འགྱུར་ས་འགྱུར་འགྱུར་སྦེ་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་ཟེར་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་པས་ཟེར། དེ་ནང་ལུ་འབད་རུང་ཡང་ནི་དྲན་པ་དང་ཤེས་བཞིན་འདི་ཁག་ཆེཝ་སྦེ་ཏེ་དེ་སྦེ་ཨིན་པས། ཨ་ནི་འབདཝ་ད་ད་རེས་སློབ་གྲྭ་ནང་ལས་ཕར་ལྷབ་སྦྱང་འབད་མི་དཔེ་ཆ་ལས་བརྟེན་ཏེ་གིས་སྦེ་དྲན་པ་དང་ཤེས་བཞིན་འདི་ན་གཞོན་ཚུ་གི་རྒྱུད་ལུ་ས་བོན་སྦེ་བཏབ་དགོ་ཡོདཔ་ལགས་སྨོ་ལགས། ཨ་ནི་འབདཝ་ད་སྐད་ཡིག་ལས་བརྟེན་ཏེ་གིས་སྦེ་དྲན་པ་དང་ཤེས་བཞིན་ཧ་གོ་ཚུགས། དྲན་པ་དང་ཤེས་བཞིན་ཧ་གོཝ་ལས་བརྟེན་ཏེ་གིས་སྦེ་མ་འོངས་པ་སྤྱི་ནོར་དམ་པ་མི་དབང་མངའ་བདག་རིན་པོ་ཆེ་གི་དགོངས་བཞེད་དང་ན་གཞོན་ཚུ་གི་མནོ་ཐངས་འབད་ཐངས་བཅའ་ཐངས་ཚུ་མཐུན་དགོ་ཡོདཔ་ལགས། ཨ་ནི་ཚུ་ཡང་སྐད་ཡིག་ལུ་སྤྲོ་བ་བསྐྱེད་དེ་གིས་སྦེ་དེ་ཚུ་བཅོ་ཁ་རྐྱབ་ཚུགས་པའི་གི་འོས་འབབ་ག་དེ་སྦེ་ཡོད་ག་ཟེར། ལགས་ལགས། ཨ་དེ་ཡོད་ར་ཡོད་ལགས། ད་དེ་ཏེ་ད་སྤྱོད་འཇུག་ནང་བཟུམ་ཅིག་འབད་ནི་དེ་རྒྱས་ཤིང་རྒྱསཔ་སྦེ་ར་ཡོད་སྨོ་ལགས། མ་སྤྱོད་འཇུག་ལེའུ་གསུམ་པ་ལེའུ་བཞི་པ་མས། ལེའུ་བཞི་པ་འཇུག་ལྡོག་གི་གནས་ལ་བཟོད་པ་ལྷུར་ལེན་པ་བག་ཡོད་ཀྱི་ལེའུ་ཟེར་མི་ཚུ། དེ་ལས་ལེའུ་ལྔ་པ་ལུས་སེམས་ཀྱི་གནས་སྐབས་ལ་ཡང་ཡང་བརྟག་པ་ཤེས་བཞིན་གྱི་ལེའུ་ལ་ཟེར་མི་ཚུ་ནང་ལུ་དྲན་པ་དང་ཤེས་བཞིན་གྱི་སྐོར་ལས་རྒྱས་ཤིང་རྒྱསཔ་སྦེ་ར་འདུག་པ་ལགས། ད་ཨ་ནི་སློབ་དཔོན་གྱིས་ད་ལྟོ་གི་ལན་འདི་ཐད་ཀར་དུ་མ་ཞུ་བའི་ཧེ་མ་ད་ལས་དུམ་གྲ་ཅིག་ཚིག་གསལ་ཆ་ཅིག་ཞུ་དགོ་ནི་མས། ད་ཨ་ནི་ང་བཅས་ཀྱིས་བྱམས་པ་སྙིང་རྗེ་བྱང་ཆུབ་ཀྱི་སེམས་འདི་ཚུ་བསྐྱེདཔ་ད་ལུ་དོ་རུང་དེ་ནང་ལུ་ཤེས་རབ་འདི་མེད་པ་ཅིན་ཤེས་རབ་འདི་མེད་པ་ཅིན་ད་ཞུ་དོ་བཟུམ་སྦེ་ཐབས་དང་ཤེས་རབ་ཟེར་དོ། ཤེས་རབ་འདི་མེད་པ་ཅིན་ད་བྱམས་པ་ཉོན་མོངས་པ་དང་འདྲིས་འདྲིས་པའི་བྱམས་པ། ཉོན་མོངས་པ་དང་འདྲིས་འདྲིས་པའི་སྙིང་རྗེ། ཉོན་མོངས་པ་དང་འདྲིས་འདྲིས་པའི་གི་བྱང་ཆུབ་ཀྱི་སེམས་སྦེ་འགྱོ་ནི་ཉེན་ཁ་ཅིག་འདུག་པ། ཏེ་ཨ་ནི་བཟུམ་འདི་ཚུ་ད་ཕར་ང་བཅས་རའི་གི་རྒྱལ་སྲས་ལག་ལེན་བཟུམ་ཅིག་ནང་ཆ་བཞག་སྟེ་འབད་ཟེར་ཅི་རུང་ཤེས་རབ་བསྐྱེད་ཐངས་ཀྱི་སྐོར་ལས་འདུག་པ་ལགས། དཔེ་འབད་བ་ཅིན་ཤེས་རབ་མེད་ན་ཕ་རོལ་ཕྱིན་ལྔ་ཡི། རྫོགས་པའི་བྱང་ཆུབ་ཐོབ་པར་མི་ནུས་པས། ཐབས་དང་ལྡན་ཞིང་འཁོར་གསུམ་མི་རྟོག་པའི། ཤེས་རབ་སྒོམ་པ་རྒྱལ་སྲས་ལག་ལེན་ཡིན་ཟེར་མི་ཨ་ནི་ཤེས་རབ་འདི་གིས་མ་པ་འདི་ད་ཤེས་རབ་འདི་དོན་དག་ཆེ་ཆུང་འདི་ལེ་ཤ་ཅིག་ཤེས་ནི་ཡོད། གཙོ་བོ་ར་བཟང་ངན་དང་དེ་ལས་དགེ་སྡིག་དེ་ལས་ངོ་མ་དང་རྫུན་མ་ཨ་ནི་བཟུམ་འདི་ཚུ་ག་ར་དབྱེ་བ་དཔྱད་དེ་བརྟག་དཔྱད་འབད་ཤེས་པའི་གི་རིག་པ་འདི་ཤེས་རབ་འབད་དོ་བ། ཏེ་ཨ་ནི་འབད་བའི་སྒང་ལས་ད་ཐབས་པའི་སྟོན་ས་ཡི་ས་ཤེས་རབ་བརྟག་དཔྱད་འབད་ནི་གི་རིག་པ་འདི་ཚུ་ཕར་ཚང་མི་སྒང་ལས་འདི་ཐབས་ཤེས་གནས་སྐབས་ ཏེ་ཐབས་ཤེས་གནས་སྐབས་ད་ཚང་སྲིད་པ་དེ་སྨོ་ཤིག་ལགས། ཏེ་མི་གི་སེམས་འདི་ག་ཅི་བཅོ་ཁ་རྐྱབ་མི་ཚུགས་ནི་དེ་ལགས། ཐབས་ཤེས་གནས་སྐབས་ད་རྫོགས་སྲིད་པ་དེ་སྨོ་ཤིག་ལགས། ཐབས་དང་ཤེས་རབ་ག་ར་མཐོང་ཡི་པ་དེ་སྨོ་ཤིག་ལགས། ཏེ་ད་ནཱ་གི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཏེ་ད་ང་བཅས་ར་ནཱ་གིས་གསུང་དོ་བཟུམ་སྦེ་ར་ཨིན། ཏེ་ག་གིས་ཤེས་ས་མཐོང་ས་ཨིན་སྨོ་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་གི་ཏེ་ཐུགས་ཀྱི་དགོངས་བཞེད་ལྟར་དུ་སྦེ་ཏེ་མ་ད་དགེ་ལེགས་ཕུག་ལས་དྲན་ཤེས་ཁྲོམ་ཚོགས་ཟེར་གནམ་མེད་ས་མེད་ཏེ་མིང་ཅན་སྒྲ་ཅན་སྦེ་ཏེ་གནམ་མེད་ས་མེད་ང་བཅས་ར་ཏེ་ལས་འགུལ་རྩ་ཆེ་ཏོག་ཏོ་སྦེ་དེ་སྦེ་ད་ལྟོ་མར་འགོ་བཙུགས་བཞིན་མི་ག་ར་ཡོད་སྨོ་ཤིག་ལགས། ཏེ་ཨ་ནི་འབདཝ་ད་ད་ཨ་ནི་དང་འཁྲིལ་ཏེ་གིས་སྦེ་ང་བཅས་ར་དྲན་པ་དང་ཤེས་བཞིན་འདི་ཚུ་ཡང་མ་གཞི་འདི་ཏེ་ད་ཨ་ནི་དྲན་ཤེས་ཟེར་མི་འདི་ར་ད་རེས་ནངས་པ་ཨིང་སྐད་ཀྱི་ཐོག་ལས་སྦེ་མའིནཌ་ཕུལ་ནེསི་ཟེར་འགྱོ་དེ་སྦེ་སྨོ་ལགས། གཙོ་བོ་ར་ཨ་ནི་དྲན་པ་ཉེར་བཞག་གི་སྒོམ་ནི་མས་པ། ཏེ་དྲན་པ་ཉེར་བཞག་གི་སྒོམ་དེ་རུང་བླམ་ཆོསཔ་ཡང་དག་གིས་སྒོམ་ནི་དང་དེ་ལས་ང་བཅས་བཟུམ་མའི་གི་ད་མི་སྡེ་ནང་སྡོད་མི་མིའི་སྤྱི་ཚོགས་ནང་གི་མི་ཕལ་པ་ང་བཅས་བཟུམ་གྱིས་སྒོམ་ནི་རིམ་པ་སོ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 ་སྦེ་འདུག་པ་ལགས། ཏེ་ད་གཙོ་ཆེ་བ་འདི་འཛམ་བུ་གླིང་ནང་ཟེར་སླབ་རུང་འདྲ་ང་བཅས་རའི་གི་རྒྱལ་ཁབ་ནང་ཟེར་སླབ་རུང་འདྲ་མི་སྐྱ་ད་ང་བཅས་བཟུམ་མའི་གི་འཇིག་རྟེན་ཁྱིམ་པ་འདི་གྱངས་མང་མང་དེ་སྨོ་ཤིག་ལགས། ང་བཅས་མི་སེར་ཕལ་པ་གྱངས་མང་མང་། ད་ཨ་ནི་འབདཝ་ད་མི་སེར་ལུ་ཕན་ནི་འདི་གཙོ་བོ་སྟོན་དགོ་པ་སྨོ་ཤིག། ཏེ་རོགས་བླམ་ཆོསཔ་གི་ཐད་ཁར་འདི་རོགས་རྒྱས་ཤིང་རྒྱསཔ་སྦེ་རོགས་ཁོང་ར་སྒོམ་གནང་གཟིགས་དང་གཟིགས་བཞིན་པ་མཁྱེན་དང་མཁྱེན་བཞིན་པ་མས། གནམ་མེད་ས་མེད་ཞུ་དགོཔ་སྦེ་མིན་ནུག་སྨོ་ཤིག་ལགས། མཁྱེན་པའི་བདག་མས། ད་ཨ་ནི་ང་བཅས་བཟུམ་ལུ་འབད་བ་ཅིན་ཏེ་རྒྱལ་སྲས་ལག་ལེན་བཟུམ་ཅིག་ནང་ལས་འབད་རུང་དེ་ཚུ་མདོར་ན་གང་དུ་སྤྱོད་ལམ་ཅི་བྱེད་ཀྱང་། རང་གི་སེམས་ཀྱི་གནས་སྐབས་ཅི་འདྲ་ཞིག། རྒྱུན་དུ་དྲན་དང་ཤེས་བཞིན་ལྡན་པ་ཡིས། གཞན་དོན་སྒྲུབ་པ་རྒྱལ་སྲས་ལག་ལེན་ཡིན་ཟེར་མི་ཅིག་ཡོདཔ་དེ་ལགས། ད་ཨ་ནཱ་ལུ་ག་ཅི་ངོ་སྤྲོད་འབདཝ་སྨོ་ཟེར་བ་ཅིན་དྲན་པ་དང་ཤེས་བཞིན་ཟེར་མི་འདི། དྲན་པ་དང་ཤེས་བཞིན་འདི་ག་ཅི་བཟུམ་ཅིག་ཨིན་ན་ག་དེ་སྦེ་སྟོན་དགོཔ་ཨིན་ན་དེ་ཚུ་ག་ར་ད་དེ་ལས་ཕར་རྩ་བ་འདི་གུ་ལུ་འགྲེལ་བཤད་རྐྱབ་མར་སློབ་སྟོན་འབད་བའི་སྒང་ལས་ཏེ་མར་སློབ་ཕྲུག་ཚུ་གིས་དེའི་སྐོར་ལས་ཧ་གོ་ར་གོ་ཚུགས་པ་ལགས། ལགས། དྲན་པ་དང་ཤེས་བཞིན། དྲན་པ་དང་ཤེས་བཞིན་གྱི་དེ་ལགས། སྐད་ཡིག་ལྷབ། སྐད་ཡིག་ལྷབ་པའི་གི་སྐད་ཡིག་ལུ་སྤྲོ་བ་སྐྱེ་བ་ཅིན་གདོང་ཁ་ལུ་རྒྱལ་སྲས་ལག་ལེན་དང་བཤེས་སྤྲིང་ཚུ་བལྟ་ནི་འདུག་ཟེར། ཏེ་འདི་གིས་སྦ་སྲིན་མོ་འཇོམས་སྤྱོད་འཇུག་ནང་རྒྱས་ཤིང་རྒྱསཔ་སྦེ་ཡོད་ཟེར་སློབ་དཔོན་ཡང་ནི་བཀའ་གནངམ་ཨིན་པས། བཀའ་དྲིན་ཆེ་ཟེར། གཅིག་འདི་ད་སྒོམ་ནི་གི་ད་གཅིག་འདི་ཉམས་ལེན་ཡང་ཁག་ཆེ་བས་སྨོ་ལགས། ང་བཅས་ར་བྱ་བ་སྤྱོད་ལམ་བཅོ་ཁ་རྐྱབ་དགོ། ད་ད་རེས་ནངས་པ་ས་གོ་ཐེམ་ཐེ་ཁ་ལས་ཕར་བཅའ་མར་གཏོགས་ནི་གི་གོ་སྐབས་རེ་ཐོབ་འབདཝ་ད་ལུ་ད་རུང་ཨ་ནི་དཔེ་ཆ་རེ་སྟོན་སྦྱོང་བརྡར་རེ་གནང་མི་ཚུ་གིས་ང་བཅས་སྦྱོང་བརྡར་འགོ་མ་བཙུགས་པའི་གི་ཧེ་མ་ག་ཅི་ཅིག་སྒོམ་དགོ་པས་ཟེར་ཨ་ནི་སྦེ་བཀའ་སློབ་གནང་སྦེ་སྒོམ་ནི་འདུག་པ་ལགས། ཨ་ནི་འབདཝ་ད་ལུ་ང་བཅས་ར་ནང་པའི་ཁ་ཐུག་ལས་སྒོམ་ནི་ཅིག་ལམ་སྲོལ་གྱི་ཁ་ཐུག་ལས་སྒོམ་ཐངས་ཅིག་ག་དེ་སྦེ་ཡོད་ག་ཟེར། ཕི་ནཱ་ལུ་ཉན་སྦེ་བལྟཝ་ད་ལུ་མི་གཅིག་གིས་ནང་པའི་གི་བླམ་ཟེར་ནང་པའི་གི་དཔེ་ཆ་ཨ་ནི་བཟུམ་ཅིག་ནང་ལས་ཟེར་མི་གསུང་པས་པ་ལགས། ཕྱི་པའི་གི་ལུགས་སྲོལ་ཨིན་ཟེར་ཨ་ནི། ཨ་ནི་སྦེ་མིག་ཏོ་ཨ་ནི་སྦེ་བཙུམ་ཟེར། ཁྱོད་མནོ་བསམ་ཨ་ནི་སྦེ་བཏང་ཟེར། ཨ་ནཱ་ལྷོདཔ་སྦེ་མནོ་བསམ་བཏང་ཟེར། ཏེ་ཨ་ནི་ཚུ་ཡང་ང་བཅས་སྐད་ཡིག་ལུ་སྤྲོ་བ་སྐྱེ། སྐད་ སྐད་ཡིག་གི་དཔེ་ཆ་ལྟཝ་ལས་བརྟེན་ཏེ་གིས་སྦེ་ཨ་ནི་ཚུ་གི་གོ་སྐབས་ཡང་ག་དེ་སྦེ་ཡོད་ག་ས་གོ་ཡང་ཡོད་ག་ཟེར་དེ་བཟུམ་འབད་ཐངས་ཅིག་ག་དེ་སྦེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ད་ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན། ཏེ་རྒྱས་ཤིང་རྒྱསཔ་སྦེ་གཟིགས་དགོ་པ་ཅིན་ཏེ་སྤྱོད་འཇུག་ནང་ལུ་བསམ་གཏན་ལེའུ་ཟེར་སྨོ་ལགས། ལེའུ་བརྒྱད་པ། ཀུན་རྫོབ་ཀྱི་སེམས་བསྐྱེད་གོང་དུ་སྤེལ་བར་བྱེད་པ་བསམ་གཏན་གྱི་ལེའུ་ཟེར་ཕར་ཏེ་སྒོམ་གྱི་སྐོར་ལས་ག་ར་རྒྱས་ཤིང་རྒྱསཔ་སྦེ་ཨ་ཕི་ཁ་ལུ་ཡོད་ཡོད་ཟེར་ཞུ་ནི་སྦེ་ཨིན། ཏེ་ད་ནཱ་ཆུང་ཤོས་ང་བཅས་ར་ད་རྒྱལ་སྲས་ལག་ལེན་འདི་ཆུང་ཀུ་འདི་མེན། ཏེ་དེ་འབདཝ་ད་དཔེ་ཆ་གི་བོངས་ཚད་དང་ཨ་ནི་བཟུམ་འབདཝ་ད་ད་གནམ་མེད་ས་མེད་མེད་ནི་འདི་གིས་ཆུང་ཤོས་སྦེ་རྩིས་འདི་གིས་སྦེ་ཞུ་འགྱོ་ཅི་འབད་བ་ཅིན་རྒྱལ་སྲས་ལག་ལེན་བཟུམ་ཅིག་ནང་འབད་རུང་ཏེ་ཞི་གནས་རབ་ཏུ་ལྡན་པའི་ལྷག་མཐོང་གིས། ཉོན་མོངས་རྣམ་པར་འཇོམས་པ་ཤེས་བྱས་ནས། གཟུགས་མེད་བཞི་ལས་ཡང་དག་འདས་པ་ཡི། བསམ་གཏན་སྒོམ་པ་རྒྱལ་སྲས་ལག་ལེན་ཡིན་ཟེར་ཡོདཔ་འདི་སྨོ་ཤིག་ལགས། ད་ཨ་ནི་འབད་བའི་སྒང་ལས་ཏེ་ཞི་གནས་འདི་ག་དེ་སྦེ་སྒོམ་དགོཔ་ཨིན་ན། སྒོམ་ཐངས་ག་དེ་སྦེ་སྒོམ་ནི་ཨིན་ན། ག་དེམ་ཅིག་གི་གནས་ཚད་ནང་ཕར་ག་དེ་སྦེ་སྒོམ་དགོཔ་ཨིན་ན་འདི་ཚུ་ག་ར་ཨ་ནཱ་སློབ་སྟོན་འབད་དེ་ཐོན་འོང་མས་ལགས། ད་ཨ་ནི་འབད་བའི་སྒང་ལས་ཞི་གནས་སྒོམ་ཐབས་ཟེར་ཏེ་ཕར་རོགས་ལས་ཉམས་སུ་སྐྱིད་སོ་སྦེ་སྦྱང་དགོཔ་སྦེ་མིན་ནུག་སྨོ་ལགས། ཏེ་དེ་ལས་གནམ་མེད་ས་མེད་བསྐྱར་དུ་ཐབས་འཚོལ་དགོཔ་སྦེ་མིན་ནུག། ག་ར་ད་ང་བཅས་ར་ནཱ་སློབ་གྲྭ་ནང་ལས་ར་ཨ་ནི་གཞི་རྩ་འདི་ད་ཨིང་ལིཤ་ནང་ལས་མ་སོང་བེ་སིག་ཟེར་སྨོ་ཤིག་ལགས། ད་ཨ་ནི་གཞི་རྟེན་འདི་མར་ང་བཅས་ཀྱི་རྒྱལ་སྲས་ལག་ལེན་ནང་ལས་ར་སྤྲོད་ཚུགས་པས་ལགས། དེ་བཟུམ་སྦེ་བཤེས་སྤྲིང་གཟིགས་པའི་སྒང་ལས་བཤེས་སྤྲིང་ནང་ལུ་ཡང་ལེ་ཤ་ཡོད་ལགས། བསམ་གཏན་སྒོམ་ཐབས་དང་དེ་ལས་དེ་བཟུམ་སྦེ་བདེན་པ་བཞི་སྒོམ་ཐངས་འདི་ཚུ་ཕར་བཤེས་སྤྲིང་ནང་ལུ་ཡང་མ་བཏུབ་བཏུབ་སྦེ་གསུངས་ཏེ་ཡོད་པས། ཨ་ནི་འབདཝ་ད་ད་མདོར་བསྡུ་བ་ཅིན་ཏེ་ད་རེས་ནངས་པ་ལོ་རྒྱུས་འཁོར་དོ་བཟུམ་སྦེ་འབད་བ་ཅིན་རོགས་འཛམ་བུ་གླིང་གི་རྒྱལ་ཁབ་ཏེ་མང་ཤོས་ཅིག་ནང་ར་ད་མི་ག་ར་ཏེ་འཚོ་བ་སྐྱེལ་ནི་གི་དོན་ལུ་ཚོང་ཅིག་རྐྱབ་རུང་ལཱ་ཅིག་འབད་རུང་ག་ར་འགྲན་བསྡུར་གྱི་ཐོག་ལས་སྦེ་འགྱོ་དགོ་ནི་འདི་གིས་ཨ་ཙི་སེམས་ཀྱི་ཚ་གྱང་དཀའ་ངལ་སྡུག་བསྔལ་འདི་མང་སུ་ཅིག་འོངམ་མས་པ་སྨོ། ཏེ་ཨ་ནི་གཙོ་བོ་ར་སེམས་ཁམས་ལུ་ཕན་ནི་གི་འདི་ཏེ་ད་ཨ་ནི་ཞི་གནས་སྒོམ་མས་པ་སྨོ་ཤིག་ལགས། ཞི་གནས་དང་དེ་ལས་དྲན་པ་ཉེར་བཞག་ལ་སོགས་པ་སྒོམ་མས། ཏེ་ཨ་ནི་སྒོམ་ནི་འདི་ཚུ་ང་བཅས་ར་ཏེ་ད་འབྲུག་འདི་ནང་པ་ཆོས་ལྡན་གྱི་རྒྱལ་ཁབ་ཨིན་ཟེར་དེ་ལས་དེ་ནང་བཞུགས་མི་གི་མི་འདི་ཚུ་མི་སེར་ཏེ་ག་ར་ཏེ་ད་ཆོས་དང་ལྡནམ་སྨོ་ལགས། ཏེ་ཆོས་འདི་ད་ཨིན་ཅི་མིན་ཅི་ནང་པ་ཡང་འབད་མི་དགོ་པས། ཆོས་ག་ཅི་ནང་ར་འབད་རུང་ཞི་གནས་སྒོམ་ཐབས་རོགས་ག་ཅི་ནང་ཡང་ཡོད་པ་ལགས། ཏེ་ཨ་ནི་འབདཝ་ད་ཞི་གནས་སྒོམ་ནི་འདི་ཚུ་དཀའ་ངལ་མེད་པར་ང་བཅས་ར་རྫོང་ཁ་གི་སྐད་ཡིག་ལྷབ་པའི་གི་ཤུགས་ཁར་ལུ་སྦྱང་ཚུགས་པས་ཟེར་ཨ་ནི་ཅིག་ཞུ་ནི་སྦེ་ཨིན་ལགས། ད་ཅི་ང་བཅས་ར་གི་ལམ་སྲོལ་ཟེརཝ་འབད་ནི་མིན་འདུག། ཆོས་ཀྱི་ཁ་ཐུག་ལས་ཆོས་ཀྱི་ཁ་ཐུག་ལུ་སྤྲོ་བ་སྐྱེ་མི་གནམ་མེད་ས་མེད་མིན་འདུག་ཟེར་སླབ་མི་ཚུགས་པས་ལགས། ད་རེས་ནངས་པ་ག་ཅི་སྨོ་ཟེར་བ་ཅིན་བླམ་མཁནམ་ལ་ལུ་ཅིག་རོགས་ཕྱི་པའི་གི་ཁ་ཐུག་ལས་སྐད་ཡིག་ག་ཅི་གི་ཐོག་ལས་འབད་རུང་ཆོས་གསུང་ཚུགས་པས་ཟེར་མི་ལ་ལུ་ཅིག་ཨ་ནི་སྦེ་ཁ་ཤ་རྐྱབ་མས་ལགས། ག་དེ་སྦེ་སླབ་སྨོ་ཟེར་བ་ཅིན་ང་བཅས་རྫོང་ཁའི་ཐོག་ལས་ར་ཉན་མི་དགོ་ཟེར། རྫོང་ཁའི་ཐོག་ལས་ཉནམ་ད་ཆེམ་ཅིག་ཧ་མི་གོ་ཡ་ཟེར། རང་ནི་ཕྱི་གླིང་པའི་ནང་ལས་གསུང་མི་གི་མཁན་པོ་དང་བླམ་སྤྲུལ་སྐུ་ཚུ་སྦེ་ང་བཅས་ཧིང་སངས་ས་སྦེ་ཧ་གོ་ཚུགས་པས་ཟེར། ཨ་ནི་འབདཝ་ད་ཨིན་ཅི་མིན་ཅི་སྐད་ཡིག་ལས་བརྟེན་ཏེ་གིས་སྦེ་ར་ང་བཅས་རྒྱཝ་ཅིག་སླབ་ད་བསམ་པ་སེམས་བསྐྱེད་བཅོ་ཁ་རྐྱབ་དགོཔ་མས། ཕར་ཨིང་སྐད་ནང་འབད་རུང་ཀི་དེབ་བྲིས་བྲིསཝ་འདུག་ཟེར། ཨ་ནི་འབདཝ་ད་མི་ཚུ་གིས་རང་དང་རོགས་ཀྱི་ཁྱད་པར་ཅིག་ཧ་གོ་དགོཔ་མིན་འདུག་ག་ཟེར་སླབ་པས། ང་བཅས་ར་གི་སྐད་ཡིག་ཨིན་པས་པ་ལགས། རྫོང་ཁ་ཟེར་མི་འདི་རྫོང་ཁ་སྐད་ཡིག་ཉམས་སོང་འབད་བའི་གི་ཁར་ལུ་རང་གི་རྒྱཝ་ཅིག་སླབ་མི་བཅོ་ཁ་རྐྱབ་ཚུགས་པས་པ་ལགས། ལོགས་ཅིག་ཁ་ལས་ཕྱི་གླིང་པའི་གི་ཁ་ཐུག་ལས་མ་པ་ཨིང་སྐད་ཀྱི་ཐོག་ལས་བལྟ་ནི་ཡོད་དེ་འབད་རུང་རྒྱཝ་ཅིག་སླབ་ད་བསམ་པ་སེམས་བསྐྱེད་འདི་རྐྱབ་ཚུགས་པས། ཨིནམ་ད་ལུ་སྐད་ཡིག་ཉམས་སོང་འབད་མི་གི་གྲལ་ཁར་མ་ཚུདཔ་བཟུམ་སྦེ་ང་ར་གིས་འདི་མནོ་བསམ་ཨ་ནི་སྦེ་བཏངམ་མས་ཟེར། ཨ་ནི་བཟུམ་མའི་གི་གནས་སྟངས་ཅིག་ཤར་ནི་འདུག་ལགས་པས། ཐུགས་རྗེ་ཆེ་ག་ཅི་གནངམ་མས་ཟེར། ད་དེ་ནཱ་གིས་གསུངས་མི་འདི་བརྒྱ་ཆ་བརྒྱ་བདེན་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ད་ད་རེས་ནངས་པ་ང་བཅས་ར་རོགས་ཨིང་ལིཤ་གི་སྐད་ཡིག་འདི་ཏེ་ཧ་ལམ་འཛམ་གླིང་གཅིག་གྱུར་གྱི་སྐད་ཡིག་བཟུམ་ཅིག་སྦེ་འགྱོ་ནི་འདི་གིས་གནས་སྟངས་འདི་དེ་སྦེ་ཤར་འོངམ་མས་པ་ལགས། དེ་འབདཝ་ད་མ་གཞི་འདི་ཏེ་ཁོང་དེ་སྦེ་ཐུགས་འཆར་བཀོད་མི་འདི་ཚུ་གིས་གསུངས་མི་འདི་བདེན་བདེན་ནི་འདི་ཏེ་ནང་པའི་ཆོས་ག་ར་ད་བཀའ་འགྱུར་བསྟན་འགྱུར་ནང་ག་ཅིག་ག་ར་ཨིང་ལིཤ་ནང་ཕར་སྐད་སྒྱུར་འབད་དེ་སྨོ་ཤིག་ལགས། ཏེ་དེ་ལས་ད་རེས་ནངས་པ་ད་ཉེ་བར་མཁོ་བའི་གི་ལམ་སྟོན་བསླབ་བྱ་ཕར་ནང་པའི་ཆོས་ནང་ཡོད་མི་དང་དེ་ལས་ཆོས་ལུགས་ག་ཅི་ནང་ར་ཡོད་དེ་འབད་ཟེར་ཅི་རུང་དེ་ཚུ་ག་ར་ཨིང་ལིཤ་གི་ཐོག་ལས་བསྡུ་ནི་འདུག་པ་སྨོ་ཤིག། ཡོདཔ་ད་ལུ་སྐད་སྒྱུར་གྱི་རིམ་པ་ནང་ད་ང་བཅས་ནི་སྐད་སྒྱུར་གྱི་ལཱ་འབད་སྡོད་མི་ཅིག་འབདཝ་ད་ཁྱད་པར་འདི་ག་ཅི་ཡོདཔ་ཟེར་བ་ཅིན་ཏེ་དང་ཕུ་ལས་ར་མ་པ་མཁས་པ་པཎྜི་ཏ་དང་ལོ་ཙཱ་བ་འདི་ཚུ་གིས་གསུངས་གསུངསམ་ཡང་ལེ་ཤ་འདུག་པ། ཨ་ནི་སྐད་སྒྱུར་འདི་འབད་བའི་སྒང་ལས་དེ་ནང་གི་བཅུད་འདི་ཧ་ལམ་ཅིག་འདི་ཉམས་ཏེ་ར་འགྱོཝ་མས་ལགས། ག་དེམ་ཅིག་ར་བརྒྱ་ཆ་བརྒྱ་ཨ་ནི་50 60་སྦེ་མ་ཉམས་ར་ཡོདཔ་ཅིག་བརྒྱ་ཆ་20 25 20 30་འདི་ཉམས་ཏེ་ར་འགྱོ་འོང་ཟེར་དང་ཕུ་ལས་དེ་སྦེ་གསུངས་ཏེ་འདུག། ད་རེས་ང་བཅས་ཀྱིས་དངོས་སུ་ལག་ལེན་འཐབ་ད་རུང་དེ་སྦེ་ར་འགྱོཝ་མས་པ། དང་པ་འདི་མས་སྨོ་ཤིག་ལགས། ཏེ་གཉིས་པ་ཟེརཝ་ད་ད་ནཱ་གིས་གསུངས་དོ་བཟུམ་སྦེ་ར་ཨ་ནི་ཕར་ཁ་སྐད་གཞན་གྱི་ཐོག་ལས་སྦེ་ང་བཅས་རའི་གི་ལམ་སྲོལ་དང་དེ་ལས་ཆོས་འདི་ཚུ་འབད་བ་གིས་འདི་སྐད་ང་བཅས་འབྲུག་གི་རྒྱལ་ཡོངས་སྐད་རྫོང་ཁ་ཉམས་སོང་འབད་ནི་གི་གྲངས་སུ་འདི་མ་པ་ལས་མ་ཚུདཔ་ཐག་ཆོད་ར་མས་ཏེ་སྨོ་ཤིག་ལགས། ཏེ་མ་ཚུད་པའི་གི་ཁར་ལུ་དཀའ་ངལ་འདི་ག་ཅི་ཐོན་འོང་ཟེར་བ་ཅིན་ང་བཅས་རའི་གི་ལམ་སྲོལ་ཟེར་ནི་མེད། ཆོས་ཟེར་ནི་མེད། ང་བཅས་རའི་གི་སྐད་ཡིག་ཟེར་ནི་མེད། ཨ་ནི་ཚུ་ཉམས་དང་ཉམས་དོ་མི་ཚུགས་པ་ལགས། འགྲོས་ཀྱིས་ད་ཉམས་འགྱོཝ་མས་པ་སྨོ་ཤིག་ལགས། ལོ་གཅིག་བ་ལོ་གཅིག་ཏེ་གནས་ཚད་དམའཝ་ལོ་གཅིག་བ་ལོ་གཅིག་དམའཝ་སྦེ་ཨ་ནི་སྦེ་འགྱོ་ཞིན་ན་ ཏེ་ནམ་ཨིན་ནམ་ཅིག་ལུ་རྩ་མེད་ཡར་སོང་པ་ཅིན་དེ་ལས་ལོག་ཡར་སླར་གསོ་འབད་དགོ་པ་ཅིན་ནི་འཇམ་ཏོང་ཏོ་སྦེ་འབད་མི་ཚུགས་པས་ལགས། གནམ་མེད་ས་མེད་མི་རབས་ལས་མི་རབས་དགོ་ནུག། དང་པ་ལུ་ཉམས་གསོ་ཡར་སླར་ཉམས་སྲུང་འབད་ཚུགས་ག་ཡང་མི་ཤེས་པས། འབད་ཚུགས་ཏེ་འབད་རུང་མི་རབས་ལས་མི་རབས་སྦེ་དགོ་སྟེ་ཡར་ནུག་པ། ཏེ་ད་གཞན་མི་ད་ང་བཅས་ཨ་ནི་གྱོན་ཆས་དང་ཨ་ནི་བཟུམ་གྱི་འབད་བ་ཅིན་འདི་ཏེ་གྱོན་ཆས་གྱོན་ཐངས་འདི་ད་ཨ་ཙི་ཙི་འཐུས་ཤོར་འགྱོ་འགྱུར་བཅོས་འགྱོ་ཉམས་ཆག་ཡར་སོང་པ་ཅིན་ད་འབྲེལ་ཡོད་ཀྱི་ལྷན་ཁག་འབད་རུང་ཡིག་ཚང་འབད་རུང་ཅིག་གིས་ཝའི་ད་ང་བཅས་འབྲུག་པའི་གི་རྒྱལ་ཡོངས་གྱོན་ཆས་འདི་དེ་སྦེ་མེན་མས། ནངས་པ་ལས་ར་ཨ་ནི་སྦེ་གྱོན་དགོ། དེ་མེན་པ་ཅིན་ང་བཅས་ཉེས་ཆད་བཀལ་ནི་ཟེར་བ་ཅིན་ཡང་ཉིནམ་དག་པ་ཅིག་ནང་ར་འདི་ཅོག་ཁུ་རྐྱབ་འབད་ཚུགས་པ་འདི་སྨོ་ཤིག་ལགས། ཏེ་ཨ་ནི་ཁ་སྐད་དང་ཆོས་ལམ་སྲོལ་གུ་ལྷོདཔ་ད་དེ་སྦེ་འགྱོ་མི་བཏུབ་པས། ཚར་གཅིག་ལག་ལེན་དང་དུས་རྒྱུན་གྱི་ལག་ལེན་འདི་ཁག་དུས་རྒྱུན་དུ་ལག་ལེན་འདི་ཁག་ཆེ་ཟེར། ཨ་ནི་ལགས། ཏེ་ཨ་ནི་འབད་ནི་འདི་ང་བཅས་ར་བེ་ལེནསི་ཟེར་སླབ་མས་ཨིང་ལིཤ་ནང་ལས་འབདན། ཁོད་སྙོམས་དགོ་པས། ཏེ་འབད་རབ་བྱུང་པ་ཅིན་ཏེ་ད་ཨིང་ལིཤ་འདི་ང་བཅས་ར་དགོས་མཁོ་དང་འཁྲིལ་འཛམ་གླིང་གི་དགོས་མཁོ་དང་སྤྱི་སྤྱོད་དང་འཁྲིལ་དགོ་ར་དགོ་པས་སྨོ་ཤིག་ལགས། ཏེ་ཨིང་ལིཤ་འདི་50%། ཏེ་རྫོང་ཁ་འདི་50%སྦེ་ཤུགས་བཏོན་ད་པ་ཅིན། རབ་ཏུ་བྱུང་པ་ཅིན། རབ་ཏུ་བྱུང་པ་ཅིན། ལགས། ཏེ་དེ་མེན་རུང་རྫོང་ཁ་འདི་30%འདི་རྩ་ལས་བཀོ་བཞག་མ་ད་ཟེར་ང་ནི་སྐད་གོང་འཕེལ་གྱི་མི་ཅིག་ལཱ་འབད་མི་མི་ཅིག་འབདཝ་ད་ངེའི་སེམས་ཁར་ཨ་ནི་སྦེ་ར་མནོཝ་མས་ལགས། ལགས། 30%འདི་རྩ་ལས་བཀོ་བཞག་མ་ད་ལོག་སྟེ་རྩ་མེད་ཡར་སོང་པ་ཅིན་ང་བཅས་ཀྱིས་འབད་མི་ཚུགས། ཏེ་རོགས་ཀྱིས་འདི་རང་གིས་ལྷབ་རང་གིས་འདི་རྒྱབ་ཁར་བཅུག་བཞག་མ་ད་པ་ཅིག་ཁར་སྦེ་སྤྲོ་བ་སྐྱེད་དེ་སྦེ་ལྷབ་ན་ཟེར། སྤོག་ཏོ་འདྲ་འདྲ་མེད་པ་ཅིན་ད་མ་རྐངམ་ཐོག་འགྱེལ་ནི་གི་ཉེན་ཁ་ཡོད། ཐུགས་བདེན་ལགས། ད་མཇུག་ཅིག་ང་སློབ་དཔོན་ལུ་གོ་སྐབས་ག་ཅི་ཕུལ་ནི་ཟེར་གནམ་མེད་ས་མེད་སྤྲོ་བ་ཆེ་ཏོག་ཏོ་སྦེ་གསུངས་མས་སློབ་དཔོན། གནམ་མེད་ས་མེད་བཀའ་དྲིན་ཆེ། མི་ལུ་ཡང་ཕན་ཐོགས་ནི་མས་ཟེར་ང་ར་གནམ་མེད་ས་མེད་རེ་བ་རེ་ཆེ་སྦོམ་སྦེ་བསྐྱེད་དོ། ལགས་བཀའ་དྲིན་ཆེ་ལགས། ལགས་འབདཝ་ད་མཇུག་གི་བསླབ་བྱ་ལམ་སྟོན་ཅིག་སློབ་དཔོན་ཁྱོད་ར་སྐད་ཡིག་གི་ཞིབ་འཚོལ་ལས་ཕྱག་ལེ་ཤ་གནང་ཡི། འཕྲལ་འཕྲལ་སྐབས་སློབ་དཔོན་གྱི་ཕྱག་ཞུ་ལཱ་འབད་ནི་གི་གོ་སྐབས་རེ་དུམ་གྲ་རེ་ཐོབ་ཅི། ཨ་ནི་འབདཝ་ད་སྐད་ཡིག་ནང་ལུ་ལཱ་འབད་དེ་གི་སྦེ་ཕར་དང་ཚུར་སྦྱོང་བརྡར་སྦྱིན་པ་འགྱོ་འབདཝ་ད་བསླབ་བྱ་ལམ་སྟོན་ལེ་ཤ་གནང་དོ་སློབ་དཔོན་གྱིས་ང་ར་གིས་ཤེས་ལགས། ཨིན་རུང་ད་རེས་ལས་རིམ་གཟིགས་མི་ཚུ་གིས་རྫོང་ཁ་ལུ་གནང་ཨ་ནི་ཡིད་ཆེས་དང་ངོས་ལེན་ར་མེད་པས་ཟེར་གྱི་ཁ་སྦེ་བཏངམ་མེན་པ་སྨོ་ལགས། ཨིན་རུང་མ་འོངས་པའི་ནང་ལུ་ཉེན་ཁ་ཆེ། ད་རེས་གནས་སྟངས་ཨ་ནི་སྦེ་འགྱུར་འགྱོ་དེས་ཟེར་མི་འདི་གུ་གཞི་བཟུང་སྟེ་གི་སྦེ་སློབ་དཔོན་ང་བཅས་ར་ནི་གི་དྲི་ལན་ཨ་ནི་སྦེ་འབད་ཡི་ཟེར། ཨ་ནི་འབདཝ་ད་སྤྱིར་བཏང་ལས་རིམ་གཟིགས་མི་ཚུ་ལུ་ཕན་ཐོགས་ཅིག་འདི་གི་ནང་དོན་ནི་ལས་ན་གཞོན་མ་འོངས་པའི་གི་རྒྱལ་ཁབ་ཀྱི་འགོ་ཁྲིདཔ་ན་གཞོན་ཚུ་གི་དོན་ལུ་རྫོང་ཁ་འདི་ཁྱེད་ཀྱིས་ཉམས་སྲུང་འབད་དགོ་ཟེར། རྫོང་ཁ་ལུ་ཁྱེད་ཀྱིས་དང་འདོད་དང་སྤྲོ་བ་བསྐྱེད་གནང་ཟེར། ང་བཅས་ར་གི་ལམ་སྲོལ་ཨིན། འདི་གིས་རྒྱལ་ཁབ་བདག་འཛིན་འབད་ཡོད་ཟེར། རང་གི་མ་འོངས་པའི་གི་གཏན་འཇགས་འདི་གིས་འབྲེལ་ཚུགས་ཟེར་མི་གི་བསླབ་བྱ་ལམ་སྟོན་བཀའ་སློབ་ག་ཅི་ར་གནང་རུང་ཡང་མཇུག་བཀྲ་ཤིས་ཕབ་ནི་གི་གོ་སྐབས་ཅིག་ང་སློབ་དཔོན་ལུ་ཨ་ནི་ཕུལ་གེ་ཟེར། ལགས་སོ་ལགས། སློབ་དཔོན་གནམ་མེད་ས་མེད་བཀའ་དྲིན་ཆེ་ལགས། ཏེ་ད་དེ་ཁར་ཡོདཔ་ད་འདི་གནམ་མེད་ས་མེད་རྒྱ་ཆེཝ་སྦེ་ཞུ་བ་འདི་ད་དུས་ཚོད་ཀྱིས་མི་ལང་མས་སྨོ་ཤིག་ལགས། ཏེ་བཅུད་བསྡུ་སྟེ་གི་སྦེ་ཞུ་བ་ཅིན་ད་མ་འོངས་པའི་གི་ང་བཅས་རའི་གི་ད་མི་སེར་ཟེར་རུང་བུ་གཞི་ཟེར་རུང་ག་ར་ན་གཞོན་འདི་ཚུ་མས། གཙོ་བོ་ར་ན་གཞོན་འདི་ཚུ་གིས་ཏེ་ད་ང་བཅས་རའི་གི་འབྲུག་རྒྱལ་ཁབ་ཀྱི་དཔལ་ལྡན་འབྲུག་པའི་གི་ཆོས་དང་ལམ་སྲོལ་རྒྱུན་འཛིན་འབད་ནི་གི་དོན་ལུ་དང་དེ་ལས་དེ་བཟུམ་སྦེ་ར་མི་རང་ཡང་མི་ཚེ་གཅིག་ནང་ལུ་དམ་པའི་གི་ཆོས་ཀྱི་གོ་བ་རེ་ལེན་ནི་དང་དེ་ལས་དེ་བཟུམ་སྦེ་ཆོས་སྒྲུབ་ནི་དེ་ལས་ཁ་ཐུན་དགེ་སྦྱོར་བཏང་ནི་དེ་ལས་དེ་བཟུམ་སྦེ་ད་ཅི་ཞུ་དོ་བཟུམ་མའི་གི་ཁྱད་ཆོས་འདི་ཚུ་རང་གི་རྒྱུད་ལུ་ལྡན་ནི་གི་དོན་ལུ་ཏེ་དེ་ལས་ང་བཅས་རའི་གི་རྒྱལ་ཡོངས་སྐད་ཡིག་གཞི་རྩ་གཙོ་བོ་འདི་རྒྱལ་ཡོངས་སྐད་ཡིག་ཨིན་མས་པ། ཏེ་རྒྱལ་ཡོངས་སྐད་ཡིག་འདི་སྤྲོ་བ་དང་དང་འདོད་བསྐྱེད་དེ་ལྷབ་གནང་ཟེར་ལགས། ཏེ་ད་གཞན་གྱིས་ང་བཅས་འདི་ར་ལྷབ་དགོ་གཞན་མི་འདི་ལྷབ་ནི་མེད་ཟེར་བ་ད་ཅི་ཞུ་དོ་བཟུམ་མའི་གནས་སྟངས་ཀྱིས་ར་འགྱོ་མི་བཏུབ་པས། དགོས་མཁོ་གིས་འགྱོ་མི་བཏུབ་པས། རང་ཡང་རོགས་དང་འདྲ་འདྲ་མི་ཚེ་སྐྱེལ་དགོ་པས། རོགས་དང་འདྲ་འདྲ་འཛམ་བུ་གླིང་ནང་དོ་འགྲན་འབད་དེ་གི་སྦེ་འགྱོ་དགོ་པས། གོང་འཕེལ་འགྱོ་དགོ་པས། ཨ་ནི་འབདཝ་ད་ཏེ་དེ་ལས་གཞན་གྱི་སྐད་ཡིག་ལྷབ། རང་གི་དེ་རྒྱབ་ཁར་བཅུག་བཞག་མ་ད་པར་ལྷབ། དེ་ལས་ཨ་ནི་སྦེ་ཤོང་མནོ་བསམ་འདི་ཨ་ནི་སྦེ་བཏང་ད་པ་ཅིན་ཏེ་ང་བཅས་ཀྱི་རྒྱལ་ཡོངས་སྐད་ཡིག་འདི་ལགས། མར་ཉམས་མི་གི་གནས་སྟངས་འདི་མ་པ་ལས་མི་ཤར་ཟེར་མནོཝ་མས། ཏེ་དེ་མེན་པར་རོགས་ཀྱིས་དེ་སྦེ་ཟེར་རང་གིས་ལྷབ་ད་སྦེ་རང་གིས་དེ་རང་གིས་མ་ལྷབ་པ་ཅིན་ཏེ་རོགས་ཀྱིས་རང་གི་དེ་ལྷབ་མི་བཏུབ་སྨོ་ཤིག་ལགས། ལགས། ཏེ་དེ་ལས་རང་གི་དེ་རྩ་མེད་འགྱོ་ནི་ཅིག་ལས་བརྒལ་གཞན་མིན་ནུག་པ། ཏེ་ཨ་ནི་འབད་ནི་འདི་གིས་རོགས་ཁ་མ་བྱང་རང་ཁ་བྱང་། ཏེ་ཨ་ནི་སྦེ་སླབ་དོ་བཟུམ་སྦེ་སྨོ་ལགས། ཏེ་དེ་ལས་ཏེ་རོགས་ཀྱིས་དེ་གནམ་མེད་ས་མེད་ཅིག་ར་མཐར་མ་ཕྱིན་མཐར་ཕྱིན་རུང་རོགས་ཀྱིས་བདག་དབང་འདི་རོགས་ལུ་འབད་ནི་འདི་དེ་རང་གིས་གནམ་མེད་ས་མེད་ཅིག་འབད་མ་ཚུགས། ལགས། རང་གིས་དེ་ག་ཟེར་མི་ལགས་སོ་ལགས། བཏང་མ་ད་ཏེ་གཙོ་བོ་བཏོན་ཏེ་གི་སྦེ་ཏེ་ཤ་ཞེན་བསྐྱེད་སྤྲོ་བ་བསྐྱེད་ཏེ་ཕམ་གིས་འབད་རུང་བུ་གཞི་ལུ་བསླབ་བྱ་བྱིན། ན་གཞོན་བུ་ཚུ་གིས་འབད་རུང་ཏེ་ཨིན་ཅི་མིན་ཅི་ང་བཅས་འདི་ས་ཤོར་མ་སོངམ་ཅིག་སྦེ་ཏེ་སྤྲོ་བ་བསྐྱེད་ལྷབ་གནང་ཟེར། ལགས་སོ། བཅུད་འདི་ད་ཅི་སློབ་དཔོན་གྱིས་གསུངས་དེས་པ་སྨོ་ལགས། ཁ་དང་ལགཔ་རྟགས་མཐུན་དགོ་ཟེར། ཁ་ལས་ཧན་ཏོང་ཏོ་སླབ་ནང་ན་ག་དེ་སྦེ་འབད་རུང་ཁྱད་མེདཔ་འདྲས་ཟེར་མནོ་བ་ཅིན་མི་བཏུབ་ཟེར་སྨོ་ལགས། ཐུགས་བདེན། ཨ་ནི་འབདཝ་ད་ཏེ་ལས་རིམ་གཟིགས་མི་ག་ར་འབད་རུང་ཆེ་འབྲིང་ཆུང་གསུམ་ཟེར་འབད་ནི་མིན་འདུག། རྒན་གཞོན་བར་གསུམ་ཟེར་འབད་ནི་མིན་འདུག་ལགས། རྫོང་ཁ་འདི་ཁག་ཆེ་ཟེར་ཁག་མི་ཆེ་ཟེར་མི་སླབ་མི་འདི་ཆེམ་ཅིག་མཐོང་ནི་ར་མིན་འདུག་ལགས། ཁག་ཆེ་ཟེར་སླབ་པའི་ཁག་ཆེ་ཆེ་བའི་དང་འབྲེལ་བའི་གི་ལག་ལེན་ ཁག་ཆེ་བ་ཅིན་འདི་དང་བསྟུན་ཏེ་སྦེ་གི་འགན་ཁུར་འབག་ནི་འདི་ང་བཅས་འབྲུག་མི་རེ་རེ་བཞིན་དུ་གིས་འགན་ཁུར་འབག་སྟེ་གི་སྦེ་ཕྱག་ཞུ་དགོཔ་ཨིན་ཟེར། མ་པ་བྱ་བ་སྤྱོད་ལམ་དང་བསམ་པ་སེམས་ཀྱི་བཅོ་ཁ་རྐྱབ་དགོ་གཞན་ལས་རྐྱབ་ཚུགས། གཞན་ལས་རྐྱབ་མི་འདི་རང་གི་རྫོང་ཁ་ལྷབ་སྟེ་གི་སྦེ་རྐྱབ་མི་འདི་གནམ་མེད་ས་མེད་ས་དང་གནམ་གྱི་ཁྱད་པར་ཡོད་ཟེར་སློབ་དཔོན་གྱིས་བཀའ་སློབ་བཅུད་ལམ་སྟོན་ཨ་ནི་སྦེ་གནངམ་མས། གནམ་མེད་ས་མེད་བཀའ་དྲིན་ཆེ་ལགས། བཀའ་དྲིན་ཆེ་སློབ་དཔོན། ལགས་ལགས། ལོག་ཤུལ་ལས་ཨ་ནི་བཟུམ་མའི་གི་གོ་སྐབས་འཕྲལ་འཕྲལ་ཞུ་དགོཔ་ཐོན་འོང་ལགས། དེ་ཁར་ཡང་བཀའ་དྲིན་བསྐྱང་དགོ། ད་རིས་བྱོན་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར། རྒྱལ་ཡོངས་སྐད་ཡིག་རྫོང་ཁག་འདི་ང་བཅས་ར་ག་ར་ལགཔ་གཅིག་ཁར་མཐུད་མནོ་བསམ་གཅིག་སྦེ་བཏང་སྟེ་གི་སྦེ་ཉམས་སྲུང་འབད་ནི་དར་ཁྱབ་བཏང་ནི་ལག་ལེན་འཐབ་ནི་རྒྱུན་སྐྱོང་འབད་ནི་ལུ་གཙོ་བོ་བཏོན་གེ་ཟེར། ག་ར་ལུ་བཀའ་དྲིན་ཆེ་ལགས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ལས་གླ་འཁོར་ཐོ་བཀོད་འབད་ནི་འདི་གནས་སྐབས་ཅིག་གི་རིང་བཀག་འཛིན་འབད་ཡོད་བཞིན་དུ་ད་ལས་ཕར་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་བཀག་འཛིན་འབད་དེ་ར་བཞག་འོང་ཟེར་ཨིན་མས། ཨིན་རུང་གླ་འཁོར་ཐོ་བཀོད་འདི་ཁྱད་རིག་ཅན་གྱི་དེད་གཡོགཔ་གི་ཆོག་ཐམ་ཆགས་མི་དང་ཁྱད་རིག་ཅན་གྱི་དེད་གཡོགཔ་གི་སྦྱོང་བརྡར་ཚང་མི་གིས་སྤྱི་ལོ་2025སྤྱི་ཟླ་7པའི་སྤྱི་ཚེས་2ཀྱི་ཧེ་མ་ལས་གླ་འཁོར་མཁོ་མངགས་འབད་མི་ཚུ་གིས་ཐོ་བཀོད་འབད་ཆོག་ནི་ཨིན་མས། ཐོ་བཀོད་འབད་ནི་གི་དོན་ལུ་ངོས་འཛིན་ཅན་གྱི་ཚོང་འབྲེལ་པ་ལུ་སྔོན་བྱིན་མ་དངུལ་སྤྲོད་མི་གི་འབྱོར་བརྡ་འདྲ་དང་ཨིན་བོའིསི་དང་ཁྲལ་བཏབ་པའི་ལག་ཁྱེར་ཚུ་དགོ་ཟེར་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ཨིན་པ་ཅིན་གོང་འཁོད་བཀག་འཛིན་འབད་བའི་གནད་དོན་གྱི་གྲས་ཁར་མི་ཚུད་ཟེར་ཨིན་མས། ལམ་ལུགས་དང་འཁྲིལ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྱད་རིག་ཅན་གྱི་དེད་གཡོགཔ་གི་དོན་ལུ་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ནེ་ཚེ་ཚེ་འདི་མིན་ནུག་ཟེར་གོ་རེ། ལཱ་ཆུང་ཅིག་གི་དོན་ལས། ཝའེ་ཚེ་ར་འབད་ད། ཝའེ་ཀིམ། ཨེ་བུ་ཀིམ། ནེ་མ་འབད་ཝའེ། ལོ་སི་པོན་སར་འབད་མི་གིས་ཨ་ནི་ཅིག་སི་པོན་སར་འབད། ལཱ་ནེ་ཚེ་ཚེ་བཞག་ཅི་ན་ཀྲོ་ཏེ་འབད་རུང་སྨོ། ཆུ་ཡ། ཆུ། ཨོ་ཨ་ཞང་། ངེ་ཚུ་གི། ངེ་ཚུ་གི་ཨ་ཞང་། ཨོའི་བསྟན་འཛིན། ག་ཅི་སྦེ་ཁྱོད་ཙམ་ཅིག་རོ་མེན་ཊིག་སོ། ངེ་སི་ཨ་ནི་གེམ་འདི་ཚེ་ཁོའི་ལཱ་གིས་ང་བཅས་ནི་ཨིམ་པོར་ཊེནཊ་ཌེ་ཨིན་ས་ད་རིས་ང་ནི་ལུ་འགྱོ་མི་ཟེར་གོ་ད་མས། ཨ་ཁྱོད་མི་ཟེར། ཡུ་ནིག་བོའིསི་སི་ཛན་3གི་གི་གྲེནཌ་ཕི་ན་ལེ་མར་ཅང་ཡུལ་པཱརཀ་ནང་ཨིན་མས་ལགས་ཏེ། ཨ་ནི་ལས་ནི་ཕར་འགྱོ་བཅུག་མས། Sponsors are from New Zealand གི་ top colleges འདི་ཨིན་པས་ཏེ། ICL, YOVI, NZTC། ཏེ་ཤོ་ཡང་གནམ་མེད་ས་མེད་གྲེནཌ་འབད་ནི་ཨིན་མས། ཊིཀ་ཊོཀ་ལའིབ་ནང་རྐྱངམ་ཅིག་མེན་པར་BBS ལའིབ་བོརོཌ་ཀཱསཊ་ཡང་འབད་ནི་ཨིན་མས། ཨེ་ཨ་ནི་ཨིན་པས། ང་ཤར་མ་ཤེས་ཏེ། ཏེ་འོ་དེ་སེམས་ཤིག་འབད་དོ་ནི་མེན་པར་ཤོག་ང་བཅས་རེ་ཌི་འབད་འོང་འགྱོ་གེ། ཏེ་ང་བཅས་ནི་ཡང་ཡུ་ནིག་བོའིསི་སི་ཛན་3གྲེནཌ་ཕི་ན་ལེ་ནང་ལུ་བཅའ་མར་གཏོགས་འོང་དོ། ང་གུ་ཚུ་ཡང་མཇལ་ནི། འགྱོ་གེ་མེན་ན། འགྱོ་གེ། Unique Voice Season 3 brought to you by Irion ECPF གི་ grand finale འདི་14 October ནང་ལྕང་ཡུལ་པཱརཀ་ནང་སྦེ་འགོ་འདྲེན་འཐབ་སྟེ་ཡོདཔ་ལས་ག་ར་གཟིགས་པར་བྱོན་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་རྔ་པའི་ཕུག་གི་ས་གནས་ས་ཁོངས་འཆར་གཞི་བཟོ་ནིའི་དོན་ལུ་སྤྱི་ཟླ་10པའི་སྤྱི་ཚེས་1ལས་འཆར་གཞི་དང་འབྲེལ་བའི་ལཱ་ཚུ་མཇུག་མ་བསྡུ་ཚུན་ཚོད་ས་གནས་འདི་ནང་ལུ་བཟོ་སྐྲུན་གྱི་ལཱ་འབད་ནི་ཚུ་བཀག་ཆ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིསི་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། ད་འདི་སྒོ་ཕྱེ་སོང་སོང་ཨ་ལོ། ཝའེ་ཀརྨ་ཨིན་མས་ཏེ། མཐོང་ཡི་པ་ཡ་ནཱ་དེ་སྦེ་ར་ཤེས་པས། ད་རིས་འབདན་གནམ་མེད་ས་མེད་བྱང་ཤེས་ནི་ར་འབད་ཡོད་ཁོ་རེ། ག་དེ་སྦེ་འོང་ཏེ་ཁྱིམ་འདི་ཚུ་ག་ར་གནམ་དགུན་ནང་ཏེ་གནམ་བྱཱར་བཟུམ་སྦེ་ཁྱོད་ཅག་ག་ར་སྲབ་ཁྲེ་ཁྲེ་གྱོན་སྦེ་ཁྱིམ་ཚུ་ག་དེ་སྦེ་སྡོད་ཚུགས་སྨོ། ག་དེ་སྦེ་སྡོད་ཚུགས་པ་ཏེ་ཨ་ནཱ་བལྟ་ཤིག་ཁོ་རེ། ཊེ་སི་ཧི་ཊར་ལས་བརྟེན་ཏེ་ཨིན་མས། དེང་སང་གི་དུས་དང་བསྟུན་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་ཡོད་པའི་ཊེ་སི་ཧི་ཊར་ཟེར་མི་ཚུ་གོང་འཕེལ་མངམ་སྦེ་འགྱོ་ཡོད་པའི་ཡུ་རོབ་རྒྱལ་ཁབ་ཚུ་ནང་ལས་ནང་འདྲེན་འབད་ཡོདཔ་ཨིནམ་ད་འདི་ཚུ་ཡང་ཚོང་འདྲེན་པ་རང་རང་སོ་སོའི་གདམ་ཁ་དང་འཁྲིལ་ཏེ་གློག་ཤུགས་ཀྱི་ཚད་ཝཊ་2000ལས་3000ཚུན་གྱི་བར་ན་སྦེ་ཡོདཔ་ཨིན། ཊེ་སི་ཧི་ཊར་འདི་ཌི་ཇི་ཊ་ལའིཛ་ཟེར་ཨང་གནས་ཅན་སྦེ་བཟོ་སྐྲུན་འབད་ཡོདཔ་ལས་འདི་ལུ་ཝའི་ཕའི་མཐུད་འབྲེལ་འབད་བཏུབ་མ་ཚད་གློག་ཤུགས་སེང་ཕབ་འབད་ནི་དང་གློག་ཁྲལ་བཏབ་ནི་གི་མཐུན་རྐྱེན་ཚུ་ཡང་ཡོདཔ་ཨིན། གོང་ཚད་ཡང་རན་ཏོག་ཏོ་སྦེ་ཡོད་པའི་ཁར་ལོ་ངོ་གཅིག་གི་ཝེ་རན་ཊི་ཡང་ཡོདཔ་ལས་བརྟེན་བཞེས་ནི་གི་དོན་ལུ་ཐིམ་ཕུག་ཁྲོམ་སྡེའི་འགྲུལ་འཁོར་བཱས་བཞག་སའི་གདོང་ཕྱོགས་ལུ་ཡོད་པའི་ཀུ་ཤུ་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95སྦེ་བྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་ཀ་ཝང་བསོད་ནམས་རྡོ་རྗེ་དང་གཅིག་ཁར་77737319ནང་ལུ་འབྲེལ་བ་འཐབ་གནང་ཟེར་མས། རྒྱལ་ཁབ་ཀྱི་ས་གནས་ཁག་ལས་ཕར་རྒྱང་མཐོང་གཟིགས་བཞུགས་མི་དང་སྙན་གསན་བཞུགས་མི་ག་ར་ལུ་ལོག་སྟེ་ར་ཚེ་དབང་གིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་ད་ནཱ་ལས་མར་ཕྱི་རུ་ཆུ་ཚོད་8ཀྱི་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་གོ་རིམ་སྒྲིག་སྟེ་སྦེ་རྒྱང་བསྒྲགས་ཞུ་གེ། འདི་ཚུ་གི་གྲས་ཁ་ལས་དང་པ་ར་གནས་ཚུལ་ཞུ་གེ། གནས་ཚུལ་གཙོ་དོན། རྒྱལ་འཛིན་འཐག་རིག་སློབ་སྡེ་གིས་ན་གཞོན་འདི་ཚུ་ལུ་ཐགས་འཐག་ནི་འདི་འཇམ་ཏོང་ཏོ་བཟོ་ནི་གི་དོན་ལས་མཐོ་རིམ་སློབ་གྲྭ་འདི་ཚུ་དང་གཅིག་ཁར་མཉམ་འབྲེལ་འབད་དེ་སྦེ་ཐགས་འཐག་ནི་གི་ཅ་ཆས་ཀྱི་དཔེ་སྟོན་ཅིག་བཟོ་ནུག། དགེ་ལེགས་ཕུག་ལས་ཀོག་ར་ཆར་དང་བསམ་རྩེ་ལས་བ་ན་ར་དང་ཐོན་མི་གི་རེ་ལི་གི་ལམ་སེལ་ནི་གི་ལཱ་འདི་ཚུ་ད་རེས་ཀྱི་རྩིས་ལོ་ནང་ལུ་འགོ་ཚུགས་ཚུགས་པའི་རེ་བ་འདུག། སྙན་ཞུ་དང་འཁྲིལཝ་ད་འབྲུག་མི་གནས་སྤོ་སྟེ་སྦེ་ཕྱིའི་རྒྱལ་ཁབ་འདི་ཚུ་ནང་འགྱོ་ནི་ལས་མར་ཕབ་འབད་ནི་དང་རིག་རྩལ་འདི་ཚུ་ཉེན་སྲུང་འབད་ནི་གི་དོན་ལས་རྒྱལ་ཁབ་ཀྱི་སྲིད་བྱུས་འདི་ཚུ་ལེགས་སྒྱུར་འབད་དགོཔ་འདུག་ཟེར་ཨིན་པས། ད་གནས་ཚུལ་ཚུ་ཁ་གསལ་ཏེ་སྦེ་ཞུ་གེ། འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭ་དང་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གིས་སྦེ་རྒྱལ་འཛིན་འཐག་རིག་སློབ་སྡེ་དང་གཅིག་ཁར་མཉམ་འབྲེལ་འབད་དེ་དེང་སང་གི་ཐགས་འཐག་ནི་གི་ཅ་ཆས་དང་གློག་རིག་བཟོ་བཀོད་ཀྱི་དཔེ་སྟོན་ཅིག་བཟོ་ནུག། ཏེ་དེ་གིས་སྦེ་ཐགས་འཐག་ནི་གི་ལཱ་འདི་ཚུ་འཇམ་ཏོང་ཏོ་བཟོ་སྟེ་སྦེ་ན་གཞོན་འདི་ཚུ་གི་ནང་འཁོད་ལུ་གསར་གཏོད་དང་ཐགས་འཐག་ནི་ནང་ལུ་སེམས་ཤུགས་བྱིན་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་པས། ཏེ་དེ་རང་ལུགས་ཀྱི་ཅ་ཆས་འདི་ཚུ་ལག་ལེན་འཐབ་སྟེ་སྦེ་ཐགས་འཐག་ནི་འདི་ལཱ་ཁག་ཡོདཔ་མ་ཚད་དུས་ཚོད་འགོར་དོ་ཡོད་མི་ལུ་བརྟེན་ཏེ་སྦེ་ན་གཞོན་འདི་ཚུ་གིས་སྤྲོ་བ་ཆེམ་ཅིག་ར་མི་བསྐྱེད་དོ་ཡོདཔ་ཨིན་མས། ཏེ་དཔེ་སྟོན་སྒོ་འབྱེད་གནང་ས་ལུ་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་དབུ་བཞུགས་མཛད་གནང་ཡོདཔ་ད་མི་དབང་རྒྱལ་ཡུམ་མཆོག་རྒྱལ་འཛིན་འཐག་རིག་སློབ་སྡེ་གི་སྐྱབས་འཛིན་ཨིན་པས། དེང་སང་གི་ཐགས་འཐག་ནི་གི་དཔེ་སྟོན་འདི་ཡང་འཕྲལ་ཁམས་ཅིག་ཁར་ཐགས་མཁས་མི་འཇིགས་མེད་རྣམ་རྒྱལ་བཟོ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་བཟོ་ཡོདཔ་ཨིན་མས། ཏེ་དཔེ་སྟོན་འདི་ནང་སྐུདཔ་ཚུ་སྤུས་ཚད་དང་ལྡནམ་སྦེ་འཁྱེག་ནི་དང་གོན་ནི་གི་མཐུན་རྐྱེན་ཚུ་བརྩིས་ཏེ་འཕྲུལ་ཆས་མ་འདྲཝ་ཚུ་ཡོདཔ་ལས་དུས་ཚོད་ཀྱི་ཁེ་ཕན་དང་ཐོན་སྐྱེད་མང་སུ་སྦེ་བཏོན་ནི་ནང་ཕན་ཐོགས་འབྱུང་ནི་ཨིན་མས། ང་བཅས་ཡུཐ་འདི་ཚུ་སི་པེ་ཤ་ལི་ད་ལྟོ་ཁོང་ཚུ་ mostly like back pain འོང་མི་ཌི་ཕི་ཀཱལ་ཊི་འདུག་སླབ་པས། ཁོང་ཚུ་ཨེམ་ཅིག་ང་བཅས་ཀལ་ཅར་ཨེམ་ཅིག་རིཆ་ཨིན་མི་འདི་ཁོང་གིས་ཨེམ་ཨིན་ཊེ་རེསཊ་མི་བསྐྱེད་པས། ང་བཅས་འདི་ཨ་ནི་ཨ་ཙི་ཨི་ཟི་བཟོ་ཡི། སོ་བོ་ཌི་འདི་ཚུ་ཨ་ནི་ཤིཕཊ་སིས་ཊམ་བཟོ་བཏུབ་སྦེ་ཀམ་ཕོར་ཊེ་བཱལ་བཟོ་སྦེ་སོ་དེཊ་ང་བཅས་བེཀ་པེན་ཨར་ཊི་སཱན་ཝི་ཝར་འདི་ཚུ་བེཀ་པེན་མ་ཐོབ། དེ་བཟུམ་སྦེ་རྒྱལ་པོ་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་སློབ་ཕྲུག་ཚུ་གིས་ཡང་གློག་རིག་གི་བཟོ་བཀོད་དཔེ་སྟོན་ཅིག་བཟོ་སྟེ་འདུག། ཏེ་དཔེ་སྟོན་འདི་གིས་ཐགས་འཐག་མི་ཚུ་ལུ་ཐགས་ཀྱི་བཟོ་བཀོད་ཚུ་གློག་རིག་བརྒྱུད་དེ་བཟོ་ཚུགས་དོ་ཡོདཔ་ལས་ལཱ་ཚུ་མགྱོགས་སུ་ཅིག་སྦེ་འབད་ནི་དང་སེར་བ་མེདཔ་སྦེ་འཐག་ནི་ནང་ཕན་ཐོགས་ནི་ཨིན་མས། ཊེགསི་ཊའིལ་ཐད་ཁར་འདི་ང་བཅས་ཀྱི་ནཱ་ཨར་ཊི་ཨའི་དང་ག་ར་གིས་ཨ་ནི་ཨིན་མས་ལགས་ཟེར་ན་ཀོན་སཱརན་ཅིག་ཨིན་མས་ལགས། ཨ་ནི་མགྱོགས་པ་ར་ཨ་ནི་ཡུཐ་ཀྱི་ཨིན་ཊེ་རེསཊ་འདི་འགྱུར་དོ་འདུག་ཟེར་མས་ལགས། སོ་ཨ་ནི་འབད་ནི་དེ་གིས་ཨ་ནི་ཌི་ཛའིན་སི་ཊུ་ཌིའོ་འདི་ཡུཛ་བྱ་བ་ཅིན་ཨ་ནི་ཁོང་ཚུ་ཀྲི་ཨེ་ཊི་བི་ཊི་ཨ་ཙི་རྩེདམོ་རྩེ་དོ་བཟུམ་ཅིག་སྦེ་ར་འབད་ཚུགས་པས་ལགས། སོ་ནཱ་ཊེགསི་ཊའིལ་ཅིག་ཕྱེ་མོ་ཊིཕ་ཅིག་ཌོ་འབད་དེ་ལས་ཕར་ཚུར་བལྟ་ཨ་ནི་འབད་བ་ཅིན་ཨི་ཝེན་དོ་ཁོང་ཚུ་གིས་ཕར་འཐག་འཐགཔ་མ་ཚུགས་རུང་ཊེགསི་ཊའིལ་ཌི་ཛའིན་ཅིག་འབད་བ་ཅིན་ཡུཐ་ནང་འདི་གནམ་མེད་ས་མེད་ཕན་ཐོགས་པས་ཟེར་ལགས། རྒྱལ་འཛིན་འཐག་རིག་སློབ་སྡེ་ནང་ལས་འགོ་དཔོན་ཚུ་གིས་སླབ་མིའི་ནང་ཐབས་ལམ་འདི་གིས་ཐགས་འཐག་མི་ཚུ་ལུ་ཐགས་ཚུ་འཐག་ནི་འདི་འཇམ་ཏོང་ཏོ་འོང་ནི་ཨིནམ་མ་ཚད་དྲུག་པའི་ཐགས་འཐག་ནི་གི་སྲོལ་འདི་ཡང་ཉམས་མ་བཅུག་པར་བཞག་ནི་ནང་ཕན་ཐོགས་འོང་ཟེར་ཨིན་མས། ཏེ་ཁོང་གིས་འབད་བ་ཅིན་ཐགས་འཐག་ནི་གི་ཅ་ཆས་དང་ཐབས་ལམ་ཚུ་དེང་སང་གི་གནས་སྟངས་དང་མཐུནམ་སྦེ་བཟོ་མི་འདི་གིས་ན་གཞོན་མང་སུ་ཅིག་གིས་ཐགས་ཚུ་འཐག་ནི་ནང་སྤྲོ་བ་བསྐྱེད་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་སྦེ་བཟོ་བཞག་པ་གིས་མི་བཏུབ། དེ་ལག་ལེན་འཐབ་ད་ལུ་སྐྱོན་མེད་པ་སྦེ་ལེགས་ཤོམ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་དགོ་པས། ཨ་ནི་གི་དོན་ལུ་ང་བཅས་ཀྱིས་ད་རུང་ཞུན་དག་ལེགས་ཤོམ་སྦེ་ར་ཐག་བཅད་ལེགས་ཤོམ་སྦེ་ར་འབདཝ་ཅིན་ཏེ་དེ་ལས་སྦེ་ང་བཅས་ཀྱིས་ད་དེ་ཁ་ལས་སྦེ་འགྱོ་བའི་སྒང་ལས་ད་མཱསི་པོ་རོ་ཌག་ཤཱན་འབད་དགོ་པས་ལགས། སོ་མཱསི་པོ་རོ་ཌག་ཤཱན་གྱི་འབད་བའི་སྒང་ལས་ད་ང་བཅས་ཀྱིས་ཨ་ནི་བཟོ་མི་གི་ཀམ་པ་ནི་འདི་ཚུ་དང་གཅིག་ཁར་བསྟུན་གྲོས་རྐྱབ་སྟེ་གིས་སྦེ་སོ་པེ་ཊེནཊ་རའིཊ་རྐྱབ་སྟེ་གིས་སྦེ་ར་ཏེ་ང་བཅས་ར་འབྲུག་པའི་གི་ཅ་ལོ་ངོ་མ་སྦེ་ཐོནམ་སྦེ་འབད་ཞིན་ན་ཏེ་དེ་སྦེ་འབད་ནི་གི་འཆར་གཞི་ཡོད་ཟེར། དེ་དང་གཅིག་ཁར་ད་རེས་མི་དབང་རྒྱལ་ཡུམ་སངས་རྒྱས་ཆོས་སྒྲོན་དབང་ཕྱུག་མཆོག་གིས་རྒྱལ་འཛིན་འཐག་རིག་སློབ་སྡེ་ནང་སྤྱི་དོན་ཁང་དང་ཞལ་འཛོམས་ཁང་ཅིག་རྐྱབ་ནི་གི་དོན་ལས་ས་བླང་རྟེན་འབྲེལ་བརྩི་གནང་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་སངས་རྒྱས་ཆོས་འཛོམས་ཀྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་ཀྱི་བདུན་ཕྲག་ནང་ལུ་བྷུ་ཊཱན་བེ་ཀ་ལོ་རི་ཡེཊ་ཟེར་མི་གི་རྩ་གཞུང་གི་གནད་དོན་གུ་ལུ་ཤེས་ཡོན་བརྗེ་སོར་གྱི་གོ་བསྡུར་ཞལ་འཛོམས་ཅིག་ཚོགས་ས་ལུ་བུ་རན་ཌི་དང་ནའི་ཇི་རི་ཡ་ལས་འཐུས་མི་སྡེ་ཚན་གཅིག་གིས་སྦེ་འབྲུག་པའི་ཤེས་རིག་གི་ལམ་ལུགས་དེ་ཨ་ཕི་རི་ཀ་ལུ་ལག་ལེན་འཐབ་ནི་གི་འོས་འབབ་དེ་ཚུ་བལྟ་དོ་ཡོདཔ་ཨིན་པས། ཏེ་གོ་བསྡུར་ཞལ་འཛོམས་དེ་གིས་གཞན་དང་མ་འདྲ་བའི་འབྲུག་པའི་ཤེས་རིག་གི་ཐབས་ལམ་དེ་ཚུ་བརྗེ་སོར་འབད་ནི་དང་རྒྱལ་སྤྱི་གི་ཁྱད་ཆོས་དེ་ཚུ་ལས་ཉམས་མྱོང་དེ་ཚུ་ལེན་ནི་གི་གོ་སྐབས་བྱིནམ་ཨིན་པས། བྷུ་ཊཱན་བེ་ཀ་ལོ་རི་ཡེཊ་གི་རྩ་གཞུང་འདི་ག་ཅི་ལྷབ་དགོཔ་ཨིན་ན་རྐྱངམ་ཅིག་མེན་པར་ག་དེ་སྦེ་ལྷབ་དགོཔ་ཨིན་ན་གི་སྐོར་ལས་ཨིན་མས། ཏེ་རྩ་གཞུང་འདི་སྤྱི་ལོ་2016ལུ་སྤ་རོ་ལུ་ཡོད་པའི་རྒྱལ་འཛིན་སློབ་རིག་སྤེལ་ཁང་ནང་ལག་ལེན་འཐབ་ནི་འགོ་བཙུགས་པའི་ཤུལ་མ་ད་རེས་སློབ་གྲྭ་23ནང་ལག་ལེན་འཐབ་དོ་ཡོདཔ་ཨིན་མས། རྩ་གཞུང་འདི་གིས་ཨོགསི་ཕོརཌ་གཙུག་ལག་སློབ་སྡེ་བཟུམ་གྱི་རྒྱལ་སྤྱིའི་གཙུག་སྡེ་ཚུ་ལས་ངོས་འཛིན་ཚུ་ཡང་ཐོབ་ནུག། དེ་གིས་སྦེ་ད་རེས་བུ་རུན་ཌི་དང་ནའི་ཇི་རི་ཡ་ལས་འགོ་དཔོན་ཚུ་གིས་རྩ་གཞུང་འདི་གི་སྐོར་ལས་ལྷབ་སྟེ་མཉམ་འབྲེལ་འབད་ནི་གི་ས་གོ་ཚུ་ངོས་འཛིན་འབད་ནི་དང་འཆར་གཞི་ཨམ་ཅིག་བཟོ་ནི་ཨིན་མས། Silk, cotton, nylon, how baulas are made. དེ་གི་དོན་ལུ་ཁོང་ཆ་ཁྱབ་ཀྱིས་སློབ་གྲྭ་ཚུ་ནང་ལས་ཕར་འགྱོ་སྟེ་ལྟ་རྟོག་ཚུ་འབད་དོ་ཡོདཔ་ཨིན་མས། ཏེ་འབྲུག་རྒྱལ་པོའི་གཙུག་སྡེ་མདོ་ཆེན་གྱིས་གསུངས་མི་ནང་རྩ་གཞུང་འདི་རང་སོའི་དགོས་མཁོ་དང་འཁྲིལ་ཏེ་རྒྱལ་ཁབ་ནང་སློབ་གྲྭ་ཚུ་གིས་ལག་ལེན་འཐབ་བཏུབ་ཟེར་ཨིན་མས། So we will have to, let's say, work with Burundi if we were going to Burundi. དཔེ་འབད་བ་ཅིན་ང་བཅས་ཀྱི་རྩ་གཞུང་འདི་བུ་རུན་ཌི་ལུ་ལག་ལེན་འཐབ་དགོ་པ་ཅིན་ཁོང་གི་ཤེས་རིག་ལྷན་ཁག་གིས་ང་བཅས་དང་གཅིག་ཁར་མཉམ་འབྲེལ་འབད་དགོཔ་འོང་། ང་བཅས་ཀྱི་ཧོངས་ལས་ཁོང་གི་སློབ་སྟོན་པ་ཚུ་ལུ་དུས་ཚོད་ཚུ་བཏོན་ཏེ་ར་སྦྱོང་བརྡར་ཚུ་མ་བཏུབ་བཏུབ་སྦེ་བྱིན་འོང་། ཏེ་སྦྱོང་བརྡར་ར་བྱིན་ཚར་བའི་སྒང་ལས་ཤེས་རིག་མཐོ་རིམ་སློབ་གྲྭ་དང་གྲོས་ཀྱིས་སྦེ་སློབ་གྲྭ་ཚུ་དང་གཅིག་ཁར་མཉམ་འབྲེལ་འབད་ཚུགས། ཨིན་རུང་འགོ་དང་པ་ར་མོ་བཏབ་ཀྱི་ལས་འགུལ་སྦེ་འགོ་བཙུགས་དགོཔ་ཨིན། Like a pilot project. ཏེ་ཤུལ་མའི་ཟླཝ་ཚུ་ནང་བྷུ་ཊཱན་བེ་ཀ་ལོ་རི་ཡེཊ་ཀྱི་སྐོར་ལས་རྒྱལ་སྤྱི་ནང་གསལ་ཞུ་འབད་ནི་གི་ལས་རིམ་འདུག། བྷུ་ཊཱན་བེ་ཀ་ལོ་རི་ཡེཊ་ཀྱིས་ང་བཅས་ར་གི་ཨ་ལུ་ལུ་མ་འོངས་པ་གི་དོན་ལུ་མ་འོངས་པ་གི་འགོ་ཁྲིདཔ་ལེགས་ཤོམ་སྦེ་བཟོ་ནི་ཏེ་དེ་ནང་ལུ་ག་དེ་སྦེ་ར་ཕན་ཐོགས་ནི་ན་དེ་གི་ཡོན་ཏན་ག་དེ་སྦེ་ར་སྦྱང་ཚུགས་ག་གི་སྐོར་ལས་ལེགས་ཤོམ་སྦེ་ར་ཧ་གོ་ཚུགས་པས་ཟེར་ཞུ་ནི་ལགས། ཏེ་བྷུ་ཊཱན་བེ་ཀ་ལོ་རི་ཡེཊ་འདི་གཙོ་བོ་ར་ང་བཅས་ར་གི་དཔེ་ཆ་ལུ་རྐྱངམ་ཅིག་བརྟེན་ཏེ་མེན་པར་ང་བཅས་ར་གི་མ་འོངས་པ་གི་འགོ་ཁྲིདཔ་གི་རིག་རྩལ་དང་ལ་སོགས་པའི་གི་ཡོན་ཏན་ཚུ་སྦྱང་ནི་གི་དོན་ལུ་དེ་ལས་ཏེ་མཇུག་ར་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་སྒྲུབ་ནི་ལུ་ཡང་གནམ་མེད་ས་མེད་ཀྱི་ཕན་ཐོགས་བྱུངམ་མས་ཟེར་ཞུ་ནི་ལགས། རིགས་ལམ་ལྔ་གི་ཐོག་ལས་བརྩོན་ཤུགས་བསྐྱེདཔ་ཨིན་ལགས། དང་པ་འདི་འབད་བ་ཅིན་རིག་སྟོབས་ཤེས་ཡོན་ཡར་རྒྱས། དེ་ལས་བསམ་སྤྱོད་ཤེས་ཡོན་ཡར་རྒྱས། དེ་ལས་གཟུགས་སྟོབས་ཤེས་ཡོན་ཡར་རྒྱས། སེམས་ཚོར་ཤེས་ཡོན་ཡར་རྒྱས། དེ་ལས་མི་སྡེ་ཤེས་ཡོན་ཡར་རྒྱས་ལྔ་གི་ཐོག་ལས་སྦེ་བརྩོན་ཤུགས་བསྐྱེདཔ་ཨིན་ལགས། དེ་གིས་ང་བཅས་ར་གི་འབད་བཞག་སྤྱོད་ལམ་གྱི་ཐོག་ལས་འབད་རུང་ག་ཅི་གི་ཐོག་ལས་འབད་རུང་ better versions of ourselves ཟེར་སླབ་མས་ལགས། ཨ་ནི་རང་བ་ལས་དྲགཔ་ཧེ་མ་བ་ལས་དྲགཔ་གི་འབད་བཞག་འདི་ཚུ་སྟོན་ཚུགསཔ་ཨིན་ལགས། ཏེ་གོ་བསྡུར་ཞལ་འཛོམས་འདི་ཡང་འབྲུག་རྒྱལ་པོའི་གཙུག་སྡེ་གིས་འཛམ་གླིང་དངུལ་ཁང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་དོ་ཡོདཔ་ད་ཞལ་འཛོམས་འདི་གཟའ་ཟླཝ་གི་ཚེ་མཇུག་བསྡུ་ནི་ཨིན་མས། We've also brought some technical expertise to help facilitate the ཤུལ་མའི་ཉིནམ་དག་པ་ཅིག་གི་རིང་ཞལ་འཛོམས་འདི་ནང་ལྷན་ཐབས་འབད་ནི་གི་དོན་ལས་ཁྱད་རིག་གི་མཁས་མཆོག་དག་པ་ཅིག་འཁྱིད་འོང་སྟེ་ཡོད། དེ་ཡང་རང་གིས་སྦེ་ལྷབ་སྦྱང་འབད་དེ་དམིགས་ཡུལ་ཚུ་སྒྲུབ་ནི་ནང་མེད་ཐབས་མེདཔ་ཅིག་ཨིན། Important for development objectives. ཏེ་ཞལ་འཛོམས་འདི་གིས་འབྲུག་པའི་ཤེས་རིག་ལམ་ལུགས་འདི་འཛམ་གླིང་ནང་ཡོངས་གྲགས་ཐོན་དོ་ཡོད་པའི་རྟགས་མཚན་ཅིག་སྟོན་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་ལེགས་བི་དཱ་གི་གནས་ཚུལ་འདི་འཇམ་དབྱངས་བློ་གྲོས་ཀྱིས་སྙན་ཞུ་ཕུལཝ་ཨིན། བུམ་ཐང་ལུ་ཡོད་པའི་གི་ཏང་སློབ་གྲྭ་ལྟེ་བའི་གི་ནང་ལུ་འཕྲལ་ཁམས་ཅིག་ཁར་ལུ་དམིགས་བསལ་ཤེས་ཡོན་གྱི་ལས་རིམ་འདི་འགོ་འབྱེད་འབད་ནུག། དེ་དངུལ་ཀྲམ་ས་ཡ་1,004,000་གནས་པའི་གི་ལས་འགུལ་འདི་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་འབྲུག་གཞིས་ཚོགས་ལས་རྒྱབ་སྐྱོར་ལེན་ཏེ་སྦེ་འགོ་འདྲེན་འཐབ་ཡོདཔ་ཨིན་པས། ཏེ་ལས་རིམ་འདི་ནང་ལུ་ཉེན་སྲུང་དང་འབྲེལ་ཚུད་ཤེས་ཡོན་འདི་ཡར་དྲག་གཏང་ནི་གི་དོན་ལས་སློབ་ཁང་ཅིག་སོ་སོ་སྦེ་ར་ངོས་འཛིན་འབད་དེ་ཡོདཔ་མ་ཚད་ཐོན་ཁུངས་དང་མཐུན་རྐྱེན་འདི་ཚུ་བགོ་བཀྲམ་འབད་དེ་འབད་འདུག། ཏེ་ད་རེས་སློབ་གྲྭ་འདི་གིས་དབང་པོ་ལུ་ཐོ་ཕོག་མི་གི་སློབ་ཕྲུག་19་ལུ་བཞེས་སྒོ་འབད་ནི་དང་ཐགས་འཐག་ནི་དེ་ལས་གོ་ལ་འཁྱུ་ནི་འདི་ཚུ་རྩིས་ཏེ་སྦེ་རིག་རྩལ་མ་འདྲཝ་འདི་ཚུ་ལྷབ་ནི་ནང་ལུ་རྒྱབ་སྐྱོར་འབདཝ་ཨིན་པས། དེ་བཟུམ་སྦེ་ལྷབ་སྦྱང་གི་ལས་རིམ་འདི་སྟབས་བདེ་ཏོག་ཏོ་བཟོ་ནི་གི་དོན་ལས་ཤེས་རིག་ལྷན་ཁག་གིས་སློབ་དཔོན་འདི་ཚུ་ལུ་སྦྱོང་བརྡར་ཅིག་བྱིན་ནི་གི་ལས་རིམ་འདུག། དགེ་ལེགས་ཕུག་དང་བསམ་རྩེ་ལས་རྒྱ་གར་རྒྱལ་ཁབ་དང་མཐུད་མི་གི་རེ་ལི་གི་ལམ་སེལ་ནི་གི་ལས་འགུལ་གཉིས་པ་དེ་འགྲོ་སོང་རུ་པི་ཐེར་འབུམ་40་བཏང་སྟེ་སྦེ་འགོ་འདྲེན་འཐབ་ནི་ཨིན་པས། ཏེ་གནད་དོན་དེ་ཁ་ཙ་གནས་ཚུལ་ཞལ་འཛོམས་ཅིག་ཚོགས་པའི་གི་སྐབས་ལུ་རྒྱ་གར་གྱི་རེ་ལི་བློན་པོ་གིས་གསུངས་ནུག། ཏེ་ལས་འགུལ་གཉིས་ཀྱིས་དགེ་ལེགས་ཕུག་ཁྲོམ་དེ་ཨ་སམ་མངའ་སྡེ་གི་ཁྲོམ་ཚུ་ཀོག་ར་ཇྷར་དང་བསམ་རྩེ་དེ་ཝེསཊ་བེང་གཱལ་མངའ་སྡེ་གི་ཁྲོམ་ཚུ་བ་ན་ར་དང་གཅིག་ཁར་ལུ་མཐུད་ཚུགས་ནི་ཨིན་པས། ཏེ་ཀི་ལོ་མི་ཊར་89་འབད་མི་གི་རེ་ལི་གི་ལམ་དེ་རྒྱལ་ཁབ་གཉིས་ཀྱི་བར་ན་ལུ་ཚོང་འབྲེལ་དང་སྐྱེལ་འདྲེན་དེ་ལས་ལུང་ཕྱོགས་ཀྱི་འབྲེལ་བ་དེ་ཚུ་ཡར་དྲག་གཏང་ནི་གི་དོན་ལུ་ཨིན་པས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་བཀོད་མི་ནང་ལུ་རེ་ལི་གི་ལམ་སེལ་ནི་གི་ལཱ་དེ་ཚུ་ཡང་ད་རེས་ཀྱི་རྩིས་ལོ་ནང་ལུ་འགོ་ཚུགས་ཚུགས་པའི་རེ་བ་ཡོད་ཟེར་ཨིན་པས། ཏེ་བ་ན་ར་དང་བསམ་རྩེ་གི་བར་ན་གི་ལམ་དེ་ལོ་གསུམ་གྱི་ནང་འཁོད་དང་ཀོག་ར་ཇྷར་དང་དགེ་ལེགས་ཕུག་གི་ལམ་དེ་ལོ་བཞི་གི་ནང་འཁོད་ལུ་སེལ་ཚུགས་པའི་རེ་བ་འདུག། རྒྱལ་ཁབ་ཀྱི་ས་གནས་ཁག་དེ་ཚུ་ནང་ལུ་ཧ་ཟས་ཀྱི་ལཱ་འབད་མི་དེ་ཚུ་གིས་འཕྲལ་ཁམས་ཀྱི་ལོ་དེ་ཚུ་ནང་ལས་ཐོན་ཤུགས་དེ་ཚུ་ལེགས་ཤོམ་སྦེ་ར་བསྡུ་ཚུགས་ཏེ་འབད་འདུག། ཨིན་རུང་བསམ་གྲུབ་ལྗོངས་མཁར་ལུ་སྒོམ་དར་དང་ལའུ་རི་རྒེད་འོག་ནང་འབད་བ་ཅིན་གནས་སྟངས་དེ་སོ་སོ་ཅིག་སྦེ་ར་ཐོན་ཏེ་འདུག། དེ་སོ་ནམ་པ་དེ་ཚུ་གིས་ཧ་ཟས་ཀྱི་ལཱ་འབད་དེ་ལོ་10་ལྷགཔ་ཅིག་ལང་དོ་ཡོདཔ་ཨིན་རུང་རྡོག་མ་དེ་ཚུ་ལེགས་ཤོམ་སྦེ་བཏགས་མ་བཏུབ་པར་ཡོད་མི་ལུ་བརྟེན་ཏེ་སྦེ་ཁོང་གི་རེ་བ་དེ་འགྲུབ་མ་ཚུགས་པར་ཡོདཔ་ཨིན་པས། སྒོམ་དར་རྒེད་འོག་མཁའ་འགྲོ་མ་གཡུས་ཁའི་མི་ཚུ་གིས་ལོ་12་ཀྱི་ཧེ་མ་འོང་འབབ་ཀྱི་ཐབས་ལམ་ཅིག་སྦེ་ཧ་ཟས་ཀྱི་ལྕངམ་རྒྱ་ལས་བཅད་དེ་བཙུགས་ནུག། མ་གཞི་ད་རེས་ཤིང་ཚུ་ཕོཝ་རྒྱས་ཏེ་ཡོད་རུང་རྡོག་མ་ཚུ་ལེགས་ཤོམ་བཏགས་མ་བཏུབ་པར་འདུག། ཏེ་སོ་ནམ་པ་ཚུ་དང་འཁྲིལཝ་ད་རེ་བ་སྦོམ་སྦེ་བསྐྱེད་དེ་ལཱ་ཚུ་རྩ་འགེངས་ཏེ་འབད་བའི་མཐའ་མ་ལུ་གྲུབ་འབྲས་ག་ནི་ཡང་མིན་འདུག་ཟེར་བཤད་ཅི། གཡུས་ཚན་འདི་ནང་ཧ་ཟས་ཀྱི་ལཱ་འགོ་དང་པ་འབད་མི་སོ་ནམ་པ་བརྒྱད་ཀྱི་གྲས་ལས་གཅིག་སྐྱེས་ལོ་64་ལང་མི་བཀྲ་ཤིས་རྒྱལ་མོ་ཨིན་མས། ཏེ་མོ་གིས་ས་ཆ་ཌེ་སི་མཱལ་60་དེ་ཅིག་ནང་ཧ་ཟས་ཤིང་250་བཙུགས་ཡོདཔ་ད་ཧེ་མ་འབད་བ་ཅིན་ས་ཞིང་འདི་ནང་དངུལ་ཐོག་གཙོ་བོ་ཅིག་སྦེ་ཀེ་བ་གི་ལཱ་འབདཝ་ཨིན་མས། མོ་གིས་སླབ་མི་ནང་ཡུར་མ་དང་ཚེར་མ་ཚུ་སེལ་ནི་གི་དོན་ལས་ལགཔ་རེ་ལུ་དངུལ་ཀྲམ་300་དང་400་དེ་རེ་སྤྲོད་དེ་ལོ་གཅིག་ནང་ལས་མི་བདུན་དང་བརྒྱད་དེ་ཅིག་ཚར་གཉིས་འཚོལ་དགོ་དོ་ཡོདཔ་ལས་གྱེས་ཕོག་ཅི་ཟེར་ཨིན་མས། གོ་མ་ཏེ་ཝང་ཅི་ནི་གང་ཨ་ཀ་ཅི་ནི། ང་བཅས་ཀྱིས་ལས་མི་ཚུ་ལུ་གླ་ཆ་ཚུ་བྱིན་ཏེ་ལཱ་ཚུ་རྩ་འགེངས་ཏེ་འབད། ཨིན་རུང་རྡོག་མ་ཚུ་བཏགས་པའི་སྒང་ལས་ནང་ན་སྟོངམ་སྦེ་ཨིན་མས། ཏེ་འགོ་དཔོན་ཚུ་གིས་སེམས་པ་མ་ཞུམ་པར་ད་རུང་ལོ་དག་པ་ཅིག་སྒུག་ཟེར་སླབ་སྟེ་དེ་གིས་སྦེ་ངེའི་རྨགཔ་གིས་ཤིང་ཚུ་བདག་འཛིན་འཐབ་སྟེ་ར་ཡོད། དེ་བཟུམ་སྦེ་གཡུས་ཚན་འདི་ནང་ཧ་ཟས་ཀྱི་ལཱ་འགོ་དང་པ་འབད་མི་ཡེ་ཤེས་དབང་འདུས་ཨིནམ་ད་ཁོ་གིས་བཤད་མི་ནང་ད་ལྟོ་ཚུན་ཚོད་ཧ་ཟས་ཀྱི་རྡོག་མ་ཚུ་ལེགས་ཤོམ་སྦེ་བསྡུ་ར་མ་ཚུགས་ཟེར་ཨིན་མས། ཉེ་ལ་ཧམ་ནི་ཉིང་ཐུར་དང་ལ་ནི་ཁུང་དེ་བ་ལ། ང་བཅས་ཀྱིས་ཤིང་ཚུ་འཐུ་སྦྱོར་འབད་དེ་ལོ་ཕྱེད་དང་གཉིས་ལང་དོ་ཡོདཔ་ལས་རྡོག་མ་ཚུ་བཏགས་འོང་ཟེར་མནོ་དོ། ད་ལྟོ་ཚུན་ཚོད་ང་བཅས་ཀྱི་གཡུས་ཚན་ནང་ལས་ཧ་ཟས་ལས་བརྟེན་འོང་འབབ་བཟོ་མི་ཟེར་རུང་ལོ་10་དེ་ཅིག་གི་ཧེ་མ་བཀྲ་ཤིས་རྒྱལ་མོ་གིས་དངུལ་ཀྲམ་25་ཐོབ་མི་དེ་ར་ཨིན། ཤི་ཀི་ཐུར་འོང་མ་མ་དོག་ཅེས་ཞུན་ཆ། ད་རུང་ལའུ་རི་རྒེད་འོག་གི་མི་ཚུ་གིས་ཡང་ལོ་རྒྱུས་ཚུ་ཅོག་ར་འཐདཔ་སྦེ་བཤད་ནི་འདུག། ཏེ་དགའ་བ་གླིང་གཡུས་ཚན་ནང་ལས་པདྨ་མཚོ་མོ་གིས་ལོ་ལེ་ཤ་ཅིག་གི་ཧེ་མ་ཧ་ཟས་ཤིང་175་བཙུགས་ཡོད་རུང་ད་ལྟོ་ཚུན་ཚོད་རྡོག་མ་ཚར་གཅིག་ར་བསྡུ་མ་ཚུགས་པར་འདུག། ཧ་ཟས་ཤིང་རང་ནང་དོག་པོ་ནི་ཨོམ་གསར་པ། ཧ་ཟས་ཤིང་ཚུ་ལུ་རྡོག་མ་བཏགས་ར་མི་བཏུབ་པས། མ་གཞི་འགོ་དཔོན་ཚུ་གིས་ཤིང་ཚུ་འཐུ་སྦྱོར་འབད་ཡོད་རུང་གྲུབ་འབྲས་ཅིག་མ་ཐོན། ཧ་ཟེ་ཤིང་བཙུགས་ནི་འདི་བཟོད་སོ་ནུག་ཟེར་མནོཝ་མས། ཏེ་ཤིང་ཚུ་བཙུགས་ནི་གི་དོན་ལས་ལཱ་ཚུ་དཀའཝ་སྤྱད་དེ་འབད་ཡོད་རུང་ད་རིས་ཤིང་ཚུ་ཤི་ནི་འགོ་བཙུགས་ནུག། ང་གིས་བལྟ་བ་ཅིན་རྡོག་མ་བཏགས་ནི་བཟུམ་ཡང་མི་མཐོང་པས། གཞུང་གིས་རྒྱབ་སྐྱོར་གནང་མི་དང་བསྟུན་ང་བཅས་ཀྱིས་བཀོད་རྒྱ་དང་འཁྲིལ་ཏེ་ལཱ་ཚུ་འབད། ཨིན་རུང་ཤིང་ཚུ་རྡོག་མ་བཏགས་ར་མ་བཏུབ། ཏེ་ས་ཆ་ར་འོས་འབབ་མེདཔ་ཨིན་ན་དང་ཡང་ཅིན་ང་བཅས་ཀྱིས་འཛིན་སྐྱོང་འཐབ་མ་ཤེསཔ་ཨིན་ན་ཧ་མི་གོ་བས། ཧ་ཟེ་གི་ལཱ་འདི་ཞེ་སུན་ཁ་ཁ་ལུ་འགྱུར་ཏེ་ཡོདཔ་ལས་ཤིང་ཚུ་བཏགས་དགོ་མནོ་ར་མེད། ཨིན་རུང་གངས་རི་ཧ་ཟེ་ལས་སྡེ་གིས་བཀོད་མི་ནང་སོ་ནམ་པ་ཚུ་གིས་སེམས་ཤུགས་ཉམས་ནི་མི་འོང་ཟེར་ཨིན་མས། དེ་ཡང་དུས་ཅི་ལོ་འདི་ནང་ར་བསམ་གྲུབ་ལྗོངས་མཁར་ལུ་ཧ་ཟེ་ཤིང་260ལྷགཔ་ཅིག་རི་ནགས་གསརཔ་དང་གཅིག་ཁར་མཐུན་སྦྱོར་འབད་དེ་ཡོདཔ་ལས་ལོ་གཉིས་དང་གསུམ་གྱི་ནང་འཁོད་རྡོག་མ་ཚུ་བཏགས་འོང་ཟེར་བཤད་ཅི། ཏེ་ན་ཧིང་རྫོང་ཁག་འདི་ནང་ཐོན་སྐྱེད་འགོ་དང་པ་ར་ཧ་ཟེ་གི་ལཱ་འབད་མི་13ནང་ལས་རྡོག་མ་81°བསྡུ་ནུག། We began the grafting program in ང་བཅས་ཀྱིས་ཤིང་མཐུད་སྦྱོར་གྱི་ལས་རིམ་འདི་སྤྱི་ལོ་2024ལུ་འགོ་བཙུགས་མི་དང་བསྟུན་གཞན་མི་རྫོང་ཁག་ཚུ་ནང་ལས་ཡང་གྲུབ་འབྲས་ཚུ་སྟོན་ནི་འགོ་བཙུགས་ཅི། ཏེ་བསམ་གྲུབ་ལྗོངས་མཁར་ལུ་འབད་བ་ཅིན་གྲུབ་འབྲས་ཚུ་ཐོན་ཚུགས་ཚུགས་ད་རུང་ལོ་གཅིག་དང་གཉིས་དེ་ཅིག་འགོར་འོང་། ཨིན་རུང་གྲུབ་འབྲས་ཚུ་ལེགས་ཤོམ་ཐོན་འོང་ཟེར་མནོ་དོ། Grafts that they will get good yields. ཏེ་ག་དེམ་ཅིག་སྦེ་ཤིང་མཐུད་སྦྱོར་གྱི་ལས་རིམ་འདི་མཐར་འཁྱོལ་བྱུང་པ་ཅིན་མཁའ་འགྲོ་མ་གཡུས་ཚན་གྱི་ཁྱིམ་གུང་པ་11དང་ལའུ་རི་རྒེད་འོག་གི་གཡུས་ཚན་ཚུ་ལུ་ཕན་སྦོམ་སྦེ་ར་ཐོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་དང་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། འབྲུག་མི་ཚུ་ཕྱིའི་རྒྱལ་ཁབ་ལས་འབག་འགྱོ་མི་འདི་ཡར་སེང་འགྱོ་དོ་ཡོད་མི་དང་བསྟུན་ཏེ་སྦེ་རྒྱལ་ཁབ་ཀྱི་རིག་རྩལ་ཉེན་སྲུང་དང་དཔལ་འབྱོར་གོང་འཕེལ་ལུ་ཐོ་ཕོག་དོ་ཡོདཔ་ཨིན་པས། ཏེ་གནས་སྤོ་འགྱོ་མི་གི་སྙན་ཞུ་དང་འཁྲིལཝ་ད་ལྷོད་མི་གི་ལོ་འདི་ཚུ་ནང་ལུ་འབྲུག་མི་65,000ལྷགཔ་ཅིག་དངུལ་ཕོགས་མཐོ་སུ་སྦེ་ཐོབ་མི་དང་ཤེས་ཡོན་གྱི་གོ་སྐབས་འདི་ཚུ་འཚོལ་ཏེ་སྦེ་ཕྱིའི་རྒྱལ་ཁབ་འདི་ཚུ་ནང་གནས་སྤོ་སྟེ་འགྱོ་ནུག་ཟེར་ཨིན་པས། ཁྱད་ཆོས་ཚུ་དང་འཁྲིལཝ་ད་གནས་སྤོ་འགྱོ་མི་འདི་ཡར་སེང་འགྱོ་མི་དང་བསྟུན་རྒྱལ་ཁབ་ནང་རིག་རྩལ་དང་ལྡན་པའི་ལས་མི་ཚུ་མེད་པའི་དཀའ་ངལ་ཐོན་ནི་གི་ཉེན་ཁ་ཡོད་ཟེར་ཨིན་མས། The biggest risk we see is that ཕྱིའི་རྒྱལ་ཁབ་ནང་འགྱོ་མི་མང་ཤོས་ཅིག་ར་ཤེས་ཡོན་ལེགས་ཤོམ་སྦེ་སྦྱང་མི་མཁས་རིག་གནས་ཚད་ཁར་འབད་མི་ཚུ་ཨིན་མས། དེ་གིས་སྦེ་རིག་རྩལ་ཡོད་པའི་མི་ངོམ་ཚུ་ཕྱི་ཁ་ལས་ཕར་འགྱོ་བ་ཅིན་རྒྱལ་ཁབ་ཀྱི་གོང་འཕེལ་ལུ་ཐོ་ཕོག་ནི་གི་ཉེན་ཁ་ཡོད། Country's development prospects. ཏེ་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་གཞི་སྒྱུར་གྱི་ལས་རིམ་ཚུ་མགྱོགས་སུ་ཅིག་སྦེ་འགོ་འདྲེན་འཐབ་དགོ་པའི་ཁར་མི་ཚུ་ལཱ་གཡོག་ནང་ལས་དགོངསམ་ཞུ་མ་བཅུག་པར་བཞག་ནི་གི་ཐབས་ལམ་ཚུ་ཡང་བཏོན་དགོཔ་འདུག་ཟེར་ཨིན་མས། མའི་གྲེ་ཤཱན་གྱི་དཀའ་ངལ་ཚུ་སེལ་ནི་གི་ཐབས་ཤེས་འདི་ག་ཅི་ར་ཡོདཔ་སྨོ་ཟེར་བ་ཅིན་དང་པ་ར་ང་བཅས་རྒྱལ་ཁབ་ནང་ལུ་there's already a launch of 21st Industrial Development Roadmap and 21st Century Economic Roadmap. དེ་ལས་ང་བཅས་ཌི་པཱརཊ་མེནཊ་གིས་ Employment Responsibility System ཟེར་མི་ཨོལ་རེ་ཌི་ཨིན་ཊྲོ་ཌིའུསི་འབད་འབདཝ་ལགས། སོ་ཨ་ནཱ་ལུ་ཡང་ད་ཅི་གི་རོཌ་མེཔ་ཚུ་གི་སི་ཊེ་ཊི་ཇིསི་ཕོ་ལོ་འབད་འབད་པ་རའི་ཝེཊ་སེཀ་ཊརསི་ནང་ལུ་ཇོབ་ཀྲི་ཨེཊ་འབད་ནི་དེ་ལས་ཀྲོསི་སེཀ་ཊོ་རཱལ་དང་ཌིཕ་རེནཊ་ཨེ་ཇེན་སི་ཅིག་ཁར་ལུ་ཀོ་ལེབ་འབད་འབད་ཌིཕ་རེནཊ་ཇོབསི་དེ་ཚུ་ཕེ་སི་ལི་ཊེཊ་འབད་ནི་གི་ཐབས་ཤེས་ཅིག་ཡང་བཏོན་ཏེ་འབད་ལགས། ད་རུང་སྙན་ཞུ་དང་འཁྲིལཝ་ད་འབྲུག་མི་ལེ་ཤ་ཅིག་ར་ལོག་རྒྱལ་ཁབ་ནང་འོང་ནི་གི་འཆར་གཞི་ཡོད་རུང་ད་རེས་ཡོད་པའི་དངུལ་ཕོགས་ཀྱི་ཚད་གཞི་འདི་ཁོང་གི་རེ་བ་དང་འཁྲིལ་ཏེ་མིན་འདུག་ཟེར་ཨིན་མས། Bhutan likely will not be able to meet the wage levels that Australia ད་རེས་ཨོསི་ཊ੍རེ་ལི་ཡ་ལུ་ཐོབ་མི་དངུལ་ཕོགས་ཀྱི་ཚད་གཞི་འདི་འབྲུག་ལུ་བྱིན་མི་ཚུགས་ནི་བཟུམ་ཅིག་འདུག། ཨིན་རུང་རྒྱལ་ཁབ་ཀྱི་ལཱ་གཡོག་གི་གོ་སྐབས་བཟོ་ནི་དང་སྒེར་སྡེ་གོང་འཕེལ་གཏང་ནི་ནང་གཙོ་རིམ་བཟུང་དགོཔ་འདུག། ཏེ་སྒེར་སྡེ་གོང་འཕེལ་འགྱོ་བའི་སྒང་ལས་མི་ཚུ་གི་རེ་བ་དང་འཁྲིལ་ཏེ་དངུལ་ཕོགས་མཐོ་སུ་སྦེ་ཐོབ་མི་ལཱ་གཡོག་གི་གོ་སྐབས་ཚུ་བཟོ་ཚུགས། Able to grow and create the type of jobs. མ་གཞི་དེ་བཟུམ་གྱི་གདོང་ལེན་ཚུ་ཡོད་རུང་ཡང་སྙན་ཞུ་དང་འཁྲིལཝ་ད་རྒྱལ་ཁབ་ཀྱི་གནས་སྟངས་དང་གོ་སྐབས་ཚུ་ལེགས་ཤོམ་ཡོད་པ་ཅིན་འབྲུག་མི་ལེ་ཤ་ཅིག་ར་ལོག་འོང་ནི་གི་རེ་བ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱིས་སྙན་ཞུ་ཕུལཝ་ཨིན། ངང་ལམ་དང་པན་སྦང་གི་བར་ན་ཡོད་མི་གི་རྒྱུན་འགྲུལ་མི་ལམ་དེ་སྣུམ་འཁོར་ལམ་ཆེན་སེལ་བའི་གི་ཤུལ་ལུ་དེ་སྦེ་ར་ལུས་ཡོདཔ་ཨིན་རུང་ད་རེས་སྐྱེ་ལྡན་བརྟག་བཤེར་གྱི་ལས་རིམ་ཅིག་སྦེ་ལོག་ལག་ལེན་འཐབ་ནི་འཐབ་དོ་ཡོདཔ་ཨིན་མས། ཏེ་དང་ཕུ་ལུ་ཡོད་མི་གི་མི་ལམ་དེ་འཕྲལ་ཁམས་ཅིག་ཁར་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་གིས་སྒོ་འབྱེད་གནང་ནུག། གོང་རི་བ་ལི་སྐྱེ་ལྡན་རྒྱུན་ཁྱིམ་གྱི་འཐུས་མི་ཚུ་གིས་རྒྱུན་འགྲུལ་མི་ལམ་དེ་གངྒཱ་ར་ཛ་སྐྱེ་ལྡན་མི་ལམ་ལུ་བསྒྱུར་བཅོས་འབད་དོ་ཡོདཔ་ཨིན་མས། དེ་གིས་སྦེ་ད་རེས་རྐྱབ་པའི་སྒང་ཡོད་མི་སྐྱེ་ལྡན་རྒྱུན་ཁྱིམ་དང་རྒྱུན་འགྲུལ་མི་ལམ་ལས་བརྟེན་ལུང་ཕྱོགས་འདི་ནང་རྒྱལ་སྤྱི་དང་ནང་འཁོད་ཀྱི་ལྟ་བཤལཔ་གཉིས་ཆ་ར་ཡར་དྲག་བཏང་ཚུགས་པའི་རེ་བ་འདུག། ཏེ་ཀི་ལོ་མི་ཊར་9.འབད་མི་རྒྱུན་འགྲུལ་མི་ལམ་འདི་མཛེས་པོ་རང་ལས་ཉིན་ཤིང་བོ་རང་གི་རྩེ་མོ་ཚུན་ཨིནམ་ད་ལམ་འདི་བདའ་སྟེ་རང་བཞིན་གནས་སྟངས་ཀྱི་མཐོང་སྣང་མ་འདྲཝ་དང་རི་དྭགས་སེམས་ཅན་གྱི་རིགས་ཚུ་བལྟ་ཚུགས་ནི་ཨིན་མས། ལགས་ཏེ་ད་ལམ་འདི་ཏེ་རུང་ཕར་པན་སྦང་དང་ང་བཅས་ཡར་མོང་སྒར་ཚུན་ཚོད་ཀྱི་ཏེ་ལམ་འདི་ཨ་ནི་མས་ལགས་ཟེར་ཞུ་ནི། ཏེ་ཨ་ནི་ལམ་བདའ་སྟེ་ཏེ་མི་དབང་ཐེངས་14པ་ དེ་ལས་བཀྲ་ཤིས་ནི་ཤུ་ཀ་ཕ་དར་མི་ཀི་ཏེ་བསྟན་འཛིན་གླིང་པོ་དང་དེ་ལས་གཞན་འགོ་དཔོན་འདི་ཚུ་ཏེ་ཨ་ནི་བླམ་དང་དེ་རྒྱལ་གྱི་ལོ་རྒྱུས་འདི་ཚུ་ང་བཅས་ཀྱིས་གོ་ཡི་ཟེར་ཞུ་ནི་ཨིན་ལགས། རྒྱ་རིགས་3000་དེ་ཅིག་འདི་ང་བཅས་ནཱ་ནོར་བུ་སྒང་ཁ་ཐུག་ལས་ར་ཐོབ་ཅི་ཟེར། ནཱ་ལུ་གནམ་མེད་ས་མེད་རྒྱ་མ་འདྲཝ་མ་འདྲཝ་འདུག་ཟེར་གསར་འདི་ཚུ་གིས་དེ་སྦེ་གསུངས་མི་ཅིག་ཨིན་ལགས། དེ་ལས་རྨ་བྱ་འདི་ཚུ་འཆམ་ས་གི་ཨ་ནི་ས་གོ་ཨིན་པས། གླངམོ་ཆེ་དང་རི་གླང་ཨ་ནི་འདི་ཚུ་ཏེ་ཤཝ་ཨ་ནི་འདི་ཚུ་སེམས་ཅན་མ་འདྲཝ་མ་འདྲཝ་འདི་ཚུ་ནཱ་ལས་ཨ་ནི་བཟུམ་མཐོང་ནི་ཨིན་ཟེར་ཞུ་ནི་སྦེ་ཨིན་ལགས། ད་རུང་ལམ་འདི་བདའ་སྟེ་ལུང་ཕྱོགས་འདི་ནང་ནང་རྟེན་རྩ་ཅན་ཅིག་ཨིན་མི་རྫ་ལ་མེ་མེ་གི་སྐུ་འདྲ་བཞུགས་ཏེ་ཡོད་པའི་ཉིན་ཤིང་བོ་ར་ཧ་ག་ཡང་མཇལ་ཚུགས་ནི་ཨིན་མས། ཏེ་སྐྱེ་ལྡན་མགྲོན་ཁྱིམ་སྡེ་ཚན་གྱིས་མ་དངུལ་འཚོལ་ཞིནམ་ལས་རྒྱུ་འགྲུལ་མི་ལམ་འདི་བདའ་སྟེ་གཞི་རྟེན་མཐུན་རྐྱེན་ཐེབས་ཚུ་བཙུགས་ནི་གི་འཆར་གཞི་འདུག། དེ་གིས་སྦེ་གངས་དཀར་ར་ཛ་རྒྱུ་འགྲུལ་མི་ལམ་ལས་བརྟེན་པདྨ་དགའ་ཚལ་ལུ་སྐྱེ་ལྡན་ལྟ་བཤལ་གྱི་ལས་རིམ་འདི་ཡར་དྲག་བཏང་ཚུགས་པའི་རེ་བ་བསྐྱེདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱང་བསྒྲགས་ཁྲི་ཁང་འདི་ནང་ལས་གནས་ཚུལ་ཁ་གསལ་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་འདི་ཚུ་ད་རུང་ཚར་གཅིག་ལོག་སྟེ་སྦེ་ཞུ་གེ། རྒྱལ་འཛིན་མཐའ་རིག་སློབ་སྡེ་གིས་ན་གཞོན་འདི་ཚུ་ལུ་ཐགས་འཐག་ནི་འདི་འཇམ་ཏོང་ཏོ་བཟོ་ནི་གི་དོན་ལས་མཐོ་རིམ་སློབ་གྲྭ་འདི་ཚུ་དང་གཅིག་ཁར་མཉམ་འབྲེལ་འབད་དེ་སྦེ་ཐགས་འཐག་ནི་གི་ཅ་ཆས་ཀྱི་དཔེ་སྟོན་ཅིག་བཟོ་ཡོདཔ་ཨིན་མས། དགེ་ལེགས་ཕུག་ལས་ཀོག་ར་ཆར་དང་བསམ་རྩེ་ལས་སྦ་ན་ར་དང་ཐོན་མི་གི་རེལ་ལི་གི་ལམ་སེལ་ནི་གི་ལཱ་འདི་ད་རེས་ཀྱི་རྩིས་ལོ་ནང་ལུ་འགོ་བཙུགས་ཚུགས་པའི་རེ་བ་འདུག། སྙན་ཞུ་དང་འཁྲིལཝ་ད་འབྲུག་མི་གནས་སྤོ་སྟེ་སྦེ་ཕྱི་རྒྱལ་ཁབ་འདི་ཚུ་ནང་འགྱོ་ནི་འདི་མར་ཕབ་འབད་ནི་དང་རིག་རྩལ་འདི་ཚུ་ཉེན་སྲུང་འབད་ནི་གི་དོན་ལས་རྒྱལ་ཁབ་ཀྱི་སྲིད་བྱུས་འདི་ཚུ་ལེགས་བསྒྱུར་འབད་དགོཔ་འདུག་ཟེར་ཨིན་པས། ད་འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་འགོ་བཙུགས་ཏེ་སྦེ་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་རྒྱལ་ཁབ་ཀྱི་ས་གནས་མང་ཤོས་ཅིག་ནང་ལུ་རླུང་འཚུབ་འཕུ་ནི་བཟུམ་ཅིག་ཡོད་པའི་གི་སྔོན་བརྡ་ཡོདཔ་ཨིན་ནུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་8པའི་གི་ཚེས་9གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་འདི་ཚུ་ངན་པའི་གི་ཁར་ཉིན་ནའི་ཕོགཔ་ལས་ཏེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་དང་གཉེན་རྐྱབ་ནི་འདི་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་ཡང་ཅིན་གཉིས་ཆ་ར་ལས་ནུབ་ཁ་ཐུག་ལུ་དང་དྲོ་པ་གི་ཆུ་ཚོད་11དང་སྐར་མ་13ལས་དུས་འཁོར་ལས་ལྷོ་དང་ཡང་ཅིན་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་8པའི་གི་ཚེས་10གཟའ་པ་སངས་ལུ་གཟའ་སྐར་འཕྲོད་སྦྱོར་འདི་ཚུ་བཟང་རུང་ཉིན་ནའི་ཕོག་མི་ལུ་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་འདི་ཚུ་རྐྱངམ་ཅིག་མ་གཏོགས་གཞན་ལྷ་གསོལ་གསོལ་ནི་དང་རིམ་གྲོ་འབད་ནི་གོ་གནས་གསར་བསྐོ་འབད་ནི་དགའ་སྟོན་རྟེན་འབྲེལ་བརྩི་ནི་ཁྱིམ་གསར་པའི་ནང་འཛུལ་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ལེགས་པའི་བསྟུན་གྲོས་འབད་ནི་དང་དར་འཕྱར་ནི་དང་སྐྱེལ་སྐྱེལ་ལེན་འབད་ནི་འདི་ཚུ་མི་བཏུབ་པས། ཉིནམ་འདི་ཁ་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་ཡང་ཅིན་ལས་ནུབ་བྱང་། དེ་ལས་དྲོ་པ་གི་ཆུ་ཚོད་11དང་སྐར་མ་37ལས་དུས་འཁོར་ལས་ནུབ་བྱང་དང་ཡང་ཅིན་ལས་བྱང་ཁ་ཐུག་ལུ་ཕོགཔ་ཨིན་པས་ཟེར་ཞུ་ནི། འབྲུག་གི་རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་འདི་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ལས་རིམ་ཉན་གསན་གནང་མི་ག་ར་ལུ་སེམས་ཀྱི་གཏིང་ལས་ར་བཀའ་དྲིན་ཆེ་ཟེར་ཞུ་ནི་དང་གཅིག་ཁར་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ར་གསན་གནང་ཟེར་ཞུ་ནི། བཀའ་དྲིན་ཆེ། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གིས་གསལ་བསྒྲགས་འབད་མི་ནང་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་2ལས་གླ་འཁོར་ཐོ་བཀོད་འབད་ནི་དེ་གནས་སྐབས་ཅིག་གི་རིང་བཀག་འཛིན་འབད་ཡོདཔ་བཞིན་དུ་ད་ལས་ཕར་སྤྱི་ལོ་2025སྤྱི་ཟླ་12པའི་སྤྱི་ཚེས་31ཚུན་བཀག་འཛིན་འབད་དེ་ར་བཞག་འོང་ཟེར་ཨིན་མས། ཨིན་རུང་གླ་འཁོར་ཐོ་བཀོད་དེ་ཁྱད་རིག་ཅན་གྱི་དེད་གཡོགཔ་གི་ཆོག་ཐམ་ཆགས་མི་དང་ཁྱད་རིག་ཅན་གྱི་དེད་གཡོགཔ་གི་སྦྱོང་བརྡར་ཚང་མི་གིས་སྤྱི་ལོ་2025སྤྱི་ཟླ་བདུན་པའི་སྤྱི་ཚེས་2ཀྱི་ཧེ་མ་ལས་གླ་འཁོར་མཁོ་མངགས་འབད་མི་ཚུ་གིས་ཐོ་བཀོད་འབད་ཆོག་ནི་ཨིན་མས། ཐོ་བཀོད་འབད་ནི་གི་དོན་ལུ་ངོས་འཛིན་ཅན་གྱི་ཚོང་འབྲེལ་པ་ལུ་སྔོན་བྱིན་མ་དངུལ་སྤྲོད་མི་གི་འབྱོར་བརྡ་དང་ཨིན་བོའིསི་དང་ཁྲལ་བཏབ་པའི་ལག་ཁྱེར་ཚུ་དགོ་ཟེར་ཨིན་མས། དེ་བཟུམ་སྦེ་གློག་ཤུགས་སྣུམ་འཁོར་ཨིན་པ་ཅིན་གོང་འཁོད་བཀག་འཛིན་འབད་བའི་གནད་དོན་གྱི་གྲས་ཁར་མི་ཚུད་ཟེར་ཨིན་མས། ལམ་ལུགས་དང་འཁྲིལ་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་གྱིས་ཁྱད་རིག་ཅན་གྱི་དེད་གཡོགཔ་གི་དོན་ལུ་སྦྱོང་བརྡར་ཚུ་བྱིན་འོང་ཟེར་ཨིན་མས། ནེ་ཚེ་ཚེ་འདི་མིན་འདུག་ཟེར་གོ་རེ། ལཱ་ཆུང་ཅིག་གི་དོན་ལས། ཝའེ་ཚེ་ར་འབད་ད། ཝའེ་ཀིམ། བུ་ཀིམ། ནེ་མ་འབད་ཝའེ། ལོ་སི་པོན་སར་འབད་མི་གིས་ཨ་ནི་ཅིག་སི་པོན་སར་འབད། ལཱ་ནེ་ཚེ་ཚེ་བཞག་ཅི་ན་ཀྲོ་ཏེ་འདི་རུ་སྨོ། ཆུ་ཡ། ཆུ། ཨོ་ཨ་ཞང་། ངེ་ཚུ་གི། ངེ་ཚུ་གི་ཨ་ཞང་། ཨོའི་བསྟན་འཛིན། ག་ཅི་ཁྱོད་ཙམ་ཅིག་རོ་མེན་ཊིག་སོ། ངེའི་སི་ཨ་ནི་གེམ་འདི་ཚེ་ཁོའི་ལཱ་གི། ང་བཅས་ནི་ཨིམ་པོར་ཊེནཊ་ཌེ་ཨིན་ས་ད་རེས། ང་ནི་ལུ་འགྱོ་མི་ཟེར་གོ་ད་མེན། ཨ་ཁྱོད་མི་ཟེར། ཡུ་ནིག་བོའིསི་སི་ཛན་3གི་གྲེནཌ་ཕི་ནཱ་ལེ་མར་ཅང་གི་པཱརཀ་ནང་ཨིན་མས་ལགས་ཏེ། ཨ་ནི་ལས་ནི་ཕར་འགྱོ་བཅུག་མས། Sponsors are from New Zealand གི་ top colleges འདི་ཨིན་པས་ཏེ། ICL, UOV, NZTC། ཏེ་ཤོ་ཡང་གནམ་མེད་ས་མེད་གྲེནཌ་འབད་ནི་མས། ཊིཀ་ཊོཀ་ལའིབ་ནང་རྐྱངམ་ཅིག་མེན་པར་BBS ལའིབ་བོརོཌ་ཀཱསཊ་ཡང་འབད་ནི་མས། ཨེ་ཨ་ནི་འབདན་འབད་ང་ཤར་མ་ཤེས་ཏེ། ཏེ་འོ་དེ་སེམས་ཤིག་འབད་དོ་ནི་མེན་པར་ཤོག་ང་བཅས་རེ་ཌི་འབད་འོང་བཅུག་གེ། ཏེ་ང་བཅས་ནི་ཡང་ཡུ་ནིག་བོའིསི་སི་ཛན་3གྲེནཌ་ཕི་ནཱ་ལེ་ནང་ལུ་བཅའ་མར་གཏོགས་འོང་དོ། ང་གུ་ཚུད་ཅི་ནོ། ཆོག་གེ་མེན་ན། ཆོག་གེ། Unique Voice Season 3 brought to you by EDM ECPF གི་ grand finale འདི་14 October ནང་ཅང་ཡིན་པཱརཀ་ནང་སྦེ་འགོ་འདྲེན་འཐབ་སྟེ་ཡོདཔ་ལས་ག་ར་གཟིགས་པར་བྱོན་གནང་ཟེར་ཞུ་ནི། ཐིམ་ཕུག་རྫོང་ཁག་བདག་སྐྱོང་དང་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་གཉིས་མཉམ་འབྲེལ་ཐོག་ལུ་གསལ་བསྒྲགས་འབད་མི་ནང་ཐིམ་ཕུག་རྔ་བི་ཕུག་གི་ས་གནས་ས་ཁོངས་འཆར་གཞི་བཟོ་ནིའི་དོན་ལུ་སྤྱི་ཟླ་10པའི་སྤྱི་ཚེས་1ལས་འཆར་གཞི་དང་འབྲེལ་བའི་ལཱ་ཚུ་མཇུག་མ་བསྡུ་ཚུན་ཚོད་ས་གནས་འདི་ནང་ལུ་བཟོ་སྐྲུན་གྱི་ལཱ་འབད་ནི་ཚུ་བཀག་ཆ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཐིམ་ཕུག་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། རྟ་མགྲིན། སྒོ་ཕྱེ་སོང་སོང་ཨ་ལོ། ཝའེ་ཀརྨ་ཨིན་མས་ཏེ། ཐོ་ཡོད་པ་ཡང་ན་དེ་སྦེ་ར་ཤེས་པས། ད་རེས་འབདན་གནམ་མེད་ས་མེད་སྦྱང་ཤེས་ནི་ར་འབད་ཡོད་ཁོ་རེ། ག་དེ་སྦེ་འོང་ཏེ་ཁྱིམ་འདི་ཚུ་ག་ར་གནམ་དགུན་ནང་ཏེ་གནམ་བྱཱར་བཟུམ་སྦེ་ཁྱོད་ཅག་ག་ར་སོབ་ཁྲེ་ཁྲེ་གྱོན་སྦེ་ཁྱིམ་ཚུ་ག་དེ་སྦེ་སྡོད་ཚུགས་སྨོ། ག་དེ་སྦེ་སྡོད་ཚུགས་པ་ཏེ་ཨ་ནཱ་བལྟ་ཤིག་ཁོ་རེ། ཊེ་སི་ཧི་ཊར་ལས་བརྟེན་ཏེ་ཨིན་མས། དེང་སང་གི་དུས་དང་བསྟུན་ལག་ལེན་འཐབ་ནི་ལུ་སྟབས་བདེ་ཏོག་ཏོ་ཡོད་པའི་ཊེ་སི་ཧི་ཊར་ཟེར་མི་ཚུ་གོང་འཕེལ་མངམ་སྦེ་འགྱོ་ཡོད་པའི་ཡུ་རོབ་རྒྱལ་ཁབ་ཚུ་ནང་ལས་ནང་འདྲེན་འབད་ཡོདཔ་ཨིནམ་ད་ འདི་ཚུ་ཡང་ཚོང་མགྲོན་པ་རང་རང་སོ་སོའི་གདམ་ཁ་དང་འཁྲིལ་ཏེ་གློག་ཤུགས་ཀྱི་ཚད་ཝཊ་2000་ལས་3000་ཚུན་གྱི་བར་ན་སྦེ་ཡོདཔ་ཨིན། ཊེ་སི་ཧི་ཊར་འདི་ཌི་ཇི་ཊ་ལའིཛ་ཟེར་ཨང་གནས་ཅན་སྦེ་བཟོ་སྐྲུན་འབད་ཡོདཔ་ལས་འདི་ལུ་ཝའི་ཕའི་མཐུད་འབྲེལ་འབད་བཏུབ་མ་ཚད་གློག་ཤུགས་སེང་ཕབ་འབད་ནི་དང་གློག་ཁྲལ་བཏབ་ནི་གི་མཐུན་རྐྱེན་ཚུ་ཡང་ཡོདཔ་ཨིན། གོང་ཚད་ཡང་རན་ཏོག་ཏོ་སྦེ་ཡོད་པའི་ཁར་ལོ་ངོ་གཅིག་གི་ཝེ་རན་ཊི་ཡང་ཡོདཔ་ལས་བརྟེན་བཞེས་ནི་གི་དོན་ལུ་ཐིམ་ཕུག་ཁྲོམ་སྡེའི་འགྲུལ་འཁོར་བཱས་བཞག་སའི་གདོང་ཕྱོགས་ལུ་ཡོད་པའི་ཀུ་ཤུ་ཚོང་ལས་ཁང་ནང་བྱོན་གནང་ཟེར་ཞུ་ནི། འབྲུག་མེ་ཏོག་ལྟ་བཤལ་གྱིས་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་95་སྦེ་རྒྱ་ནག་རི་བོ་རྩེ་ལྔ་དང་ཀུན་ཏུ་བཟང་པོ་དེ་ལས་ལྷ་ས་གི་གནས་ཁྱད་པར་ཅན་ཚུ་ནང་ལུ་ཡང་ཉིན་གྲངས་22་ཀྱི་རིང་ལུ་གནས་སྐོར་འཁྱིད་ནི་གི་ལས་རིམ་ཡོད་ཟེར་ཨིནམ་ད་གནས་སྐོར་དེ་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་གྱི་ཞབས་ཏོག་ཚུ་ཡོདཔ་མ་ཚད་སྐྱེལ་འདྲེན་གྱི་ཞབས་ཏོག་དང་འགྲོ་འགྲུལ་ཉེན་བཅོལ་ཚུ་ཡང་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། ལས་རིམ་གཟིགས་མི་ཡོངས་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ད་རིས་ང་བཅས་ར་ནཱ་ཏེ་ཨའི་བི་ཨེསི་ལས་སྡེ་གི་ཁ་ཐུག་ལས་ཏེ་ང་བཅས་ར་ཨེ་ཌུ་ཀེར་སི་ཀིལ་ཟེར་ཏེ་འདི་ནང་ལུ་གཙོ་བོ་ར་ཏེ་ང་བཅས་ར་ན་ཆུང་ཨ་ལུ་འདི་ཚུ་གི་དོན་ལས་ད་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ཁོང་གི་ཁ་ཐུག་ལས་ཏེ་འདི་ནང་ལུ་ང་བཅས་ར་ཏེ་མོ་བཱའིལ་ཨེཔསི་གི་རིམ་ལུགས་དང་དེ་ལས་ང་བཅས་ར་ཡོངས་འབྲེལ་གྱི་ཏེ་ཝེབ་སའིཊ་ད་ང་བཅས་ར་ཡོངས་འབྲེལ་གྱི་ཐོག་ལས་སྦེ་འདི་ནང་ལུ་ལྷབ་སྦྱང་འབད་ཚུགས་ནི་ཨིན་མི་གི་སྐོར་ལས་འདི་ནང་ལུ་ཁོང་གི་ཁ་ཐུག་ལས་ཏེ་རིམ་ལུགས་ཅིག་བཟོ་སྟེ་ཡོད་པ་ལས་བརྟེན་ཏེ་གིས་སྦེ་ད་ཨེ་ཌུ་ཀེར་སི་ཀིལ་གྱི་སྐོར་ལས་ང་བཅས་ཀྱིས་ནཱ་ལས་མར་ཏེ་ལས་རིམ་ཅིག་ཏེ་བཟོ་སྟེ་གིས་སྦེ་ཕུལ་དོ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ད་ད་རིས་ང་བཅས་ར་གི་ད་ཨེ་ཌུ་ཀེར་སི་ཀིལ་ཟེརཝ་ད་ལུ་འདི་ག་ཅི་བཟུམ་ཅིག་ལུ་ད་ང་བཅས་ཀྱིས་ད་འདི་བརྩམ་པའི་གི་སྐབས་ལུ་འབད་དེ་འབད་ཞུ་ནཱ་བུ་གི་ཁ་ཐུག་ལས་ད་ཨེ་ཌུ་ཀེར་སི་ཀིལ་ཟེར་མི་འདི་བཟོ་དགོ་པས་ཟེར་ཏེ་མནོ་བསམ་ཅིག་ག་དེ་སྦེ་བཏང་སྟེ་གིས་སྦེ་བཟོ་ཡི་ག། ཨེ་ཌུ་ཀེར་སི་ཀིལ་གྱི་ད་རིས་ངོ་མ་ཅིག་ག་ཅི་སྟོནམ་ཨིན་ན་དང་པ་ར་ཨ་ནི་གསུང་གནང་ཟེར་ཞུ་གེ་ལགས། དང་པ་ར་ནཱ་འབྲུག་རྒྱང་བསྒྲགས་ལས་འཛིན་ལུ་དེ་བཟུམ་མའི་གི་གོ་སྐབས་གནང་མི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་འབད་བ་ཅིན་འདི་ཨེ་ཌུ་ཀེར་སི་ཀིལ་འདི་ག་བཟུམ་ཅིག་མནོ་བསམ་བཏངམ་སྨོ་ཟེར་བ་ཅིན་ལགས། ང་བཅས་ར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ཡར་ཤེས་ཚད་མཐོ་རིམ་ཤེས་ཚད་ལྷག་མི་དེ་ལས་ང་བཅས་ར་ལོ་རིམ་12་པ་ཚུན་ཚོད་ཀྱི་ནང་ལུ་ཟེར་ང་བཅས་ཀྱི་ཁ་ཐུག་ལས་འབད་བ་ཅིན་ད་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ད་ང་བཅས་ཀྱི་ཆ་རོགས་བཟུམ་ཅིག་སྦེ་ད་ལྷན་ཐབས་བཟུམ་ཅིག་སྦེ་ཨ་ནི་བཟུམ་ཅིག་སྦེ་མནོ་བསམ་བཏང་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་ལྟོ་གི་ཐད་ལུ་འབད་བ་ཅིན་ང་བཅས་ར་གི་ཨེ་ཌུ་ཀེར་སི་ཀིལ་འདི་ད་ང་བཅས་ཡོངས་འབྲེལ་ཝེབ་སའིཊ་གི་ནང་ལས་ང་བཅས་ཀྱིས་སྤྱོད་ཚུགས་ཟེར་ཞུ་ནི་སྦེ། དེ་གིས་མ་ཚད་ང་བཅས་མོ་བཱའིལ་གྱི་ཨེཔ་མོ་བཱའིལ་རིམ་ལུགས་ཀྱི་ནང་ལས་སྦེ་སྤྱོད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་འདི་ནང་ལུ་ད་རིས་ད་ངོ་མ་ད་རིས་ཨེ་ཌུ་ཀེར་སི་ཀིལ་བཟོ་བའི་གི་སྐབས་ལུ་ད་ང་བཅས་ར་གི་ནང་ན་ང་བཅས་ར་གི་ཤེས་ཡོན་ག་ཅི་བཟུམ་ཅིག་ཡོདཔ་ཨིན་ན། ད་ཀོན་ཊེནཊ་འདི་ཨིན་མས་པ་ལགས། ད་འདི་འབད་བ་ཅིན་ག་ཅི་ག་ཅི་བཟུམ་ཅིག་ར་ཡོད་ག་ཟེར་མི་ཅིག། ཏེ་ད་ཅི་གི་གོང་ལུ་ནཱ་དྲི་བ་བཀོད་གནང་དོ་བཟུམ་སྦེ་ར་ལགས། ང་བཅས་ཨེ་ཌུ་ཀེར་གྱི་སི་ཀིལ་གྱི་ད་ཨ་ནི་བཟུམ་མའི་གི་ད་ང་བཅས་ཀྱི་ཤེས་ཡོན་ལྷབ་ནི་གི་དོན་ལས་ལྷན་ཐབས་བཟུམ་ཅིག་སྦེ་ད་ལཱ་འབད་དགོ་པས་ཟེར་མི་འདི་ང་བཅས་ལོ་དྲུག་གི་ཧེ་མ་ལས་ར་ང་བཅས་ཀྱིས་མནོ་བསམ་ཨ་ནི་བཟུམ་ཅིག་སྦེ་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་མནོ་བསམ་བཏང་པ་གིས་མ་ཚད་ང་བཅས་ཀྱིས་འདི་ནང་ལུ་ད་ལཱ་ཅིག་འབད་དགོ་པས། ལཱ་ཅིག་འགོ་བཙུགས་ར་བཙུགས་དགོ་པས་ཟེར་ད་ཨ་ནི་བཟུམ་ཅིག་ང་བཅས་ཀྱིས་སེམས་ཤུགས་ཅིག་ཡང་ཐོབ་ཅི། དེ་ལས་འདི་ཡང་ག་དེ་སྦེ་སྨོ་ཟེར་བ་ཅིན་ང་བཅས་མི་དབང་མངའ་བདག་རིན་པོ་ཆེ་གིས་གནམ་ལོ་2024་གི་ནང་ལུ་ཏེ་གསུང་བཤད་གནང་དོ་བཟུམ་སྦེ་ང་བཅས་རའི་འབྲུག་རྒྱལ་ཁབ་འདི་ཏེ་གཞན་དང་མ་འདྲཝ་སྦེ་སྤྱི་དང་མ་འདྲཝ་སྦེ་ཡར་རྒྱས་འགྱོ་དགོ་པ་ཅིན་ང་བཅས་གཙོ་བོ་གཙོ་མི་གཙོ་ང་བཅས་ཀྱི་འབྲུག་པའི་མི་ང་བཅས་ར་འབྲུག་པའི་ན་གཞོན་གྱི་ནང་ལུ་ལྕོགས་གྲུབ་ལུ་ར་རག་ལས་དགོ་པས་ལགས། ཏེ་ང་བཅས་ལྕོགས་གྲུབ་འདི་ཡར་རྒྱས་གཏང་དགོ་པ་ཅིན་ཡར་སེང་གཏང་དགོ་པ་ཅིན་ང་བཅས་འབྲུག་པའི་མི་ག་ར་ལྕོགས་གྲུབ་ཅན་ཅིག་བཟོ་དགོ་པ་ཅིན་ད་ང་བཅས་གཙོ་མི་གཙོ་འདི་ང་བཅས་ར་གི་ཤེས་རིག་ལྷན་ཁག་གིས་ད་གནང་མི་གི་ཡོན་ཏན་ཚུ་མས། ཏེ་དེ་གིས་མ་ཚད་ད་ང་བཅས་ར་གི་ད་སྤྱིར་བཏང་ང་བཅས་ར་གི་ཕམ་དང་སློབ་དཔོན་རྒན་ཤོས་ཚུ་གིས་ད་ང་བཅས་ར་བསླབ་བྱ་དང་ཁ་སྐད་གནང་མི་གི་ཏེ་ང་བཅས་དེ་བཟུམ་གྱི་ནང་ལས་ང་བཅས་ཨ་ལུ་གི་ལྕོགས་གྲུབ་འདི་ཡར་རྒྱས་གཏང་ཚུགས་ནི་མས་ཟེར་ཞུ་ནི་སྦེ་ཨིན་ལགས། ཏེ་སྤྱི་ངོ་མ་འདི་ད་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་ལུ་བཟུམ་ཅིག་འབད་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་སྤྱི་འདི་ང་བཅས་ར་གི་རིག་རྩལ་དང་ཡོན་ཏན་ཏེ་ཡར་རྒྱས་གཏང་ཚུགས་པའི་གི་ང་བཅས་ལམ་ལུགས་ཅིག་ར་ཨིན་ཟེར་ཞུ་ནི་སྦེ། དེའི་ནང་དོན་ནང་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ལྟོ་སྤྱིར་བཏང་ད་དཀའ་ངལ་འདི་ག་བཟུམ་ཅིག་ཐོན་ཏེ་ཡོདཔ་སྨོ་ཟེར་བ་ཅིན་ལགས། ང་བཅས་འབྲུག་པའི་མི་སེར་ཨ་ལུ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ང་བཅས་ར་གི་ཡིག་ཚང་ནང་ལས་ཕྱག་ལཱ་གནང་མི་གི་འགོ་དཔོན་དང་ང་བཅས་སྤྱིར་བཏང་འབྲུག་པའི་མི་སེར་མང་ཤོས་མང་ཤོས་ཅིག་ད་ང་བཅས་རྫོང་ཁ་གི་སླབ་ནི་གི་ནང་ལུ་ད་ཏེ་འབྲི་ནི་ལྷག་ནི་གི་ནང་ལུ་ཨ་ཙི་ཙི་དཀའ་ངལ་ཅིག་ཐོན་ཏེ་འདུག་ཟེར་ཞུ་ནི་སྦེ། ཏེ་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཨེ་ཌུ་ཀེར་གྱི་ད་རིམ་ལུགས་དང་ཡོངས་འབྲེལ་གྱི་ཐོག་ལས་ད་ག་ཅི་གུ་ལུ་གཙོ་བོ་བཏོནམ་སྨོ་ཟེར་བ་ཅིན་ང་བཅས་ར་གི་རྫོང་ཁ་ཡར་རྒྱས་གཏང་ནི་གི་དོན་ལས་ཏེ་ང་བཅས་རྫོང་ཁ་གི་འབྲི་ལྷག་དང་ དེ་ལས་ཨ་ནི་ཚུ་གི་ཡར་རྒྱས་གོང་འཕེལ་བཏང་ནི་གི་དོན་ལས་ཏེ་གཙོ་བོ་བཏོན་དོ་ཟེར་ཞུ་ནི་སྦེ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱིས་ད་ང་བཅས་མི་ངོམ་འབད་བ་ཅིན་ག་བཟུམ་ཅིག་ལུ་ང་བཅས་ཀྱིས་ད་དམིགས་གཏད་བསྐྱེདཔ་སྨོ་ཟེར་བ་ཅིན་ང་བཅས་ཨ་ལོ་ཆུང་ཀུ་ན་གཞོན་འབད་བ་ཅིན་ད་ལོ་3་ལས་ཡར་ཆད་ཏེ་ང་བཅས་སློབ་རིམ་དྲུག་པ་དང་བརྒྱད་པ་སློབ་རིམ་10་ཚུན་ཚོད་ཀྱི་ནང་ལུ་ཏེ་ང་བཅས་ཀྱིས་ནང་དོན་ག་ཅི་ར་བཟོ་སྟེ་གི་འབད་རུང་ཡང་ག་ར་ང་བཅས་ཀྱི་ཨ་ལོ་ཚུ་ལུ་ཕན་ཐོགས་པའི་གི་ད་རྫོང་ཁ་ལྷག་ཚུགས་པའི་གི་རྫོང་ཁ་ཡར་རྒྱས་བཏང་ཚུགས་པའི་གི་ནང་དོན་ནང་ལུ་ད་ལྟོ་ཏེ་དམིགས་པ་བསྐྱེད་དོ་ཟེར་ཞུ་ནི་སྦེ་ཨིན་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཨེ་ཌུ་ཀེར་སི་ཀིལ་གྱི་ཁ་ཐུག་ལས་སྦེ་ཏེ་ཨ་ནི་བཟུམ་སྦེ་གི་ད་གློག་བརྙན་གྱི་ཐོག་ལས་སྦེ་ཏེ་ཡོངས་འབྲེལ་གྱི་ཐོག་ལས་སྦེ་བཟོ་སྦེ་འབདཝ་ད་ལུ་ད་གཞན་ང་བཅས་ཀྱི་ཀི་དེབ་ནང་ཡོད་མི་གི་ད་ཤེས་ཡོན་བཟུམ་སྦེ་མེན་པས་ལགས། ད་རིས་ཀྱི་ད་ཨ་ནི་བཟུམ་སྦེ་གི་ས་གོ་ནང་ལུ་ད་འཕྲུལ་རིག་གི་ཐོག་ལས་སྦེ་བཟོ་དགོཔ་འབདཝ་ད་ལུ་དེ་ནང་ལུ་ང་བཅས་ར་གྷ་ར་ཕིཀསི་ཌི་ཛའིན་ཨེ་ནི་མེ་ཤཱན་འདི་ཚུ་ཨིན་མས་ལགས། ད་ང་བཅས་ར་བཟོ་བཀོད་འབད་ནི་རི་མོ་བཀོད་ནི་དེ་ལས་ཏེ་རྒྱུས་ལོན་འབད་ནི་འདི་ཚུ་ཨིན་མས་ལགས། ད་ཨ་ནི་འབད་བའི་སྐབས་ལས་ད་ལཱ་འདི་འཇམ་ཏོང་ཏོ་རྩ་ལས་ར་མེན་པས་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཟོ་དོ་ལགས། འདི་ནང་ན་ལས་ར་བཟོ་དོ་ག་ཟེར་མི་ཅིག་ལགས། ལགས་ལགས་ལགས། ད་ང་བཅས་ཨེ་ཌུ་ཀེར་གྱི་ཨ་ནཱ་ལུ་ལེགས་ཤོམ་སྦེ་གཟིགས་པ་ཅིན་ལགས། ད་ཨེ་ཌུ་ཀེར་གྱི་ནང་དོན་ཟེར་ནི་མེད། འཕྲུལ་རིག་ཟེར་ནི་མེད། ད་དེ་ནང་ལུ་ང་བཅས་ཀྱི་ཝེབ་སའིཊ་དང་མོ་བཱའིལ་ཨེཔ་ཟེར་ཞུཝ་མས་པ་ལགས། ད་ཨ་ནི་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཀྱིས་བཟོ་བཟོཝ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཨིང་སྐད་ནང་ལུ་ཞུ་དོ་འབད་བ་ཅིན་ང་བཅས་ཨེ་ཌུ་ཀེར་འདི་100% truly made in Bhutan གི་པྲོ་ཌག་ཅིག་ཨིན་ཟེར་ཞུ་ནི་སྦེ་ཨིན་ལགས། དེ་ཡང་ག་དེ་སྨོ་ཟེར་བ་ཅིན་ང་བཅས་ར་གི་ད་ལྟོ་གི་འཕྲུལ་རིག་དང་ནང་དོན་བཟོ་མི་ཚུ་ང་བཅས་ར་གི་སྤུས་ཚད་ཀྱི་ཐད་ལས་འབད་རུང་ཡང་སྤྱིར་འཛམ་བུ་གླིང་གི་ནང་ལུ་གནས་ཚད་ཀྱི་ནང་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། དེའི་ནང་འཁོད་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་གྱི་ནང་ལུ་ད་ནང་དོན་ཟེར་ནི་མེད། ང་བཅས་ར་གི་འཕྲུལ་རིག་ཟེར་ནི་མེད། དེ་ནང་ལུ་ད་ང་བཅས་ཀྱིས་ལཱ་འབད་དེ་གི་སྦེ་ལོ་3་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ལོ་3་གྱི་རིང་ལུ་ད་ང་བཅས་ཀྱིས་ཨ་ནཱ་ལས་ད་ལཱ་འབད་བའི་སྐབས་སུ་ལུ་ཉམས་མྱོང་ག་ཅི་ཐོབ་ཅི་གོ་ཟེར་བ་ཅིན་ལགས། ད་ང་བཅས་ར་གི་ནང་དོན་ཚུ་ག་ཅི་ར་བཟོ་སྟེ་གི་འབད་རུང་ཡང་ད་ང་བཅས་ཀྱིས་སྤྱིར་བཏང་ང་བཅས་འཛམ་བུ་གླིང་གི་གནས་ཚད་ཀྱི་ནང་ལུ་སྦེ་ང་བཅས་ཀྱིས་འབད་དགོ་པས། ཏེ་དེ་གིས་མ་ཚད་ཏེ་ང་བཅས་ཀྱིས་ལཱ་འབད་མི་འདི་ག་ར་འཕྲུལ་རིག་གི་ཐོག་ལས་སྦེ་འབད་དགོཔ་ད་ལུ་ཏེ་ལཱ་ཁག་འདི་གནམ་མེད་ས་མེད་ཀྱི་ལཱ་ཁག་བཏང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ལཱ་ཁག་བཏང་སྟེ་གི་འབད་རུང་ཡང་ཏེ་ང་བཅས་ཀྱིས་ད་ལྟོ་འབད་མི་གི་ལཱ་འདི་ད་འདི་ད་ལྟོ་བ་ཙམ་ཅིག་མེན་པར་ཏེ་ང་བཅས་མ་འོངས་པ་ང་བཅས་ཀྱི་ཕ་རྒྱུད་དང་བུ་རྒྱུད་ཀྱི་ནང་ལུ་འཇུག་སྟེ་གི་སྦེ་ཏེ་ང་བཅས་ཀྱིས་འབད་མི་གི་ལཱ་འདི་ག་ར་རིག་རྩལ་དང་ཤེས་རིག་ཡོན་ཏན་སྤེལ་ཚུགས་པའི་གི་ལཱ་ཅིག་ཨིན་མས། འདི་ཏེ་ང་བཅས་ཀྱི་ད་འབྲུག་པའི་གི་མི་སེར་སྤྱིར་བཏང་ག་ར་ལུ་ཕན་ཐོགས་ནི་མས་ཟེར་བའི་གི་ད་ང་བཅས་ཨ་ནི་གི་ད་ང་བཅས་ཀྱིས་ལཱ་འབད་བའི་སྐབས་སུ་ལུ་ལཱ་འདི་ག་དེམ་ཅིག་ལཱ་ཁག་ཡོད་རུང་སེམས་པ་མ་ཞུམ་པར་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་གི་ད་ལཱ་འབད་མི་འདི་ཚུ་ལགས། ད་འདི་ནང་ལུ་ད་གཞན་དང་མ་འདྲཝ་གི་ཁྱད་ཆོས་འདི་དགོ་པས་པ་ལགས། ད་ང་བཅས་ར་གི་ད་ཌི་ཛའི་ནར་གྷ་ར་ཕིཀསི་ཌི་ཛའི་ནར་དེ་ལས་ཨེ་ནི་མེ་ཊར་ཟེར་སོང་ག་ལས་འདི་ནང་ལུ་ད་ང་བཅས་ར་བཟོ་བཀོད་འབད་མི་ཨིན་མས། དེ་ལས་རི་མོ་བཀོད་མི་ཨིན་མས། དེ་ལས་རྒྱུས་ལོན་འབད་མི་འདི་ཚུ་ཨིན་མས་པ་ལགས། འདི་ཚུ་ང་བཅས་ཀྱིས་ཐང་ཐང་ས་ད་ཨ་ལུ་འདི་ཚུ་དཔེ་ཆ་ལྟཝ་ཚརཝ་ཅིག་འདི་བཟོ་མི་ཚུགས་པས་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་སྦྱོང་བརྡར་རེ་ག་དེ་སྦེ་བྱིན་དོ་ག། དེ་ལས་ཁོང་འདི་ཚུ་གིས་ད་རིས་གནས་ཚད་ནང་འབད་བ་ཅིན་ཁོ་ར་གིས་འབད་ཚུགས་པའི་གི་གནས་ཚད་ནང་ལུ་ཡོད་ག་ལགས། ག་དེ་སྦེ་འདི་ཚུ་ག་དེ་སྦེ་ཅིག་ཡོད་ལགས། ནཱ་ལུ་ཨ་ནི་ཏེ་ད་ཕྲང་ཕྲང་ས་ར་ཞུ་དགོ་པས་ལགས། ང་བཅས་ཀྱི་ནཱ་ཡིག་ཚང་ནང་ལུ་ད་དཔའ་ཉམས་འདི་ང་བཅས་ཨའི་བེསི་ལས་སྡེ་དང་ཨེ་ཌུ་ཀེར་ལས་སྡེ་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ང་བཅས་ཨེ་ཌུ་ཀེར་གྱི་ད་རིམ་ལུགས་ཟེར་ནི་མེད་ནང་དོན་ཚུ་ག་ར་ང་བཅས་འབྲུག་པའི་གི་ན་གཞོན་དང་འབྲུག་པའི་གི་ཁྱད་ཆོས་ཙང་ཙ་ག་ར་བཟོ་བཟོཝ་ཨིན་ལགས། དེའི་ནང་དོན་ནང་ལས་ང་བཅས་ཀྱི་ད་ཨེ་ཌུ་ཀེར་དང་ཨའི་བེསི་གི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་ར་སློབ་རིམ་12་པ་མཐར་འཁྱོལ་མི་གི་མི་ངོམ་ཙང་ཙ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ད་བརྒྱ་ཆ་ལས་བཅད་དེ་གི་སྦེ་ཞུ་བ་ཅིན་ད་ང་བཅས་ལས་སྡེ་ནང་ལུ་ད་སློབ་རིམ་12་ཀྱི་མཐར་འཁྱོལ་མི་གི་མི་ངོམ་ལཱ་འབད་མི་ག་དེམ་ཅིག་ཡོད་ཟེར་བ་ཅིན་ང་བཅས་བརྒྱ་ཆ་99་དེ་ཅིག། ཏེ་ང་བཅས་བསྡོམས་ཏེ་གི་སྦེ་ཨའི་བེསི་ལས་སྡེ་གི་ནང་ལུ་ང་བཅས་ཕྱག་ལཱ་གནང་མི་གི་མི་ངོམ་ག་དེམ་ཅིག་ཡོད་ཟེར་བ་ཅིན་125་དེ་ཅིག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་དྲི་བ་གི་ལན་འདི་ཐད་ཀར་དུ་སྦེ་ཞུ་བ་ཅིན་ལགས། ང་བཅས་ཨེ་ཌུ་ཀེར་གྱི་ནང་ལུ་ད་ལཱ་འབད་མི་ག་ར་ལྕོགས་གྲུབ་ཅན་ཙང་ཙ་ར་ཡོད་ཟེར་ཞུ་ནི་སྦེ་ཨིན། དེ་ཡང་དེ་འབདཝ་ད་ལྕོགས་གྲུབ་ཅན་འདི་ག་དེ་སྦེ་ཡར་སོངམ་སྨོ་ཟེར་བ་ཅིན་ལགས། ད་ང་བཅས་ཀྱི་ནཱ་ད་ང་བཅས་མི་ངོམ་འདི་ང་བཅས་ཀྱིས་བཙག་འཐུ་འབད་བའི་སྐབས་སུ་ལུ་དང་པམ་འདི་ར་ཁོང་ཨ་ནི་གི་ལཱ་འབད་ནི་གི་ནང་ལུ་སྤྲོ་བ་ཡོད་ག་མེད་ག། དང་འདོད་ཡོད་ག་མེད་ག། སེམས་ཤུགས་ཡོད་ག་མེད་ག། ཨ་ནི་ཅིག་བལྟཝ་ཨིན་ལགས། དེ་འབདཝ་ད་ལུ་ད་ན་གཞོན་འདི་ཚུ་ལུ་ང་བཅས་ཀྱིས་སྦྱོང་བརྡར་སྤྲོད་ནི་ལཱ་འདི་ལེགས་ཤོམ་སྦེ་སྟོན་བྱིན་ནི་འདི་ག་ར་ང་བཅས་ཡིག་ཚང་ནང་ལུ་སྦེ་ད་ང་བཅས་ཟླཝ་3་དང་ཟླཝ་6་གི་རིང་ལུ་སྦེ་ང་བཅས་ཁ་ཐུག་ལས་སྦེ་ཨ་ནི་མ་བཏུབ་བཏུབ་སྦེ་སྦྱོང་བརྡར་བྱིན་ཏེ་གི་སྦེ་ཏེ་ང་བཅས་ཀྱིས་ལཱ་ནང་ལུ་བཙུགས་པས་ཟེར། ལགས་སོ། ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རིས་ནཱ་ད་ཨེ་ཌུ་ཀེར་སི་ཀིལ་གྱི་ད་འདི་ནང་ལུ་ད་ཨ་ནི་བཟུམ་མའི་གི་རིམ་ལུགས་འདི་ཚུ་བཟོ་སྦེ་འབདཝ་ད་ལུ་ད་འདི་ནང་ལུ་གདོང་ལེན་འདྲཝ་ག་ཅི་བཟུམ་ཅིག་ར་བྱུང་མས་ག། དེ་ལས་གཞན་ག་ཅི་ར་གསུང་ནི་རུང་ཨེ་ཌུ་ཀེར་དང་འབྲེལ་བའི་གི་ལགས་མཇུག་ཅིག་ལགས། ང་རའི་ཁ་ཐུག་ལས་ད་གདོང་ལེན་འདི་ད་ང་བཅས་ཀྱི་ནང་ལུ་ད་ཨེ་ཌུ་ཀེར་གྱི་ད་ལྟོ་འབད་མི་གི་ལཱ་འདི་ད་འབྲུག་རྒྱལ་ཁབ་ནང་ལུ་བཟོ་ཅིག་འགོ་དང་པ་ཨིན་མས་པ་ལགས། གསརཔ་ཅིག་འབད་ནི་འདི་གིས་ད་ཨ་ནཱ་ལུ་ད་ང་བཅས་ཀྱིས་ད་ལཱ་འབད་བའི་སྐབས་སུ་ལུ་ད་ལཱ་ཁག་བཏང་སྟེ་གི་འབད་རུང་ཡང་ད་གདོང་ལེན་འོང་སྟེ་གི་འབད་རུང་ཡང་ད་མ་ཤེས་ཏེ་གི་འབད་རུང་ཡང་ད་ང་བཅས་ཀྱི་ནཱ་དུས་ཚོད་ཀྱི་ས་གོ་ཅིག་ག་ཏེ་མིན་འདུག་ལགས། དེ་ནང་ལུ་ད་ང་བཅས་ཀྱིས་སེམས་པ་མ་ཞུམ་པར་ག་དེ་སྦེ་འབད་དགོ་ཟེར་བ་ཅིན་དེ་འབདཝ་ད་ང་བཅས་ཀྱིས་འབད་མི་གི་ལཱ་འདི་ རོགས་ཕར་འཛམ་གླིང་ཕྱི་རྒྱལ་ཁབ་འཛམ་བུ་གླིང་གི་ནང་ལས་ཕར་བལྟ་འབདཝ་ད་ལུ་རོགས་ཧེ་མ་ལས་ར་འབད་ཚར་ནུག་པ་ལགས། ད་ཁོང་ཚུ་གིས་ག་དེ་སྦེ་འབད་ནུག་ག། ཨ་ནཱ་ལས་སྦེ་ང་བཅས་ཀྱིས་སྦེ་ཏེ་ཡོངས་འབྲེལ་ནང་ལུ་འགྱོ་ཞིབ་འཚོལ་འབད་ཏེ་ལྷག་སྟེ་གིས་སྦེ་ང་བཅས་ཀྱིས་ལཱ་འདི་ཨ་ནི་སྦེ་འབད་ཡི་ཟེར་ཞུ་ནི་སྦེ་ཨིན་ལགས། འབྲུག་པའི་མི་སེར་ག་ར་ལུ་ང་བཅས་ཁ་ཐུག་ལས་ད་གསོལ་འདེབས་ཅིག་སྦེ་ཞུ་ནི་སྦེ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ཀྱིས་ད་ལྟོ་ཨེ་ཌུ་ཀེར་གྱི་ལས་སྡེ་གི་ད་ལཱ་འབད་མི་འདི་ང་བཅས་ཀྱིས་ད་ཚོང་གི་ཁ་ཐུག་ལས་སྦེ་ང་བཅས་ཀྱིས་རྩ་ལས་ར་འབདཝ་མེན་ཟེར་ཞུ་ནི་སྦེ་ཨིན། ད་ང་བཅས་ཀྱིས་འབད་མི་གི་ལཱ་འདི་ང་བཅས་ར་གི་སྤྱིར་ང་བཅས་ར་གི་འབྲུག་རྒྱལ་ཁབ་འདི་ཡར་རྒྱས་གཏང་དགོ་པ་ཅིན་གཙོ་མི་གཙོ་འདི་ང་བཅས་ར་ཤེས་རིག་ཡོན་ཏན་ལུ་ར་ཁག་ཆེ་ནི་མས། དེ་གིས་མ་ཚད་ང་བཅས་ར་གི་རྫོང་ཁག་འདི་ང་བཅས་ར་རྒྱལ་ཡོངས་ཀྱི་ཁ་སྐད་ཅིག་འབད་ནི་དེ་གིས་ད་འདི་ང་བཅས་ཀྱིས་ད་ཡར་རྒྱས་གོང་འཕེལ་གཏང་ནི་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་ང་བཅས་གཞུང་གི་ཁ་ཐུག་ལས་རིན་མེད་སྟོང་པ་གི་རྒྱབ་སྐྱོར་ར་ཡོད། ད་ཨ་ནི་འབདཝ་ད་ལུ་ང་བཅས་འབྲུག་པའི་མི་སེར་ག་ར་གིས་ད་ཨ་ནི་སྦེ་ད་རྒྱབ་སྐྱོར་ཨ་ནི་བཟུམ་ཅིག་ཡོདཔ་ད་ལུ་ད་ང་བཅས་ཨེ་ཌུ་ཀེར་གྱི་ནང་དོན་ཚུ་ང་བཅས་ར་ཨ་ལོ་ཆུང་ཀུ་ཅིག་ལས་འགོ་བཙུགས་ཏེ་གིས་སྦེ་ད་ན་གཞོན་སློབ་ཕྲུག་ཚུ་ག་ར་གིས་ད་མ་བཏུབ་བཏུབ་སྦེ་ལེགས་ཤོམ་སྦེ་ར་ད་ལག་ལེན་ཅིག་ད་ཨ་ནི་སྦེ་སྤྱོད་གནང་ཟེར་ཞུ་ནི་སྦེ་ཨིན་ལགས། ང་རའི་ཁ་ཐུག་ལས་ཏེ། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ཏེ་ཁོང་གིས་ཏེ་ལཱ་འབད་མི་གུ་ཏེ་ད་ལྟོ་3D་ཏེ་ཨེ་ནི་མེ་ཤཱན་ལགས་ད་འགུལ་བརྙན་འབད་ས་གི་ས་གོ་ནང་ལུ་ཡོད་ཟེར་ཞུ་ནི་ལགས། ད་ལྟོ་ཁོང་ཏེ་ཨ་ལོ་མ་ཧེ་ཟེབ་ཅིག་འདི་ནང་ལུ་ཏེ་3D་གི་ཨེ་ནི་མེ་ཤཱན་འདི་ཚུ་འབད་བའི་སྒང་ལས་ཨིན་མས་ཟེར་ཞུ་ནི་ལགས། ད་ང་བཅས་ཀྱི་གློག་བརྙན་འདི་ཚུ་ཁོང་གི་ཁ་ཐུག་ལས་བཟོ་ཚར་མི་3D་ཨེ་ནི་མེ་ཤཱན་བཟོ་ཚར་མི་བལྟ་བ་ཅིན་ཏེ་ལཱ་འདི་འཇམ་ཏོང་ཏོ་སྦེ་མཐོངམ་ཨིན་མས་ལགས། ད་དེ་སྦེ་འབདཝ་ད་ལུ་ནཱ་འོང་ཏེ་ངོ་མ་སྦེ་བལྟ་བའི་སྒང་ལས་འདི་ནང་ལུ་རིག་རྩལ་འདི་ཚུ་ཡང་གནམ་མེད་ས་མེད་ཅིག་དགོཔ་སྦེ་ཏེ་དེ་ལས་འདི་ཚུ་ཡང་གནམ་མེད་ས་མེད་དགོཔ་སྦེ་འདི་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་ལྟོ་ང་དང་གཅིག་ཁར་ལུ་ཏེ་ནཱ་དུར་ག་ར་ཡོད་ལགས། ཁོ་ར་ནཱ་ད་རེས་ལཱ་འབད་དེ་གིས་སྦེ་ལོ་ངོ་དྲུག་དེ་ཅིག་ཡར་སོ་ནུག། ད་ཨ་ནི་འབདཝ་ད་ལུ་འདི་ཚུ་ང་བཅས་ར་3D་གི་འགུལ་བརྙན་གུ་ཏེ་ཨེ་ནི་མེ་ཤཱན་གུ་ལཱ་འདི་ཚུ་ཏེ་ག་དེ་སྦེ་ར་འབད་དོ་ག་ཏེ་ཚར་ཅིག་ང་བཅས་ནཱ་ལས་མར་སྟོན་གེ། ཏེ་3D་ཨེ་ནི་མེ་ཤཱན་ཟེར་ཏེ་འགོ་བཙུགས་ཏེ་ག་དེ་སྦེ་འགོ་བཙུགས་ཡི་ཟེར་སླབ་འདྲཝ་ཅིག་འབད་བ་ཅིན་སློབ་རིམ་12པ་ལྷབ་ཚརཝ་ཅིག་ཏེ་ནཱ་ང་གིས་ཨའི་བི་ཨེསི་ལས་སྡེ་གི་ནང་ལས་ཏེ་འདི་ཚུ་སྦེ་3D་ཨེ་ནི་མེ་ཤཱན་ནང་སྦྱོང་བརྡར་འབད་ནི་གི་གོ་སྐབས་ཅིག་ཏེ་ང་གིས་ཐོབ་ཅི་ཟེར་ཞུ་ནི། 3D་ཟེརཝ་ད་ལུ་ཏེ་མི་གིས་ང་བཅས་ཀྱི་ཏེ་འགུལ་བརྙན་ཨེ་ནི་མེ་ཤཱན་ག་ར་བཟོ་ཚར་མི་འདི་གྲུབ་འབྲས་འདི་བལྟཝ་ད་ལུ་ང་བཅས་ཀྱིས་འཇམ་ཏོང་ཏོ་ནང་བཟོ་དོ་བཟུམ་མཐོང་སྟེ་འབད་རུང་སྨོ་ཟེར། ཏེ་ཨ་ནཱ་ལུ་ཏེ་འབད་བའི་ཞོར་ཁར་ལུ་ཏེ་ཨ་ནི་སི་ཊེཔ་པོརོ་སེསི་འདི་ཚུ་ཏེ་གནམ་མེད་ས་མེད་ལཱ་ཁག་ཡོད་ཟེར་ཞུ་ནི་ཨིན་ལགས། ཏེ་དང་པ་ར་པོརོ་སེསི་འདི་འབད་བ་ཅིན་ཏེ་ང་བཅས་ཀྱིས་སི་ཀིརིཔཊ་ཟེར་ཏེ་ཨ་ནཱ་ལུ་སྲུང་འདི་དང་འཁྲིལ་ཏེ་གིས་ང་བཅས་ཀྱིས་ཀེ་རེཀ་ཊར་ཟེར་ཌེ་བེ་ལོབ་འབད་དགོ་པས་ལགས། སོ་ཨ་ནི་ཀེ་རེཀ་ཊར་འདི་ང་བཅས་ཀྱིས་ཏེ་པར་འབྲི་ཞིནམ་ལས་ཏེ་ཨ་ནི་འདི་ང་བཅས་ཀྱི་3D་སོཕ་ཊི་ཝེར་ནང་བཙུགས་ཞིནམ་ལས་ང་བཅས་ཀྱིས་ཨ་ནི་འདི་བཟོ་རྣམ་འདི་ཚུ་འདི་ནང་ག་དེ་སྦེ་འོང་དགོཔ་ཨིན་ན་ཏེ་མིག་ཏོ་ཁ་ལགཔ་འདི་ཚུ་ག་ར་ཏེ་པར་བཏུབ་པའི་ཨ་ནི་འདི་ཚུ་བཟོ་ནི་གི་གོ་རིམ་རིམ་པ་ལེ་ཤ་ཡོད་ལགས། སོ་ཨ་ནི་འདི་བཟོ་ཚར་ཞིནམ་ལས་རྐྱངམ་ཅིག་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཟེར་ཏེ་ཨ་ནི་བཟོ་ནི་གི་རེ་ཌི་འགྱོ་འོང་ལགས། ད་སྲུང་འབྲི་ཚར་ཞིནམ་ལས་ཏེ་རིམ་པ་འདི་ད་འདི་གི་ཤུལ་ལས་ང་བཅས་ཀྱིས་ཌའི་ལོག་ཏེ་ཨ་ནི་འདི་ཚུ་རེ་ཀོཌ་འབད་སྦེ་ཏེ་ང་བཅས་འབད་ས་ལྷོདཔ་ཨིན་ལགས། སོ་ཨ་ནི་འདི་ཏེ་ང་བཅས་ནཱ་སོཕ་ཊི་ཝེར་ནང་ལུ་བཙུགས་ཞིནམ་ལས་ཏེ་ང་བཅས་ཀྱིས་འདི་ནང་ཨེ་ནི་མེ་ཤཱན་འབད་དགོ་ཟེར་ཞུ་ནི་ཨིན་ལགས། སོ་ཨེ་ནི་མེ་ཤཱན་འདི་ ད་བྱ་ཚིག་རྐྱངམ་ཅིག་ཨིན་མི་འདི་བརྗོད་པ་རྐྱང་པའི་དབྱེ་བ་གསུམ་པམ་འདི། ཨ་ནི་ཌའི་ལོག་ནང་ཏེ་ང་བཅས་ཀྱིས་ཏེ་ཨེ་ནི་མེ་ཤཱན་ཏེ་ལགཔ་འདི་འབད་བ་ཅིན་ཏེ་ཨ་ནི་ཀོན་ཊོལ་ང་བཅས་ཊེཀ་ནི་ཀ་ལི་འབད་བ་ཅིན་ཏེ་ཀོན་ཊོ་ལར་ཟེར་སླབ་ཨིན་ལགས། སོ་ཨ་ནི་འདི་ཚུ་འདི་ང་བཅས་ཀྱིས་ག་དེ་སྤར་སྨོ་ཟེར་བ་ཅིན་ཏེ་ལགཔ་ཡར་འཐུ་ནི་གི་དོན་ལུ་ཏེ་ང་བཅས་ཀྱིས་ཨ་ནི་ཀོན་ཊོ་ལར་འདི་བཟུང་སྦེ་ཨ་ནི་སྦེ་སྤར་བ་ཅིན་འདི་དང་གཅིག་ཁར་ད་རུང་ལགཔ་རྐྱངམ་ཅིག་མེན་པར་མགུ་ཏོ་ཡང་སྤར་དགོ་པས་ལགས། སོ་མགུ་ཏོ་འདི་ཡང་ཏེ་ཨ་ནི་སྦེ་གཡོ་ག་དེ་སྦེ་གཡོཝ་ཨིན་ན། བརྗོད་པའི་དབྱེ་བ་གསུམ་པམ་འདི་ཨིན། ཟེར་ཨ་ནི། ཁྱོད་ཀྱིས་ལས་དང་བྱ་ཚིག་རྐྱངམ་ཅིག་ཨིན་མི་གི་དཔེ་བརྗོད་དག་པ་ཅིག་སླབ་ཚུགས་ག། འདི་ཨེ་ནི་མེ་ཤཱན་འབད་བའི་སྐབས་སུ་ལུ་ང་བཅས་མི་ངོ་མ་བཟུམ་སྦེ་གཟུགས་འདི་ཚུ་ག་དེ་སྤརཝ་ཨིན་ན་འདི་ཚུ་ག་ར་སེམས་ཁར་བཞག་སྟེ་གིས་ཏེ་ཨ་ནི་ཨེ་ནི་མེ་ཤཱན་འདི་འབད་དགོཔ་འདི་གནམ་མེད་ས་མེད་ཁག་ཆེ་ལགས། ཏེ་ང་ཏེ་2D་ཌི་པཱརཊ་མེནཊ་ནང་འབདཝ་ཨིན་ལགས། ཏེ་ང་ནཱ་ཨའི་བི་ཨེསི་ནང་ལཱ་འབད་འབད་ས་ལོ་བདུན་དེམ་ཅིག་ཡར་སོ་ཡི་ལགས། རིག་རྩལ་འདི་ད་འགོ་དང་པ་འགོ་བཙུགས་ད་འདི་ད་རིག་རྩལ་ཟེར་ག་ནི་ཡང་མ་འདི་ལགས། ཏེ་ལཱ་འདི་འབད་ཡི་འབད་ཡི་ར་རྐྱངམ་ཅིག་རིག་རྩལ་ཐོབ་པས། ད་ལྟོ་འབད་བ་ཅིན་འདི་ད་ཧེ་མ་བ་འབད་དེ་ཧ་ལམ་དྲག་པས། ལའིཀ་ལཱ་མ་འབད་ཧེ་མ་ང་བཅས་ཀྱིས་ལའིཀ་ཨ་ནི་པོརོ་སེསི་ཟེར་ཅིག་ཡོད་པ་ལགས། ཨ་ནི་ཅིག་ཞུ་གེ་ལགས། ཧེ་མ་ར་ང་བཅས་ཀྱིས་ལའིཀ་ད་ལཱ་མ་འབད་ཧེ་མ་ཀོན་སེཔཊ་ཟེར་ཅིག་འབད་བ་ལགས། ཐུརུ་ཀོན་སེཔཊ་དེ་ལས་རྐྱངམ་ཅིག་ལའིཀ་ཨ་ནི་ང་བཅས་ཀྱི་སི་ཊོ་རི་ད་སྲུང་ཟེར་ཡོད་པ་ཨ་ནི་འདི་འབདཝ་ལགས། དེ་ལས་སྲུང་འབད་སྦེ་དེ་ལས་སྲུང་འདི་ག་ཅི་གི་སྐོར་ལས་ཨིན་ན་ད་ཨ་ནི་དང་འཁྲིལ་འཁྲིལཝ་གིས་ད་ང་བཅས་ཀྱིས་ འཁྲབ་ཚིག་དགོ་པས་པ། འཁྲབ་ཚིག་འདི་ད་ང་བཅས་ཀྱིས་ནཱ་འབད་བ་ཅིན་ཀེ་རེག་ཊར་ཟེར་ཞུ་ཨིན་ལགས། ཏེ་ཨ་ནི་ཀེ་རེག་ཊར་འདི་ཚུ་ཌི་ཛའིན་འབད་དགོ་ལགས། ཨ་ནི་སྲུང་དང་འཁྲིལ་སྦེ། ཏེ་ཀེ་རེག་ཊར་ཌི་ཛའིན་འབད་ཚར་སྦེ་དེ་ལས་རྐྱངམ་ཅིག་དེ་ལས་ང་བཅས་ཀྱིས་སི་ཊོ་རི་བོཌ་ཟེར་ཅིག་འབད་ནི་ལགས། སི་ཊོ་རི་བོཌ་འདི་ག་ཅི་བཟུམ་ཨིན་ལབ་པ་ཅིན་ང་བཅས་ཀྱིས་དེ་ལས་ད་ཕི་ལིམ་འདི་ཚུ་དང་མུ་བི་འདི་ཚུ་ཨ་ནི་གློག་བརྙན་འདི་ཚུ་བཟོཝ་ད་ལུ་འདི་ཁོང་གིས་དེ་ལས་ལའིཀ་བུ་ལུ་པི་རིནཊ་ཟེར་ཁོང་ར་གི་ལའིཀ་ཨ་ནི་སི་ཀི་རིན་པི་ལེ་སྦེ་འབདཝ་མས། དེ་འབདཝ་ད་ང་བཅས་ཀྱིས་དེ་ལས་འདི་སི་ཊོ་རི་བོཌ་ཨིན་ལགས། སི་ཊོ་རི་བོཌ་ནང་ལུ་འདི་ལའིཀ་ང་བཅས་ཀྱིས་དེ་ལས་སིན་འདི་ག་དེ་སྦེ་ཧེ་པེན་འབདཝ་ཨིན་ན་ག་དེ་སྦེ་བྱུངམ་ཨིན་ན་ཨ་ནི་འདི་ཚུ་སྟོནམ་ཨིན་ལགས། སོ་ཨ་ནི་སི་ཊོ་རི་བོཌ་འདི་འབད་ཚར་ཞིནམ་ལས་དེ་ལས་རྐྱངམ་ཅིག་ལའིཀ་ང་བཅས་ཀྱིས་ད་ཨ་ནི་བོའིསི་རི་ཀོར་ཌིང་ཟེར་ཅིག་ཡོད་ལགས། ཨ་ནི་ད་ཀེ་རེག་ཊར་གྱིས་བློ་སླབ་དགོ་པས། བློ་སླབ་ད་ལུ་ཁོང་གི་ཨ་ནི་བོའིསི་འདི་ཚུ་འདི་རི་ཀོརཌ་འབད་སྦེ་དེ་ལས་ཨ་ནི་འདི་ང་བཅས་ཨེ་ནི་མེ་ཤཱན་ནང་འབག་དེ་ལས་ང་བཅས་འདི་ཚུ་ཨ་ནི་འབད་ཚར་ཞིནམ་རྐྱངམ་ཅིག་དེ་ལས་ང་བཅས་འདི་ཚུ་ཨ་ནི་ང་བཅས་ནང་དོག་རི་བིའུ་འདི་ཚུ་ག་ར་འབད་སྦེ་དེ་ལས་སི་ཊོ་རི་བོཌ་འདི་ཌི་ཝའིཌ་འབད་སྦེ་དེ་ལས་རྐྱངམ་ཅིག་བགོ་བཤའ་རྐྱབ་སྦེ་དེ་ལས་ང་བཅས་ཨ་ནི་འབད་འོང་ལགས། དེ་ལས་ཨེ་ནི་མེ་ཤཱན་འབད་འགོ་བཙུགས་ལགས། དེ་ལས་ད་ལྟོ་འདི་ང་བཅས་ཨེ་ཌུ་ཀེར་སི་ཀིལ་གྱི་ནང་འབདཝ་ཨིན་ལགས། ཏེ་ཨེ་ཌུ་ཀེར་སི་ཀིལ་ནང་ལུ་ད་ང་བཅས་ཀྱིས་ད་ལྟོ་འབད་མི་འདི་དགའ་སྐྱིད་སློབ་གྲྭ་ཟེར་མཐོང་གནང་ཅི་ལགས། ཏེ་ཨ་ནི་དགའ་སྐྱིད་སློབ་གྲྭ་གི་ནང་ལུ་ཨ་ནི་འདི་ཀུན་ལྡན་ཟེར་མི་གི་ཨིན་ལགས། ཏེ་ཀུན་ལྡན་འདི་ད་ཨེ་ནི་མེ་ཤཱན་འབད་བ་ཅིན་ཁོ་གིས་ཏེ་ད་ལྟོ་ག་ཅི་སྟོནམ་སྨོ་ལབ་པ་ཅིན་ད་ཨིང་ལིཤ་ནང་ལས་ཟེར་བ་ཅིན་བའོལ་ཟེར་སླབ་མས་པ། ད་རྫོང་ཁ་ནང་ལས་འབད་བ་ཅིན་གི་གུ་ཞབས་ཀྱུ་འགྲེང་བུ་ན་རོ་གི་སྐོར་ལས་སྟོན་མི་གི་མཐོང་སྣང་ཅིག་ཨིན་ལགས་ཨ་ནི་འདི། དེ་ལས་ཨ་ནི་འདི་ཀམ་པོ་ཟི་ཤཱན་ནང་ཨིན་ལགས། ཀམ་པོ་ཟི་ཤཱན་ནང་འདི་ད་ད་ཅི་ཀེ་རེག་ཊར་ཨེ་ནི་མེ་ཤཱན་དང་དེ་ལས་བི་ཇི་འདི་གཅིག་ཁར་འབག་སྦེ་གཉིས་སྦེ་མཐོང་སྣང་ཅིག་ནང་བཙུགས་སྦེ་དེ་ལས་ཨ་ནཱ་ལུ་ད་ཨི་ཕེཀཊསི་ག་ཅི་བཏོན་ནི་ཡོད་རུང་ཨ་ནཱ་བཙུགས་སྦེ་དེ་ལས་ཀམ་པོ་ཟི་ཤཱན་འདི་ཨ་ནཱ་འབདཝ་ཨིན་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་དང་གཅིག་ཁར་ལུ་ནཱ་ཏེ་བསོད་ནམས་རྒྱལ་མཚན་ཡོད་ཟེར་ཞུ་ནི་ལགས། ཁོ་ར་ད་རིས་ང་བཅས་ར་ནཱ་ཏེ་ཨེ་ཌུ་ཀེར་གྱི་ནང་ལུ་ཏེ་ནང་དོན་རྩོམ་སྒྲིག་པ་ཅིག་སྦེ་ཏེ་འདི་ནང་ལུ་ཕྱག་ཞུ་དོ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་རྩོམ་སྒྲིག་པ་ལུ་ད་དྲི་བ་ཅིག་ཨ་ནི་བཀོད་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ཨེ་ཌུ་ཀེར་གྱི་ད་ང་བཅས་ར་ཏེ་ཡོངས་འབྲེལ་གྱི་ཐོག་ལས་སྦེ་ག་དེམ་ཅིག་ལེགས་ཤོམ་བཟོ་ཚུགས་ཚུགས་ད་འདི་གཙོ་བོ་ང་བཅས་ར་གི་ཏེ་ནང་དོན་འདི་ལུ་རག་ལསཔ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་ནང་དོན་གྱི་ཐད་ཁར་འབད་བ་ཅིན་འདི་ཚུ་ག་དེ་སྦེ་ཟེར་མི་ཅིག་ཏེ་ཟེར་དོ་ག་ཟེར་མི་ཅིག་ལགས། དང་པ་ར་ནང་དོན་འདི་ཨིན་པས་ལགས། ག་ཅི་ར་བཟོ་དགོ་དེ་འབད་རུང་གཅིག་འདི་ང་བཅས་ར་ནང་དོན་གྱི་སྐོར་ལུ་ང་བཅས་འཆར་གཞི་བརྩམ་ཨ་བཟུམ་ཅིག་འབད་དགོ་པས་ལགས། དེ་འབདཝ་ལས་ང་བཅས་ནང་དོན་འདི་ང་བཅས་ཀྱིས་ཕྲང་ཕྲང་ར་ང་བཅས་མར་ཨེ་ནི་མེ་ཤཱན་ཚུ་ནང་ལུ་ཕར་བཙུགས་ཏེ་ཨ་ནི་སྦེ་ང་བཅས་བཟོ་ནི་མེན་པ་ལགས། དང་པ་ར་ང་བཅས་ནང་དོན་ཚུ་ག་དེ་སྦེ་བཟོ་ནི་ཨིན་ན་དེའི་སྐོར་ལས་འཆར་གཞི་བརྩམ། འཆར་གཞི་འདི་ག་དེ་སྦེ་འདུག་ག་དེའི་ཐོག་ཁར་ལུ་ང་བཅས་ཀྱིས་གྲོས་བསྡུར་མ་ཧེ་ཟིབ་ཅིག་འབད། གྲོས་བསྡུར་མ་ཧེ་ཟིབ་ཅིག་འབད་བའི་གི་མཐའ་མ་ལུ་ཏེ་གཅིག་འདི་ང་བཅས་ནང་དོན་རྩོམ་སྒྲིག་མ་བཏུབ་བཏུབ་སྦེ་འབད། དེ་ལས་དེའི་ཤུལ་ལས་ང་བཅས་ཚུ་གིས་འཁྲབ་སྲུང་ཚུ་སྒྲིག། འཁྲབ་སྲུང་དང་སྒྲིག་པའི་སྐོར་ལས་དེ་ནང་ལུ་ག་ཅི་ར་འབད་དགོཔ་འདུག་ག་དེ་ཚུ་འབད་ཞིནམ་ལས་དེ་ལས་ཏེ་དེ་འབདཝ་ད་ལོག་ཅི་ལོག་ཅི་མ་བཏུབ་ཚུན་ཚོད་ང་བཅས་ཚུ་གིས་བསྐྱར་ཞིབ་འབད། དེ་ལས་ང་བཅས་བསྐྱར་ཞིབ་འབད་ཚརཝ་ཅིག་དེ་ལས་ཏེ་ང་བཅས་ཕར་སི་ཊོ་རི་བོཌ་ཨར་ཊིསཊ་ཟེར་མས་ལགས། ཁོང་པར་འབྲི་ནི་དང་དེ་ལས་ཨ་ནི་སི་ཊོ་རི་ཚུ་ག་དེ་སྦེ་ང་བཅས་ཕར་ལྟ་བའི་སྐབས་སུ་ལུ་ག་དེ་སྦེ་མཐོང་ནི་མས་ག་ཁོང་ཚུ་ལུ་ཏེ་དེ་ལས་ཁོང་ཚུ་གིས་སྦེ་ཕར་ག་ར་འབྲི་ཚརཝ་ཅིག་དེ་ལས་ཏེ་ཨེ་ནི་མེ་ཤཱན་འགུལ་བརྙན་ཨིན་མས་སྨོ་ལགས། འགུལ་བརྙན་ལུ་བཙུགས་དགོ་པ་ཅིན་འགུལ་བརྙན་ལུ་བཏང་། དེ་མ་ཡིན་པའི་གི་ད་རུང་སོ་སོ་ཚུ་ང་བཅས་ཀྱི་འགུལ་བརྙན་ཚུ་མེན་པར་དངོས་མཐོང་གི་སྦེ་ཨ་ནི་བཟུམ་ཅིག་སྦེ་ང་བཅས་པར་ཆས་ཚུ་ལག་ལེན་འཐབ་དགོ་པ་ཅིན་དེ་དང་འབྲེལ་བའི་གི་ང་བཅས་ཀྱི་འཁྲབ་སྲུང་ཡང་སོ་སོ་སྦེ་སྒྲིག་སྟེ་ར་ང་བཅས་དེ་སྦེ་འབད་དོ་ཟེར་ཞུ་དོ་ལགས། དེ་ལས་མཐའ་མཇུག་འབད་བའི་སྐབས་སུ་ལུ་ང་བཅས་ག་ར་སྒྲིག་ཚར་བའི་གི་མཐའ་མ་ལུ་ད་རུང་ང་བཅས་ཀྱིས་དེ་ལས་ང་བཅས་ར་འདི་ནང་ལུ་ཨིན་པས་ལགས། མིའུ་ཟིག་ཅིག་མེན་སྙན་ཆ་ཅིག་བཙུགས། འདི་དང་འབྲེལ་བའི་ད་རུང་སྒྲ་རེ་བཙུགས། དེ་སྦེ་འབད་ཚར་བའི་མཐའ་མ་ལུ་ད་རུང་ང་བཅས་བསྐྱར་ཞིབ་འབད། དེ་ལས་རྐྱངམ་ཅིག་ང་བཅས་ནང་འཁོད་ནང་ལུ་ག་ར་བསྐྱར་ཞིབ་ཚུ་རིམ་པ་ཁག་མ་འདྲཝ་ལེ་ཤ་ཅིག་ར་འབད་ནི་ཡོད་ལགས། མཐའ་མཇུག་ལུ་ཨ་ནི་འདི་སྤུས་ཚད་འདི་ཨ་ནི་སྦེ་སྟོན་ནི་ཅིག་རྐྱངམ་ཅིག་དེ་ལས་ང་བཅས་ནང་དོན་ཚུ་ག་ར་ང་བཅས་གློག་ཀླད་འདི་ནང་ལུ་བཙུགས་པས་ཟེར་ཞུ་དོ། ལགས། ད་ནཱ་བུ་གི་ཁ་ཐུག་ལས་འདི་ནང་ལུ་ད་ནང་དོན་གུ་ཏེ་མ་བཏུབ་བཏུབ་སྦེ་འདི་ནང་ལུ་ལཱ་འབད། ཏེ་བསྐྱར་ཞིབ་འདི་ཚུ་མ་བཏུབ་བཏུབ་སྦེ་མཛད། དེ་ལས་ཏེ་ང་བཅས་ར་ཅིག་རྒྱལ་ཁབ་ཀྱི་སྲིད་བྱུས་ལུ་སྦེ་འཁྲིལ་ཏེ་གིས་སྦེ་འགྱོ་དགོཔ་འདུག་པ་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ར་རྫོང་ཁག་མཁས་མཆོག་འདི་ཚུ་ཏེ་ལྷན་ཁག་ནང་ལས་ཕར་ཡོད་མི་འདི་ཚུ་གིས་ཏེ་རྫོང་ཁག་མཁས་མཆོག་འདི་ཚུ་གཅིག་ཁར་ཡང་གྲོས་བསྟུན་རེ་མཛད་དོ་ག་ཟེར་མི་ཅིག། ད་ལྟོ་ཚུན་ཚོད་འདི་ང་བཅས་ག་དེ་སྦེ་འབད་ཡི་ཟེར་བ་ཅིན་ལགས། དང་པ་ཟེརཝ་ད་ལུ་ང་བཅས་ཀྱིས་ཨ་ནི་ག་ཅི་ལོ་ད་དོན་ཚན་ག་ཅི་ཐོག་ཁར་ལུ་བཟོ་ནི་ཨིན་ན་ང་བཅས་ཚུ་གིས་ག་ར་ལེགས་ཤོམ་སྦེ་དེ་ལས་ཞིབ་འཚོལ་ཅིག་འབད། དེའི་ཐོག་ཁར་ལུ་ང་བཅས་ལཱ་ཅིག་འབད་ནི་འགོ་བཙུགས། དེ་དང་གཅིག་ཁར་ལུ་ད་ལྟོ་འབད་བ་ཅིན་རྫོང་ཁག་སློབ་དཔོན་ལེ་ཤ་ཅིག་ར་ཡོད་པས་ལགས། སློབ་གྲྭ་ཁག་ཚུ་ནང་ལས་ཕར་ཁོང་ཚུ་གིས་ང་བཅས་ལུ་རྒྱབ་སྐྱོར་རེ་གནང་། ང་བཅས་ཞུ་བཞིན་དུ་ཁོང་ཚུ་གིས་རྒྱབ་སྐྱོར་གནང་བཞིན་དུ་དེ་ལས་ཏེ་ང་བཅས་ནང་དོན་ཚུ་ག་ར་བཟོ་ཚར་བའི་གི་མཐའ་མ་ད་རུང་རྫོང་ཁག་དང་སྲོལ་རྒྱུན་དང་རྫོང་ཁག་གོང་འཕེལ་ལས་ཁུངས་ཀྱི་ཁོངས་ལས་རྒྱབ་སྐྱོར་མ་བཏུབ་བཏུབ་སྦེ་གནང་ཡི་ལགས། ཁོང་ཚུ་གིས་བསྐྱར་ཞིབ་མ་བཏུབ་བཏུབ་སྦེ་མཛད། དེ་བཟུམ་སྦེ་ར་ཤེས་རིག་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་ཤེས་རིག་དང་རྩ་གཞུང་གི་ཨིན་པས་ལགས། ཁོང་གི་འོག་ལས་རྒྱབ་སྐྱོར་ཚུ་མ་བཏུབ་བཏུབ་སྦེ་གནང་སྟེ་དེ་ལས་བསྐྱར་ཞིབ་ཚུ་ མཐིལ་ཕྱིན་སྦེ་ར་འབད་དེ་ཡོད་ཟེར་ཞུ་དོ་ལགས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་ནཱ་ད་ཨེ་ཌུ་ཀེར་ད་ལས་འགུལ་ནང་ལུ་ཏེ་ཕྱག་ལཱ་མཛད་མི་གི་གྲལ་ཁ་ལས་ད་རིས་ཏེ་ང་བཅས་ར་ནཱ་འཕྲུལ་རིག་གི་སྡེ་ཚན་ནང་ལུ་ཡོད་ཟེར་ཞུ་ནི་ལགས། ཁོང་ན་གཞོན་མ་ཧེ་ཟེར་ཅིག་ད་ལྟོ་ཏེ་འཕྲུལ་རིག་ནང་ལུ་ཏེ་ལཱ་འབད་དེ་གི་སྦེ་འདུག་ཟེར་ཞུ་ནི་ལགས། ད་ཨ་ནི་སྦེ་འབདཝ་ད་ལུ་ཏེ་ད་རིས་ང་བཅས་ར་ནཱ་ཏེ་འཕྲུལ་རིག་གཙོ་འཛིན་འགོ་དཔོན་དང་གཅིག་ཁར་ལུ་ཏེ་དྲི་ལན་ཅིག་འབད་དེ་གི་སྦེ་དེ་ནང་ལུ་ཏེ་ད་རིས་ང་བཅས་ར་གི་གོང་འཕེལ་དང་བསྟུན་ཏེ་གི་སྦེ་འཕྲུལ་རིག་འདི་ཚུ་ཡང་ཏེ་ག་དེ་སྦེ་དེ་ནང་ལུ་ཁོང་གི་ཁ་ཐུག་ལས་ཏེ་ལག་ལེན་འཐབ་སྟེ་གི་སྦེ་ལཱ་འདི་ཚུ་འབད་དོ་ག། ད་ལྟོ་བཟུམ་ཅིག་འབད་བ་ཅིན་ད་འཕྲུལ་རིག་གི་ཏེ་གནས་སྟངས་དེ་ནང་ལུ་ག་ཅི་ག་ཅི་བཟུམ་ཅིག་ར་དེ་ནང་ལུ་ཏེ་ཕྱག་ལཱ་མཛད་དོ་ག། ཏེ་ང་བཅས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ང་བཅས་ར་འཕྲུལ་རིག་ཟེར་ཞུ་སྦེ་འབདཝ་ད་ལུ་ཏེ་ད་རིས་ནཱ་ལུ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ག་ཅི་བཟུམ་ཅིག་ར་ད་འཕྲུལ་རིག་ག་ཅི་བཟུམ་ཅིག་ར་ལག་ལེན་འཐབ་སྟེ་གི་སྦེ་ལཱ་འདི་ཚུ་འབད་དོ་ག། དང་པ་ར་ཨ་ནི་ཅིག་སླབ་གནང་མས་ལགས། ལགས་སོ། བཀའ་དྲིན་ཆེ་ལགས། ད་འཕྲུལ་རིག་ཟེར་སླབ་རུང་ཡང་ང་བཅས་ད་ལྟོ་ང་བཅས་གཙོ་བོ་འདི་ད་ཡོངས་འབྲེལ་འཆར་སྒོ་ཟེར་སླབ་མི་སྨོ་ལགས། ཝེབ་སའིཊ། ད་ཨ་ནི་ཨེ་ཌུ་ཀེར་སི་ཀིལ་གྱི་ཝེབ་སའིཊ་དང་དེ་ལས་མོ་བཱའིལ་ཨེཔ། ད་མོ་བཱའིལ་ཨེཔ་འབད་བ་ཅིན་དབྱེ་ཁག་གཉིས་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། ཏེ་གཅིག་འདི་ང་བཅས་ཀྱི་ད་ཨེན་ཌོ་རོའིཌ་ཨེཔ་འདི་ང་བཅས་མང་ཤོས་ཅིག་ད་ཨ་ནི་ལག་ལེན་འཐབ་མི་འབད་ལགས། ཨ་ནི་ཨེན་ཌོ་རོའིཌ་ཨེཔ་དང་དེ་ལས་གཅིག་འདི་ང་བཅས་ད་ཨའི་ཨོ་ཨེསི་ཨེཔ། ད་ཨའི་ཕོན་འདི་ཚུ་ལག་ལེན་འཐབ་མི་གི་དོན་ལུ་སྦེ་ཏེ་ཨའི་ཨོ་ཨེསི་ཨེཔ་སྦེ་དབྱེ་ཁག་གསུམ་སྦེ་ང་བཅས་ནཱ་ལུ་ཨ་ནི་བཟོ་དོ་ཟེར་ཞུ་ནི། ལགས། ད་ད་རིས་ང་བཅས་ཀྱིས་གོ་དོ་བཟུམ་ཅིག་འབད་བ་ཅིན་ད་རིས་ནཱ་ད་ཨེ་ཌུ་ཀེར་ནང་ལུ་ལཱ་འབད་བའི་སྐབས་ལུ་ད་འཕྲུལ་རིག་འདི་ད་རིས་ནཱ་ལུ་ཏེ་འགོ་དང་པ་སྦེ་ང་བཅས་ར་ཏེ་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ཏེ་ནཱ་བུ་གི་ཁ་ཐུག་ལས་དེ་ནང་ལུ་ཕྱག་ལཱ་མཛད་དེ་གི་སྦེ་ཏེ་ལག་ལེན་འཐབ་དོ་ཟེར་འདི་ཚུ་ག་དེ་སྦེ་ཨིན་ན་ཅིག་གསུང་གནང་པ་ཅིན་ལགས། ད་མ་པ་ད་འཛམ་གླིང་ནང་འབད་བ་ཅིན་འདི་ད་རུང་ཧེ་མ་ལས་ད་ང་བཅས་ནཱ་ལུ་བཟོ་དོ་བཟུམ་སྦེ་ཧེ་མ་ལས་བཟོ་སྟེ་འདུག་ལགས། ད་ཨིན་རུང་ང་བཅས་ནཱ་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་ང་བཅས་ཀྱི་ད་ཨ་ལོ་ཚུ་ལུ་ཕན་ཐོགས་པའི་གི་ད་ལར་ནིང་ཨེཔ་ཟེར་སླབ་མས་པ་ལགས། ད་འདི་ནང་ལུ་ད་ང་བཅས་ཀྱི་ད་ངོ་མ་འདི་ད་ཨ་ལོ་ཚུ་ལུ་རྫོང་ཁ་གི་ལྷབ་སྦྱང་འབད་ས་གི་ས་གོ་ཅིག་ད་གནམ་མེད་ས་མེད་རྒྱ་ཆེཝ་ཅིག་ད་ཨིན་ཊར་ནེཊ་ཐོག་ལུ་ཡོངས་འབྲེལ་ཐོག་ལུ་མིན་འདུག་པ་ལགས། ཨ་ནི་འབདཝ་ད་ང་བཅས་ནཱ་ཨའི་བེསི་ཊེཀ་ནོ་ལོ་ཇི་གི་ཁ་ཐུག་ལས་སྦེ་ད་འདི་ཨ་ལོ་ཚུ་ལུ་ད་རྫོང་ཁ་ལྷབ་སྦྱོང་འབད་ནི་གི་ཏེ་ས་གོ་ཅིག་སྦེ་ད་ཨ་ནི་གཙོ་བོ་རྫོང་ཁ་ལུ་བརྟེན་ས་ཅིག་སྦེ་ཏེ་ང་བཅས་ཀྱིས་ད་འདི་ནང་ལུ་ཨ་ལོ་ཚུ་གི་ད་ནར་སི་རི་རའིམ་ཟེར་སླབ་མས་པ་ལགས། སྤྲོ་གླུ་སྨོ་ལགས། ཨ་ནི་ད་སྤྲོ་གླུ་གི་ཐོག་ཁ་ལུ་དེ་ལས་ད་སི་ཊོ་རིས་ཁོང་གི་གཏམ་དང་ཏེ་ཧེ་མ་གི་ཨ་ནི་གཏམ་དང་ལོ་རྒྱུས་འདི་ཚུ་འདི་ཐོག་ཁ་ལུ་སྦེ་ཏེ་ད་ཨ་ནི་ཨེཔ་དང་ཝེབ་སའིཊ་གཉིས་ཆ་ར་གི་ནང་ལུ་ད་ལྟ་བཏུབ་སྦེ་ཏེ་ཨ་ནི་ཅིག་ང་བཅས་ཀྱིས་ནཱ་ལས་བཟོ་དོ་ཟེར་ཞུ་ནི། ད་ཅི་སྤྲོ་བ་ཆེ་ཏོག་ཏོ་ཅིག་ག་ཅི་གོ་ཡི་ཟེར་བ་ཅིན་ད་རིས་ནཱ་ཏེ་ཨའི་བེསི་གི་ཁ་ཐུག་ལས་ད་ཨེ་ཌུ་ཀེར་གྱི་ལས་འགུལ་འདི་ཏེ་འབད་བའི་གི་ནམ་དུས་ལུ་ད་ང་བཅས་ར་ཅིག་འདི་ནང་ལུ་ཏེ་ཨེཔ་བཟུམ་སྦེ་ར་རིམ་ལུགས་བཟུམ་སྦེ་ར་འདི་ནང་ལུ་ང་བཅས་ར་ད་རྩེདམོ་གི་རིགས་འདི་ཚུ་ང་བཅས་ར་རྫོང་ཁ་གི་ཐོག་ལས་སྦེ་འདི་ནང་ལུ་ཏེ་བཟོ་སྟེ་གི་སྦེ་ད་ང་བཅས་ར་གིས་རྩེདམོ་རྩེ་སྟེ་གི་སྦེ་དེ་དང་ཞོར་ཁ་ལུ་ང་བཅས་ར་གིས་ད་རྫོང་ཁ་ཡང་ལྷབ་ཚུགས་པའི་གི་ད་མོ་བཱའིལ་གེམ་ཟེར་ཏེ་དེ་སྦེ་ཞུཝ་ཨིན་མས་ལགས། དེ་ཚུ་ཡང་ཏེ་བཟོ་བའི་གི་ཏེ་ལོ་རྒྱུས་ཚུ་མས་ལགས། ད་ཨ་ནི་དེ་ཚུ་ཡང་ག་དེ་སྦེ་ཅིག་མཛད་དོ་ག་ཟེར་མི་ཅིག་ལགས། ལགས་ལགས། ད་ད་ཅི་བཟོ་དོ་མེན་མས་ལགས། ད་རྩེདམོ་གི་ཐད་ཁར་ལྷོདཔ་ད་ཡང་ཏེ་ད་ཨིང་སྐད་ཀྱི་ནང་ལུ་འབད་བ་ཅིན་ཏེ་རྩེདམོ་མ་འདྲཝ་མ་འདྲཝ་ཨ་ལོ་ཚུ་ལྷབ་སྦྱང་འབད་ས་གི་ས་གོ་གེམ་ལེ་ཤ་བཟོ་བཞག་སྟེ་འདུག་ལགས། ཏེ་ང་བཅས་ར་གི་འབྲུག་པའི་གི་ད་རྫོང་ཁ་དང་དེ་ལས་རྫོང་ཁ་གི་ཨང་གྲངས་ཀྱི་ཐོག་ཁ་ལུ་འབད་བ་ཅིན་ཏེ་གནམ་མེད་ས་མེད་ཅིག་མིན་འདུག་ལགས། མ་པ་གནམ་མེད་ས་མེད་ཅིག་ཟེར་རུང་ཡང་ཏེ་ང་གིས་འདི་ད་ལྟོ་ཚུན་ཚོད་ཀྱི་བར་ན་ལུ་འདི་མ་མཐོང་ཟེར་ཞུ་ནི་ལགས། ཨ་ནི་ང་བཅས་འཛམ་གླིང་གི་ཨ་ནི་ཡོངས་འབྲེལ་གྱི་ནང་ལས་ཕར་འབདཝ་ད་ཏེ་ང་བཅས་ད་གཙོ་བོ་རྫོང་ཁ་ལུ་བརྟེན་ཏེ་འབད་ནི་གི་ང་བཅས་རྫོང་ཁ་གི་ད་ཅིག་འབད་བ་ཅིན་ལེ་ཊར་ཊེ་སིང་ཟེར་སླབ་མས་པ་ལགས་སྨོ་ལགས། རྫོང་ཁ་གི་ད་ཡི་གུ་འདི་ཚུ་ད་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ཐངས་ཀྱི་ནང་ལས་འགོ་བཙུགས་ཏེ་དེ་ལས་ཨང་གྲངས་འདི་ཚུ་འབྲི་བ་ཅིན་འབྲི་ཐངས་ག་དེ་སྦེ་ཨིན་ན། ཨ་ནི་ཚུ་གི་ཐོག་ཁ་ལུ་གཞི་བཞག་ཞིནམ་ལས་ཏེ་ང་བཅས་མོ་བཱའིལ་གེམ་ཡང་བཟོ་སྟེ་ཡོད་ཟེར་ཞུ་ནི་ལགས། ད་འདི་ཡང་ཏེ་ང་བཅས་ད་ལྟོ་ད་གེམ་དབྱེ་ཁག་གསུམ་དེ་ཅིག་ང་བཅས་ཀྱིས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ལགས། གཅིག་འདི་ད་ད་ཅི་ཞུ་དོ་བཟུམ་སྦེ་ད་རྫོང་ཁ་གི་ཡི་གུ་ད་ཀ་ཁ་ག་ང་འདི་ཚུ་ད་ཨ་ལོ་ཚུ་གིས་འབྲི་བ་ཅིན་ག་དེ་སྦེ་འབྲི་ནི་ཨིན་ན། ཏེ་ཨ་ནི་འབྲི་ནི་ལྷབ་སྦྱོང་འབད་ནི་གི་དེ་ལས་གེམ་གཅིག་དང་དེ་ལས་གཅིག་འདི་ད་ཨང་གྲངས་ད་ཅི་བཟུམ་སྦེ་ཨང་གྲངས་འདི་ད་ཨ་ནི་ཡང་ག་དེ་སྦེ་འབྲི་ནི་ཨིན་ན་ཨ་ནི་གི་འབྲི་ཐངས་ཀྱི་གཅིག། དེ་ལས་གཅིག་འདི་ཁོང་གི་ད་ཚད་གཞི་སྨོ་ལགས། ད་དཀར་སེར་དམར་ལྗང་འདི་ཚུ་ད་ཨ་ནི་ངོས་འཛིན་འབད་ནི་གི་ཨ་ནི་གི་ཐོག་ཁ་ལུ་སྦེ་ང་བཅས་ད་ལྟོ་བཟོ་བའི་སྒང་ཡོད་ཟེར་ཞུ་ནི་ཨིན་ལགས། ད་དྲི་བ་མཇུག་ཅིག་ཞུ་གེ་སྨོ་ལགས། ད་ད་རིས་ཏེ་ང་བཅས་ར་གི་ད་དུས་དང་བསྟུན་ཏེ་གི་སྦེ་ང་བཅས་ར་གི་འཕྲུལ་རིག་གི་དུས་ཚོད་འདི་ཏེ་འགྱུར་ཡི་འགྱུར་ཡི་ར་འགྱོཝ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་དེ་དང་བསྟུན་ཏེ་གི་སྦེ་ཏེ་མ་འོངས་པ་ནང་ལུ་འབད་བ་ཅིན་ནཱ་བུ་གི་ཁ་ཐུག་ལས་ད་འཕྲུལ་རིག་གི་ནང་ལུ་ག་དེ་སྦེ་ར་མཛད་ནི་ཨིན་ན་ཟེར་མི་ཅིག་ལགས། ད་དཔྱེ་བཟུམ་ཅིག་ཞུ་བ་ཅིན་ད་ང་བཅས་ར་ནཱ་ལས་ཕར་ད་ཨེ་ཨའི་སྨོ་ལགས། ད་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་འདི་ང་བཅས་ར་ད་མི་བཟུམ་སྦེ་ར་དེ་ནང་ལུ་ཏེ་འཕྲུལ་ཆས་ཀྱི་ཐོག་ལས་འབད་ཚུགས། དེ་ལས་མེ་ཤིན་ལར་ནིང་ཟེར་དེ་ཚུ་ལེ་ཤ་ཅིག་ཐོན་མི་མས་ལགས། ད་ཨ་ནི་འབདཝ་ད་ལུ་དེ་དང་བསྟུན་ཏེ་གི་སྦེ་ཏེ་མ་འོངས་པ་ནང་ལུ་ད་ཨ་ནི་བཟུམ་དང་འཁྲིལ་ཏེ་གི་སྦེ་ར་དེ་ཚུ་ག་དེ་སྦེ་ཅིག་མཛད་ནི་གི་ འཆར་གཞི་རེ་ཡོད་ག་ཟེར་མི་ཅིག་ལགས། ང་བཅས་ནཱ་ཨེ་ཌུ་ཀེར་སི་ཀིལ་ནང་བཟུམ་ཅིག་འབད་བ་ཅིན་འདི་ད་ལྟོ་འདི་ང་བཅས་གནམ་མེད་ས་མེད་ཁྱབ་ཆེཝ་ཅིག་སྦེ་འདི་ལག་ལེན་འཐབ་སྟེ་མེད་ཟེར་ཨིན་ལགས། ད་ཨིན་རུང་ད་ང་བཅས་མ་འོངས་པ་ནང་ལུ་འདི་ད་ཅིག་འབད་བ་ཅིན་ང་བཅས་ཀྱིས་ད་ཨ་ལུ་ཚུ་ལུ་ད་ཅིག་ཁོང་གི་ད་སི་ཊོ་རིསི་གི་ཨ་ནི་ཁོང་གི་སྲུང་གི་གཞི་ཅིག་བཞག་པ་ཅིན་ད་ཁོང་གི་སྲུང་འདི་ད་ག་འདི་མངམ་བལྟཝ་ཨིན་ན་ཨ་ནི་ཚུ་ཡང་འདི་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཌི་ཊེཀཊ་འབད་ད་ཁོང་ལུ་ཨོ་ཊོ་རེ་ཀོ་མེན་ཌེ་ཤཱན་ཁོང་གི་སྲུང་འདི་ཨ་ནི་བཟུམ་ཅིག་དགའ་དོ་ཨིན་པས་ཟེར། ད་ནེ་ང་བཅས་ཀྱིས་ད་ཤུལ་མ་གི་སྲུང་འདི་ཨ་ལུ་ལུ་ད་ཨ་ནི་སྲུང་འདི་དགའ་བ་ཅིན་ད་ཤུལ་མ་གི་སྲུང་འདི་ཨ་ནི་འབད་བ་ཅིན་ཨ་ལུ་གིས་བལྟ་ནི་མས་ཟེར། ཏེ་ཨ་ནི་ཨ་ལུ་གིས་སྤྲོ་བ་བསྐྱེད་ནི་མས་ཟེར། ཨ་ནི་བཟུམ་གྱི་ད་ང་བཅས་ད་ཨིང་སྐད་ནང་ལས་འབད་བ་ཅིན་འདི་རེ་ཀོ་མེན་ཌེ་ཤཱན་ཟེར་སླབ་མས་སྨོ་ལགས། ཏེ་ཨ་ནི་ཚུ་ཡང་ང་བཅས་ཨེ་ཨའི་གི་ཐོག་ཁ་ལས་སྦེ་ཁོང་ལུ་ད་རེ་ཀོ་མེནཌ་འབད་ད་ཨ་ནི་འདི་བལྟ་བ་ཅིན་ཨ་ལུ་གིས་སྤྲོ་བ་བསྐྱེད་ནི་མས་ཟེར། ཨ་ནི་ཚུ་གི་ཊེཀ་ནོ་ལོ་ཇི་ཚུ་ཡང་ང་བཅས་ཀྱིས་ནཱ་ལུ་ད་ལྟོ་བཟོ་བའི་གི་སྒང་ར་ཡོད་ཟེར་ཞུ་ནི་ཨིན་ལགས། ཏེ་གཅིག་འདི་ད་ཨེ་ཨའི་གི་ཐོག་ཁ་ལུ་ད་རུང་ད་ང་བཅས་ད་ལྟོ་གེམ་གྱི་ཐད་ཁར་ནང་ང་བཅས་འདི་ཨེ་ཨའི་འདི་ལག་ལེན་འཐབ་སྦེ་ད་ད་ལྟོ་ཨ་ནི་གེམ་འདི་ད་མོར་ཨིན་ཊར་ཨེག་ཊིབ་སླབ་མས་པ་སྨོ་ལགས། ཨ་ལུ་ཚུ་གིས་ད་གེམ་དང་གཅིག་ཁར་ག་དེ་སྦེ་འབྲེལ་གཏོགས་མངམ་སྦེ་འབད་ཚུགས་ག་ཨ་ནི་ཚུ་ཡང་ང་བཅས་ཀྱིས་ད་ལྟོ་ང་བཅས་རི་སརཆ་འབད་ར་ཏེ་ཨ་ནི་འདི་ད་བཟོ་བའི་སྒང་ར་ཡོད་ཟེར་ཞུ་དོ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨའི་བེསི་གི་ཁ་ཐུག་ལས་སྦེ་ད་འདི་ནང་ལུ་ཁོང་གི་ལས་འགུལ་སྦོམ་ཤོས་ཅིག་ཏེ་ད་རིས་ཨེ་ཌུ་ཀེར་ཟེར་འདི་ནང་ལུ་དེ་སྦེ་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་ཨེ་ཌུ་ཀེར་གྱི་འདི་ནང་ལུ་ལས་འགུལ་ནང་ལུ་ག་ཅི་འདུག་ཟེར་བ་ཅིན་ཏེ་ད་རིས་ང་བཅས་ར་ན་ཆུང་ཏེ་ཨ་ལུ་འདི་ཚུ་གི་དོན་ལས་འདི་ནང་ལུ་ང་བཅས་ར་ཤེས་ཡོན་ལྷབ་སྦྱང་འབད་ནི་གི་དོན་ལས་ཏེ་མོ་བཱའིལ་ཨེཔསི་དང་དེ་ལས་ང་བཅས་ར་ཏེ་ཡོངས་འབྲེལ་ཨིན་ཊར་ནེཊ་གི་འདི་ནང་ལུ་ཏེ་ཝེབ་སའིཊ་གི་ཐོག་ལས་སྦེ་ཏེ་ལྷབ་སྦྱང་འབད་ཚུགས་པའི་གི་ད་ས་གོ་ཅིག་མས་ཟེར་ཞུ་ནི་ལགས། ད་ད་རིས་ཨའི་བེསི་གི་ཁ་ཐུག་ལས་ཅིག་ག་ཅི་གུ་ཤུགས་བཏོནམ་སྨོ་ཟེར་བ་ཅིན་ཏེ་ང་བཅས་ར་ཏེ་གྷ་ར་ཕིཀསི་དང་དེ་ལས་ཌི་ཛའིན་ཏེ་དེ་བཟུམ་སྦེ་ཏེ་ཨེ་ནི་མེ་ཤཱན་དང་ཏེ་ཊེཀ་ནོ་ལོ་ཇི་ནང་ལུ་ཏེ་ཤུགས་བཏོན་མི་མས་ཟེར་ཞུ་ནི་ལགས། ད་དེ་ཡང་ང་བཅས་ར་ཏེ་དང་པ་བཟོ་བཀོད་འབད་ནི་འདི་མས། དེ་ལས་རི་མོ་འབྲི་ནི་མས། དེ་ལས་པར་རིས་འབྲི་ནི་འདི་ཚུ་མས། དེ་ལས་ང་བཅས་ར་ཏེ་རྒྱུས་ལོན་འབད་ནི་དང་ཏེ་འཕྲུལ་རིག་གི་ནང་ལུ་ཏེ་ཁོང་གི་ཁ་ཐུག་ལས་ཏེ་ལཱ་འདི་ཚུ་འདི་གུ་ཤུགས་བཏོན་ཏེ་གིས་སྦེ་ཏེ་འབདཝ་ཨིན་མས་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་བཀའ་དྲིན་ཆེ་ཟེར་ཞུ་ནི། སྐུ་གཟུགས་བཟང་པོ་ལགས། The Unique Voice ཟེར་བའི་ལས་རིམ་ནཱ་ཆ་ཁྱབ་ཀྱིས་གསན་ཡང་གསན་གསནམ་འོང་། གཟིགས་ཡང་གཟིགས་གཟིགསཔ་འོང་ལགས། ཨིན་རུང་ཡང་ང་བཅས་བརྙན་ཐུང་གི་ལས་རིམ་བཟུམ་ཅིག་འབད་བ་ཅིན་ད་ལྟོ་ཚུན་ཚོད་ཊིཀ་ཊོག་གི་ཐོག་ལས་ཕུལ། ཨིན་རུང་ར་དུས་ཅི་ང་བཅས་ཀྱི་ལས་རིམ་ཐག་ཆོད་དོན་གྲུབ་འོངམ་ད་ཐག་ཆོད་དོན་གྲུབ་འདི་འབད་བ་ཅིན་འབྲུག་གི་རྒྱང་བསྒྲགས་ལས་འཛིན་གཉིས་པ་གི་ཐོག་ལས་སྦེ་བརྙན་ཐུང་གི་ལས་རིམ་སྦེ་བརྐྱངས་སྤེལ་ཕུལ་ནི་ཨིན་ལགས། དེ་མ་ཚད་ང་བཅས་རའི་མི་སྡེ་བརྡ་བརྒྱུད་ཕེསི་བུཀ་ཊིཀ་ཊོག་ཡུ་ཊུབ་ནང་ལུ་བརྙན་ཐུང་སྦེ་ཕུལ་དོ་ཟེར་ཞུ་དོ་ལགས། ས་གོ་འདི་བཟུམ་ཅིག་འབད་བ་ཅིན་ཐིམ་ཕུག་ལུ་ཆགས་ཏེ་ཡོད་མི་ལྕང་ཡུལ་པཱརཀ་ནང་ལུ་ཕུལ་དོ་ཟེར་ཞུ་དོ་ལགས། སྤྱི་ཟླ་10པའི་སྤྱི་ཚེས་14ལུ་ང་བཅས་རའི་ལས་རིམ་འདི་ཕྱི་རུ་ཆུ་ཚོད་6ལས་སྦེ་འགོ་བཙུགས་9ཚུན་གྱི་བར་ན་ལུ་སྤྱན་འབུལ་ཕུལ་ནི་ཨིན། འདི་ནང་ལུ་ང་བཅས་འབྲུག་མི་ཡོངས་ཀྱིས་བྱོན་གནང་འོང་མནོ་བའི་རེ་བ་ཡོད། Idiom Happiness Education Consultancy. པ་པ་ཝའི། དེ་མི་ཅ་ལ་མ་ཧེ་ཝའི། ཁྱིམ་ནང་ལུ་མཁོ་ཆེ་བའི་ཅ་ཆས་ཚུ་སྦུག་ཚོང་སྦེ་བཞེས་དགོ་རུང་རིམ་ནེམ་སྦེ་བཞེས་དགོ་རུང་བསོད་ནམས་ཚོང་ཁང་ནང་ལས་ཐོབ་ཚུགས་ཟེར་ཞུ་ནི་དང་ཐིམ་ཕུག་སྒྲུབ་ཆེན་དང་ཚེས་བཅུ་མཇུག་མ་བསྡུ་ཚུན་ཅ་ཆས་ཀྱི་དབྱེ་བ་དང་འཁྲིལ་ཏེ་བརྒྱ་ཆ་50ཚུན་གོང་ཚད་མར་ཕབ་ཕུལ་དོ་ཡོདཔ་ལས་བཞེས་པར་བྱོན་གནང་། བསོད་ནམས་ཚོང་ཁང་ནང་བྱོན་ནིའི་དོན་ལུ་རྒྱལ་ཡོངས་དགོངས་གཞི་ཟུར་ཕོགས་དང་འཚོ་རྟེན་མ་དངུལ་གྱི་ཡིག་ཚང་རྩ་བ་ཡོད་མི་སྐོར་ལམ་འདི་ལས་ལྕང་གླིང་མི་ཐང་ཁ་ཐུག་དུམ་གྲ་ཅིག་བྱོནམ་ད་ཨ་ནི་བརྡ་བྱང་ཡོད་སའི་ལམ་ཁ་བྱེལ་ལུ་ལྷོདཔ་ད་ཁ་མར་ལྟ་ཚལ་སྲིད་ཁྲོམ་ཁ་ཐུག་མི་ཊར་20དེམ་ཅིག་བྱོནམ་ད་སི་ཊི་ཧོ་ཊེལ་སྒྲིང་ཁྱིམ་འདི་གི་འོག་ཐོག་ལུ་ར་བསོད་ནམས་ཚོང་ཁང་འདི་གཟིགས་ཚུགས་ཟེར་ཞུ་ནི། Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཚོད་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། ཁྱོད་ར་ཚོང་འབྲེལ་འཐབ་ནི་གི་དོན་ལུ་ས་སྟོང་མེད་པའི་དཀའ་ངལ་ཡོད་པ་ཅིན་རྒྱལ་ཡོངས་ཟུར་ཕོགས་དང་འཚོ་རྟེན་མ་དངུལ་གྱིས་ཐིམ་ཕུག་ལུ་སྤྱི་ཟླ་10པའི་སྤྱི་ཚེས་1ལས་ཁང་ཁྱིམ་ཚུ་ཟ་ཁང་ཡིག་ཚང་ལུས་སྦྱོང་ཁང་མིག་ཚུ་བཙུགས་ནི་གི་དོན་ལུ་གླ་ཁར་བཏང་ནི་ཨིན། ས་གོ་འདི་ཡང་Apollo Bhutan Institute of Nursing དང་Shoppers Store གི་འོག་ལུ་སྟབས་བདེ་ཏོག་ཏོ་སྦེ་ཡོདཔ་ལས་ཁྱོད་རའི་ཚོང་འབྲེལ་ལེགས་ཤོམ་སྦེ་འགྱོ་ནི་གི་དོན་ལུ་ད་ལྟོ་ལས་771-4752གི་ནང་ལུ་འབྲེལ་བ་འཐབ་སྟེ་མཁོ་མངགས་འབད་གནང་། འབྲུག་རྒྱང་བསྒྲགས་ལས་འཛིན་གྱིས་སྐྱིད་གསོབ་ཀྱི་གསལ་བསྒྲགས་འབད་མི་ནང་འབྲུག་རྒྱང་བསྒྲགས་ལས་འཛིན་གྱི་དོན་ལུ་སྐྱེད་ཆབ་གཙོ་འཛིན་འགོ་དཔོན་གྱི་ས་སྟོང་ཡོད་ཟེར་ཞུ་ནི། སྤྲོ་བ་ཡོད་མི་འབྲུག་མི་ལཱ་གི་ནང་ལུ་ཉམས་མྱོང་ལོ་ངོ་15ཡོད་མི་དང་འཛིན་སྐྱོང་དང་འགོ་ཁྲིདཔ་གི་ཉམས་མྱོང་ཡོད་པའི་ཁར་ལཱ་གི་གྲུབ་འབྲས་ཚུ་ལེགས་ཤོམ་སྦེ་ཐོན་ཡོད་པའི་མི་ངོམ་ཚུ་དགོ་ཟེར་ཞུ་ནི། ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཡིག་ཆ་ངོ་མ་སྦེ་དང་ཡང་ན་ཡོངས་འབྲེལ་གྱི་ཐོག་སྤྱི་ཟླ་10པའི་སྤྱི་ཚེས་6ཕྱི་རུ་ཆུ་ཚོད་5གི་ནང་འཁོད་bbsclceo2025@gmail.com ནང་ལུ་བཙུགས་དགོ་ཟེར་ཞུ་ནི། ཁ་གསལ་གྱི་དོན་ལུ་འབྲུག་རྒྱང་བསྒྲགས་ལས་འཛིན་གྱི་ལས་སྡེ་དྲུང་ཆེན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་17616217གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བེཀ་ཌོབ་དང་སྦྲགས་Virtual Studio Platform བཟོ་སྐྲུན་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་10དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། ཝའི་གཡང་སྐྱིད། ཁྱོད་ཕར་ཁ་གི་གོ་ལ་དང་ཁྱོད་ཕྱི་བཙོང་ས་འདི་ཚུ་ཕར་མིན་འདུག་མེན་ན། ས་གོ་གཞན་ཅིག་ཁར་སྤོ་ད་པས་ན། ཡ་ཁྱོད་མ་ཤེས་ཡ། སྤོ་ཅི་ཏེ། ང་གིས་ཤེས། ཤོག་ང་སྟོན་བྱིན་གེ། ཐིམ་ཕུག་ཆུ་ཕར་ཁ་གི་ལག་བཟོ་ཚོང་ཁང་དང་རྒྱན་ཆའི་ཚོང་ཁྲོམ་འདི་བརྒྱ་འཁོར་སི་སི་ཁྲོམ་གྱི་ཉེ་འདབས་ཏཱ་ར་ཡ་ན་ཞིག་གསོ་དང་སི་ཊི་མཱལ་གྱི་འོག་ལུ་ཀ་ཇ་ཁྲོམ་རྙིངམ་གི་ས་གོ་འདི་ཁར་སྤོ་བཤུད་འབད་ཡོདཔ་ལས་ད་ལས་ཕར་མི་མང་ཡོངས་ཀྱིས་ས་གོ་འདི་ཁར་བྱོན་གནང་། ཚོང་ཁྲོམ་འདི་བདུན་ཕྲག་ཨ་རྟག་ར་རེས་གཟའ་པ་སངས་ལས་ཟླཝ་ཚུན་སྒོ་ཕྱེ་དོ་ཡོདཔ་ད་དུས་ཅི་ཐིམ་ཕུག་སྒྲུབ་ཆེན་དང་ཚེས་བཅུ་གི་དོན་ལུ་གོང་ཚད་མར་ཕབ་བརྒྱ་ཆ་50ཚུན་ཕུལ་དོ་ཡོདཔ་ལས་བཞེས་པར་བྱོན་གནང་ཟེར་ཞུ་ནི། གཞུང་གྲྭ་ཚང་གིས་མཚམས་དཀོན་མཆོག་གི་བབས་པའི་ས་བབས་ལྷ་ཁང་གི་ཉེ་འདབས་ལུ་སྦེ་རང་ཟླ་8པའི་ཚེས་11ལས་ཟླཝ་9པའི་གནམ་གང་ཚུན་ལོ་འདི་ར་ནདཔ་ཚུ་ལུ་ཞབས་ཏོག་ཕུལ་ནི་ཨིནམ་ལས་དེ་ཁར་བྱོན་མི་ཚུ་གིས་བདག་གཞན་གཉིས་ཆ་ར་ཕན་ཐབས་ཀྱི་དོན་ལུ་ཐུགས་བཞེད་གནང་སྟེ་ཤ་དང་ཆང་བཞེས་མ་གནང་ཟེར་ཞུ་ནི་དང་དེ་ལས་མཚོན་ཆའི་རིགས་རྩ་ལས་ར་བསྣམས་བྱོན་མ་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17355193གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་བཀྲ་ཤིས་སྒང་རྫོང་ཁག་འོག་ལུ་ཡོད་པའི་འོས་འབབ་ལྡན་པའི་སྣུམ་འཁོར་བཅོ་ཁང་ཚུ་གིས་རྩིས་ལོ་2025དང་2026ལོའི་དོན་ལུ་བཀྲ་ཤིས་སྒང་རྫོང་ཁག་བཀང་ལུང་ལུང་ཕྱོགས་ཡིག་ཚང་གི་སྣུམ་འཁོར་བོ་ལེ་རོ་གི་ལོ་ལྟར་སོར་ཐེབས་ཅ་ཆས་བཀྲམ་སྤེལ་དང་བྱིན་ཆུང་གི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་བཀང་ལུང་ལུང་ཕྱོགས་ཡིག་ཚང་ནང་ལས་ཐོབ་ཚུགས་ཟེར་ཞུ་ནི་དང་རིན་བསྡུར་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་6དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་བཀང་ལུང་ལུང་ཕྱོགས་ཡིག་ཚང་དང་གཅིག་ཁར་ཀླད་ཀོར་4535138དང་17682164དེ་ལས་མཁོ་སྒྲུབ་སྡེ་ཚན་དང་གཅིག་ཁར་ཀླད་ཀོར་2322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། Kuzuzangpo, you're watching the English news on BBS with me, Isha Gelson. First, the headlines. RTA collaborates with college students to develop new weaving tool prototypes to make weaving appealing for youth. Railway construction connecting Gelephu, Kokrajhar and Banarhat Samtse expected to begin this financial year. And new report recommends Bhutan reform policies to retain local talent and address outward migration. Now the details. If successful, new weaving tools could help revive the appeal of traditional weaving. The craft is losing popularity among the youth due to the strength and time it requires. To address this, students from the Jigme Namgyel Engineering College and Gyalpozhing College of Information Technology, in collaboration with the Royal Textile Academy, have developed prototypes of a modern weaving tool and a digital design platform to ease the weaving process and inspire creativity. Her Majesty Queen Mother Sangay Choden Wangchuck, the royal patron of the Royal Textile Academy, graced the launch yesterday. Putting the classroom knowledge and lessons into practice, recent graduates of Jigme Namgyel Engineering College with a background in mechanical engineering have come up with prototypes of modern textile tools. This includes mechanized yarn processing equipment such as spindle and carding machines designed to save time, ensure consistent yarn quality, and improve productivity. It also features a mechanized backstrap loom. Backstrap loom འདི་ལའིཀ་ང་བཅས་ཡུཐ་འདི་ཚུ་སི་པེ་ཤལ་ལི། Youths show little interest in weaving because traditional backstrap looms often cause back pain. To address this and revive interest in our rich culture, we have developed an improved backstrap loom that allows body movement and adjustments to reduce discomfort. So that ང་བཅས་བེཀ་པེན་ཨར་ཊི་སན་ཝི་བར་འདི་ཚུ་བེཀ་པེན་མ་ཐུབ། Likewise, students from the Gyalpozhing College of Information Technology have created a digital design studio. The platform allows weavers to design textile patterns digitally, providing a visual preview of the patterns before weaving even begins, making the process faster and more accurate. ཊེགསི་ཊའིལ་ཐད་ཁར་འདི་ང་བཅས་ཀྱི་ནཱ་ཨར་ཊི། It is a concern for the Royal Textile Academy and all of us that young people are losing interest in textile work. With this design studio, they can explore their creativity. Even if they do not weave, they can still contribute by creating designs on this platform. ཕར་འཐག་འཐག་མ་ཚུགས་རུང་ཊེགསི་ཊའིལ་ཌི་ཛའིན་ཅིག་འབད་བ་ཅིན་ཡུཐ་ནང་འདི་གནམ་མེད་ས་མེད་ཕན་ཐོགས་པས་ཟེར་སླབ། Officials from RTA said these initiatives will make weaving easier for artisans while keeping the country's textile heritage alive. They hope that by modernizing the tools and techniques, weaving will attract more young people, ensuring the tradition continues into the future. ང་བཅས་ཀྱིས་ད་རུང་འདི་ཞུན་དག་ཏོག་ཏོ་སྦེ་བཟོ་ནི་སྦེ་ཡོད། From now on, we plan to refine these prototypes in detail to make them fully usable. After that, we will explore mass production, collaborate with companies, and secure patent rights so that they can be recognized as a purely Bhutanese product. འབྲུག་པའི་གི་ཅ་ལ་ངོ་མ་སྦེ་ཐོནམ་སྦེ་འབད་ཞིན་ན་ཏེ་དེ་སྦེ་འབད་ནི་གི་འཆར་གཞི་ཡོད་ཟེར། Today, Her Majesty Queen Mother Sangay Choden Wangchuck graced the groundbreaking ceremony for the construction of an auditorium and a conference center at RTA. For Sangay Chozom, this is Sangay Dema, BBS News. A special educational needs or SEN unit was inaugurated at Tang Central School in Bumthang recently. The Ministry of Education and Skills Development initiated the 10.4 million ngultrum worth project with support from the Bhutan Foundation. The unit is equipped with dedicated classrooms, resources and accessibility features to promote safe and inclusive learning. The school currently supports 19 children with disabilities, helping them build practical skills such as cooking, weaving and laundry. The ministry also plans to train teachers to create a more supportive learning environment. Can an education system rooted in Bhutan's traditions inspire reforms in Africa? That question brought delegations from Burundi and Nigeria to Bhutan this week for the South-South Knowledge Exchange Workshop on the Bhutan Baccalaureate. The workshop provides a platform to share Bhutan's distinctive approach to education while learning from the experiences of visiting nations. The Bhutan Baccalaureate is not just about what to learn, but how to learn. Since its introduction at the Royal Academy in Paro in 2016, the model has expanded to 23 schools. It has gained recognition from global institutions like the University of Oxford. And this time, it has attracted officials from Burundi and Nigeria. They want to understand the curriculum, identify areas of collaboration, and plan a roadmap. Silk, cotton, nylon, how baulas are made. And one of the ways is to visit schools and see the model firsthand. The director of the Druk Gyalpo's Institute explained that the model can be adapted to meet the specific needs of each country or school. So we will have to, let's say, work with Burundi if we were going to Burundi. The Ministry of Education in Burundi would have to work with us, and we would first spend a fair amount of time dealing with their master trainers. So once we have the master trainers in place, then together with the master trainers, we'll go into the colleges of education, and from there we will go into the, not all the schools at the same time, but they will take a like a pilot project. There are plans to present the Bhutan Baccalaureate internationally in the coming months. It helps me to develop various leadership qualities such as rigor, resilience, and it also helps me to learn many things, or it helps me to find my innate potential. So at the end, I think it helps me to fulfill His Majesty's vision of creating constructive, contributive citizens. The five areas of development are cerebral area, emotional area, physical area, social area, and spiritual area la. Through these, we try to compete within oneself instead of competing with others. We try to strive for a better version of ourselves. The Druk Gyalpo's Institute is hosting the workshop in collaboration with the World Bank. It ends this Sunday. We've also brought some technical expertise to help facilitate the conversation over the next few days. So I think that's an important element in terms of how we might be able to support this kind of South-South learning, which I think is so important for development objectives. This workshop signals Bhutan's growing role in global education reform, showing its model can inspire change far beyond its borders. This is Kinley Bita for BBS News. Two railway connectivity projects to connect Gelephu and Samtse with India are to be constructed at a cost of 40 billion rupees. India's Union Minister for Railways announced this at a press conference yesterday. The two projects will connect Gelephu to Kokrajhar in Assam and Samtse to Banarhat in West Bengal. 89 kilometers of railway network will be created to enhance trade, transport and regional connectivity between the two countries. According to the Infrastructure and Transport Ministry, the construction is expected to begin this financial year. The Banarhat-Samtse link is estimated to complete in 3 years, while the Kokrajhar-Gelephu link is estimated to finish within 4 years. Many hazelnut growers across the country are seeing good production in recent years. However, for villagers in Gomdar and Lauri Gewogs in Samdrup Jongkhar, the situation is different. After more than a decade of waiting, hazelnut farming still remains unfulfilled, as the trees are producing only empty shells, with some yet to yield any fruit. 12 years ago, villagers of Khandroma in Gomdar Gewog planted hundreds of hazelnut tree saplings, hoping they would provide an alternative source of income. Today, the trees stand tall, but the fruits inside are undeveloped or hollow. The farmers say years of care and waiting have brought no returns. 64-year-old Tashi Gyalmo was one of the first eight hazelnut growers in the village. She planted 250 trees on her 60 decimal plot, replacing potato, which was her main source of income. Tashi says she incurred losses. She hires seven to eight workers twice a year to clear weeds, paying 300 to 400 ngultrum per person. We planted the trees by paying laborers and worked very hard. But when they started bearing fruits, the nuts were either underdeveloped or empty inside. Still, officials told us not to lose hope and to wait a few more years. So my husband still takes care of the trees. Similarly, Yeshi Wangdi, who is also one of the first hazelnut growers in the village, says that he has yet to see a harvest of fully developed nuts. It has been year and 6 months since we did the grafting, and we hope it will finally bear fruit. So far, no one in our village has earned anything from hazelnuts, except the 25 ngultrum that a woman called Tashi Gyalmo earned years ago. Farmers in Lauri Gewog share a similar story. Pema Tshomo of Gawaling village planted 175 hazelnut trees several years ago, but none have started fruiting. The hazelnut trees are not fruiting. Officials carried out grafting, but it was not effective. I regret planting them. We worked very hard digging big holes to plant the trees, and now they are dying. I think they will never bear fruit. The government has provided us support and we worked according to their directives, but the trees still do not bear fruit. Maybe the soil is not suitable, or we don't know how to manage them. Now I am fed up and I don't even like to look at the trees. The Mountain Hazelnuts Company says farmers should not lose hope. This year alone, more than 260 trees were grafted with new varieties in Samdrup Jongkhar. The company says the new variety will produce results within 2 to 3 years. Last year, Samdrup Jongkhar recorded its first harvest of 81 kilograms from 13 growers. We began the grafting program in 2024, and these are now bearing fruit in the other dzongkhags. Because it was grafted later in 2024, there's still another year or two before the community will see the real results. But we're very confident that actually the mix that is now in the fields, and if they take care of the grafts, that they will get good yields. If the new varieties succeed, it could transform the lives of 11 households in Khandroma and several more in Lauri Gewog. For Tashi Dekar and Kinley Wangchuk, Tashi Dekar, BBS News. More than 65,000 Bhutanese have migrated abroad over the years in search of better education and higher earnings. The Migration Dynamic Report launched today calls for urgent domestic reforms to retain local talent by providing more and better jobs for aspiring migrants and skilled workers. The report also highlights that many Bhutanese migrants are willing to return or reconsider migration if the current wage levels in Bhutan meet their minimum income expectations. Jumana Alaref, a senior economist with the World Bank, explains if Bhutan should raise wage levels or possibly reform policies to retain and attract people in an exclusive interview with our reporter Dikil Hazung. What do you think is the biggest risk for Bhutan that comes from a surge of migration like the current situation? Brain drain, essentially, that Bhutan losing out on a lot of its talented workers in the labor market. In the report, we find that 53% of those who migrate have a university education. Now that compares to only 7% of the working age population in Bhutan. So really, this is a very self-selected sample. It's the professional class migrating, and without appropriate policies, there is a risk that, you know, Bhutan invested a lot in its workforce, in its building human talent, and so there is the risk that they would, you know, lose that pool of talented workers if not properly managed, and that could potentially have implications on disrupting the country's development prospects, the country's service delivery, because of the, you know, we hear anecdotally as well that a lot of those who left are, you know, working in the health and education sectors. So those are two very critical sectors for delivering services for Bhutan's population. So, like you highlighted in your presentation earlier, what do you think are some of the domestic reforms or retention strategies that are needed to address these issues? The first approach is really the urgency of reforms in the domestic labor market in Bhutan, meaning that it is important for Bhutan to strengthen the private sector, so the private sector is eventually able to grow in Bhutan, is able to create the kind of jobs that can attract high-skilled workers, that can afford to pay them high-paying wages and so on. There also we highlighted important reforms to the working conditions as well. So the report highlighted that there seems to be dissatisfaction with working conditions in the public sector as well, in addition to the private sector. The second two approaches simultaneously is to better manage migration, to minimize its risks, but to also maximize its benefits. And what we mean by minimizing its risks is that, you know, a lot of the skilled workers are leaving Bhutan, and there are strategies around increasing the pool of skilled workers in Bhutan, such that even if some leave, there is enough for the country to serve the population. The third approach is on how to better maximize the benefits of migration. So we know migration brings benefits. I think that's what the global literature says. First and foremost, it brings benefits to the migrants and their families. They're earning more, they're upgrading their skills, they're seeking better educational opportunities. Now there is a channel for them to bring those benefits back to Bhutan, and that hinges on appropriate policies that allow them to channel that benefit, that sort of knowledge, that capital they acquire abroad back to Bhutan. So as far as we can see right now, most Bhutanese are migrating abroad due to higher earnings as they are paying more. So how can Bhutan realistically meet the reservation wage for both migrants and aspiring migrants, given the current wage system in Bhutan? Bhutan is unable to match the level of wages that migrants are receiving abroad. And this is natural because of the discrepancy in the development levels between Australia and Bhutan, the kind of jobs that exist in Australia and in Bhutan. So really, you know, our approach in the report is that this pull factor, this strong wage discrepancy, it will exist. It will exist in the future, and Bhutan cannot match it. You know, the recommendation that we provide in the report is that that's why it is important that in the medium term to the long term, Bhutan is able to implement reforms in its private sector development agenda, so the private sector in Bhutan grows and starts creating higher paying jobs that can slowly absorb some of the skilled workers in Bhutan, can slowly absorb those who come back and so on. But for the foreseeable future, this pull factor of large wage discrepancy will persist, and hence that is why it is important to manage this phenomena, to facilitate people's movement abroad, but also to ensure that they kind of bring back benefits to their home countries. The Nganglam Panbang Trail, once abandoned after the construction of a motorable road, is now being revived with a new purpose. The ancient trail is now set to become a trekking route with great potential for ecotourism. The Industry, Commerce and Employment Minister recently inaugurated the trail. Members of the Gongri Bale Eco Lodge are restoring the trail, transforming it into Ganga Raja Eco Trail. Their eco lodge, which is under construction, and the trekking route are expected to boost both international and domestic tourism in the region. The 8.5-kilometer route running from Zeborang to Ningshingborang Top offers breathtaking views of nature and the chance to spot diverse wildlife. This path once served as a road connecting Panbang to Mongar. In fact, His Majesty the Fourth Druk Gyalpo, Dasho Nishoka, Father Mackey, and Tengye Lyonpo are among the many who once walked this historic road. Bird watchers have identified this area as a paradise. We have recorded nearly 3,000 species of birds here. Visitors can also see peacocks, elephants, gaurs, and many other wildlife. སེམས་ཅན་མ་འདྲཝ་མ་འདྲཝ་འདི་ཚུ་ནཱ་ལས་ཨ་ནི་བཟུམ་མཐོང་ནི་ཟེར་ཞུ་ནི་སྦེ་ཨིན་ལགས། For trekkers, the trail is not only a journey through pristine forests, but also a spiritual experience. Along the way lies Ningshingborang Monastery, one of the sacred sites in the region, housing the monkey statue. The Eco Lodge group plans to further improve the trail and develop additional facilities by seeking funding. With history, culture, and nature woven together, the Ganga Raja Eco Trail offers hope of a promising ecotourism venture in Pemagatshel. For Thinley Dorji in Pemagatshel, Namgay Dem, BBS News. A reminder of the headlines. RTA collaborates with college students to develop new weaving tool prototypes to make traditional weaving appealing for youth. Railway construction connecting Gelephu Kokrajhar and Banarhat Samtse expected to begin this financial year. And new report recommends Bhutan reform policies to retain local talent and address outward migration. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms with mild wind gusts are likely over a few places of the country during the same period. And that brings us to the end of the news bulletin. You can also find all our stories and updates on our website and social media. Thank you for watching. Take care. The Ministry of Infrastructure and Transport issues this notification extending the moratorium on taxi registration previously issued dated 2nd July 2025 and shall remain valid till 31st December 2025. The moratorium provides for the following. Taxi registration shall be permitted only for individuals who either hold a valid professional driving license, PDL, or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. PCTA shall continue to issue PDL as per the existing norm. Britannia, the Laughing Cow. བློག་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། དར་ཚི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, will be undertaking the preparation of the Local Area Plan, Ngagifo Thimphu. In this regard, the Dzongkhag administration informs all concerned that a construction moratorium will be enforced with effect from 1st of October 2025 until the completion of the LAP. For further details, please contact the Dzongkhag administration. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shoppers Stores. Designed with all essential facilities for your convenience. Book your space today. Call 77104752. NPPF, building spaces for your success. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 10th October 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2025-2026. Tender documents must be submitted within 6th October 2025 before 10:30 AM, and it will be open on the same day at 11 AM. For further clarification, please contact the head of the Regional Bureau, Kanglung, Trashigang at 04535138 or 17682164, or the procurement section, Thimphu at 02322600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Bhutan, the nation at the cusp of transformation. At the center of this vision stands His Majesty King Jigme Khesar Namgyel Wangchuck, whose dream of a united, resilient Bhutan has taken form in the most ambitious national project of our time, Gyalsung, the National Service of Bhutan. To support this vision, five state-of-the-art Gyalsung Academies are being constructed across the country in Jamtsholing, Samtse, Tarethang, Gelephu, Pemathang, Samsongkhar, Khotakha, Wangdue Phodrang, and Gyalpozhing, Mongar. Each academy is not just a campus, but an intricately designed township, complete with smart water systems, solid waste management, sustainable housing, and beautifully designed landscapes. Spearheading this monumental project is Gyalsung Infra, a dedicated organization established to plan, design, and build these academies with world-class technology, setting new benchmarks for Bhutan's infrastructural industry. Gyalsung Infra is not just building an infrastructural project, but a valuable skilling platform for the youth of Bhutan. This is the Desuung for Gyalsung program, also known as DFG. Inspired by His Majesty's belief in Bhutan's youth, DFG has become a model of practical skilling and national contribution. Thousands of Desuups have received hands-on training in carpentry, plumbing, electrical systems, landscaping, and project logistics, not just learning, but building their nation brick by brick, one Desuup at a time. These are the stories of our Desuups serving at the academy construction sites. ང་ར་ངེ་གི་མིང་འབད་བ་ཅིན་བསོད་ནམས་ཚེ་རིང་ཟེར་ཞུཝ་ཨིན་ལགས། ཏེ་ང་ར་ཡུལ་འབད་བ་ཅིན་སྤུ་ན་ཁ་ལས་ཨིན་ལགས། ཏེ་ནཱ་པདྨ་ཐང་ནང་འོང་སྟེ་ལོ་གཅིག་དང་ཟླཝ་ལྔ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། འགོ་དང་པ་ནཱ་འོངམ་ད་པྲི་ཀཱསཊ་ནང་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། པྲི་ཀཱསཊ་ནང་འབད་བ་ཅིན་ང་བཅས་ཀྱི་ཨ་ནི་ཝ་ཊར་གྱི་ནང་འབད་ནི་དེ་གིས་ཨ་ནི་ཅེམ་བར་འདི་ཚུ་བཟོ་ཞུ་ནི་སྦེ་ཨིན་ལགས། ཨ་ནི་མོལཌ་འདི་ཚུ་བཟོ་ཨ་ནི་བཟུམ་བཟོ་ལགས། ང་ནཱ་ལཱ་ཨ་ནི་བཟུམ་འབད་ས་མཐོང་ཨ་ནི་བཟུམ་ང་ར་གི་ལཱ་འབད་ཨ་ནི་བཟུམ་འབདཝ་ད་ང་ར་གི་བཟའ་ཚང་འདི་ཚུ་སེམས་དགའ་སྟེ་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ཨིན་སི་ཊི་ཊུཊ་འགྱོཝ་ད་ང་ར་གི་འབད་ནི་ག་ཅི་རེ་བ་ཡོད་ཟེར་བ་ཅིན་ཏེ་ཕར་དགེ་ལེགས་ཕུག་མའིནཌ་ཕུལ་སི་ཊི་ནང་ཕྱག་ཞུ་ནི་གི་རེ་བ་ཡོད་ལགས། ནཱ་ལུ་འདི་ང་བཅས་ཀྱི་ད་ཨེགསི་པརཊ་ལེ་ཤ་འདུག་ལགས། ཨེགསི་པརཊ་ལེ་ཤ་འདུག། དེ་ལས་ལཱ་འབད་ནི་གི་ས་གོ་ལེ་ཤ་འདུག་པ་ལགས། ད་རུང་ཕར་ད་ཨེག་ཛེམ་པཱལ་འབད་བ་ཅིན་ད་ཊེ་ནིང་སེན་ཊར་ནང་ཕར་འབད་བ་ཅིན་གཅིག་ནང་རྐྱངམ་ཅིག་ཕོ་ཀཱས་འབད་འབད་དེ་འོང་པ་ལགས། Classroom to practical, practical to classroom, same place ནང་ཡར་མར་འགྱོ་འོང་པ་ལགས། ཏེ་ང་བཅས་ནཱ་ལུ་རྒྱལ་སྲུང་ནང་འབད་བ་ཅིན་ལགས། ད་རེས་པི་ལེསི་ཅིག་ནང་འབད་བ་ཅིན་ནངས་པ་པི་ལེསི་སོ་སོ་ཅིག་ནང་ཨིན་ཊ་རེསཊ་ཨ་ནི་སྦེ་ཝན་པི་ལེསི་ནང་ར་ང་བཅས་ཀྱིས་ལཱ་འབད་འབད་ར་སྡོད་པ་ཅིན་ཨིན་ཊ་རེསཊ་ཨ་ཙི་ཅིག་ཌའུན་འགྱོ་འོང་པ་ལགས། ཏེ་ནཱ་ལུ་འབད་བ་ཅིན་ང་བཅས་སའིཊ་ཅེནཇ་རྐྱབ་ཅི་རྐྱབ་ཅི་དེ་ར་ཨེགསི་པརཊ་སོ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 ་ཅིག་ཁར་ང་བཅས་ཀྱིས་ལཱ་འབད་འབདཝ་ད་ང་བཅས་ཀྱི་ཨ་ཙི་ཅིག་མངམ་སྦེ་དོ་རུང་ཨིན་ཊ་རེསཊ་ཨ་ནི་ག་ཅི་ལོ་ཡར་ཧའི་འགྱོ་འོང་པ་ལགས། ཉེ་ཞང་ཨ་ནི་ལགས་བཀྲ་ཤིས་སྒང་ཁ་ལས་ངེ་གི་ལགས། ཉེ་ཞང་ཏེ་ཝག་ཙ་བུ་བསམ་ཅ་ནི་གོ་སྐབས་བུ་དེ་ཚུ་ཊེ་ནིང་ཐོབ་རུང་ད་བུ་གོ་སྐབས་ནི་འོང་ད་བུ་ནང་འོང་མ་ཐག་ག་ལའི་ག་ཐུ་རུ་ཇོའིན་ཨ་བ་ལགས། ཨིན་ཁིང་ལགས་ནི་ཕེ་དང་ནིག་སི་མ་སྟིན་ཅ་ལགས་ནི། ཕཱསཊ་ཀ་འོང་ད་བུ་ཇོའིན་ཨ་ནི་བུ་ཨོམ་སྦྱོང་བརྡར་ཐུ་རུ་ཕེ་ནི་བུ་ནི་འོང་ད་བ་ཐག་ག་ཨོམ་མ་ཇོའིན་ཨ་ཆོ་ནི་བུ་རོགས་ཏེ་རེ་བ་རང་གི་མར་བ་ནི་ཨན་ཏེ་མ་པྲ་མི་ལུ་མ་ལགས་ལགས། ཨོམ་རོགས་ཏེ་གི་རེ་བ་རང་གི་བུ་འོང་ད་བུ་རེ་དུ་ནི་རོགས་ཏེ་གི་མར་བ་ག་ལགས་རང་གི་རོགས་ཏེ་གི་བུ་མ་ནང་མ་མིན་ལགས། འོང་ད་མར་བེ་ལགས་ནི་རང་བུ་འོང་ད་མ་ནང་དུ་ཨ་ན་མིན་ཆོག་ལགས། རོགས་ཏེ་རེ་བ་རེ་བེ་ཨ་ན་མིན་ཆོག་ལགས། ཉི་མ་འདི་ད་ཆུ་གི་དུང་དུང་ཆུ་འདི་མིང་ག་ཅི་ཨིན་ན་ར་མི་ཤེས་ལགས། ང་བཅས་འགོ་དང་པ་DFG་ནང་འཛུལཝ་ད་ལུ་ད་འདི་གོ་སྐབས་འདི་རུང་ནཱ་ལས་ར་རང་གིས་འབད་ཚུགས་པས་ཟེར་མནོ་བ་ཅིན་རང་གིས་གོ་སྐབས་ལེན་སྦེ་འདི་བཟང་སྦེ་འགྱོཝ་ད་འདི་ད་ཧབ་ཏ་གཅིག་དང་གཉིས་འབདན་རྩ་འགེངས་བཟུམ་སྦེ་ལུསཔ་མས་ལགས་ང་བཅས། དེ་འབདཝ་ད་དེ་ལས་ཤུལ་ཚུད་ཟེར་ཟླཝ་ཁག་ཁུ་ཟླཝ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་དེ་ལས་འབདན་ཏེ་ག་ར་ཨ་ནི་ལག་ལེན་འཐབ་འཐབ་ཅི་འཐབ་ཅི་འབདཝ་ད་ལུ་ག་ར་ཤེས་པས་ཞུ་ནི་ལགས། མ་ཤེསཔ་འདི་ག་ནི་མིན་འདུག་ཞུ་ནི་ལགས། The DFG program integrates assessment and certification, ensuring that each Desuup not only learns but also builds credentials that opens doors to future employment and entrepreneurship. This initiative, aligned with national priorities, builds not just infrastructure but also skilled citizens confident in their capabilities and proud to contribute to Bhutan's growth. Training classes and opportunities have also given many Desuups an opportunity to receive training in India and important skilling opportunities from experts from different parts of the world. ང་ར་གི་མི་ཚེ་ནང་ག་དེ་སྦེ་ཕན་ཐོགས་ཅི་ཟེར་བ་ཅིན་དཔེ་འབད་བ་ཅིན་ད་ལྟོ་ང་ནཱ་ཧའུ་སིང་ཅེམ་བར་ཏེ་ཧའུསི་ཀ་ནེག་ཤཱན་གྱི་ད་ཨ་ནི་འབདཝ་ད་ད་དེ་གིས་སྦེ་ང་ར་ག་ཅི་སྦེ་ག་དེ་སྦེ་ཕན་ཐོགས་ཚུགས་པས་ཟེར་བ་ཅིན་ད་ཤུལ་ལས་རང་ང་ར་གི་མི་སྡེ་ནང་འབད་རུང་ར་ཀོན་ཊེཀ་ཅིག་ལེན་སྦེ་ཟ་རུང་ར་ཕན་ཐོགས་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ང་ར་གི་ཁྱིམ་ཅིག་རྐྱབ་དགོ་དེ་འབད་རུང་ར་ད་ཨ་ནི་སྦེ་གཞན་མི་འདི་ཚུ་ཧ་ཡར་འབད་ཨ་ནི་བཟུམ་བཙུགས་མ་དགོ་པར་ང་ར་གིས་ར་པུ་ར་ཨ་ནི་ང་ར་གིས་ར་ལེགས་ཤོམ་སྦེ་ར་ཧ་གོ་ཚུགས་ནི་མས་ཟེར་ཞུ་ནི་ལགས། The DFG program, initiated in 2022, received a generous sum of Ngultrum 2 billion from the Government of India for the success of the project, including the construction of the DFG areas at all academies. The DFG program has now begun subcontracting projects at the Gyalsung Academy construction sites to skilled Desuup individuals and groups who are now taking over business on their own. Trainees here at DFG receive a unique opportunity to learn skills that are groundbreaking in the Bhutanese infrastructural space, such as dynamic underground water systems, revolutionizing eco-friendly wastewater disposal methods, and integrated combined services that are being developed for the first time in Bhutan here at the academies, and so much more. The Gyalsung Infra, in collaboration with Polytan Asia, has engaged 14 DFG Desuups in the installation of artificial football field and synthetic running track across the five Gyalsung project sites as part of the DFG program. ཨ་ནི་བཟུམ་ཅིག་གོ་སྐབས་འདི་ང་བཅས་ཀྱིས་ལེན་པ་ཅིན་ཨ་ནི་གོ་སྐབས་འདི་ང་བཅས་ཀྱིས་ལེན་ཚུགས་པ་ཅིན་ཏེ་ང་བཅས་ན་གཞོན་འདི་ཚུ་ལགས་མོསཊ་ལི་ཡུཐ་ང་བཅས་ན་གཞོན་འདི་ཚུ་གིས་ཨ་ནི་བཟུམ་ཅིག་གོ་སྐབས་འདི་ང་བཅས་ལེན་ཚུགས་པ་ཅིན་ཕིའུ་ཅར་ནང་ལུ་ང་བཅས་ཀྱིས་ག་ཅི་ར་འབད་ཚུགས་པས་ཟེར་བ་ཅིན་ད་པླམ་བིང་གི་ཝརཀ་འབད་རུང་འདྲ་ད་ཕར་ཨི་ལེག་ཊི་ཀལ་གྱི་ཝརཀ་འབད་རུང་འདྲ་ང་བཅས་སི་ཀིལ་ཕུ་ལི་ང་བཅས་ཀྱིས་ག་ཏེ་འབད་རུང་ལཱ་འབད་དེ་ང་བཅས་ཀྱི་ཕོཝ་འདི་ཨ་སི་སི་ད་we can fill our stomach by that, you know, we can make money. So ང་བཅས་ཀྱིས་རང་མགོ་རང་འདྲོངས་ཨ་ནི་སྦེ་སྡོད་ཚུགས་པས་ཟེར་ཞུ་ནི་ལགས། ཨ་ནི་སྦེ། Every inch of the Gyalsung infrastructure reflects His Majesty's personal attention to detail, design, and dignity. These academies are not merely buildings, they are classrooms of nationhood, teaching young Bhutanese not only skills but values of unity, resilience, and leadership. Bhutan is not just building structures, it is building a future ready nation. From vision to reality, from service to skill, the journey of Desuup for Gyalsung is a story of courage, capacity, and care. It is the story of how Bhutan, under the leadership of its king, is building a generation that doesn't just inherit the nation, but one that builds it for Bhutan's prosperous future. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July. with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lamperi holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lamperi. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lamperi. But this year, I was kinda disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, it's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers just like some species of rose? And even the name rhodo in Greek means rose and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Etu Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Ministry of Infrastructure and Transport issues this notification extending the moratorium on taxi registration previously issued dated 2nd July 2025 and shall remain valid till 31st December 2025. The moratorium provides for the following. Taxi registration shall be permitted only for individuals who either hold a valid professional driving license, PDL, or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. PCTA shall continue to issue PDL as per the existing norm. Britannia, the Laughing Cow. བློག་ཅིས་ཏེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, will be undertaking the preparation of the Local Area Plan, Ngagifu Thimphu. In this regard, the Dzongkhag administration informs all concerned that a construction moratorium will be enforced with effect from 1st of October 2025 until the completion of the LAP. For further details, please contact the Dzongkhag administration. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shopper Stores, designed with all essential facilities for your convenience. Book your space today. Call 77104752. NPPF, building spaces for your success. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 10th October 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2025-2026. Tender documents must be submitted within 6th October 2025 before 10:30 AM, and it will be open on the same day at 11 AM. For further clarification, please contact the head of the Regional Bureau, Kanglung, Trashigang at 04535138 or 17682164, or the procurement section, Thimphu at 02322600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news on BBS with me, Yeshe Gyaltshen. First, the headlines. RTA collaborates with college students to develop new weaving tool prototypes to make weaving appealing for youth. Railway construction connecting Gelephu Kokrajhar and Banarhat Samtse expected to begin this financial year. And new report recommends Bhutan reform policies to retain local talent and address outward migration. Now the details. If successful, new weaving tools could help revive the appeal of traditional weaving. The craft is losing popularity among the youth due to the strength and time it requires. To address this, students from the Jigme Namgyel Engineering College and Gyalpozhing College of Information Technology, in collaboration with the Royal Textile Academy, have developed prototypes of a modern weaving tool and a digital design platform to ease the weaving process and inspire creativity. Her Majesty Queen Mother Sangye Choden Wangchuck, the royal patron of the Royal Textile Academy, graced the launch yesterday. Putting the classroom knowledge and lessons into practice, recent graduates of Jigme Namgyel Engineering College with a background in mechanical engineering have come up with prototypes of modern textile tools. This includes mechanized yarn processing equipment such as spindle and carding machines designed to save time, ensure consistent yarn quality, and improve productivity. It also features a mechanized backstrap loom. Backstrap loom འདི, like, ང་བཅས་ཡུཐ་འདི་ཚུ་ཨེས་པེ་ཤལ་ལི། Youth show little interest in weaving because traditional backstrap looms often cause back pain. To address this and revive interest in our rich culture, we have developed an improved backstrap loom that allows body movement and adjustments to reduce discomfort. So that ང་བཅས་བེཀ་པེན་ཨར་ཊི་སན་ཝི་བར་འདི་ཚུ་བེཀ་པེན་མ་ཐུབ། Likewise, students from the Gyalpozhing College of Information Technology have created a digital design studio. The platform allows weavers to design textile patterns digitally, providing a visual preview of the patterns before weaving even begins, making the process faster and more accurate. ཊེགསི་ཊའིལ་ཐད་ཁར་འདི་ང་བཅས་ཀྱི་ནཱ་ཨ་ཊི། It is a concern for the Royal Textile Academy and all of us that young people are losing interest in textile work. With this design studio, they can explore their creativity. Even if they do not weave, they can still contribute by creating designs on this platform. ཕར་འཐག་འཐག་མ་ཚུགས་རུང་ཊེགསི་ཊའིལ་ཌི་ཛའིན་ཅིག་འབད་བ་ཅིན་ཡུཐ་ནང་གནམ་མེད་ས་མེད་ཕན་ཐོགས་པས་ཟེར་ལགས། Officials from RTA said these initiatives will make weaving easier for artisans while keeping the country's textile heritage alive. They hope that by modernizing the tools and techniques, weaving will attract more young people, ensuring the tradition continues into the future. ང་བཅས་ཀྱིས་ད་རུང་འདི་ཞུན་དག་ཏོག་ཏོ་སྦེ་བཟོ་ནི་སྦེ་ཡོད། From now on, we plan to refine these prototypes in detail to make them fully usable. After that, we will explore mass production, collaborate with companies, and secure patent rights so that they can be recognized as a purely Bhutanese product. འབྲུག་པའི་གི་ཅ་ལ་ངོ་མ་སྦེ་ཐོནམ་སྦེ་འབད་ཞིན་ན་ཏེ་དེ་སྦེ་འབད་ནི་གི་འཆར་གཞི་ཡོད་ཟེར། Today, Her Majesty Queen Mother Sangay Choden Wangchuck graced the groundbreaking ceremony for the construction of an auditorium and a conference center at RTA. For Sangay Chozom, this is Sangay Dema, BBS News. A special educational needs or SEN unit was inaugurated at Tang Central School in Bumthang recently. The Ministry of Education and Skills Development initiated the 10.4 million ngultrum worth project with support from the Bhutan Foundation. The unit is equipped with dedicated classrooms, resources, and accessibility features to promote safe and inclusive learning. The school currently supports 19 children with disabilities, helping them build practical skills such as cooking, weaving, and laundry. The ministry also plans to train teachers to create a more supportive learning environment. Can an education system rooted in Bhutan's traditions inspire reforms in Africa? That question brought delegations from Burundi and Nigeria to Bhutan this week for the South-South Knowledge Exchange Workshop on the Bhutan Baccalaureate. The workshop provides a platform to share Bhutan's distinctive approach to education while learning from the experiences of visiting nations. The Bhutan Baccalaureate is not just about what to learn, but how to learn. Since its introduction at the Royal Academy in Paro in 2016, the model has expanded to 23 schools. It has gained recognition from global institutions like the University of Oxford. And this time, it has attracted officials from Burundi and Nigeria. They want to understand the curriculum, identify areas of collaboration, and plan a roadmap. Silk, cotton, nylon, how baulas are made. And one of the ways is to visit schools and see the model firsthand. The director of the Druk Gyalpo's Institute explained that the model can be adapted to meet the specific needs of each country or school. So we will have to, let's say, work with Burundi if we were going to Burundi. The Ministry of Education in Burundi would have to work with us, and we would first spend a fair amount of time dealing with their master trainers. So once we have the master trainers in place, then together with the master trainers, we'll go into the colleges of education, and from there we will go into the, not all the schools at the same time, but they will take a, like a pilot project. There are plans to present the Bhutan Baccalaureate internationally in the coming months. It helps me to develop various leadership qualities such as rigor, resilience, and it also helps me to learn many things, or it helps me to find my innate potential. So at the end, I think it helps me to fulfill His Majesty's vision of creating constructive, contributive citizens. The five areas of development are cerebral area, emotional area, physical area, social area, and spiritual area la. Through these, we try to compete within oneself instead of competing with others. We try to strive for a better version of ourselves. The Druk Gyalpo's Institute is hosting the workshop in collaboration with the World Bank. It ends this Sunday. We've also brought some technical expertise to help facilitate the conversation over the next few days. So I think that's an important element in terms of how we might be able to support this kind of South-South learning, which I think is so important for development objectives. This workshop signals Bhutan's growing role in global education reform, showing its model can inspire change far beyond its borders. This is Kinley Bita for BBS News. Two railway connectivity projects to connect Gelephu and Samtse with India are to be constructed at a cost of 40 billion rupees. India's Union Minister for Railways announced this at a press conference yesterday. The two projects will connect Gelephu to Kokrajhar in Assam and Samtse to Banarhat in West Bengal. 89 kilometers of railway network will be created to enhance trade, transport and regional connectivity between the two countries. According to the Infrastructure and Transport Ministry, the construction is expected to begin this financial year. The Banarhat-Samtse link is estimated to complete in 3 years, while the Kokrajhar-Gelephu link is estimated to finish within 4 years. Many hazelnut growers across the country are seeing good production in recent years. However, for villagers in Gomdar and Lauri Gewogs in Samdrup Jongkhar, the situation is different. After more than a decade of waiting, hazelnut farming still remains unfulfilled, as the trees are producing only empty shells, with some yet to yield any fruit. 12 years ago, villagers of Khandroma in Gomdar Gewog planted hundreds of hazelnut tree saplings, hoping they would provide an alternative source of income. Today, the trees stand tall, but the fruits inside are undeveloped or hollow. The farmers say years of care and waiting have brought no returns. 64-year-old Tashi Gyalmo was one of the first eight hazelnut growers in the village. She planted 250 trees on her 60 decimal plot, replacing potato, which was her main source of income. Tashi says she incurred losses. She hires seven to eight workers twice a year to clear weeds, paying 300 to 400 ngultrum per person. We planted the trees by paying laborers and worked very hard. But when they started bearing fruits, the nuts were either underdeveloped or empty inside. Still, officials told us not to lose hope and to wait a few more years. So my husband still takes care of the trees. Similarly, Yeshi Wangdi, who is also one of the first hazelnut growers in the village, says that he has yet to see a harvest of fully developed nuts. It has been year and 6 months since we did the grafting, and we hope it will finally bear fruit. So far, no one in our village has earned anything from hazelnuts, except the 25 ngultrum that a woman called Tashi Gyalmo earned years ago. Farmers in Lauri Gewog share a similar story. Pema Tshomo of Gawaling village planted 175 hazelnut trees several years ago, but none have started fruiting. The hazelnut trees are not fruiting. Officials carried out grafting, but it was not effective. I regret planting them. We worked very hard digging big holes to plant the trees, and now they are dying. I think they will never bear fruit. The government has provided us support and we worked according to their directives, but the trees still do not bear fruit. Maybe the soil is not suitable, or we don't know how to manage them. Now I am fed up and I don't even like to look at the trees. The Mountain Hazelnuts Company says farmers should not lose hope. This year alone, more than 260 trees were grafted with new varieties in Samdrup Jongkhar. The company says the new variety will produce results within 2 to 3 years. Last year, Samdrup Jongkhar recorded its first harvest of 81 kilograms from 13 growers. We began the grafting program in 2024, and these are now bearing fruit in the other dzongkhags. Because it was grafted later in 2024, there's still another year or two before the community will see the real results. But we're very confident that actually the mix that is now in the fields, and if they take care of the grafts, that they will get good yields. If the new varieties succeed, it could transform the lives of 11 households in Khandroma and several more in Lauri Gewog. For Tashi Dekar and Kinley Wangchuk, Tashi Dekar, BBS News. More than 65,000 Bhutanese have migrated abroad over the years in search of better education and higher earnings. The Migration Dynamic Report launched today calls for urgent domestic reforms to retain local talent by providing more and better jobs for aspiring migrants and skilled workers. The report also highlights that many Bhutanese migrants are willing to return or reconsider migration if the current wage levels in Bhutan meet their minimum income expectations. Jumana Alaref, a senior economist with the World Bank, explains if Bhutan should raise wage levels or possibly reform policies to retain and attract people in an exclusive interview with our reporter Dikil Hazung. What do you think is the biggest risk for Bhutan that comes from a surge of migration like the current situation? Brain drain, essentially, that Bhutan losing out on a lot of its talented workers in the labor market. In the report, we find that 53% of those who migrate have a university education. Now that compares to only 7% of the working age population in Bhutan. So really, this is a very self-selected sample. It's the professional class migrating, and without appropriate policies, there is a risk that, you know, Bhutan invested a lot in its workforce, in its building human talent, and so there is the risk that they would, you know, lose that pool of talented workers if not properly managed, and that could potentially have implications on disrupting the country's development prospects, the country's service delivery, because of the, you know, we hear anecdotally as well that a lot of those who left are, you know, working in the health and education sectors. So those are two very critical sectors for delivering services for Bhutan's population. So, like you highlighted in your presentation earlier, what do you think are some of the domestic reforms or retention strategies that are needed to address these issues? So the first approach is really the urgency of reforms in the domestic labor market in Bhutan, meaning that it is important for Bhutan to strengthen the private sector, so the private sector is eventually able to grow in Bhutan, is able to create the kind of jobs that can attract high-skilled workers, that can afford to pay them high-paying wages and so on. There also we highlighted important reforms to the working conditions as well. So the report highlighted that there is, seems to be dissatisfaction with working conditions in the public sector as well, in addition to the private sector. The second two approaches simultaneously is to better manage migration, to minimize its risks, but to also maximize its benefits. And what we mean by minimizing its risks is that, you know, a lot of the skilled workers are leaving Bhutan, and there are strategies around increasing the pool of skilled workers in Bhutan, such that even if some leave, there is enough for the country to serve the population. The third approach is on how to better maximize the benefits of migration. So we know migration brings benefits. I think that's what the global literature says. First and foremost, it brings benefits to the migrants and their families. They're earning more, they're upgrading their skills, they're seeking better educational opportunities. Now there is a channel for them to bring those benefits back to Bhutan, and that hinges on appropriate policies that allow them to channel that benefit, that sort of knowledge, that capital they acquire abroad back to Bhutan. So as far as we can see right now, most Bhutanese are migrating abroad due to higher earnings as they are paying more. So how can Bhutan realistically meet the reservation wage for both migrants and aspiring migrants, given the current wage system in Bhutan? Bhutan is unable to match the level of wages that migrants are receiving abroad. And this is natural because of the discrepancy in the development levels between Australia and Bhutan, the kind of jobs that exist in Australia and in Bhutan. So really, you know, our approach in the report is that this pull factor, this strong wage discrepancy, it will exist. It will exist in the future, and Bhutan cannot match it. You know, the recommendation that we provide in the report is that that's why it is important that in the medium term to the long term, Bhutan is able to implement reforms in its private sector development agenda, so the private sector in Bhutan grows and starts creating higher paying jobs that can slowly absorb some of the skilled workers in Bhutan, can slowly absorb those who come back and so on. But for the foreseeable future, this pull factor of large wage discrepancy will persist, and hence that is why it is important to manage this phenomena, to facilitate people's movement abroad, but also to ensure that they kind of bring back benefits to their home countries. The Nganglam Panbang Trail, once abandoned after the construction of a motorable road, is now being revived with a new purpose. The ancient trail is now set to become a trekking route with great potential for ecotourism. The Industry, Commerce and Employment Minister recently inaugurated the trail. Members of the Gongri Bali Eco Lodge are restoring the trail, transforming it into Ganga Raja Eco Trail. Their eco lodge, which is under construction, and the trekking route are expected to boost both international and domestic tourism in the region. The 8.5-kilometer route running from Zeborang to Ningshingborang Top offers breathtaking views of nature and the chance to spot diverse wildlife. This path once served as a road connecting Panbang to Mongar. In fact, His Majesty the Fourth Druk Gyalpo, Dasho Nishoka, Father Mackey, and Tengye Lyonpo are among the many who once walked this historic road. བྱ་རིགས་3000་དེ་ཅིག་འདི་ང་བཅས་ནཱ་ནོར་བུ་སྒང་ཁ་ཐུག་ལས་ར་ཐོབ། Bird watchers have identified this area as a paradise. We have recorded nearly 3,000 species of birds here. Visitors can also see peacocks, elephants, gaurs, and many other wildlife. སེམས་ཅན་མ་འདྲཝ་མ་འདྲཝ་འདི་ཚུ་ནཱ་ལས་ཨ་ནི་བཟུམ་མཐོང་ནི་ཟེར་ཞུ་ནི་སྦེ་ཨིན་ལགས། For trekkers, the trail is not only a journey through pristine forests, but also a spiritual experience. Along the way lies Ningshingborang Monastery, one of the sacred sites in the region, housing the monkey statue. The Eco Lodge group plans to further improve the trail and develop additional facilities by seeking funding. With history, culture, and nature woven together, the Ganga Raja Eco Trail offers hope of a promising ecotourism venture in Pema Gatshel. For Thinley Dorji in Pema Gatshel, Namgay Dem, BBS News. A reminder of the headlines. RTA collaborates with college students to develop new weaving tool prototypes to make traditional weaving appealing for youth. Railway construction connecting Gelephu Kokrajhar and Banarhat Samtse expected to begin this financial year. And new report recommends Bhutan reform policies to retain local talent and address outward migration. In the weather forecast, mostly cloudy to cloudy weather with light to moderate rainfall is expected over the country during the next 3 days. Thunderstorms with mild wind gusts are likely over a few places of the country during the same period. And that brings us to the end of the news bulletin. You can also find all our stories and updates on our website and social media. Thank you for watching. Take care. The Ministry of Infrastructure and Transport issues this notification extending the moratorium on taxi registration previously issued dated 2nd July 2025 and shall remain valid till 31st December 2025. The moratorium provides for the following. Taxi registration shall be permitted only for individuals who either hold a valid professional driving license, PDL, or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. PCTA shall continue to issue PDL as per the existing norm. Britannia, the Laughing Cow. བོལོཀ་ཅིས་འདི་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ཉེ་བར་མཁོ་བ་ཅིག་སྦེ་སྡོད། ད་ཅི་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, will be undertaking the preparation of the Local Area Plan, Nagiphu Thimphu. In this regard, the Dzongkhag administration informs all concerned that a construction moratorium will be enforced with effect from 1st of October 2025 until the completion of the LAP. For further details, please contact the Dzongkhag administration. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shoppers Stores, designed with all essential facilities for your convenience. Book your space today. Call 77104752. NPPF, building spaces for your success. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 10th October 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2025-2026. Tender documents must be submitted within 6th October 2025 before 10:30 AM, and it will be open on the same day at 11 AM. For further clarification, please contact the head of the Regional Bureau, Kanglung, Trashigang at 04535138 or 17682164, or the procurement section, Thimphu at 02322600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. Bhutan, the nation at the cusp of transformation. At the center of this vision stands His Majesty King Jigme Khesar Namgyel Wangchuck, whose dream of a united, resilient Bhutan has taken form in the most ambitious national project of our time, Gyalsung, the National Service of Bhutan. To support this vision, five state-of-the-art Gyalsung Academies are being constructed across the country in Jamtsholing, Samtse, Tarethang, Gelephu, Pemathang, Samsongkhar, Khotakha, Wangdue Phodrang, and Gyalpozhing, Mongar. Each academy is not just a campus, but an intricately designed township, complete with smart water systems, solid waste management, sustainable housing, and beautifully designed landscapes. Spearheading this monumental project is Gyalsung Infra, a dedicated organization established to plan, design, and build these academies with world-class technology, setting new benchmarks for Bhutan's infrastructural industry. Gyalsung Infra is not just building an infrastructural project, but a valuable skilling platform for the youth of Bhutan. This is the Desuung for Gyalsung program, also known as DFG. Inspired by His Majesty's belief in Bhutan's youth, DFG has become a model of practical skilling and national contribution. Thousands of Desuups have received hands-on training in carpentry, plumbing, electrical systems, landscaping, and project logistics, not just learning, but building their nation brick by brick, one Desuup at a time. These are the stories of our Desuups serving at the academy construction sites. ར་ངེ་གི་མིང་འབད་བ་ཅིན་བསོད་ནམས་ཚེ་རིང་ཟེར་ཞུ་ཨིན་ལགས། ཏེ་ང་ར་གི་འབད་བ་ཅིན་སྤུ་ན་ཁ་ལས་ཨིན་ལགས། ཏེ་ནཱ་པདྨ་ཐང་ནང་འོང་སྟེ་ལོ་གཅིག་དང་ཟླཝ་ལྔ་འགྱོ་ཡི་ཟེར་ཞུ་ནི་སྦེ་ཨིན་ལགས། འགོ་དང་པ་ནཱ་འོངམ་ད་པི་རི་ཀཱསི་ནང་ཕྱག་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། པི་རི་ཀཱསི་ནང་འབད་བ་ཅིན་ང་བཅས་ཀྱི་ཨ་ནི་ཝ་ཊར་གྱི་ནང་འབད་ནི་དེ་གིས་ཨ་ནི་ཅེམ་བར་འདི་ཚུ་བཟོ་ཞུ་ནི་སྦེ་ཨིན་ལགས། ཨ་ནི་མོལ་འདི་ཚུ་བཟོ་ཨ་ནི་བཟུམ་བཟོ་ལགས། ང་ནཱ་ལཱ་ཨ་ནི་བཟུམ་འབད་ས་མཐོང་ཨ་ནི་བཟུམ་ང་ར་གི་ལཱ་འབད་ཨ་ནི་བཟུམ་འབདཝ་ད་ང་ར་གི་བཟའ་ཚང་འདི་ཚུ་སེམས་དགའ་སྟེ་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ཨིན་སི་ཊི་ཊུཊ་འགྱོཝ་ད་ང་ར་གི་འབད་ནི་ག་ཅི་རེ་བ་ཡོད་ཟེར་བ་ཅིན་ཏེ་ཕར་དགེ་ལེགས་ཕུག་མའིནཌ་ཕུལ་སི་ཊི་ནང་ཕྱག་ཞུ་ནི་གི་རེ་བ་ཡོད་ལགས། ནཱ་ལུ་འདི་ང་བཅས་ཀྱི་ད་ཨེགསི་པརཊ་ཡང་ལེ་ཤ་འདུག་ལགས། ཨེགསི་པརཊ་ཡང་ལེ་ཤ་འདུག། དེ་ལས་ལཱ་འབད་ནི་གི་ས་གོ་ལེ་ཤ་འདུག་པ་ལགས། ད་རུང་ཕར་ད་ཨེག་ཛེམ་པཱལ་འབད་བ་ཅིན་ད་ཊེ་ནིང་སེན་ཊར་ནང་ལུ་ཕར་འབད་བ་ཅིན་གཅིག་ནང་རྐྱངམ་ཅིག་ཕོ་ཀཱས་འབད་འབད་དེ་འོང་པ་ལགས། Classroom to practical, practical to classroom, same place ནང་ཡར་མར་འགྱོ་འོང་པ་ལགས། ཏེ་ང་བཅས་ནཱ་ལུ་རྒྱལ་སྲུང་ནང་འབད་བ་ཅིན་ལགས། ད་རེས་པི་ལེསི་ཅིག་ནང་འབད་བ་ཅིན་ནངས་པ་པི་ལེསི་སོ་སོ་ཅིག་ནང་ཨིན་ཊ་རེསཊ་ཨ་ནི་སྦེ་ཝན་པི་ལེསི་ནང་ར་ང་བཅས་ཀྱིས་ལཱ་འབད་འབད་ར་སྡོད་པ་ཅིན་ཨིན་ཊ་རེསཊ་ཨ་ཙི་ཅིག་ཌའུན་འགྱོ་འོང་པ་ལགས། ཏེ་ནཱ་ལུ་འབད་བ་ཅིན་ང་བཅས་སའིཊ་སིயிང་རྐྱབ་ཅི་རྐྱབ་ཅི་དེ་ར་ཨེགསི་པརཊ་སོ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 ་ཅིག་ཁར་ང་བཅས་ཀྱིས་ལཱ་འབད་འབདཝ་ད་ང་བཅས་ཀྱིས་ཨ་ཙི་ཅིག་མངམ་སྦེ་དོ་རུང་ཨིན་ཊ་རེསཊ་ ཨ་ནི་ག་ཅི་ལོ་ཡར་ཧའི་འགྱོ་མས་པ་ལགས། Jang te wakcha bu sam cha ni go kap bu de su training thuru onda bu go kap ni onda bu nang ni oma thaga lai ga thuru join a la ni ksing la ni phe nang ni ksing stin cha la ni. First ga onda bu join a ni bu om jong dar thuru phe ni bu ni onda wa thaga oma join an chu ni bu. Rok te reba rangi marba ni anta mapra milu mala la. Om rok te reba rangi bu onda bu redu. Ni rok te hi marba gala rangi rok te hi bu manang mamin la onda marbe la ni. Ni rang bu onda manang du ana minchola rok te reba rebe ana minchola. ཉི་མ་འདི་ད་ཆུ་གི་དུང་དུང་ཆུ་འདི་མིང་ག་ཅི་ཨིན་ན་ར་མི་ཤེས་ལགས། ང་བཅས་འགོ་དང་པ་DFG ནང་འཛུལཝ་ད་ལུ་ད་འདི་གོ་སྐབས་འདི་རུང་ནཱ་ལས་ར་རང་གིས་འབད་ཚུགས་པས་ཟེར་མནོ་བ་ཅིན་རང་གིས་གོ་སྐབས་ལེན་སྦེ་འདི་བཟང་སྦེ་འགྱོཝ་ད་འདི་ད་ཧབ་ཏ་གཅིག་དང་གཉིས་འབདན་རྩྭ་གྱོམ་བཟུམ་སྦེ་ལུསཔ་མས་ལགས་ང་བཅས། དེ་འབདཝ་ད་དེ་ལས་ཤུལ་ཚུན་ཚོད་ཟླཝ་ཁག་ཁུ་ཟླཝ་གཅིག་གུ་གཉིས་བཀལ་གཉིས་གུ་གསུམ་བཀལ་དེ་ལས་འབདན་ཏེ་ག་ར་ཨ་ནི་ལག་ལེན་འཐབ་འཐབ་ཅི་འཐབ་ཅི་འབདཝ་ད་ལུ་ག་ར་ཤེས་པས་ཞུ་ནི་ལགས། མ་ཤེསཔ་འདི་ག་ནི་མིན་འདུག་ཞུ་ནི་ལགས། The DFG program integrates assessment and certification, ensuring that each Desuup not only learns but also builds credentials that opens doors to future employment and entrepreneurship. This initiative, aligned with national priorities, builds not just infrastructure but also skilled citizens, confident in their capabilities and proud to contribute to Bhutan's growth. Training classes and opportunities have also given many Desuups an opportunity to receive training in India and important skilling opportunities from experts from different parts of the world. ང་ར་གི་མི་ཚེ་ནང་ག་དེ་སྦེ་ཕན་ཐོགས་ཅི་ཟེར་བ་ཅིན་དཔེ་འབད་བ་ཅིན་ད་ལྟོ་ང་ནཱ་ཧའུ་སིང་ཅེམ་བར་ཏེ་ཧའུསི་ཀ་ནེག་ཤཱན་གྱི་ད་ཨ་ནི་འབདཝ་ད་ད་དེ་གིས་སྦེ་ང་ར་ག་ཅི་སྦེ་ག་དེ་སྦེ་ཕན་ཐོགས་ཚུགས་པས་ཟེར་བ་ཅིན་ད་ཤུལ་ལས་རང་ང་ར་གི་མི་སྡེ་ནང་འབད་རུང་ར་ཀོན་ཊེཀ་ཅིག་ལེན་སྦེ་ཟ་རུང་ར་ཕན་ཐོགས་པས་ཟེར་ཞུ་ནི་ལགས། དེ་མ་ཚད་ང་བཅས་ང་ར་གི་ཁྱིམ་ཅིག་རྐྱབ་དགོ་དེ་འབད་རུང་ར་ད་ཨ་ནི་སྦེ་གཞན་མི་འདི་ཚུ་ཧ་ཡར་འབད་ཨ་ནི་བཟུམ་བཙུགས་མ་དགོ་པར་ང་ར་གིས་ར་པུ་ར་ཨ་ནི་ང་ར་གིས་ར་ལེགས་ཤོམ་སྦེ་ར་ཧ་གོ་ཚུགས་ནི་མས་ཟེར་ཞུ་ནི་ལགས། The DFG program, initiated in 2022, received a generous sum of Ngultrum 2 billion from the Government of India for the success of the project, including the construction of the DFG areas at all academies. The DFG program has now begun subcontracting projects at the Gyalsung Academy construction sites to skilled Desuup individuals and groups who are now taking over business on their own. Trainees here at DFG receive a unique opportunity to learn skills that are groundbreaking in the Bhutanese infrastructural space, such as dynamic underground water systems, revolutionizing eco-friendly wastewater disposal methods, and integrated combined services that are being developed for the first time in Bhutan here at the academies, and so much more. The Gyalsung Infra, in collaboration with Polytan Asia, has engaged 14 DFG Desuups in the installation of artificial football field and synthetic running track across the five Gyalsung project sites as part of the DFG program. ཨ་ནི་བཟུམ་ཅིག་གོ་སྐབས་འདི་ང་བཅས་ཀྱིས་ལེན་པ་ཅིན་ཨ་ནི་གོ་སྐབས་འདི་ང་བཅས་ཀྱིས་ལེན་ཚུགས་པ་ཅིན་ཏེ་ང་བཅས་ན་གཞོན་འདི་ཚུ་ལགས་མོསཊ་ལི་ཡུཐ་ང་བཅས་ན་གཞོན་འདི་ཚུ་གིས་ཨ་ནི་བཟུམ་ཅིག་གོ་སྐབས་འདི་ང་བཅས་ལེན་ཚུགས་པ་ཅིན་ཕིའུ་ཅར་ནང་ལུ་ང་བཅས་ཀྱིས་ག་ཅི་ར་འབད་ཚུགས་པས་ཟེར་བ་ཅིན་ད་པླམ་བིང་གི་ཝརཀ་འབད་རུང་འདྲ་ད་ཕར་ཨི་ལེག་ཊི་ཀལ་གྱི་ཝརཀ་འབད་རུང་འདྲ་ང་བཅས་སི་ཀིལ་ཕུ་ལི་ང་བཅས་ཀྱིས་ག་ཏེ་འབད་རུང་ལཱ་འབད་དེ་ང་བཅས་ཀྱི་ཕོཝ་འདི་ཨ་སི་སི we can fill our stomach by that, you know, we can make money. So ང་བཅས་ཀྱིས་རང་མགོ་རང་འདྲོངས་ཨ་ནི་སྦེ་སྡོད་ཚུགས་པས་ཟེར་ཞུ་ནི་ལགས། ཨ་ནི་སྦེ། Every inch of the Gyalsung infrastructure reflects His Majesty's personal attention to detail, design, and dignity. These academies are not merely buildings, they are classrooms of nationhood, teaching young Bhutanese not only skills but values of unity, resilience, and leadership. Bhutan is not just building structures, it is building a future-ready nation. From vision to reality, from service to skill, The journey of Desup Gyalsung is a story of courage, capacity, and care. It is the story of how Bhutan, under the leadership of its king, is building a generation that doesn't just inherit the nation, but one that builds it for Bhutan's prosperous future. What's up, everybody? I'm here in my office, and this is where I get most of my work done, besides going out there in the field and filming. And you guys are probably wondering, "Hey, Sangay, how come you're not out there in the field giving the same stand-up as you normally do in other programs?" Well, this time around, I wanted to try something different and talk to you guys about the beauty of rhododendron flower in this intimate way. And when we really think about the rhododendron flower, it's got a very special place in our hearts as Bhutanese. As a symbol of purity and divine beauty, we really cherish this flower. The rhododendron flower is to the Bhutanese equivalent to the cherry blossoms for the Japanese. This flower is celebrated in festivals, incorporated within the work of arts, as well as used as a metaphor in most of our songs. Welcome to another episode of Floral Expedition with me, Sangay Chophel, and this time around, let's have this intimate talk about the rhododendron flower. The rhododendron. This beautiful plant is a flowering plant that belongs to the heath family. There are more than 1,000 species of rhododendron that are native to Europe, Asia, North America, and Australia, out of which Bhutan can also boast of housing 49 species of rhododendron. So it's pretty cool that from out of more than 1,000 species of rhododendron in the world, Bhutan houses 49 species of them. And if you're like me who lives here in Thimphu and loves frequent rides to Dochula, well, I'm sure you've already noticed around this time of the year, the rhododendron flower is at its full bloom. The rhododendron plant grows in cool climates on slightly acidic and well-drained soil. It can be found in the mountainous, coniferous, and temperate forest, and sometimes even in the tropical rainforest. There are many places, both in the wild and within city borders, where you can enjoy the blooming season of rhododendron in Bhutan. Huge gardens with numerous temples and monasteries as well. If you head to Punakha from Thimphu, you will notice big tree parks with pink, red, and white colors of rhododendron along the way. The blooming season starts from early April till July, with some species starting either a bit earlier or finishing a few weeks later. Although there are plenty to be seen spread sporadically in the wild, depending on the season, the Royal Botanical Park in Lumperi holds a 3-day event where visitors can enjoy this beautiful plant during the month of April or May. And if you are a huge fan of the rhododendron flower, well, you're in luck, because around this time of the year, there is a rhododendron festival that takes place in the Royal Botanical Park in Lumperi. Let's cut to the video. This year, the annual 3-day Rhododendron Festival took place on the 19th to the 21st of April. The festival celebrates the rhododendron flower, which blossoms abundantly in Bhutan. It draws in visitors from all over the world as it features the Rhododendron Garden Walk and exhibition, local culture and cuisines, arts and crafts, with cultural programs. The festival displays different species that are in full bloom in their natural habitat. It's really cool that we have an annual rhododendron festival that takes place in the Royal Botanical Park at Lumperi. But this year, I was kind of disappointed because when I went there to film, I didn't see any of the species of rhododendron blooming. So when I asked one of the forest rangers, he said, due to the long winters that we experienced here this year, the flowers would bloom at a later stage. But it didn't make sense to me that the festival was occurring at that time with no rhododendron blooming. But whatever the reason and whatever it is, if you have not attended the festival, be sure to attend the festival next year, because I'm sure the next year they'll get the timing right and everybody could enjoy the beautiful rhododendron flower. And we have to all agree that the rhododendron flower is just beautiful, fragrant, with ornamental leaves. And I wouldn't mind having one of the flowers at home myself. It is a genus characterized by shrubs and small to rarely large trees, the smallest species growing to 10 to 100 centimeters tall, and the largest reported to grow up to 30 or 98 feet tall. The leaves are spirally arranged and leaf size can range from 1 to 2 centimeters to over 50 centimeters. Some types of rhododendron have evergreen leaves, while others have deciduous leaves. Evergreen types usually have large, paddle-shaped leaves. Deciduous plants often have small, elliptical leaves. Bottom side of the leaves of some species of rhododendron is covered with hairs or scales. All right, now that we know a little bit more about the rhododendron plant, like the size of the petals, the texture of the leaves, and some species of rhododendron plant that grows as tall as 98 feet, some of the best known species are noted for the cluster of large flowers in a trumpet shape or a tubular shaped flowers, and colors can range from pink, red, golden, white, and even purple. The Rhododendron arboreum is one of the most common rhododendron in Bhutan, especially with the red blooms. This time of the year, it is abundant in Dochula, Phobjikha, and Gasa. Growing at an altitude above 3,000 meters, It's a spectacular view with the last remaining snow of the winter. As the warm spring sun melts the snow, the rhododendron flowers step to the limelight, revealing its beauty. The bright color of the flowers and the sweet nectar attracts many insect species as well as few bird species. Filled to the brim with clusters of flowers, it is a picturesque scenic view, beckoning to be captured in a photograph and wonder in awe and amazement of its delicate beauty. No wonder so many songs have been sung of its divine beauty. There are so many interesting different facts about the rhododendron. Did you know that the rhododendron is also referred to as a rose tree because of its resemblance and how it produces flowers, just like some species of rose? And even the name rhodo in Greek means rose, and dendron means tree. It is the national flower of Nepal. It is the state flower of West Virginia. It is the state flower of Nagaland as well as Himachal Pradesh. And in the language of flowers, rhododendron symbolizes danger and to be aware. And that's probably due to its toxicology. Some species of rhododendron are very poisonous to grazing animals, especially toxic to horses. But in Bhutan, it symbolizes divine beauty, and many songs have been composed dedicated to the Etu Meto. Check out this video. Etu Meto has always been incorporated within our local songs, and it will always be fitting, reinforcing our admiration for this divine, beautiful flower. So there we have it. The next time you spot a rhododendron along your trip, be sure to sing a song of its divine beauty. Bye now. The Ministry of Infrastructure and Transport issues this notification extending the moratorium on taxi registration previously issued dated 2nd July 2025 and shall remain valid till 31st December 2025. The moratorium provides for the following. Taxi registration shall be permitted only for individuals who either hold a valid professional driving license, PDL, or have successfully completed the PDL course and have placed vehicle orders before 2nd July 2025. To qualify, applicants must submit either of the following documents as proof of vehicle order for taxi: original signed copy of the advance payment receipt from authorized dealers, original signed invoice along with a valid tax clearance certificate for direct purchases from India. Electric vehicles shall be exempted from the provisions of this moratorium. PCTA shall continue to issue PDL as per the existing norm. Britannia, the Laughing Cow. བློག་ཅིས་ཏེ་ལོ་ངོ་ལེ་ཤ་གི་རིང་ངེའི་ཐབ་ཚང་ནང་ནེ་ཝར་ཁོ་བ་ཅིག་སྦེ་སྡོད། ད་ཚེ་འདི་འོ་ཞ་ཡོདཔ་ལས་མགྱོགས་དྲགས་སྦེ་བཞུཝ་ཨིན། The Thimphu Dzongkhag, in collaboration with the Department of Human Settlement, Ministry of Infrastructure and Transport, will be undertaking the preparation of the Local Area Plan, Ngagifo Thimphu. In this regard, the Dzongkhag administration informs all concerned that a construction moratorium will be enforced with effect from 1st of October 2025 until the completion of the LAP. For further details, please contact the Dzongkhag administration. The BBSCL board is pleased to announce the vacancy for the post of Chief Executive Officer, Bhutan Broadcasting Service Corporation Limited. Candidates must have a minimum of 15 years of work experience and at least 3 years in managerial and leadership position with a proven track record and results. The detailed terms of reference can be downloaded from https://www.bbs.bt/category/announcement/. Interested candidates who meet the prescribed eligibility criteria may submit their applications along with the mandatory documents listed in the TOR, either in a sealed envelope or in soft copy, single PDF format not exceeding 10 MB, via email to bbsclceo2025@gmail.com within 6th October 2025 before 5 PM. For any queries, please contact the company secretary at 17616217 during office hours. Looking for the perfect space for your business? Introducing the newly constructed NPPF commercial buildings in Thimphu, available for rent starting 1st October 2025. Ideal for restaurants, cafes, offices, fitness studios, and much more. Strategically located below Apollo Bhutan Institute of Nursing and Shoppers Stores, designed with all essential facilities for your convenience. Book your space today. Call 77104752. NPPF, building spaces for your success. The Bhutan Broadcasting Service would like to invite sealed quotations from eligible firms for the construction of a virtual studio platform with attached backdrop. Tender documents must be submitted within 10th October 2025 before 10:30 AM, and it will be open on the same day at 11 AM. For further clarification, please contact the procurement section at 02322600 during office hours or visit www.bbs.bt. The Bhutan Broadcasting Service would like to re-invite sealed quotations from eligible automobile workshops under Trashigang Dzongkhag for the supply of annual spare parts, repair and maintenance of Bolero camper stationed at the Regional Bureau Office, Kanglung, Trashigang for the financial year 2025-2026. Tender documents must be submitted within 6th October 2025 before 10:30 AM, and it will be open on the same day at 11 AM. For further clarification, please contact the head of the Regional Bureau, Kanglung, Trashigang at 04535138 or 17682164, or the procurement section, Thimphu at 02322600 during office hours. Welcome to Druk Vote. First, select your favorite participant from the list. Once selected, enter the number of votes you wish to cast. Choose RMA Gateway as your payment method and proceed. Next, confirm your vote and follow the steps provided by RMA. This includes entering your bank details and verifying the payment through OTP. The process is designed to be fast, secure, and hassle-free, ensuring that your vote is counted smoothly. Do you want to vote multiple times without repeating the payment process? Here's how. First, sign in to Druk Vote. There's no need for lengthy registrations. We have integrated Google Sign-In so you can get started instantly with just one click. Once you sign in, you will see your balance. To recharge your Druk Vote coins, tap on the coin icon in the top right corner and select your desired amount. Complete the recharge using RMA Gateway just like before, and your balance will be updated. Now you can cast multiple votes effortlessly with a single transaction, giving you full control over your voting power. Thank you for using Druk Vote. ད་རེས་རེས་གཟའ་ལྷག་པའི་གླུ་གཞས་གདམ་ཁ་གི་ལས་རིམ་འདི་ཚུ་གི་གྲས་ལས་ད་ལྟོ་ཕུལ་མི་གི་ཞབས་ཁྲ་འདི་འབད་བ་ཅིན་ཏེ་ནུབ་སྒང་ལས་བསོད་ནམས་དབྱངས་སྐྱིད་ཀྱིས་གདམ་ཁ་རྐྱབ་སྟེ་ཡོད་པའི་དགའ་བའི་སྟག་ཤར་སྨན་ཆུ་རང་གི་དགའ་བའི་སྟག་ཤར་ཟེར། བདེ་ཆེན་པདྨ་གིས་སྦེ་འཐེན་ཏེ་ཡོད་མི་འདི་གླུ་གཞས་འདི་དེམ་ཅིག་སྦེ་ཕུལ་ཚརཝ་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཉིན་མ་གི་ཆུ་ཚོད་2་ཏིག་ཏིག་བརྡུངས་ཏེ་སྦེ་འདུག། ལས་རིམ་གྱི་ཐོག་དང་འཁྲིལ་ཏེ་སྦེ་རྩ་ཁྲིམས་ཀྱི་ལས་རིམ་ནང་འབད་བ་ཅིན་འབྲུག་གི་རྩ་ཁྲིམས་ཅན་མི་གི་ཚར་ཚན་བཞི་པ་ལས་དགུ་པ་ཚུན་ཚོད་ཕུལ་འོང་། དེ་དང་གཅིག་ཁར་ཏེ་ད་ཅི་ཆུ་ཚོད་10་ལས་རྒྱང་བསྒྲགས་ཀྱི་ལས་རིམ་འདི་ཚུ་གསལ་བཤད་འབད་དེ་ཞུ་མི་ཚེ་དབང་མཆོག་ངེའི་བཀོད་ཁྱབ་དང་པམ་འདི་དེམ་ཅིག་སྦེ་ཚངམ་ཨིན། འཕྲོ་མཐུད་དེ་སྦེ་ཏེ་